ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་ཕུལ། ཆབ་སྲིད་ཕུལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁར་གཟིགས་ཏེ་བཞུགས་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་གེ་ལགས། དེ་ད་ཕྱི་ཁར་ད་རིས་ང་བཅས་ར་གི་དཔལ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་69བཞེས་པའི་གི་སྐུའི་འཁྲུངས་སྐར་གྱི་ཉིནམ་ཁྱད་པར་ཅན་འདི་ཁར་ལུ་ང་བཅས་མི་སེར་ཚུ་དང་ལྷག་པར་དུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་དང་འཛིན་སྐྱོང་པ་དེ་བཟུམ་སྦེ་ར་ལས་བྱེདཔ་ཡོངས་ཀྱི་ཁ་ཐུག་ལས་སྐུ་ཚེ་ཞབས་པད་བརྟན་བཅུག་ཟེར་བའི་བཀྲ་ཤིས་སྨོན་ལམ་ཕུལཝ་ཨིན་ལགས། ད་གནས་ཚུལ་འདི་ཞུ་གེ། ད་རེས་རྒྱལ་ཁབ་མཐའ་དབུས་མེད་པའི་གི་ས་གནས་ཚུ་ནང་ལུ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་69བཞེས་པའི་གི་སྐུའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ཡོདཔ་ཨིན། ཐིམ་ཕུག་ལུ་འཁྲུངས་སྟོན་བརྩི་སྲུང་གི་དོན་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དང་ཁྲིམས་སྤྱི་བློན་པོ་རྒྱལ་ཡོངས་ཚོགས་སྡེ་གི་ཁྲི་འཛིན་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་ལྡོག་ཕྱོགས་འགོ་ཁྲིདཔ་དང་སྐུ་སྒེར་ཚོགས་སྡེ་གི་ཁྲི་འཛིན་འོགམ་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་གིས་བཀྲ་ཤིས་ཆོས་རྫོང་གི་ཀུན་ར་ནང་སྦེ་དཀར་མེ་དང་སྨོན་ལམ་ཚུ་ཕུལ་ནུག། དེ་ལས་རྫོང་ཁག་ཚུ་ནང་ཡང་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་འདི་རབ་སྡེ་ཁག་གི་བླ་སློབ་ཚུ་དང་རྫོང་བདག་དེ་ལས་རྫོང་ཁག་གི་འགོ་དཔོན་ཚུ་གིས་དཀར་མེ་དང་སྨོན་ལམ་ཚུ་ཕུལ་ཏེ་བརྩི་སྲུང་ཞུ་ཡོདཔ་ཨིན། ཏེ་སྤྱི་ཟླ་11པའི་གི་སྤྱི་ཚེས་11གི་ཉིནམ་འདི་རྒྱལ་ཡོངས་ཨ་ལུ་གི་ཉིནམ་དང་འབྲུག་གི་རྩ་ཁྲིམས་ཆེན་མོ་གི་ཉིནམ་དེ་ལས་རྒྱལ་ཡོངས་དགའ་སྐྱིད་ཀྱི་ཉིནམ་སྦེ་ཡང་བརྩི་སྲུང་འབདཝ་ཨིན། མི་དབང་འབྲུག་རྒྱལ་བཞི་པ་མཆོག་སྤྱི་ལོ་1955སྤྱི་ཟླ་11པའི་གི་སྤྱི་ཚེས་11གི་ཚེ་ཐིམ་ཕུག་བདེ་ཆེན་ཆོས་གླིང་གི་ཕོ་བྲང་ནང་སྦེ་སྐུ་འཁྲུངས་ཡོདཔ་ཨིན་མས། མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་ཧྥ་རན་སི་ལས་འབག་འོང་ཡོད་མི་བསྟན་པའི་གི་རིང་བསྲེལ་འདི་ད་རེས་བཀྲ་ཤིས་ཆོས་རྫོང་ནང་སྦེ་མི་མང་ལུ་མཇལ་ཁ་གནང་ཡོདཔ་ཨིན། རིང་བསྲེལ་མཇལ་ཁ་ཞུ་ནི་དང་དབང་ཞུ་བར་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ནུག། ཏེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དང་བཀའ་བློན་རིན་པོ་ཆེ་གིས་མི་སེར་ཚུ་ལུ་དབང་གནང་ཡོདཔ་ཨིན། སྟོན་པའི་རིང་བསྲེལ་རྩ་ཅན་འདི་སྤྱི་ལོ་1898ལུ་བྲི་ཊིཤ་གི་གནའ་ཤུལ་ལྟ་ཞིབ་འབད་མི་ཅིག་གིས་སྟོན་པའི་འཁྲུངས་ཡུལ་ལུམ་བི་ནི་གི་སྦོ་ལོགས་ཁར་རྒྱ་གར་ཨུ་ཏར་པྲ་དེཤ་ལུ་རྡོ་ཡི་སྒྲོམ་སྦོམ་ཅིག་མཐོང་ཡོདཔ་ཨིན་མས། ཏེ་སྒྲོམ་འདི་ནང་གི་ནང་རྟེན་ཚུ་གི་གྲས་ལས་གཅིག་གུ་སྟོན་པའི་རིང་བསྲེལ་ཨིནམ་སྦེ་བཀོད་དེ་ཡོདཔ་ཨིན་མས། ཤུལ་ལས་རྒྱ་གར་ལུ་ཡོད་པའི་བྲི་ཊིཤ་གཞུང་གིས་ཐའི་ལེནཌ་དང་གཅིག་ཁར་མཐུན་ལམ་སྒྲིང་སྒྲིང་བཟོ་ནིའི་དོན་ལས་ནང་རྟེན་འདི་ཚུ་ཐའི་ལེནཌ་གི་མི་དབང་རྒྱལ་པོ་རཱ་མ་5ལུ་ཕུལ་ཡོདཔ་ཨིན་མས། ཏེ་སྤྱི་ལོ་2009ལུ་བེང་ཀོག་ལུ་ལྷ་ཁང་རྙིང་ཤོས་ཅིག་ཨིན་མི་ཝཊ་ས་ཀེཊ་གི་བླམ་འདི་གིས་ནང་རྟེན་འདི་ཧྥ་རན་སི་གི་ནང་པའི་ཆོས་ཚོགས་ལུ་ཕུལ་ནི་སྦེ་ཐག་བཅད་ནུག། ད་རེས་འབྲུག་པའི་མི་སེར་ཚུ་ལུ་རིང་བསྲེལ་མཇལ་ཁ་ཞུ་ནི་དང་ཚོགས་བསགས་སྒྲིབ་སྦྱང་གི་གོ་སྐབས་བྱིན་ཐབས་ལུ་བཀའ་བློན་རིན་པོ་ཆེ་གིས་གཞུང་དང་ཧྥ་རན་སི་གི་ནང་པའི་ཆོས་ཚོགས་དེ་ལས་རིང་བསྲེལ་འདི་བདུན་ཕྲག་གཉིས་ཀྱི་རིང་འབྲུག་ལུ་ནང་འདྲེན་ཞུ་ནི་གི་གནང་བ་ཞུ་ཡོདཔ་ཨིན་མས། ཚེ་ལྷ་རྣམ་པར་རྒྱལ་མའི་གསུང་ཆོས་དང་བཅས་པའི་དེ་ལས་ནི་མི་དབང་འབྲུག་རྒྱལ་བཞི་པའི་ཞབས་བརྟན་ཕུལ་བའི་མི་མང་ལུ་མཇལ་ཁ་འགོ་བཙུགས་ཏེ་ཡོད་ཟེར་ཞུ་ནི། ཏེ་ས་གནས་ཀྱི་ནང་ལུ་ཏེ་ག་ར་མཇལ་ཁ་ཞུ་བར་བྱོན་ཚུགས་པའི་རེ་བ་དང་སྨོན་ལམ་ཕུལ་དོ་ཟེར་ཞུ་ནི་ཨིན་ལགས། ད་ལས་ཕར་རིང་བསྲེལ་འདི་ལྷུན་རྩེ་བྱང་ཆུབ་གླིང་དགོན་འཛིན་གྲྭ་ཚང་དང་མོང་སྒར་རྫོང་བཀྲ་ཤིས་སྒང་བཀང་ལུང་དང་བུམ་ཐང་སྐུ་རྗེས་ལྷ་ཁང་དབང་འདུས་ཕོ་བྲང་སྒང་སྟེང་གསང་སྔགས་ཆོས་གླིང་ལྷ་ཁང་ཚུ་ནང་གདན་འདྲེན་ཞུ་བའི་ཤུལ་མཇུག་ར་ལྷ་བབས་དུས་ཆེན་དང་འབྲེལ་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་མི་མང་ལུ་མཇལ་ཁ་ཞུ་ནིའི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་མ་རྩ་གཞི་བཙུགས་དང་གོང་འཕེལ་ལས་འཛིན་གྱིས་ཨོ་རོད་དངུལ་ཁང་དང་མཉམ་འབྲེལ་འབད་དེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལུ་རྒྱལ་ཁབ་གོང་འཕེལ་གྱི་ལས་རིམ་ཅིག་འགོ་འབྱེད་འབད་ནུག། ཏེ་ལས་རིམ་དེ་ལས་བརྟེན་ཏེ་ཕྱི་རྒྱལ་ལས་ཕར་སྡོད་མི་འབྲུག་མི་ཚུ་གིས་འབྲུག་གི་གོང་འཕེལ་ལས་རིམ་ཚུ་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། ལས་རིམ་དེ་གིས་ཕྱི་རྒྱལ་ཁབ་ཚུ་ནང་ཡོད་མི་འབྲུག་མི་ཚུ་ལུ་དགེ་ལེགས་ཕུག་ལུ་རྒྱལ་སྤྱིའི་གནམ་གྲུ་ཐང་གསརཔ་རྐྱབ་ནི་བཟུམ་གྱི་ཁག་ཆེ་བའི་ལས་འགུལ་ཚུ་ནང་མ་རྩ་བཙུགས་ནི་དང་རྒྱབ་སྐྱོར་འབད་ནི་གི་གོ་སྐབས་ཚུ་བྱིནམ་ཨིན་མས། དེ་ཡང་འཕྲལ་ཁམས་ཅིག་ཁར་མི་དབང་མངའ་བདག་རིན་པོ་ཆེ་གིས་ཕྱི་རྒྱལ་ལུ་ཡོད་མི་འབྲུག་པའི་མི་སྡེ་ཚུ་དང་ཕྱག་གསུང་གྲོས་གནང་མི་དང་བསྟུན་འབྲུག་མི་མང་ཤོས་ཅིག་གིས་དྲན་ཤེས་ཁྲོམ་གྱི་ལས་འགུལ་ལུ་རྒྱབ་སྐྱོར་འབད་ནི་གི་དང་འདོད་ཡོདཔ་སྦེ་བཤད་ནུག། ཏེ་དགེ་ལེགས་ཕུག་མ་རྩ་གཞི་བཙུགས་དང་གོང་འཕེལ་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ཨུཇ་ཝལ་དིབ་དཱ་ཧལ་གྱིས་སླབ་མིའི་ནང་ལས་རིམ་འདི་དངུལ་འབྲེལ་གྱི་གོ་སྐབས་ལས་ལྷག་སྟེ་འབྲུག་རྒྱལ་ཁབ་འདི་ཡར་རྒྱས་དང་དྲན་ཤེས་དེ་ལས་སྒྲིང་སྒྲིང་བཟོ་ནི་ལུ་ཕན་ཐོགས་ཚུགས། ཏེ་འབྲུག་རྒྱལ་ཁབ་འདི་དཀོར་མཛོད་ཅན་གྱི་རྒྱལ་ཁབ་ཅིག་འབདཝ་ལས་གནམ་གྲུ་ཐང་གསརཔ་ཅིག་རྐྱབ་མི་འདི་གིས་འཛམ་གླིང་ནང་མཐུན་གྲོས་ཡར་དྲག་བཏང་སྟེ་མ་འོངས་པའི་མི་རབས་ཚུ་ལུ་དཔལ་འབྱོར་གོང་འཕེལ་གྱི་གོ་སྐབས་ཁྱད་པར་ཅན་ཅིག་ཨིན། དེ་ཡང་ང་བཅས་ཀྱི་ཧོངས་ལས་དགེ་ལེགས་ཕུག་དྲན་ཤེས་ཁྲོམ་ལུ་ལྷན་ཐབས་འབད་ནི་གི་གོ་སྐབས་ཅིག་ཨིན་ཟེར་བཀོད་དེ་འདུག། ཏེ་ལས་རིམ་འདི་ནང་མ་རྩ་གཞི་བཙུགས་ཀྱི་གདམ་ཁ་བཞི་ཡོདཔ་ད་དེ་ཡང་དང་པ་དང་གཉིས་པ་འདི་འབད་བ་ཅིན་ཉུང་ཤོས་ར་ཡུ་ཨེསི་ཌོ་ལར་1000མ་རྩ་བཙུགས་ཏེ་ཉུང་ཤོས་ལོ་10གྱི་དུས་ཡུན་ནང་སྐྱེད་ཀྱི་ཚད་གཞི་ཡུ་ཨེསི་ཌོ་ལར་ནང་བརྒྱ་ཆ་4དང་དངུལ་ཀྲམ་ནང་ཨིན་པ་ཅིན་བརྒྱ་ཆ་10བྱིན་ནི་ཨིན་མས། དེ་ལས་གདམ་ཁ་གསུམ་པ་དང་བཞི་པ་འདི་འབད་བ་ཅིན་ལོ་2ཀྱི་རིང་ལུ་ཟླ་རིམ་བཞིན་དུ་ཡུ་ཨེསི་ཌོ་ལར་250བཙུགས་ནི་འདི་ཨིནམ་ད་སྐྱེད་འདི་ཡང་ཡུ་ཨེསི་ཌོ་ལར་བརྒྱ་ཆ་3དང་དངུལ་ཀྲམ་ནང་བརྒྱ་ཆ་8བྱིན་ནི་ཨིན་མས། འདི་དང་གཅིག་ཁར་རྒྱལ་ཁབ་ནང་ཡོད་མི་འབྲུག་མི་ཚུ་གིས་ཡང་ལས་རིམ་འདི་བཟུམ་ཚུ་ནང་གྲལ་ཁར་གཏོགས་ཚུགས་ནི་ཨིན་མས། ཏེ་ལས་རིམ་འདི་ནང་གྲལ་ཁར་གཏོགས་ནི་གི་དང་འདོད་ཡོད་མི་ཕྱི་རྒྱལ་ལས་ཕར་ཡོད་མི་འབྲུགཔ་ཚུ་གིས་སྤྱི་ཟླ་12པའི་ཚེས་31གི་ཧེ་མ་ཨོ་རོད་དངུལ་ཁང་གི་རྩིས་ཁྲ་ཚུ་བཟོ་དགོ་ནི་ཨིན་མས། ཏེ་ལས་རིམ་འདི་ཡང་དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་ནང་མ་དངུལ་རྒྱབ་སྐྱོར་འབད་ནི་གི་དོན་ལུ་ཐབས་ཤེས་ལེ་ཤ་བཏོན་ཡོད་མི་གི་གྲས་ལས་གཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ཏེ་ནངས་པ་རང་ཟླ་9པའི་ཚེས་11གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བཀོད་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་མགྱོནམ་བསྐྱལ་ནི་དང་ལེན་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་ཚེས་12གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་གི་བསྟུན་གྲོས་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཏེ་ཨ་ལུ་ས་ཁྱབ་ཕྱི་ཁར་བཏོན་ནི་དང་རྩོད་དོན་འབད་ནི་དེ་ལས་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་གནང་། སྐུ་གཟུགས་བཟང་པོ། ད་རེས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ལས་སངས་རྒྱས་དབང་ཕྱུག་ང་གིས་ང་བཅས་རའི་རྫོང་ཁའི་བརྡ་གཞུང་གི་ནང་དོན་ལག་ལེན་ལུ་གཅིག་མཚུངས་སྦེ་མེད་མི་ཚུ་ཏེ་འཕྲི་སྣོན་འབད་དེ་བསྡུས་དོན་འབད་ཡོད་པའི་སྐོར་ལས་ཞུ་ནི། དེ་ཡང་རྫོང་ཁ་འདི་ང་བཅས་རའི་རྒྱལ་ཡོངས་ཀྱི་སྐད་ཡིག་ཅིག་འབདཝ་ལས་ཁ་ལས་སླབ་རུང་ཅོག་འཐདཔ་དང་དེ་ལས་ཏེ་ཡིག་ཐོག་ལུ་འབྲི་རུང་ཏེ་གཅིག་མཚུངས་སྦེ་འབྲི་ཚུགས་ཐབས་ལུ་དམིགས་ཏེ་ང་བཅས་རྫོང་ཁ་གོང་འཕེལ་སྡེ་ཚན་གྱིས་ཏེ་འབྲེལ་ཡོད་ལས་སྡེ་མང་རབས་ཅིག་དང་གཅིག་ཁར་ལུ་ཏེ་གྲོས་བསྟུན་དང་ཞལ་འཛོམས་ཁག་མང་རབས་ཅིག་ཚོགས་ཏེ་ཏེ་རྫོང་ཁའི་བརྡ་གཞུང་གི་ནང་དོན་ཚུ་ལེགས་བཅོས་དང་བསྡུས་དོན་འབད་དེ་ཡོདཔ་ཨིན། དེ་འབདཝ་ལས་ཏེ་ད་རེས་ང་གིས་བརྡ་གཞུང་གི་ནང་གསེས་ང་ཡིག་རྐྱང་པ་དང་དབྱངས་ལྡན་ལུ་ཚེག་གི་ཐོབ་ལམ། དེ་ལས་མཐའ་མེད་ཀྱི་མཐའ་མ་ན་རོའི་ལག་ལེན། དེ་བཟུམ་སྦེ་སྐུལ་ཚིག་གི་ཚིག་གྲོགས་ཞིག་དང་ཤིག་གི་འཇུག་ཚུལ་བཅས་དོན་ཚན་ཁག་གསུམ་གྱི་སྐོར་ལས་ཞུ་ནི། ད་དང་པ་ང་ཡིག་རྐྱང་པ་དང་དབྱངས་ལྡན་ལུ་ཚེག་གི་ཐོབ་ལམ། དེ་ཡང་ལེགས་བཤད་ལྗོན་དབང་ལས་ང་ཡིག་མ་གཏོགས་ཡིག་ཤད་བར། ཚེག་མེད་དེ་སོགས་ཞིབ་ཏུ་འབད་ཟེར་ཐོན་ཏེ་ཡོད་དོ་བཟུམ་སྦེ། སྤྱིར་བཏང་ལུ་གསལ་བྱེད་ང་ཡིག་འདི་ མིང་གཞི་དང་རྗེས་འཇུག་སྦེ་འཇུག་པའི་སྐབས་ལུ་དཔེར་ན་ང་དབང་སང་ཟེར་དོ་བཟུམ་ལུ་ད་ང་ཡིག་དང་ཤད་ཀྱི་བར་ན་ལུ་ཚེག་ཐོབ་ནི་ཨིནམ་ག་ར་གིས་མཁྱེན་པའི་ཁར་ལག་ལེན་ཡང་དེ་སྦེ་ར་འཐབ་སོ་ཡོདཔ་ཨིན། ཨིན་རུང་ད་གསོན་ངོ་ཏེ་གྱངས་ཁ་ལྔ་དེ་ལས་བཞེས་ངོ་ཟེར་དོ་བཟུམ་ལུ་ད་ང་ཡིག་གུ་དབྱངས་དང་མགོ་ཅན་ཞུགས་པའི་སྐབས་ཚེག་གི་ཐོབ་ལམ་ཅིག་གཅིག་མཚུངས་སྦེ་མེདཔ་ལས་ཏེ་མིང་གཞི་དེ་དང་ཏེ་ཡིག་ཤད་ཀྱི་བར་ན་ཚེག་གི་ཐོབ་ལམ་མེདཔ་སྦེ་གྲོས་ཐག་བཅད་དེ་ཡོདཔ་ཨིན། དེ་སྦེ་གྲོས་ཐག་བཅད་དགོ་མི་དེ་ཡང་ཏེ་ལག་ལེན་གཅིག་མཚུངས་ཀྱི་དོན་ལུ་དམིགས་ཏེ་ཨིན་པས་ཞུ་ནི། དེ་འབདཝ་ལས་གལ་སྲིད་ང་ཡིག་རྐྱང་པ་ཨིན་པ་ཅིན་ང་ཡིག་དེ་དང་ཤད་ཀྱི་བར་ན་ཏེ་ཚེག་ཐོབ་ནི་ཨིན་རུང་ད་ང་ཡིག་དེ་ལུ་དབྱངས་དང་མགོ་ཅན་ཞུགས་ཏེ་ཡོད་པ་ཅིན་ང་ཡིག་དེ་དང་ཤད་ཀྱི་བར་ན་ཚེག་མི་ཐོབ་ཟེར་ཞུ་ནི། ད་གཉིས་པ་མཐའ་མེད་ཀྱི་མཐའ་མ་ན་སྒྲའི་ལག་ལེན། ན་སྒྲ་མཐའ་མེད་ཀྱི་མཐའ་མ་འཇུག་པའི་སྐབས་ན་སྒྲ་གི་ཚབ་ལུ་ནི་སྒྲ་ལག་ལེན་འཐབ་དགོཔ་ཨིན། དེ་ཡང་དང་པ་ངག་གཤིས་དང་འཁྲིལ་བརྗོད་སྒྲ་ཐོན་ནི་གི་དོན་ལུ་དང་གཉིས་པ་རྗེས་འཇུག་དང་ངོ་མི་འཛིན་ནིའི་དོན་ལུ་ཨིན། དེ་ཡང་དཔྱེ་ཅིག་ཞུ་བ་ཅིན་བྱོན་འཇོ་སྒེག་དགོན་པ་ཟེར་བའི་སྐབས་ནི་སྒྲ་མེན་པར་ན་སྒྲ་ལག་ལེན་འཐབ་སྟེ་ད་འའུ་ག་ཡ་བཏགས་གྱ་དང་གཅིག་ཁར་ལུ་ད་ན་སྒྲ་འདི་ཡར་བསྡུ་སྟེ་གིས་འའུ་ག་ཡ་བཏགས་གྱ་དེ་ལས་ནཱ་ན་སྒྲ་བསྡུ་སྟེ་བྱོན་ཟེར། དེ་བཟུམ་སྦེ་དའུ་ག་ན་རོ་དགོ་དང་གཅིག་ཁར་ལུ་ད་ན་སྒྲ་འདི་ཡར་ད་བསྡུ་སྟེ་གིས་སྦེ་དའུ་ག་ན་རོ་དགོ་ན་དགོན་ཟེར་འབྲི་བ་ཅིན་དང་པ་ན་འདི་རྗེས་འཇུག་སྦེ་ངོས་འཛིན་འབད་དེ་ཏེ་འཛོལ་ནི་གི་ཉེན་ཁ་ཡོདཔ་མ་ཚད་ད་བརྗོད་སྒྲ་ཡང་བྱོན་དང་དགོན་ཟེར་མེན་པར་དགོན་ཟེར་ཐོན་ནི་ཨིནམ་ལས་ངག་གཤིས་དང་འཁྲིལཝ་ད་བརྗོད་སྒྲ་ཡང་ནོར་བ་ཨིན་པས་ཞུ་ནི། དེ་འབདཝ་ད་ན་སྒྲ་དང་ནི་སྒྲ་གཉིས་འཛོལ་ནི་གི་ཉེན་ཁ་ཡོདཔ་ལས་དེ་གི་ཁྱད་པར་འདི་སྐབས་ཐོབ་ཀྱི་བརྗོད་བྱ་དང་འཁྲིལ་ཏེ་ཤེས་དགོ་ཟེར་ཞུ་ནི། ད་དེ་ཡང་གལ་སྲིད་ན་སྒྲ་ཨིན་པ་ཅིན་ན་དང་ཅན་གྱི་འཇུག་པ་འདི་ཆ་འདྲཝ་ལས་དེ་ཚུ་སྐབས་ཐོབ་ཀྱི་བརྗོད་བྱ་དང་འཁྲིལ་ཏེ་ལག་ལེན་འཐབ་ཤེས་དགོ་ཟེར་ཞུ་ནི། ད་གསུམ་པ་སྐུལ་ཚིག་གི་ཚིག་གྲོགས་ཞིག་དང་ཤིག་གི་འཇུག་ཚུལ། སྐུལ་ཚིག་གི་ཚིག་གྲོགས་ཞིག་དང་ཤིག་གི་འཇུག་ཚུལ་གྱི་ཐད་ཁར་ཡང་ཏེ་ལག་ལེན་ལུ་གཅིག་མཚུངས་མེད་པའི་ཁར་ཏེ་རང་སོའི་དགོངས་པ་དང་འཁྲིལ་ཏེ་འབྲི་སྲོལ་ཡོདཔ་ཨིནམ་ལས་ང་བཅས་རྫོང་ཁ་གོང་འཕེལ་སྡེ་ཚན་གྱིས་འབྲེལ་ཡོད་ལས་སྡེ་ཚུ་དང་གཅིག་ཁར་བསྟུན་གྲོས་འབད་དེ་སུམ་རྟགས་ཀྱི་ལམ་ལུགས་དང་མཐུནམ་སྦེ་ཏེ་རྗེས་འཇུག་ས་གི་མཐའ་མ་ལུ་རྐྱངམ་ཅིག་ཚིག་གྲོགས་ཤིག་ཐོབ་ནི་མ་གཏོགས་གཞན་མི་གི་རྗེས་འཇུག་ག་ང་ད་ན་བ་མ་འ་ར་ལ་དང་དེ་ལས་མཐའ་མེད་ཀྱི་མཐའ་མ་ལུ་ཚིག་གྲོགས་ཞིག་འདི་ལག་ལེན་འཐབ་དགོཔ་སྦེ་གྲོས་ཐག་བཅད་དེ་ཡོདཔ་ཨིན། དཔེར་ན་ལཱ་འབད་ཤིག་ཟེར་བའི་སྐབས་ལུ་རྗེས་འཇུག་ད་གི་མཐའ་མ་ཚིག་གྲོགས་ཞིག་འདི་ལག་ལེན་འཐབ་དགོཔ་དང་དེ་བཟུམ་སྦེ་ཡི་གུ་བྲིས་ཟེར་བའི་སྐབས་ལུ་ཨིན་པ་ཅིན་ད་རྗེས་འཇུག་འདི་ས་ཨིནམ་ལས་དེ་ཁར་ལུ་ཚིག་གྲོགས་ཤིག་འདི་ལག་ལེན་འཐབ་དགོ་ཟེར་ཞུ་ནི། ངེའི་གསལ་ཞུ་འདི་དེམ་ཅིག་སྦེ་མཇུག་བསྡུཝ་ཨིན། ད་མཇུག་ར་གོང་ལུ་ཞུ་དོ་བཟུམ་སྦེ་རྫོང་ཁ་འདི་རྒྱལ་ཡོངས་ཀྱི་སྐད་ཡིག་ཅིག་འབདཝ་ལས་ག་ར་གིས་གཅིག་མཚུངས་སྦེ་ལག་ལེན་འཐབ་གནང་ཟེར་ཞུ་ནི། བཀའ་དྲིན་ཆེ། སྤྱི་ཟླ་11པའི་སྤྱི་ཚེས་11ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དུས་སྟོན་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་ཉིནམ་ཁྱད་པར་ཅན་འདི་ཁར་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་ང་བཅས་ར་འབྲུག་གཞུང་དང་མི་སེར་དེ་ལས་དམིགས་བསལ་གྱིས་མི་དབང་མངའ་བདག་རིན་པོ་ཆེ་མཆོག་ལུ་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་ཞི་བདེ་དང་དགའ་སྐྱིད་གནས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་11པའི་སྤྱི་ཚེས་11ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དུས་སྟོན་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་ཉིནམ་ཁྱད་པར་ཅན་འདི་ཁར་བཀྲ་ཤིས་བརྡ་དོན་དང་བརྒྱུད་འབྲེལ་ཚད་འཛིན་གྱིས་འཛིན་སྐྱོང་དང་ལས་གཡོག་ཡོངས་ཀྱི་ཁ་ཐུག་ལས་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་དམངས་གཙོའི་རྒྱལ་བརྒྱུད་ཀྱི་རྒྱལ་ཁབ་འདི་ནང་དབུ་འཕང་དགུང་ལས་མཐོ་བའི་མི་དབང་རྒྱལ་བརྒྱུད་ཀྱི་བཀའ་ཁྲིམས་བཟང་པོའི་འོག་ལུ་ལུས་སེམས་བདེ་བའི་ངང་ལུ་གནས་བཅུག་ཟེར་ཞུ་ནི་དང་མི་དབང་རྒྱལ་པོའི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་11པའི་སྤྱི་ཚེས་11ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དུས་སྟོན་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་ཉིནམ་ཁྱད་པར་ཅན་འདི་ཁར་ཐིམ་ཕུག་ཁྲོམ་སྡེའི་བཟའ་ཚང་ཚུ་གིས་ང་བཅས་ར་འབྲུག་གཞུང་དང་མི་སེར་དེ་ལས་དམིགས་བསལ་གྱིས་ས་སྐྱོང་མིའི་དབང་པོ་མི་དབང་མངའ་བདག་རིན་པོ་ཆེ་མཆོག་ལུ་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་དམངས་གཙོའི་རྒྱལ་བརྒྱུད་ཀྱི་རྒྱལ་ཁབ་འདི་ནང་ལུ་སེམས་བདེ་བའི་ངང་ལུ་གནས་བཅུག་ཟེར་ཞུ་ནི་དང་མི་དབང་རྒྱལ་པོའི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་11པའི་སྤྱི་ཚེས་11ལུ་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་ཉིནམ་ཁྱད་པར་ཅན་འདི་ཁར་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་འབྲུག་གཞུང་རྩ་བ་གསུམ་ལུ་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་དམངས་གཙོའི་རྒྱལ་ཁབ་འདི་ནང་མི་དབང་རྒྱལ་སྤྱི་གི་བཀའ་ཁྲིམས་བཟང་པོའི་འོག་ལུ་ཞི་བདེ་དང་དགའ་སྐྱིད་ཀྱི་ངང་ལུ་གནས་བཅུག་ཟེར་བའི་སྨོན་འདེབས་ཕུལ་ནི་དང་མི་དབང་རྒྱལ་པོའི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་འགྲུབ་བཅུག་ཟེར་བའི་སྨོན་འདེབས་ཕུལཝ་ཨིན། ཨེ་བི་ཊེ་ཝཱལ་གྱིས་སྤྱི་ཟླ་12པའི་སྤྱི་ཚེས་24ལུ་བཱསི་ཀྱི་ཐོག་ལས་དང་སྤྱི་ཟླ་12པའི་སྤྱི་ཚེས་25ལུ་གནམ་གྲུའི་ཐོག་ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་25000སྦེ་སྤྱི་ཟླ་12པའི་སྤྱི་ཚེས་25ལུ་དང་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་47000སྦེ་སྤྱི་ཟླ་12པའི་སྤྱི་ཚེས་27ལུ་ཉིན་གྲངས་10གྱི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་འགྲོ་འགྲུལ་ངན་སྤྱོད་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཆེ་ཤོས་ཚུ་ག་ར་མཇལ་ཚུགས་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་17444421དང་777160177གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་ཟླ་མཇུག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འགྲུལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་24གི་རིང་ལུ་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་དེ་ལས་མུམ་བཱའི་ལུ་གྲུབ་ཐོབ་80འི་སྒྲུབ་ཁང་108དེ་ལས་ཨ་ཇན་ཊ་དང་ཨེ་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17791936 དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བཀྲ་ཤིས་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་དུས་ཚོད་དགའ་ཤོས་དེ་བཟུམ་ཅིག་ཁར་མཛེས་ཉམས་ལྡན་པའི་འབྲུག་གི་རྒྱལ་ཁབ་ནང་ལུ་ལྟ་བཤལ་འགྱོ་དགོ་མནོ་མི་ཚུ་གི་དོན་ལུ་བཀྲ་ཤིས་མཁའ་འགྲུལ་གྱིས་དམིགས་བསལ་གྱི་ཤོག་འཛིན་གྱི་གོང་ཚད་མར་ཕབ་ཀྱི་ཞབས་ཏོག་ཕུལ་དོ་ཟེར་ཨིན་མས། དེ་ཡང་སྤྱི་ཟླ་12པ་ལས་སྤྱི་ཟླ་2པ་ཚུན་ས་གོ་ཚུ་ག་ནི་བ་ལེགསཔ་དང་འཇའ་ཆི་ཆི་མཐོང་ཚུགསཔ་ལས་ག་ར་གིས་བཀྲ་ཤིས་མཁའ་འགྲུལ་གྱི་ཞབས་ཏོག་ལེན་ཏེ་འབྲུག་རྒྱལ་ཁབ་ནང་ལུ་ལྟ་བཤལ་པ་སྦེ་བྱོན་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17772052དང་77463503གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནཱ་བུ་ཏྲ་ཏི་ཡེ་ག། ནཱ་བུ་ཏྲ་ཏི་ཡེ་ག། གཅིག་གློ་བལ་རིཆ་འགྲོ་དོན་གྱི་ཧོངས་ལས་ལས་རིམ་ཨོསི་ཊྲེ་ལི་ཡན་ཨེ་ཌུ་ཀེ་ཤཱན་ཌེ་ཟེར་སྤྱི་ཟླ་11པའི་ཚེས་16ལུ་ཉིནམ་ཆུ་ཚོད་12ལས་འགོ་བཙུགས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་ཐོ་བཀོད་འབད་དེ་བཀའ་དྲིན་བསྐྱང་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་། སྤྱི་ལོ་1972ཆུ་ཕོ་བྱི་ལོ་ཟླཝ་གསུམ་པའི་ནང་ཀྲོང་གསར་དཔོན་སློབ་ཀྱིས་ཁྲི་མངའ་གསོལ་ཏེ་དང་པ་ར་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་སྦེ་ཁྲི་འདོན་རྒྱས་པར་བརྩི་སྲུང་མཛད་གནང་མི་ཤུལ་ལས་དཔལ་ལྡན་འབྲུག་པའི་སྔར་སྲོལ་གྱི་སྒྲིག་ལམ་ཆོས་གསུམ་དང་མཐུན་པའི་ཆོས་འཁོར་རབ་བརྟན་རྩེའི་ཕོ་བྲང་ནང་ལུ་ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་མངའ་བདག་ལུ་ཁྲི་མངའ་གསོལ་ཞུ་སྟེ་ཡུན་རིང་མ་འགྱོ་བའི་བར་ན་ཡབ་རྗེ་དམ་པ་མཆོག་སྐུ་གཟུགས་ཧེ་མ་ལས་སྙུང་སྟེ་ཡོད་མི་དེ་ཇེ་ལོད་སོང་སྟེ་སྨན་བཅོས་གནང་སྟེ་འབད་རུང་སྐུ་ཚེ་ཞབས་པད་བརྟན་མ་ཚུགས་པར་སྤྱི་ལོ་1972རང་ལུགས་གནམ་ལོ་བྱི་ལོ་ཟླ་དྲུག་པའི་ཚེས་10ལུ་གློ་བུར་དུ་ཞིང་ལུ་ཕེབས་སོཔ་ལས་མི་དབང་མཆོག་དེ་སྒང་དགུང་ལོ་17ལས་བརྒལ་མ་བཞེས་ཏེ་ར་འབད་རུང་འབྲུག་རྒྱལ་ཁབ་ཀྱི་དབུ་ཁྲིད་ཀྱི་ཕྱག་འགན་བཞེས་དགོཔ་བྱུང་སྟེ་རང་ཟླ་10པའི་སྨིན་དྲུག་ཟླ་བའི་ཚེས་5ལུ་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་སྦེ་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་དམར་གདུང་གི་སྐུ་མདུན་ལས་ཆོས་སྲིད་གཉིས་ཀྱི་འཁོར་ལོ་བསྒྱུར་བར་མངའ་གསོལ་བའི་དར་ཚོན་སྣ་ལྔའི་ལེགས་དར་བཞེས་ཏེ་རྒྱལ་ཚབ་ཀྱི་ཁྲི་གུ་ལུ་བཞུགས་ཡོདཔ་ཨིན། གནམ་ལོ་72ལུ་མི་དབང་འཇིགས་མེད་སེང་གེ་དབང་ཕྱུག་ཁོ་ར་གི་ཡབ་དགོངསམ་རྫོགས་ཏེ་སྦེ་ཡབ་ཀྱི་ཕྱག་ལཱ་དང་འགན་ཁུར་ཚུ་ག་ར་ཧྲིལ་བུམ་སྦེ་ར་བསྣམ་དགོཔ་ཐོན་ནུག་ལགས། དེ་དཔྱེ་འབད་བ་ཅིན་ཏེ་དེ་སྒང་ འབྲུག་རྒྱལ་བཞི་པ་རྒྱལཔོ་མཛད་པའི་སྒང་ལུ་ཏེ་ང་བཅས་རྒྱལ་ཁབ་འདི་ཤིང་གི་ཤོམ་ད་འདི་མར་ཆུ་ཁ་ལུ་ཆགས་ཏེ་སྦེ་མར་ཐིམ་ནི་ཨིན་ན་མི་ཐིམ་ནི་ཨིན་ན་ཡར་འགྱོ་ན་མར་འགྱོ་ན་ཏེ་ག་དེ་སྦེ་མ་ཤེས་པར་རྟག་པ་བརྟན་པ་ག་ནི་ཡང་མེད་པའི་གི་དུས་འདི་ནང་ལུ་འགན་ཁུར་ཚུ་ག་ར་ཧྲིལ་བུམ་སྦེ་བཞེས་ཏེ་ཏེ་ཕྱག་ལཱ་ཚུ་འདི་དང་བསྟུན་ཏེ་སྦེ་མཛད་གནང་ནུག་ལགས། ད་ང་བཅས་ད་རེས་ཀྱི་དུས་རབས་འདི་ནང་ལུ་སྐྱེས་ཏེ་སྦེ་མི་དབང་མངའ་བདག་རིན་པོ་ཆེ་ཕྱག་ཞུ་ནི་གི་གོ་སྐབས་ཐོབ། ཏེ་ང་བཅས་ཚུ་ག་ར་གནམ་མེད་ས་མེད་སྐལ་བ་བཟང་ནུག་ལགས། ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་རྒྱལཔོ་ཏེ་མི་དབང་འཇིགས་མེད་སེང་གེ་དབང་ཕྱུག་བཟུམ་ཅིག་ཏེ་མ་བཏུབ་པ་ལས་ར་ཏེ་དེ་སྦེ་འཁྲུངས་འཁྲུངསམ་ཡོད་ར་མིན་འདུག་ལགས། དེ་ག་བ་དྲག་སྦེ་ཏེ་ང་ར་གིས་ཤེས་ལགས། ང་ར་ཆུང་ཀུ་སྒང་ལས་ར་ཏེ་མངའ་བདག་རིན་པོ་ཆེ་ཕྱག་ཞུ་སྟེ་ང་བཅས་ར་མངའ་བདག་རིན་པོ་ཆེ་གོང་འཕེལ་གྱི་ལཱ་ཚུ་གི་དོན་དག་ལས་ཏེ་ང་བཅས་ར་མི་སེར་ཚུ་དང་གཅིག་ཁར་གསུང་གྲོས་གནང་མ་བྱོནམ་ད་ཏེ་སྐུ་རྒྱབ་ལས་ཕྱག་ཞུ་སྟེ་སྦེ་ར་འགྱོ་ནི་གི་གོ་སྐབས་ཐོབ་ཅི། ཏེ་དེ་མ་ཚད་ཡང་གཟིམ་ཅུང་ནང་ལུ་ཏེ་དེ་སྦེ་ར་བཞུགས་གནངམ་ད་ཏེ་དེ་སྐུ་མདུན་ཕྱག་ཞུ་སྟེ་སྦེ་ཏེ་གསུང་གྲོས་ཚུ་ཕུལ་ནི་གི་ཏེ་དེ་སྦེ་གོ་སྐབས་ཐོབ་ཅི། ཏེ་དེ་བཟུམ་གྱི་གོ་སྐབས་ཐོབ་ནི་འདི་གིས་ཏེ་ང་གིས་མི་དབང་མངའ་བདག་རིན་པོ་ཆེ་གི་ཐུགས་འདི་ཏེ་ག་བ་དྲག་སྦེ་ཏེ་ལེགས་ཤོམ་སྦེ་ར་ཧ་གོ་ཚུགས་ཅི་ལགས། ཏེ་དེ་བཟུམ་གྱི་རྒྱལཔོ་ལོག་ཤུལ་ལས་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་འཁྲུངས་ཚུགས་པར་གནམ་མེད་ས་མེད་ལཱ་ཁག་འོང་ནི་མས་ལགས། ཏེ་ང་ར་གི་བླམ་ཟེར་རུང་སློབ་དཔོན་ཟེར་རུང་ཏེ་ག་ར་མི་དབང་མངའ་བདག་རིན་པོ་ཆེ་ཨིན། ཏེ་ལོག་ཤུལ་ལས་ང་བཅས་ར་གི་རྒྱལ་ཁབ་ནང་ལུ་རྒྱལཔོ་འབད་རུང་ཏེ་ང་བཅས་ར་མི་སེར་འབད་རུང་ཏེ་ལཱ་དང་འགན་ཁུར་འབག་ཐངས་སེམས་དང་མནོ་བསམ་བཏང་ཐངས་ག་ར་ང་བཅས་ར་མི་དབང་མངའ་བདག་རིན་པོ་ཆེ་བཟུམ་འཁྲུངས་བཅུག་ཟེར་དེ་སྦེ་སྨོན་ལམ་བཏབ་དོ་ལགས། འཛམ་གླིང་ས་ཡི་ལྟེ་བ་ན། ཞི་བདེ་ལྡན་པའི་རྒྱལ་ཁབ་དེ། རང་དབང་རང་བཙན་ཡོད་མི་དེ། མངའ་བདག་རྒྱལ་པོའི་བཀའ་དྲིན་ཨིན། མངའ་བདག་རྒྱལ་པོའི་བཀའ་དྲིན་ཨིན། ང་བཅས་མི་དབང་རྒྱལ་པོ་གི་སྐུ་ན་ཆུང་བའི་དུས་ལས་ར། རྒྱལ་སྲིད་ཕྱག་ལཱ་གལ་ཆེན་ཚུ་ཕྱག་གི་སྦུག་ལུ་བཞེས་ཏེ་གི། ཕྱག་གི་སྦུག་ལུ་བཞེས་ཏེ་གི། ང་བཅས་ནཱ་འབྲུག་ལུ་གོང་འཕེལ་གྱི་ལཱ་ཚུ་འགོ་བཙུགས་ཏེ་གོངམ་མ་སོང་སྟེ་ར་འབད་རུང་ལོ་དག་པ་ཅིག་གི་ནང་འཁོད་ནང་ང་བཅས་འབྲུག་རྒྱལ་ཁབ་འདི་གནམ་མེད་ས་མེད་གོང་འཕེལ་སོང་ཡི། ཏེ་གོང་འཕེལ་ག་དེམ་ཅིག་འགྱོ་སྟེ་འབད་རུང་ད་ལྟོ་ང་བཅས་ར་འོང་འབབ་འདི་གིས་ང་བཅས་འབྲུག་གཞུང་གི་ཟེར་རུང་ཐམས་ཅད་མེན་ལགས། ང་བཅས་ར་འོང་འབབ་འདི་གིས་ང་བཅས་ལམ་ཅིག་འགྱོ་ཚུགསཔ་འདྲཝ་ཅིག་འབད་བ་ཅིན་ཁག་ཆེ་ཤོས་ཨིན་མས། དེ་ནི་ཡར་འགྱོ་ཅིག་འབད་བ་ཅིན་གོང་འཕེལ་འདི་རང་བཞིན་མེད་པར་འགྱོ། མི་དབང་འཇིགས་མེད་སེང་གེ་མཆོག་དགུང་ལོ་16ཨིན་རུང་ར། ཐུགས་ཀྱི་རྣམ་པར་མཁས་པའི་བརྟེན། རྒྱལ་ཁབ་གོང་འཕེལ་སྲིད་དེ་གི། མི་སེར་དགའ་སྐྱིད་བྱུང་སྟེ་ཡོད། ཏེ་ང་ར་གི་ཚེ་འདི་གཅིག་ནང་ལུ་ང་ར་གི་ལཱ་དང་འགན་ཁག་འདི་ང་བཅས་ར་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ། ང་བཅས་རྒྱལ་ཁབ་ཀྱི་མཐའ་དོན། ང་བཅས་ར་རྒྱལ་ཁབ་ཀྱི་དམིགས་ཡུལ། ང་བཅས་ར་འབྲུག་པའི་གི་མི་སེར་ཚུ་ག་དེ་ཡར་རྒྱས་བཏང་ཚུགས་ཚུགས་བཏང་ནི། རྫོང་ཁག་ཁལ་གཅིག་གི་མི་སེར་ཚུ་ག་དེ་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་བཞག་ནི་འདི་འགན་ཁག་འདི་ནི་ང་ནི་གང་72ལུ་རྒྱལཔོ་འགྱོཝ་ད་ཏེ་ཨ་ནི་ཚུ་ག་ར་དོན་གྲུབ་ཚུགས་ནི་འདི་གིས་ཏེ་དེ་ལས་ང་དགོངས་པ་ཞུ་ཡི། ད་ལྟོ་ཁྱོད་ཉན་ང་བཅས་ལུ་ཨ་ནི་སྦེ་ཁུ་ཏེ་སོ་སོ་ཕམ་སྦེ་ཏེ་ཞུ་ནི་འདི་གིས་དགོངསམ་ཞུཝ་ད་ལུ་ང་བཅས་རའི་ཕམ་ཤིཝ་ད་ཡང་ཁོ་དགོངསམ་ཞུཝ་ད་ལུ་སེམས་གནམ་མེད་ས་མེད་སྐྱིད་ལང་ལང་མས། མ་འོངས་འབྲུག་གི་རྒྱལ་ཁབ་འདི། དགའ་བའི་ཉི་མ་ནམ་ ཤར། སྐྱིད་པའི་ཟླ་བ་ཤར་ལེ་ཟེར། འགྱུར་བ་མེད་པའི་སྨོན་ལམ་ཞུ། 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 ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་སྤ་རོ་རྫོང་ཁག་གི་འོག་ལུ་ཏེ་ང་བཅས་ར་ནཱ་The Happiness Farm ཟེར་མི་གི་ཏེ་ས་གོ་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་དེ་ཡང་མར་ང་བཅས་ར་ཏེ་ཆུ་ཟོམ་ལས་སྦེ་འབད་བ་ཅིན་ཏེ་ཀི་ལོ་མི་ཊར་6་དེ་ཅིག་ལུ་ཏེ་འོང་བའི་གི་སྐབས་ལུ་ཏེ་ད་རིས་ནཱ་The Happiness Farm ནང་ལུ་ཏེ་ལྷོདཔ་ཨིན་མས་ཟེར་ཞུ་ནི་ལགས། ཏེ་ད་རིས་ནཱ་ཧེ་པི་ནེསི་གི་ཕཱརམ་ནང་ལུ་ཏེ་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་ཏེ་སོ་ནམ་གྱི་ལཱ་འདི་ཚུ་ཤུགས་སྦེ་ར་ཏེ་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ཏེ་འདི་ནང་ལུ་ང་བཅས་ར་ཏེ་ཇ་པཱན་ལས་ཐོན་མི་གི་ཏེ་ཇ་པ་ནིསི་གི་ཏེ་ལི་ཨིན་མས། དེ་ལས་ཇ་པ་ནིསི་གི་ཨེ་པཱལ་ཨིན་མས། དེ་ལས་ཏེ་འདི་བཟུམ་སྦེ་ཇ་པ་ནིསི་གི་ཏེ་རྟ་མགོ་ཏེ་ཨ་ནི་བཟུམ་མའི་གི་ཤིང་འབྲས་འདི་ཚུ་བཙུགས་ཏེ་གི་སྦེ་ཏེ་ད་རིས་ཁོང་གི་ཁ་ཐུག་ལས་ཏེ་ཨ་ནི་ལཱ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ཅི་ད་རིས་ང་བཅས་ར་གཞུང་གི་ཁ་ཐུག་ལས་འབད་རུང་ད་སོ་ནམ་རང་མགོ་རང་འདྲོངས་བཟོ་དགོ་པ་ཅིན་ད་ང་བཅས་ར་སོ་ནམ་གྱི་ཚོང་འབྲེལ་ནང་ལུ་ཤུགས་བཏོན་དགོ་པས་ཟེར་ཞུ་ནི་ལགས། སོ་ནམ་གྱི་ཚོང་འབྲེལ་ནང་ལུ་ཤུགས་བཏོན་དགོ་པ་ཅིན་ཨ་ནི་བཟུམ་མའི་གི་ཏེ་ང་བཅས་ར་གི་སོ་ནམ་གྱི་ལཱ་འདི་ཚུ་འབད་དེ་གི་སྦེ་ཏེ་རང་མགོ་རང་འདྲོངས་ཀྱི་དམིགས་ཡུལ་སྒྲུབ་དགོ་པ་ཅིན་ཏེ་འདི་ཚུ་ཕྱག་ལཱ་མཛད་དགོཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་ཏེ་ང་བཅས་ར་The Happiness Farm ནང་ལུ་ཏེ་ཨ་ནི་བཟུམ་མའི་གི་ཏེ་སོ་ནམ་གྱི་ཏེ་ང་བཅས་ར་ཤིང་འབྲས་ཀྱི་རིགས་འདི་ཚུ་བཙུགས་ཏེ་གི་སྦེ་ཏེ་ལཱ་འབད་མི་འདི་ཏེ་ད་རིས་ཏེ་སྦྱིན་བདག་འབད་རུང་ཏེ་འདི་ནང་ལུ་ཏེ་གཞི་བཙུགས་འབད་མི་འབད་རུང་ཏེ་རྡོ་རྗེ་ཏེ་ཁོ་གིས་སྦེ་ཏེ་འགོ་བཙུགས་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ནཱ་ལུ་དྲི་བ་ཅིག་ཨ་ནི་ཞུ་དགོ་པས་ལགས། ད་ད་རིས་ཨ་ནི་བཟུམ་མའི་གི་ས་གོ་ནང་ལུ་ད་ང་བཅས་ར་གི་སོ་ནམ་གྱི་ལཱ་འདི་ཚུ་འབད་ཤིང་འབྲས་འདི་ཚུ་ཏེ་ནཱ་བཙུགས་གཞི་བཙུགས་འབད་འབདཝ་ད་ལུ་དང་པ་དང་པ་ར་ཁྱེད་ཀྱིས་མནོ་བསམ་ཅིག་ག་དེ་སྦེ་བཏང་སྟེ་གི་སྦེ་ད་ཨ་ནི་བཟུམ་མའི་གི་ལཱ་ཅིག་འབད་དགོ་པས་ཟེར་ག་དེ་སྦེ་མནོ་བསམ་ཅིག་བཏང་སྦེ་འགོ་བཙུགས་ཡི་ལགས། ལགས་བཀའ་དྲིན་ཆེ་ལགས། ཏེ་ད་ནཱ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ད་ཨ་ནི་ང་བཅས་ཀྱི་ད་ཧེ་པི་ནེསི་ཕཱརམ་ཟེར་ཨ་ནི་ཤིང་ཏོག་ད་ནཱ་གིས་གསུངས་མི་གི་ཨ་ནི་རིགས་གསུམ། འདི་དང་ལྷག་སྦེ་ད་རུང་གཞན་མི་ཡོད། དེ་འབདཝ་ཁག་ཆེ་ཤོས་འདི་ར་ཨ་ནི་གསུམ་ཨིན་ལགས། ད་འགོ་བཙུགས་དགོ་མི་འདི་ང་བཅས་ར་གི་དམིགས་ཡུལ་ནང་ལས་འབད་རུང་ང་བཅས་ར་གི་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་མགོ་རང་འདྲོངས་ཟེར་ཏེ་ཡར་ལས་འདི་བཀའ་འདི་མ་བཏུབ་བཏུབ་སྦེ་འདུག་ལགས། སྲིད་བྱུས་འདི་ལེགས་ཤོམ་སྦེ་ར་འདུག། ཏེ་ཨ་ནི་བཟུམ་སྦེ་གི་འདི་ཏེ་ང་བཅས་ར་རྒྱལ་ཁབ་ནང་ལུ་ཨ་ནི་འགོ་བཙུགས་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ད་ལོ་རེ་གི་ང་བཅས་ར་རྩིས་ཕབ་བལྟ་བ་ཅིན་ང་བཅས་ར་གི་རྒྱལ་ཁབ་ཀྱི་ནང་ལུ་ཨ་ནི་མ་ཐོན་མི་གི་ཕྱི་རྒྱལ་ལས་གནམ་མེད་ས་མེད་ཉོ་ཚོང་ཚོང་འབྲེལ་གནམ་མེད་ས་མེད་སྦོམ་འཐབ། ཕྱི་ཁ་ལས་ཀྱི་ནང་འདྲེན་གནམ་མེད་ས་མེད་ནང་འདྲེན་སྦོམ་སྦེ་འབད་དེ་མས་ལགས། ཏེ་ནང་འདྲེན་ཨ་ནི་བཟུམ་སྦེ་འབདཝ་ད་ལུ་ཏེ་དེ་ནང་ལུ་དང་པ་ཅིག་ལུ་གནམ་མེད་ས་མེད་སྨན་རྫས་གནམ་མེད་ས་མེད་ལཱ་ཁག་འདུག་ལགས། ང་བཅས་ར་གི་གཟུགས་ཁ་ལུ་གནོད་པའི་གི་སྨན་རྫས་དེ་ནང་ལུ་ང་བཅས་ར་རྒྱལ་ཁབ་ཀྱི་ཏི་རུ་པུ་ར་ཕྱི་ཁ་ཌོ་ལར་འབད་རུང་རུ་པི་འབད་རུང་འདྲ་གནམ་མེད་ས་མེད་འགྱོཝ་མས། ཏེ་དེ་མི་ཨ་ནི་བཟུམ་མའི་གི་ཏེ་ཨ་ཙི་ཅིག་མར་ཕབ་འབད་ནི་འདི་ང་བཅས་ར་རྒྱལ་ཁབ་ནང་ལུ་ཏེ་རང་གིས་ཨ་ཙི་ཅིག་ཆུང་ཀུ་ཅིག་འབད་འབད་བ་ཅིན་ཏེ་རྒྱལ་ཁབ་ལུ་ཕན་ནི་མས་དང་པ་ཅིག་ལུ། གཉིས་པ་ལུ་རང་ལུ་ཡང་ཕན་ཐོགས་པས་པ། རང་གི་པོ་ཀེཊ་ཟེར་སླབ་མས་སྨོ། ད་ཨ་ནི་འདི་ཡང་ཕན་པའི་ཚོར་བ་ཐོབ་པས་པ་ལགས། ཏེ་ཨ་ནི་བཟུམ་སྦེ་གི་ད་རུང་གཞན་མི་གི་ཨ་ནི་སེམས་ཤུགས་ཏེ་ང་བཅས་ར་གི་རྒྱལ་ཁབ་ནང་ལུ་འབད་ཚུགསཔ་ཟེར་མི་གི་ཏེ་ཨ་ཙི་ཅིག་འགོ་ཐོག་དང་པ་འགོ་བཙུགསཔ་ད་འདི་ཨ་ཙི་ལཱ་ཁག་འདུག་ལགས། དེ་འབདཝ་ད་མི་མང་ཤོས་ཅིག་གིས་ར་ཨ་ཙི་ཅིག་ལཱ་འབད་འབད་དེ་ལས་བཀོ་བཞགཔ་མས་པ་ལགས། ཏེ་ཨ་ནི་མ་བཞག་པར་འབད་ཞིནམ་ལས་ཏེ་ཨ་ནི་བལྟ་སྦེ་ཨ་ནི་མི་འདི་གིས་འབད་དེ་མས། ད་འབདན་ང་བཅས་འགོ་བཙུགས་འབད་ནི་ཟེར། དཔྱེ་འབད་ང་བཅས་ར་ནཱ་གཡུས་ཁ་གི་ཨིན་ལགས། ཨ་ནི་ ཇ་པཱན་གྱི་དྲིལ་ལི་འདི་འགོ་བཙུགསཔ་ད་ལུ་ག་ཡང་མེད་ལགས། ང་རྐྱངམ་ཅིག་ད་ཨ་ནི་ཞུ་དགོ་པས་ལགས། ད་རིས་ས་གོ་འབད་བ་ཅིན་ས་གོ་ནང་ས་གོ་ག་དེམ་ཅིག་དེ་ཅིག་གི་ནང་ལུ་ད་རིས་ཁྱོད་ཀྱིས་ད་ཨ་ནི་བཟུམ་མའི་གི་ཤིང་འབྲས་འདི་ཚུ་བཙུགས་ཏེ་ཡོདཔ་ཨིན་ན། དེ་ལས་མི་སྡེ་ནང་ལུ་ད་རིས་ཁྱོད་ཀྱིས་དཔེ་སྟོན་བཏུབ་པའི་གི་ཕྱག་ལཱ་ཅིག་མཛད་དོ་བཟུམ་ཅིག་ཚོར་ཡི་ལགས། དང་པ་ཁྱོད་ཀྱིས་བཙུགས། དེ་ལས་དེ་ནང་ལུ་འབབ་ཁུངས་རེ་ཐོབ་པའི་སྒང་ལས་ག་ར་གིས་བཙུགས་དོ་བཟུམ་མའི་གི་ཚོར་སྣང་ཅིག་བྱུང་ཡི། དེ་ཚུ་ག་དེ་སྦེ་ཨིན་ན་ལོ་རྒྱུས་ཚུ་སླབ་གནང་པ་ཅིན་ལགས། ལགས་ལགས། བཀའ་དྲིན་ཆེ་ལགས། ད་ཨ་ནི་འདི་ང་ལོ་9-10་དེ་ཅིག་འགྱོ་ཡི་ལགས། འགོ་བཙུགསཔ་ད་ལུ་ད་གཞན་མི་གི་ནང་མི་སེར་ཨ་ནི་གཡུས་སྒོ་གི་ནང་འདི་ནང་པུ་ར་རྣམ་རྟོག་ལངས་ཏེ་མས། ཁོང་ལ་ལུ་གིས་ང་ལུ་འདི་མ་སླབ་ཕྲང་སྦེ་སླབ་ས་གོ་ཡི། ཨ་ནི་མི་འདི་འབདན་ཏེ་ཨ་ནི་འབདན་ཏེ་ཨེ་པཱལ་བཙུགས་པ་ཅིན་ར་ཏེ་དྲིལ་ལི་བཙུགས་པ་ཅིན་འབདན་ཏེ་སྐྱེ་ས་སྐྱེ་འོང་། ད་ག་ཏེ་འགྱོ་མ་བཏུབ་པའི་གི་གླིང་ཨིན་ཟེར། ག་ནི་ཡང་མ་ཤེས་པའི་གི་ཨ་ནི་ཅིག་ཚོར་སྣང་ཅིག་མས། དེ་འབད་རུང་ཁྱད་མེད་ཟེར་སླབ། ད་ང་འགོ་བཙུགས་ཡི། དེ་ནང་ལས་དམ་ཅིག་འདི་ཨ་ནི་ཕྱི་ཁ་ལས་ག་ཅི་མེན་ན་ང་ར་གི་སྤུན་ཆ་གི་ནང་ན་བཟའ་ཚང་ནང་ཡང་ཁོང་གིས་ཨ་ནེམ་ཅིག་མ་བཙུགས་ཟེར། ང་བཅས་ནང་གནམ་མེད་ས་མེད་ཨ་ནི་བློ་ཐོན་ཡི་ལགས། ད་ད་རེས་ཨ་ནི་འགོ་བཙུགས་སྦེ་ད་མི་སྡེ་ནང་ལུ་ད་ཨ་ནི་ལོ་ངོ་ད་གསུམ་བཞི་ལྔ་དེ་ཅིག་ཡར་སོ་ཡི། ད་ཁོང་གིས་ང་ལུ་དཔྱད་ད་ད་འདི་མི་ཨ་ནི་དེ་ལས་འགོ་བཙུགས་ནི་འགོ་བཙུགས་ཡི་ལགས། ཨ་ནི་བཙུགས་ནི་ཤིང་ཨ་ནི་ཇབ་ནིསི་གི་ལི་འདི། ད་ཁོང་གཞན་མི་ཨ་ནི་ཤིང་གི་ལྕངམ་ཡང་མ་ཐོབ་པར་ང་ག་ཏེ་ལས་ལེན་ཡི་ག་ང་ལུ་སླབ། ང་གིས་སྦེ་ལེན་སྦེ་ཏེ་ཁོང་ལུ་བྱིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གིས་ད་རེས་ང་གནམ་མེད་ས་མེད་སེམས་དགའ་ཡི། ག་ཅི་སྨོ་ཟེར་བ་ཅིན་ད་ཨ་ནི་ལི་འདི་གིས་གནམ་མེད་ས་མེད་རྡོག་མ་བཏགས། ད་བཙོང་ནི་འགོ་བཙུགས། ཁོང་ར་ཡང་ཏེ་འོང་འབབ་ཡར་སེང་། ཁོང་མི་སེར་ཚུ་གནམ་མེད་ས་མེད་སེམས་དགའ་སྟེ་ཡོད་ལགས་ནཱ་ལུ། ད་ཁྱད་པར་ཅིག་ག་ཅི་ཚོརཝ་མས་ལགས། ད་སྤྱིར་བཏང་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་དུས་དུས་རྒྱུན་དུ་ར་ང་བཅས་ཆུང་ཀུ་སྒང་ལས་ར་མི་སེར་སོ་ནམ་པ་སྦེ་སྡོད། དེ་ལས་ལཱ་འདི་ཚུ་འབད་ཁོ་ར་གིས་འབད་མི་འདི་ཚུ་དཔྱེ་ཅིག་ཞུ་དོ་ཅིག་འབད་བ་ཅིན་ང་བཅས་ར་གི་ཏེ་གཡུས་ཁ་ལས་འབད་བཟུམ་ཅིག་འབད་བ་ཅིན་ང་བཅས་ར་ཡང་ཆུ་ཁ་ཏེ་ཆུང་ཀུ་སྒང་ལས་ར་ཏེ་དེ་བཟུམ་མའི་གི་སོ་ནམ་གྱི་ཏེ་ལཱ་འབད་དེ་གིས་སྦེ་ཏེ་དེ་སྦེ་གི་ཏེ་མི་ངོམ་ཅིག་འབད་འབདཝ་ད་ལུ་ང་བཅས་ཀྱིས་ཧ་གོ་བས་པ་ལགས། ང་བཅས་ཀྱིས་ལོ་གཅིག་འདི་ནང་ལུ་ལོ་ཐོག་བཏབ་ལཱ་འབད་ཏེ་ལོ་གཅིག་ལངམ་སྦེ་རང་རྐྱངམ་ཅིག་ལངམ་སྦེ་བཟའ་སྦེ་སྡོདཔ་ཨིན་པ་ལགས། ད་ད་རེས་འབད་བའི་སྒང་ལས་ང་བཅས་ར་གི་མནོ་བསམ་བཏང་ཐངས་འདི་ཏེ་མནོ་བསམ་བཏང་ཐངས་ཡང་ང་བཅས་ར་གིས་རྒྱ་སྦོམ་སྦེ་བཏང་ལཱ་འབད་ཐངས་ཡང་རྒྱ་སྦོམ་སྦེ་འབད་བའི་སྒང་ལས་སྤྱིར་བཏང་འདི་གིས་རྒྱལ་ཁབ་ཀྱི་སྲིད་བྱུས་ལུ་ཡང་ཕན་ཐོགས། ང་བཅས་ར་གིས་ཏེ་མ་འོངས་པ་ནང་ལུ་ཤུལ་ལས་གོ་ལེ་གོ་ལེ་སྦེ་འདི་ནང་ལུ་ཕྱི་ཁ་ལུ་ཡང་ཕྱིར་ཚོང་རེ་འབད་ཚུགས་པ་ཅིན་དེ་ལས་ང་བཅས་ར་གི་ཕྱི་གི་རྒྱལ་སྤྱི་གི་གནས་ཚད་ནང་ཡང་ཏེ་ཚོང་འབྲེལ་གྱི་འདི་ནང་ལུ་འབད་ཚུགས་ནི་མས་ལགས། ད་ཨ་ནི་འབདཝ་ད་ལུ་ནཱ་གིས་ག་དེ་སྦེ་ཅིག་མནོ་བསམ་བཏང་དོ་ལགས། ལགས། ད་ཨ་ནི་ང་བཅས་ར་གི་ལཱ་འབདཝ་ད་ལུ་འདི་སོ་ནམ་གྱི་ལཱ་འདི་མ་པ་ད་ད་ལྟོ་ཨ་ནི་ནཱ་བུ་ཚུ་གཟིགསཔ་ད་ལུ་རྒྱ་ཆེ་ཆེ་གནམ་མེད་ས་མེད་ལེགས་ཤོམ་སྦེ་ཏེ་གཟིགས་དོ་བཟུམ་སྦེ་གི་ཏེ་ཨ་ནི་འཇམ་ཏོང་ཏོ་འདི་མེད་ལགས། གནམ་མེད་ས་མེད་དཀའ་ངལ་འདི་སྦོམ་སྦེ་ཡོད། དེ་འབདཝ་ད་ལུ་ང་བཅས་ར་གིས་སེམས་ཤུགས་བསྐྱེད་དེ་ལཱ་འབད་ར་འབད་བ་ཅིན་ཏེ་གོ་སྐབས་འདི་གནམ་མེད་ས་མེད་ལེགས་ཤོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ད་རེས་ཁོང་གི་ཁ་ཐུག་ལས་ག་དེ་སྦེ་གཞི་བཙུགས་འབད་དེ་གིས་སྦེ་འདི་ཚུ་ཏེ་ལཱ་འབད་བའི་གི་ནམ་དུས་ལུ་འབད་རུང་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག་ཏེ་ང་གིས་དྲི་ལན་འབད་ཚར་ཡི་ལགས། ད་ནཱ་ལུ་ད་ཅི་ག་ཅི་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ནཱ་ཏེ་ལས་རིམ་ཅིག་བཟོ་བར་འོང་། འདི་དང་འཁྲིལ་ཏེ་གིས་སྦེ་ད་ལྟོ་ནཱ་ཏེ་སྦྱིན་བདག་རྡོ་རྗེ་ཁོ་ར་གིས་སླབ་དོ་བཟུམ་སྦེ་ཨིན་ལགས། ད་མ་འགྲིག་པའི་གི་རྟེན་འབྲེལ་འགྲིག་འགྲིག་བཟུམ་ཅིག་སྦེ་ད་རིས་ཏེ་འོ་ཕྱི་ཁ་ལས་ཡང་ཏེ་ད་རིས་ང་བཅས་ར་གི་འབྲུག་ཏེ་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་འབད་རུང་ད་ད་རིས་ཁོ་ར་ནཱ་ལུ་ཏེ་ཤིང་འབྲས་ཀྱི་རིགས་འདི་ཚུ་མ་འདྲཝ་ལེ་ཤ་ཅིག་ར་འདུག་ཟེར་མནོ་སྟེ་གིས་སྦེ་ད་ད་ལས་ཕར་ཁོང་གི་ཁ་ཐུག་ལས་འབད་རུང་འདི་ཚུ་ཏེ་ཁོང་གིས་ཉོ་འབག་སྟེ་གིས་སྦེ་ཁོང་ར་གི་ཁ་ཐུག་ལས་འབད་རུང་བཙོང་ནི་གི་འཆར་གཞི་དང་དེ་ལས་ཏེ་རང་བཞིན་ལས་བརྟེན་པའི་གི་ཏེ་ང་བཅས་ར་སྨན་རྫས་ཀྱི་རིགས་ག་ནི་ཡང་མེད་པར་རང་བཞིན་གྱི་ཐོན་ཁུངས་ཀྱི་ད་ང་བཅས་ར་གི་ཤིང་འབྲས་འདི་ཚུ་ལེགས་ཤོམ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ཁོང་དང་གཅིག་ཁར་ལུ་ཏེ་ངེའི་ཆ་རོགས་ཕུན་ཚོགས་ཀྱིས་སྦེ་ཏེ་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི། ལགས་སོ། ད་རིས་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་ང་བཅས་ནཱ་ལས་རིམ་བཟོ་ས་གི་ས་གོ་ནང་ལུ་འབྲུག་བཟའ་སྤྱོད་ལས་འཛིན་གྱི་འགོ་དཔོན་པདྨ་བདེ་སྐྱིད་ནཱ་བྱོན་ཏེ་གིས་སྦེ་འདུག་ཟེར། ག་དེམ་ཅིག་སྦེ་བྱོན་ཡི་ག་ཅི་དང་པ་ར་ཨ་ནི་ཅིག། ལགས་བཀའ་དྲིན་ཆེ་ལགས། ང་བཅས་ནཱ་ལུ་ང་བཅས་ད་ནཱ་འབྲུག་རྒྱལ་ཁབ་ནང་ལུ་གནམ་ག་ནི་བ་ཁག་ཆེ་བའི་གི་ལས་འགུལ་ཅིག་མི་དབང་མངའ་བདག་རིན་པོ་ཆེ་གིས་བརྩམས་བཞག་མི་གི་ལས་འགུལ་རྒྱལ་སྲུང་ཟེར་མི་འདི་ནང་ལུ་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ག་ར་ང་བཅས་འབྲུག་བཟའ་སྤྱོད་ལས་འཛིན་གྱིས་བཀྲམ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གོ་སྐབས་དང་འབྲེལ་ཏེ་གིས་སྦེ་ཏེ་ད་རིས་ནཱ་ལུ་འོང་དགོ་མི་འདི་ང་བཅས་ཨེ་པཱལ་དང་ལི་ནཱ་ཧེ་པི་ནེསི་ཕཱརམ་ནང་ལས་ལེན་ནི་སྦེ། དེ་ཚེ་གཅིག་ཁར་ལུ་ང་བཅས་མཚན་རྟགས་ཅིག་བཀོད་སྦེ་ད་རིས་ཨ་ནི་ལེན་པར་འོངམ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཐེངས་དང་པ་འདི་ང་བཅས་ད་རིས་གཟའ་སྤེནམ་ལུ་ཡང་ཁོ་ཐང་ཁ་རྒྱལ་སྲུང་ལྟེ་བ་ནང་ལུ་བསྐྱལ་དགོ་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ར་གནངས་ཚེ་གཟའ་པ་སངས་ལུ་མར་ལུ་བསྐྱལ་དགོ་ལགས། ཨ་ནི་གི་དོན་ལས་བསམ་རྩེ་དང་ཁོ་ཐང་ཁ་གི་དོན་ལས་ཨེ་པཱལ་དང་ལི་ལེན་པར་འོང་ཡི་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཨེ་པཱལ་ཤིང་འབྲས་ཀྱི་རིགས་འབད་རུང་ཚོད་བསྲེ་གི་རིགས་འབད་རུང་ང་བཅས་ར་གི་རྒྱལ་ཁབ་ནང་ལས་ཐོན་མི་ཚུ་ག་ར་རྒྱལ་ཁབ་ནང་ལས་ར་ལེན་ནི་གི་ལོ་རྒྱུས་སྦེ་ང་བཅས་ཀྱིས་དེ་སྦེ་གོཝ་ཨིན་པས་ཟེར། ཨ་ནི་འབདཝ་ད་གཞན་མི་ཡང་ཡོདཔ་འོང་པ་ལགས། ཨ་ནི་བཟུམ་མའི་གི་ལཱ་འབད་མི་ག་ཅི་སྦེ་གདམ་ཁ་རྐྱབ་ཅི་ག་ཟེར། ཧེ་པི་ནེསི་ཕཱརམ་འདི་ག་ཅི་སྦེ་གདམ་ཁ་རྐྱབ་ཅི་ག་ཟེར། ལགས་ལགས། ད་ད་ལྟོ་ནཱ་གིས་གསུངས་མི་འདི་ཐུགས་བདེན་ལགས། ང་བཅས་ཀྱི་ཚོད་བསྲེ་གི་རིགས་རྣམས་འདི་ཚུ་འབད་བ་ཅིན་ལགས་ང་བཅས་ར་རྒྱལ་སྲུང་གི་ལས་འགུལ་འདི་ད་འབྲུག་བཟའ་སྤྱོད་ལས་འཛིན་གྱིས་བཀྲམ་སྤེལ་འབད་དགོ་ཟེར་འགོ་བཙུགས་པའི་གི་ཉིནམ་ལས་ང་བཅས་དབང་འདུས་རྫོང་ཁག་ནང་འབད་ནི་འདི་གིས་དང་པ་ར་དབང་འདུས་རྫོང་ཁག་གི་སོ་ནམ་པ་ཚུ་དང་གཅིག་ཁར་ ཁ་སླབ་ཅིག་ཟེར་ཞུ་ནི་སྦེ་ཨིན་ལགས། ཏེ་ཁ་སླབ་སྟེ་གི་སྦེ་ཕར་ལུ་འབད་བ་ཅིན་ང་བཅས་སྡེ་ཚན་བརྒྱད་དང་གཅིག་ཁར་མཚན་རྟགས་བཀོད་དེ་ཡོད་ལགས། ཏེ་མཚན་རྟགས་བཀོད་དེ་གི་སྦེ་ད་དེ་ཚེ་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ལུ་ང་བཅས་རྒྱལ་སྲུང་གི་ཡིག་ཚང་ལྟེ་བ་ནང་ལས་ང་བཅས་ལུ་སཔ་ལའི་ཨོར་ཌར་ལྷོད་ཅི་ལགས། ཏེ་ཨ་ནི་དང་འཁྲིལ་ཏེ་གི་སྦེ་ད་མི་སེར་ལུ་ལོག་སྟེ་ར་ཕར་འགྱོ་ཁོང་དང་གཅིག་ཁར་བསྟུན་གྲོས་རྐྱབ། ཁོང་ནང་ལུ་ག་ཅི་ར་ཐོན་ནི་ཨིན་ན། སབ་ཅི་འབད་བ་ཚོད་བསྲེ་གི་རིགས་ནང་འབད་བ་ཅིན་ག་ཅི་ར་ཡོདཔ་ཨིན་ན། ཤིང་འབྲས་ཀྱི་རིགས་ནང་འབད་བ་ཅིན་ག་ཅི་ར་ཡོདཔ་ཨིན་ན། ལེགས་ཤོམ་སྦེ་བསྟུན་གྲོས་རྐྱབ་སྟེ་གི་སྦེ་ད་ལྟཝ་ད་ལུ་ཕར་དབང་འདུས་རྫོང་ཁག་ནང་ལུ་ང་བཅས་ཨེ་པཱལ་དང་ལི་འདི་མིན་འདུག་ལགས། ཏེ་མེདཔ་ལས་བརྟེན་ཏེ་གི་སྦེ་ད་ང་བཅས་གཞན་ཁར་འཚོལ་དགོ། ང་བཅས་ར་གི་ལས་རིམ་དང་འཁྲིལ་བ་ཅིན་ཕར་མེད་པ་ཅིན་ང་བཅས་རྩི་རང་དང་སྤུ་ན་ཁ་ཨིན་ལགས། ཏེ་ཕར་ཡང་མེད་པ་ཅིན་ཐིམ་ཕུག་དང་སྤ་རོ་ལས་འཚོལ་ནི་སྦེ་ང་བཅས་ཀྱི་ལས་རིམ་འདི་དེ་སྦེ་ཡོད་ལགས། ཏེ་མ་པ་ལས་ར་འབྲུག་རྒྱལ་ཁབ་ཀྱི་ནང་འཁོད་ནང་ལུ་མ་པ་ལས་ར་མེདཔ་འདྲཝ་ཅིག་འབད་བ་ཅིན་ནང་འདྲེན་འཐབ་ནི་ཨིན་ཟེར་ང་བཅས་ཀྱི་ལས་རིམ་དེ་སྦེ་ཡོདཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་འདི་དང་འཁྲིལ་ཏེ་གི་སྦེ་ད་ང་བཅས་ལི་དང་ཨེ་པཱལ་གྱི་སཔ་ལའི་ཡར་ཅིག་འཚོལ་བའི་སྐབས་སུ་ལུ་ཏེ་ནཱ་ཧེ་པི་ནེསི་ཕཱརམ་གྱི་སྦྱིན་བདག་གིས་ག་དེ་སྦེ་མཁྱེན་མཁྱེནམ་ཨིན་ན་མ་ཤེས་ལགས། ཏེ་ཡ་དོ་རུང་འདི་ཡང་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་ར་ཡར་སོ་ཟེར་ཞུ་ནི་སྦེ་ཨིན་ལགས། ང་བཅས་ཨོ་ཕིས་ནང་ལུ་ཨེབ་ལི་ཀེ་ཤཱན་ཅིག་ལྷོད་ཅི་ལགས། ཁོ་གིས་སྤྲོ་བ་ཡོད། རྒྱལ་སྲུང་གི་སྐོར་ལས་ལེགས་ཤོམ་སྦེ་ར་ཁོ་གིས་ཧ་གོ་ཡི། ཏེ་ཨ་ནི་འབད་ནི་འདི་གིས་ད་ཁོ་གི་ནཱ་ལས་ཕཱརམ་ནང་ལས་ཨེ་པཱལ་དང་ལི་ཐོབ། ཏེ་ག་དེམ་ཅིག་དགོ་རུང་ར་ཁོ་ར་གིས་སཔ་ལའི་འབད་གེ་ཟེར། ཏེ་གོང་ཚད་ཀྱི་ཐད་ཁར་འབད་རུང་ཡང་རུང་ང་བཅས་ཀྱིས་ག་སླབ་སྦེ་ར་ཁོ་གིས་ཐུགས་ཨེག་སེཔཊ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཧེ་པི་ནེསི་ཕཱརམ་དང་གཅིག་ཁར་ཁ་ཉིནམ་བཞི་ཉིནམ་ཅིག་ཁར་ལུ་ང་བཅས་ཨེག་རི་མེནཊ་ཅིག་སའིན་རྐྱབ་སྦེ་ཏེ་ད་རེས་ཕརསཊ་སཔ་ལའི་འདི་ད་རེས་ལེན་པར་འོང་ཡི་ཟེར་ཞུ་ནི་སྦེ་ཨིན་ལགས། མ་པ་སྦྱིན་བདག་ཁོ་ར་ལུ་དཔེ་བལྟ་སྟེ་གི་སྦེ་ས་གོ་ཡར་ལས་ཕར་ཨ་མ་ལས་ཕར་ཡང་ཨེ་པཱལ་དང་ལི་བཙུགས་མི་ལེ་ཤ་ཅིག་ར་མཐོང་ཡི་ལགས་ང་བཅས་ཀྱིས། ཨ་ནི་འབདཝ་ད་ནཱ་ཁོ་ལས་རྐྱངམ་ཅིག་ལེན་དོ་ག་གཞན་ཁ་ལས་ཡང་ག་དེ་སྦེ་བསྡུ་དོ་ག་ཟེར་ལགས། ད་མ་པ་ཨིན་པས་ལགས། ང་ར་ད་དེ་ཚེ་ནཱ་ལུ་ཨེག་རི་མེནཊ་སའིན་འབད་འོངམ་ད་ལུ་ལས་ཀྱི་མ་ཤེས་ལགས། ནཱ་ལུ་ཨེ་པཱལ་དང་ལི་དེ་སྦེ་ཡོདཔ་ཨིན། ཏེ་ང་བཅས་མ་པ་ཨིན་ནི་འདི་རྫོང་ཁག་གི་ཨེག་རི་ཀལ་ཅར་ཨོ་ཕི་སར་འདི་ཚུ་དང་གཅིག་ཁར་ཡང་ཚར་གཅིག་འབྲེལ་བ་འཐབ་ད་ཡི་ལགས། ཏེ་ལྟཝ་ད་ལུ་ད་ང་བཅས་ཀྱི་ཨ་རུ་ནཱ་ཧེ་པི་ནེསི་ཕཱརམ་གྱིས་ང་བཅས་ལུ་པོརོ་པོ་ཟལ་ལྷོད་ཅི་པ་ལགས། ཏེ་པོརོ་པོ་ཟལ་ལྷོདཔ་ད་ལུ་ཏེ་ཁོ་གིས་འདི་གནམ་མེད་ས་མེད་ཨོར་གེ་ནིཀ་ཨིན་ཟེར། ཏེ་སྨན་རྫས་འདི་ཚུ་ཡང་མ་བཏབ་པའི་གི་ཨིན། ཤུལ་ལས་ང་བཅས་ར་འཚོ་བ་གནས་སྟངས་ལུ་ཡང་འདི་གིས་ར་ཕན་ཐོགས། ང་བཅས་ར་གི་གཟུགས་ཁམས་འབད་རུང་ཡང་འདི་གིས་ར་ཕན་ཐོགས་ཟེར་ང་བཅས་ར་ནཱ་ནས་བསྟུན་གྲོས་དེ་སྦེ་ར་རྐྱབ་སྦེ་དེ་ལས་ཁོ་དང་གཅིག་ཁར་ང་བཅས་ཨེག་རི་མེནཊ་སའིན་འབད་མི་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ཧེ་པི་ནེསི་ཕཱརམ་ནང་འབད་བ་ཅིན་གཅིག་འདི་ག་ཅི་འདུག་ཟེར་བ་ཅིན་གཞན་དང་མ་འདྲ་བའི་གི་ལས་རིམ་ཅིག་འདི་ཐུན་གྱི་གྲལ་ཁར་འཛུལ་ཏེ་གི་སྦེ་མཐུན་རྐྱེན་སྤྱོད་ནི་དང་ས་གོ་འདི་ནང་འོང་སྟེ་གི་སྦེ་ཞབས་ཏོག་འདྲ་མི་འདྲ་སྤྱོད་ནི་འདི་ཨིན་པས་ཟེར། ད་ཞབས་ཏོག་ནང་འཛུལ་མི་མི་ངོམ་ཅིག་ད་ལྟོ་ང་ར་དང་གཅིག་ཁར་ཡོད་ལགས། དང་པ་ར་ནཱ་གི་ངོ་སྤྲོད་ཅིག་དང་ནཱ་ཞབས་ཏོག་འཐུས་མི་གི་གྲལ་ཁར་འཛུལ་ཐངས་ཀྱི་རིམ་པ་ཅིག་ག་དེ་སྦེ་ར་འདུག་ག་ཟེར། བཀའ་དྲིན་ཆེ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་རིས་ཅིག་རེ་རྣམ་རྟོག་མེད་ཟེར་སྦེ་ང་བཅས་ནཱ་ད་རིས་ནཱ་ཨེ་པཱལ་དང་ལི་བཏོག་པར་འོང་ཡི་ལགས། ད་ཨ་ནི་འཐུས་མི་སྦེ་འཛུལ་ནི་འདི་ང་ཡང་མདང་ཞག་ཁམས་ཟླཝ་གཅིག་གི་ཧེ་མ་ནཱ་ཕཱརམ་ཧེ་པི་ནེསི་ཕཱརམ་འདི་ག་དེ་སྦེ་ཡོད་ག་ཟེར་ང་བཅས་བལྟ་བར་འོངམ་ཅིག་འདི་ནཱ་ལུ་གནམ་མེད་ས་མེད་དགའ་ཏོག་ཏོ་སེམས་བག་ཆགས་ཏོག་ཏོ། འདི་ནང་འདི་ཅིག་ལས་ཡང་ཕཱརམ་འདི་ཚུ་གནམ་མེད་ས་མེད་དགའ་ཏོག་ཏོ་འདུག། ཏེ་འདི་ནང་ལུ་ང་བཅས་ཀྱིས་ནཱ་འོང་ད་འབདཝ་ད་ལུ་ཏེ་ནཱ་ཧེ་པི་ནེསི་ཕཱརམ་གྱིས་གསུངས་ཏེ་ཏེ་ནཱ་སྡོད་འབད་བ་ཅིན་ཁྱེད་ར་གོ་སྐབས་འདི་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ང་བཅས་ཀྱིས་ཨ་ནི་ལི་ཅིག་དང་ཨེ་པཱལ་ཅིག་ཏེ་ང་བཅས་ཀྱིས་ཨེ་ཌོཔ་འབད་བ་ཅིན་ཏེ་ལི་ག་ལི་ཏེ་ང་བཅས་ཀྱི་ལི་ག་ལི་ཟེར་མི་འདི་ང་བཅས་ར་གི་ཐོབ་ཐང་ཨིན་ཟེར། ལོ་གཅིག་འདི་ང་བཅས་ར་ག་དེ་འབད་རུང་འབད་ཏེ་ཨ་ནི་འདི་ང་བཅས་ཏེ་ལཱ་ཁོང་གིས་འབད་བྱིན་འོང་ཟེར། ཏེ་ང་བཅས་ག་ནི་འབད་མི་དགོ་པས། ཏེ་ང་བཅས་ནཱ་འོང་སྦེ་ཏེ་ཨ་ནི་འདི་ང་བཅས་ཀྱིས་ཨ་ནི་ཨེ་ཌོཔ་འབད་བཞག། ཏེ་དེ་ལས་ང་བཅས་ར་ནཱ་འོང་ལི་འདི་བཏོག་འབག། དེ་མ་ཚད་ཏེ་ང་བཅས་ནཱ་ཧེ་པི་ནེསི་ཕཱརམ་གྱི་རུམ་དགའ་ཏོག་ཏོ་འདུག་པ་ལགས། གནམ་མེད་ས་མེད་དགའ་ཏོག་ཏོ་ལེགས་ཤོམ་འདུག་ལགས། ཏེ་ཊུ་རིསཊ་གི་སི་ཊེན་ཌརཌ་བ་ལྷག་སྟེ་གི་སྦེ་གནམ་མེད་ས་མེད་དགའ་ཏོག་ཏོ་འདུག་ལགས། ཏེ་ཨ་ནཱ་ལུ་ང་བཅས་ཀྱིས་ལོ་གཅིག་ནང་ལུ་རུམ་གཉིས་སྟོང་པ་ཐོབ་པས་ལགས། འཐུས་མི་སྦེ་འཐུས་མི་སྦེ་འཛུལཝ་ད་འཐུས་མི་གི་གྲལ་ཁར་སྦེ་འཛུལཝ་ད་ལུ་རུམ་གཉིས་འདི་ནམ་ར་འོང་སྟེ་འབད་རུང་ང་བཅས་ཀྱིས་སྤྱོད་ཚུགས་པས། དེ་ལས་བཞེས་སྒོ་སྟོང་པ་ཐོབ་པས། བྲེག་ཕཱསཊ་ཐོབ་པས། ལཱནཆ་ཐོབ་པས། དེ་འདི་ཐོབ་ཐང་ཨིན་མས་ལགས། དེ་འབདཝ་ད་ལུ་དེ་བ་ལྷག་སྟེ་གི་སྦེ་ནཱ་ལུ་གནམ་མེད་ས་མེད་དགའ་སྐྱིད་འདུག་ཟེར་ཞུ་ནི་ལགས། ང་བཅས་ཐིམ་ཕུག་ཨ་རྟག་ར་ཐིམ་ཕུག་འདི་ལཱ་དཀའཝ་སྤྱད་འུ་སྡུག་ཐང་ཆད་འབདཝ་ད་ལུ་ནཱ་འོངམ་ད་ར་ཨ་ཙི་ཅིག་སེམས་ཧིང་སངས་ས་ལཱ་ག་དེ་སྦེ་ར་དགའ་དྲགས་ཡོད་དེ་འབད་དེ་འབད་རུང་ནཱ་ལྷོད་པའི་སྒོ་ལས་གནམ་མེད་ས་མེད་སེམས་ཧིང་སངས་ས་འགྱོཝ་མས་ལགས། ལགས། གཅིག་འདི་ནཱ་ལྟ་བཤལ་ལག་ལེན་པ་སྦེ་ཕྱག་ལཱ་གནངམ་ཨིན་པས་ཟེར། ཨ་ནི་འབདཝ་ད་ང་བཅས་ར་རྒྱལ་ཁབ་ནང་ལུ་ལྟ་བཤལ་གོང་འཕེལ་འདི་འགྱོ་བའི་སྒང་ར་འདུག། ད་ལྟོ་སྦོམ་སྦེ་ར་འགྱོ་དགོཔ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་མའི་གི་མཐུན་རྐྱེན་དང་ཞབས་ཏོག་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ཚོརཝ་ཨིན་པས་ཟེར། ཨ་ནི་འབདཝ་ད་ནཱ་ལྟ་བཤལ་པ་ཡང་འཁྱིད་ས་གོ་འདི་ནང་བྱོན་འབདཝ་ད་ལྟ་བཤལ་གྱི་དོན་ལུ་འོང་འབབ་ལྟ་བཤལ་གྱི་དོན་ལུ་གོ་སྐབས་ག་ཅི་ར་ཡོདཔ་སྦེ་གཟིགསཔ་མས་ག་ཟེར། ལགས་སོ་བཀའ་དྲིན་ཆེ་ལགས། ངེ་གི་མིང་ཀརྨ་རྣམ་རྒྱལ་ཟེར་སླབ་ཨིན་ལགས། ངེ་གི་ཊུར་ཀམ་པ་ནི་གི་མིང་འདི་མར་ཀུ་རི་བྷུ་ཊཱན་ཊེ་རེ་ཝེལ་ཟེར་སླབ་ཨིན་ལགས། ང་ལྟ་བཤལ་ནང་ལཱ་འབད་དེ་ད་ལོ་25 དེ་ཅིག་འགྱོ་དོ་ལགས། ཨ་ནི་འབད་ནི་འདི་གིས་ད་རིས་ང་བཅས་ནཱ་ལཱ་ཁག་སྦེ་ང་ནཱ་ཁ་ཙ་ཁ་ཉིནམ་འོང་མི་འདི་རྣམ་ཅོ་གོཝ་ཅིག་ར་ནཱ་འོང་མི་འདི་ག་ཅི་སྨོ་ཟེར་བ་ཅིན་ཨ་ནི་བཟུམ་གྱི་ས་གོ་ཏེ་ཨ་ནི་བཟུམ་ཅིག་གི་ ཊུ་རིསཊ་གི་པྲོ་ཌག་ཟེར་སླབ་མས་པ་ལགས། ཐོན་སྐྱེད། ཏེ་ཨ་ནི་འདི་ཚུ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ག་ཅི་སྦེ་ཁག་ཆེ་ཏོག་ཏོ་ཟེར་བ་ཅིན་ཨ་ནི་འདི་ཚུ་འདི་སཱས་ཊེ་ནེ་བཱལ་ཊུ་རི་ཛམ་གྱི་དོན་ལས་ང་བཅས་ལོ་གཅིག་བ་ལོ་གཅིག་ང་བཅས་ཀྱིས་མགྱོནམ་འདི་ཚུ་ནཱ་འཁྱིད་འོང་། དེ་ལས་ཁོང་ལུ་ཨེགསི་པི་རི་ཡེནསི་ཟེར་ཁོང་ལུ་ནཱ་ལེགས་ཤོམ་སྦེ་བལྟ་བཅུག། ནཱ་སྡོད་ནི་གི་དོན་ལས་གནམ་མེད་ས་མེད་ང་བཅས་ཀྱི་དོན་ལས་ལྟ་བཤལ་གྱི་དོན་ལས་འདི་ཁག་ཆེ་ཏོག་ཏོ་ཅིག་ཨིན་ལགས། འདི་ཡལ་འགྱོ་ནི་གི་ས་གོ་མེན་ལགས། འདི་ལོ་གཅིག་བ་ལོ་གཅིག་ཡར་རྒྱས་གཏང་ནི་གི་ཨིན་ལགས། ལགས་སོ། ད་ནཱ་ལྟ་བཤལ་ནང་ཕྱག་ལཱ་གནང་སྟེ་གི་སྦེ་ཡོདཔ་ཅིག་ལོ་ངོ་25་དེ་ཅིག་ཡར་སོ་ནུག། ང་བཅས་ཀྱིས་ལོ་རྒྱུས་རེ་ཉན་དེ་ལས་ཞིབ་འཚོལ་རེ་འབད་ལྟ་བཤལ་པ་ཚུ་དང་གཅིག་ཁར་ལོ་རྒྱུས་རེ་སླབ་ནི་གི་གོ་སྐབས་ཐོབ་འབདཝ་ད་ལོག་ཅི་འདི་ཨ་ནི་བཟུམ་ཚུ་བལྟ་བར་འོངམ་ཨིན་པས་པ་ལགས། ལྟ་བཤལ་པ་ཚུ་ས་གོ་གཞན་ཁར་ཡང་ཨ་ནི་བཟུམ་ཡོད་ག་ལགས། མེད་པ་ཅིན་ད་ལས་ཕར་བཟོ་བ་ཅིན་བཟོ་ནི་གི་གོ་སྐབས་དང་ས་གོ་རེ་ག་དེ་སྦེ་གཟིགསཔ་མས་ག་ཟེར། འདི་གནམ་མེད་ས་མེད་དྲི་བ་ལེགས་ཤོམ་ཨིན་པས་ལགས། ང་བཅས་འབྲུག་རྒྱལ་ཁབ་ནང་ག་ཏེ་ར་འགྱོ་རུང་དགའ་ཏོག་ཏོ་ཨིན་ལགས། ནཱ་སྤ་རོ་ཟེར་མི་ཐིམ་ཕུག་ཟེར་མི་ཧོལ་བྷུ་ཊཱན་ང་བཅས་འབྲུག་རྒྱལ་ཁབ་ནང་ལུ་ཁོང་ཁོ་ར་གི་དབྱིབས་དང་བསྟུན་ཏེ་གི་སྦེ་ས་གོ་ག་ནི་བ་དགའ་ཏོག་ཏོ་ཡོད་ལགས། ཧོམ་སི་ཊེ་ཕཱམ་ཧའུསི་གེསཊ་ཧའུསི་ག་ཏེ་འགྱོ་སྟེ་འབད་དེ་འབད་རུང་དགའ་ཏོག་ཏོ་ཡོད། དེ་འབདཝ་ད་ལུ་ཧེ་པི་ནེསི་ཕཱམ་འདི་ག་ཅི་འདུག་ཟེར་བ་ཅིན་ཨ་ནི་ང་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དགོ་པས། ཧེ་པི་ནེསི་ཕཱམ་ལུ། ཁོ་གིས་མནོ་བསམ་རྒྱ་ཆེ་ས་མནོ་བསམ་བཏང་ཞིནམ་ད་ལས་པེ་ཀེ་ཇིང་ཟེར་སླབ་འོང་པ་ལགས། ང་བཅས་ཀྱི་ཊོཊལ་པྲོ་ཌག་པེ་ཀེ་ཇིང་ཐོན་སྐྱེད་འདི་ཁོ་གིས་གནམ་མེད་ས་མེད་སེམས་ཤུགས་བསྐྱེད་ནུག་ལགས་ཁོ་གིས། ང་བཅས་མགྱོནམ་རྐྱངམ་ཅིག་མེན་པར་ང་བཅས་ར་ཨ་ནི་འདི་ད་ནཱ་གི་འདི་ང་བཅས་ཊུ་རིསཊ་འདི་ལུ་རྐྱངམ་ཅིག་མེན་པས་པ་ལགས། ང་བཅས་ར་ལོ་ཀཱལ་འདི་ཚུ་ལུ་ཨིན་པས། ཏེ་ནཱ་ལུ་འོང་ཕཱར་མིང་འབད། ནཱ་ལུ་འོང་ཆུ་འབག། ནཱ་ལུ་འོང་ཐ་ན་ནུབ་མོ་ནཱ་སེམས་ཅན་བལྟ་ནི་གི་གོ་སྐབས་ཡང་འདུག་ལགས། ཏེ་ཨ་ནེམ་ཅིག་ཕཱམ་ནང་ལུ་བལྟ་ནི་གི་གོ་སྐབས་ལེ་ཤ་འདུག། འབད་ནི་གི་གོ་སྐབས་ལེ་ཤ་འདུག། ཨ་ནི་ཅིག་མ་འདྲཝ་འདུག་ལགས། ད་གཞན་ཁར་ལུ་འབད་བ་ཅིན་རུམ་སྡོད་ནི་རྐྱངམ་ཅིག་མས་ལགས། བཟའ་ནི་དང་འཐུང་ནི་རྐྱངམ་ཅིག། ཏེ་ཁོ་གིས་ནཱ་ཧེ་པི་ནེསི་ཕཱམ་ནང་འོང་པ་ཅིན་སྡོད་ནི་འདུག། ཕཱམ་ཧའུསི་ནང་འགྱོ་ནི་འདུག། དོ་རུང་ནཱ་ལས་ཕར་ཧའི་ཀིང་འགྱོ་ནི་འདུག་ལགས། ནཱ་ལས་ཕར་གཡུས་ལེ་ཤ་འདུག་ལགས། ཧའི་ཀིང་འདུག། ཨ་ནེམ་ཅིག་ས་གོ་ནང་ར་ཊུ་རིསཊ་གི་པེ་ཀེཇ་ལེ་ཤ་འདུག་ལགས། ཊུ་རིསཊ་ཕར་ཚུར་འགྱོ་མི་དགོ་པས་ལགས། ཨ་ནཱ་འཁྱིད་འོང་སྦེ་གེསཊ་ཧའུསི་ནང་འདུག། ཏེ་ཨ་ནི་གི་གོ་སྐབས་ཨ་ནི་ཅིག་མ་འདྲཝ་འདུག་ལགས། ནཱ་ལུ་བྱུང་སྟེ་ཐེངས་པ་གཅིག་ཁར་འདི་གོ་སྐབས་བཏང་ནི་མི་འོང་ལགས། ད་རིས་ནཱ་འདི་ནི་ཤིང་འབྲས་བཏོག་པར་འོང་བྱོན་ཡི། ལྟ་བཤལ་འཁྱིད་དེ་བྱོན་ཡི་ལགས། ད་རིས་ཨ་ནི་ང་ར་གི་ཤིང་འབྲས་སོ་སོ་ནུག་ཟེར་ནཱ་ལས་ཧེ་པི་ནེསི་ཕཱམ་གྱིས་གསུངས་དེས་པ་ལགས། ད་ང་ཟླཝ་གཅིག་ཡར་སོ་ཡི་ལགས། ཨ་ནི་ཨེ་ཌོཔ་འབད་དེ། ལགས་སོ། ཏེ་ཟླཝ་གཅིག་ནང་ངེ་གི་ཤིང་འབྲས་འདི་གནམ་མེད་ས་མེད་ལེགས་ཤོམ་སོ་སོ་ནུག་ལགས། ལགས་སོ། ད་ཨ་ནི་མི་འདི་ད་རིས་བཏོག་པར་འོང་ཡི་ལགས། དོ་རུང་ཤིང་ཅིག་བེ་ལེནསི་ཡོད་ལགས། ལགས་སོ། ད་ད་ལྟོ་ནཱ་འདི་ཧེ་པི་ནེསི་ཕཱམ་ཟེར་ད་ང་བཅས་ར་ནཱ་སློབ་དཔོན་རྡོ་རྗེ་ད་ཁོ་ར་གིས་ད་གཞི་བཙུགས་འབད་ཏེ་ཨ་ནི་བཟུམ་མའི་གི་ས་གོ་ནང་ལུ་འོང་ལྟཝ་ད་ལུ་ད་ང་བཅས་ར་གི་རང་བཞིན་དང་ད་མཐུན་པའི་གི་སེམས་ཤུགས་འདི་ཚུ་ཡང་གནམ་མེད་ས་མེད་ང་བཅས་ཀྱིས་ནཱ་འོང་སྦེ་ལྟཝ་ད་ལུ་དེ་སྦེ་འདུག་ཟེར་ཞུ་ནི་ལགས། ད་ང་བཅས་ར་གི་ཏེ་སྦོ་ལོགས་ཁ་ལུ་ར་ད་ནཱ་ག་ར་གིས་མཐོང་ས་ཨིན་མས་ལགས། ད་ང་བཅས་ར་ཇེ་པ་ནིསི་གི་ལི་འདི་ཚུ་བཙུགས། དེ་ལས་ཨེ་པཱལ་འདི་ཚུ་བཙུགས། ད་ཨ་ནི་བཟུམ་མའི་གི་ལཱ་འབད་མི་འདི་ད་རིས་ནངས་པ་ཏེ་དཀོན་སུ་ཅིག་འདུག་ཟེར་ཞུ་ནི་ལགས། འདི་ནང་དོན་ནི་ལས་ཡང་ཏེ་སློབ་དཔོན་རྡོ་རྗེ་ཁོ་ར་ཏེ་མཐོ་རིམ་ཤེས་ཚད་དེ་ལས་ང་བཅས་ར་གི་ཏེ་གཙུག་ལག་ཤེས་རིག་གི་ཏེ་འདི་ཚུ་ཡང་ཁོང་གི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ཏེ་འབད་ཞིནམ་ལས་ཚུར་ད་རིས་ཨ་ནི་བཟུམ་མའི་གི་སོ་ནམ་གྱི་ལཱ་འབད་འོང་མི་འདི་ད་རིས་དཀོན་སུ་ཅིག་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་འཕྲོ་མཐུད་དེ་ར་ལོག་སྟེ་སློབ་དཔོན་རྡོ་རྗེ་དང་གཅིག་ཁར་ལུ་ང་བཅས་ཀྱིས་ནཱ་ལས་མར་དྲི་ལན་ཅིག་འབད་གེ་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ལགས། ད་ང་བཅས་ར་གཞུང་གཡོགཔ་ནང་ལུ་ཏེ་ལོ་ངོ་18་དེ་ཅིག་འདི་ནང་ལུ་ཕྱག་ཞུ། ད་ཨ་ནི་བཟུམ་མའི་གི་ད་སོ་ནམ་གྱི་ལཱ་ཅིག་འབད་དགོ་པས་ཟེར་ཏེ་མནོ་བསམ་ཅིག་བཏང་། དེ་ལས་ཐག་བཅད་དེ་གིས་སྦེ་ཏེ་གཞུང་གཡོགཔ་ནང་ལས་དགོངསམ་ཞུ་བའི་སྒང་ལས་མནོ་བསམ་ཅིག་ག་དེ་སྦེ་ཐག་བཅད་མ་ཚུགསཔ་འདི་ཚུ་ག་དེ་སྦེ་སེམས་ཁ་ལུ་ག་དེ་སྦེ་ཚོར་སྣང་ཚུ་ག་ཅི་བཟུམ་འོངམ་མས་ལགས། ཨ་ནི་འབད་བའི་སྒང་ལས་ལགས། ལགས། ད་མ་པ་ང་ཧེ་མ་འབྲུག་རང་བཞིན་བློ་གཏད་སྲུང་སྐྱོབ་མ་དངུལ་ནང་ལུ་ཏེ་ད་ལས་རིམ་གཙོ་འཛིན་འགོ་དཔོན་ངོ་ཚབ་སྦེ་ཏེ་ལཱ་འབད་ཕྱག་ཞུ་དོ། ཏེ་ཨ་ནི་འབད་རུང་མ་པ་འབྲུག་རང་བཞིན་གནས་སྟངས་ནང་ལུ་ལཱ་འབདཝ་ད་ལུ་ར་གཟའ་ཉིམ་དང་ཟླཝ་ལུ་ཏེ་ཨ་རྟག་ར་ང་ར་ནཱ་འོང་ལཱ་འབད་ནི་ཡོད་ལགས། དེ་འབདཝ་ད་ལུ་ད་ད་རེས་ཕར་འབདན་ཨ་ཙི་ཅིག་ང་ར་ནཱ་གི་ལས་འགུལ་འདི་ཨ་ཙི་ཅིག་ལེགས་ཤོམ་སྦེ་མཐར་ཕྱིནམ་སྦེ་ལེགས་ཤོམ་སྦེ་འབད་དགོ་པས་ཟེར་ཐག་བཅད། དེ་ལས་གཞུང་གཡོག་ནང་ལས་དགོངསམ་ཞུ། ཏེ་དགོངསམ་ཞུ་ད་འདི་ཏེ་ཚར་གཅིག་གཉིས་འདི་བཏང་ཡང་མ་བཏུབ། དེ་རུ་ལོག་ཞུ། ང་ར་གིས་ལོག་ཞུ་སྦེ་ཏེ་ཐག་བཅད་སྦེ་ཏེ་དགོངསམ་ཞུ་ནི་གི་ཐག་བཅད་སྦེ་ཏེ་འོངམ་ད་ལུ་ཏེ་མ་པ་ཨ་ནི་འགོ་ཐོག་དང་པ་ཟླཝ་འདི་ནང་ལུ་ཨ་ཙི་ཅིག་ཧེ་མ་གནམ་མེད་ས་མེད་མནོ་བསམ་ཅིག་ཏེ་ག་ནི་ཡང་མ་བཏང་ལགས། ལགས། ཏེ་ཤུལ་ལས་ཨ་ནི་བཟུམ་སྦེ་འབདཝ་ད་ལུ་ཨ་ཙི་ཅིག་ཝའི་ཟླཝ་ཤུལ་ད་ལུ་འགོ་ཐོག་དང་པ་ནང་ཏོ་ལོབ་ལགས། ཨ་ནི་ང་བཅས་ར་མོ་བཱའིལ་གུ་ ཏིང་ཟེར་ཅིག་འོང་ནི་ཅིག་འདུག་པ། ཟླཝ་བཞི་པ་ཅིག་གཉིས་ཕོག་སྟེ། ཏེ་ཟླཝ་ཨ་ནི་གཅིག་མཇུག་བསྡུ་བའི་སྒང་ལས་ཏིང་ཟེར་འོང་ནི་མིན་འདུག་ལགས། དེ་ནང་ལུ་ད་ཨ་ནི་སྦེ་མེད་དེ་ར་འབད་རུང་ད་ཁྱིམ་མི་ད་ང་བཅས་རའི་མི་ཚེ་ནང་ལུ་ཏི་རུ་གི་ཏི་རུ་འདི་ཁག་ཆེ། དེ་འབདཝ་ད་ཏི་རུ་གཞན་མི་གི་དགའ་བ་ད་སྤྲོ་བ་ཡོད་མི་གི་གཞན་གྱིས་ཐོབ་པས་པ། ཏི་རུ་གཅིག་གིས་མེན་མས་པ་ལགས། མ་ཏི་རུ་འདི་ཁག་འདི་ཆེ། ཞི་བདེ། ནཱ་འོང་ནཱ་ལཱ་འབད་སྡོད། ད་དཔེ་འབད་ནི་ཞུ་བ་ཅིན་ད་ལྟོ་དུས་ཚོད་ཟེར་མཇལ་མཇལཝ་ཨིན་ལགས། ད་དུས་ཚོད་ཟེར་མེད་ང་བཅས་ལུ་ལཱ་འབདཝ་ད་ལུ། ནཱ་ལུ་དེ་ལས་ཀྱི་ང་བཅས་རའི་གི་གཟའ་སྐར་ཨ་ནི་གི་ཉིནམ་ལེགས་ཤོམ་ཨིན་ན་བཟོཔ་ཨིན་ན་ཟེར་འདི་བལྟ་ནི་མེད་ལགས། མི་སེར་ཚུ་གཟའ་སྐར་བལྟ་སྡོད། དུས་ཚོད་བལྟ་སྡོད། ཉིནམ་ག་ཅི་ཨིན་ན་ཟེར་བལྟ་སྡོད་པ་ཅིན་སྐྱེ་ས་སྐྱེ་ཡི་ལགས། དེ་ལས་བཏུབ་ར་མི་བཏུབ། ད་ལཱ་འདི་ཚུ་ག་དེ་སྦེ་འབད་དོ་ལགས། ད་ཨ་ནི་བཟུམ་སྦེ་གི་འཛིན་སྐྱོང་འབད་དགོཔ་ལེ་ཤ་འདུག་སྨོ་ལགས། ད་ཤིང་འབད་བ་ཅིན་ག་དེམ་ཅིག་དེ་ཅིག་ཡོདཔ་ཨིན་ན་འདི་ཚུ་འཛིན་སྐྱོང་འདི་ཚུ་ག་དེ་སྦེ་འབད་ཚུགས་པས་ལགས། ད་ཨ་ནི་འཛིན་སྐྱོང་འབདཝ་ད་མ་པ་ང་བཅས་ར་གི་ད་ལྟོ་ལཱ་འབདཝ་ད་ལུ་ད་ལོ་གཅིག་ནང་ཟླཝ་12་འདུག། ཟླཝ་12་ཡོད་པའི་གི་ནང་ལུ་ཏེ་ཟླཝ་12་འདི་ང་བཅས་ར་ནཱ་ཨ་ནི་གནམ་མེད་ས་མེད་ལཱ་མེད་པ་ལགས། ང་བཅས་ར་གི་ལོ་ཐོག་ད་གཡུས་ཐོག་ཨ་ནི་སྨོ་ལགས། ཚར་གཅིག་ལས་བསྡུ་ནི་མེད་ལོ་གཅིག་ནང་ལུ། དེ་འབདཝ་ད་ལུ་ད་ལྟོ་ང་བཅས་ར་གི་ད་ལྟོ་འདི་གནམ་མེད་ས་མེད་ཀྱི་ཁག་ཆེ་བའི་གི་དུས་ཚོད་ཅིག་ཨིན། ང་བཅས་ར་ཟླཝ་བཞི་པ་ལྔ་པ་ནང་ལས་འབད་དེ་ད་ལྟོ་ཟླཝ་བརྒྱད་པ་དགུ་པ་ཚུན་ཚོད་འདི་ཏེ་ཕྱེད་ཐག་ཐག་ལཱ་ར་ཨིན། ཏེ་ཨ་ནི་བཟུམ་སྦེ་འབད་དེ་ལས་མེན་ཨ་རམ་ངལ་གསོ་གི་ཨ་ཙི་ཅིག་དུས་ཚོད་ཅིག་ཡོད་པས་ཟེར་ཞུ་ནི་སྦེ། ཏེ་ཨ་ནི་གི་ཨ་ཙི་ཅིག་ང་བཅས་ཀྱིས་ལས་རིམ་ཅིག་བཟོ་དགོ་ལགས། དུས་ཚོད་སོན་ནམ་བཏབ་ནི་ཨིན་ན་དཔེ་འབད་ས་གཞི་གི་བཙུགསཔ་ད་ལུ་སོན་ནམ་བཏབ་ནི་ཨིན་ན་ཨ་ནི་ཆུ་ནམ་བླུག་ནི་ཨིན་ན་དེ་ལས་པྲུ་ནིང་ཟེར་ལྟོ་བཀོ་ནི་གི་མ་བཏུབ་མི་གི་ནད་གཞི་ཨ་ནི་བཟུམ་ཡོད་པ་ཅིན་ཤིང་བཅོ་ཁ་རྐྱབ་ནི་གི་ནམ་འབད་དགོཔ་ཨིན་ན་ཨ་ནི་ཚུ་ཁྱད་ཆོས་ཚུ་ཤེས་དགོ་ལགས། ད་ད་རེས་ཨ་ནི་རྐྱངམ་ཅིག་མེན་པར་ནཱ་གི་ཁ་ཐུག་ལུ་ད་ང་བཅས་ར་ཤིང་འབྲས་ཀྱི་རིགས་རྐྱངམ་ཅིག་མེན་པར་འབད་ཞིནམ་ལས་གཞན་ལ་ལུ་ད་འདི་ནང་ལུ་ཇམ་གསོ་སྐྱོང་འབད་དེ་ལས་ཨ་ནི་བཟུམ་མའི་གི་འདི་ཚུ་ཡང་ཏེ་མཛད་པའི་གི་ལོ་རྒྱུས་ཚུ་ད་ལྟོ་གནས་སྟངས་འདི་ཚུ་བལྟ་བའི་བར་ད་ལུ་ཨ་ནི་ཚུ་ཡང་ཏེ་ནཱ་གིས་ལཱ་འབད་བའི་གི་ད་འདི་ཚུ་ང་བཅས་ཀྱི་མཐོང་སྣང་ནང་ལུ་དེ་སྦེ་འདུག་ཟེར་ཞུ་ནི་ལགས། འདི་ཚུ་ཡང་ག་དེ་སྦེ་ག་ཅི་ག་ཅི་བཟུམ་ར་འབད་དོ་ལགས། ལགས་སོ། ད་ང་བཅས་ར་ནཱ་འདི་ཧེ་པི་ནེསི་ཕཱརམ་ཟེར་ས་ལུ་ད་ང་བཅས་ར་ནཱ་གི་གཡུས་ཐོག་ཨ་ནི་ད་ཇ་པཱན་གྱི་ལི་མས་སྨོ་ཤིག་ལགས། ལི་ཨེ་པཱལ་དང་སྟར་རྡོག་གསུམ་རྐྱངམ་ཅིག་གིས་མ་དོ་བར་ང་བཅས་ར་གི་ནཱ་ལུ་མི་གིས་ནཱ་ཞག་བཞུགས་བཏུབ་པའི་གི་ཏེ་རི་ཟོརཊ་བཟུམ་སྦེ་ད་སྡོད་ནི་གི་ཏེ་ཉམས་མྱོང་ཁྱད་ཆོས་ཨ་ནི་མ་འདྲཝ་སྦེ་ཐོབ་ནི་གི་དོན་ལུ་ཞག་ཨ་ནི་ནཱ་ཧོ་ཊེལ་བཟུམ་སྦེ་ར་སྡོད་ནི་གི་ལས་རིམ་ཅིག་ཡོད་པ་ལགས། ནཱ་འདི་མང་ཤོས་ར་ཐབ་ཚང་ནང་འཛུལ་ད་མི་ཆོག་ལགས། དེ་འབདཝ་ང་བཅས་ནཱ་ལུ་མགྱོནམ་ཚུ་ནཱ་བྱོན་མི་ཚུ་ང་བཅས་རའི་ལྡུམ་ར་ནང་འགྱོ་ལྟོ་ཨེ་མ་ད་ཚི་ཅིག་བཟོ་རུང་ཡང་ཅིན་ཀ་ཀུར་གྱི་སུབ་ཅིག་བཟོ་ནི་ཟེར་སྒོང་རྡོག་ད་ཚི་ཅིག་བཟོ་ནི་ཟེར་འབད་རུང་ཨ་ནི་ཁོ་ར་ར་འོང་འཐུ་ཨ་ནི་ཨེ་མ་ལས་འགོ་བཟུང་འཐུ་ནཱ་འབད་འབད་ཨ་ནི་བཞེས་སྒོ་བཟོ་ནི་གི་ལས་རིམ་ཨ་ནི་ཁོང་ལུ་ཨ་ནི་བྱིན་ཏེ་ཡོད། ཨ་ནི་ཀུ་ཀིང་ཀི་ལཱསི་ཟེར་གཉིས། ད་གསུམ་པ་ལྷོདཔ་ད་ལུ་ད་སྒོང་རྡོག་འཐུ་ནི་གི་ལགས། ད་མང་ཤོས་ར་སྒོང་ མང་ཤོས་ཅིག་ང་བཅས་ར་ཏེ་གཡུས་ཁ་ལས་གྲོང་གསེབ་ལས་ཏེ་ཁྲོམ་ཁ་ལུ་གནས་སྤོ་འགྱོ་བའི་གི་ཏེ་དུས་ཚོད་ཁ་ལུ་ད་རེས་ནཱ་གི་ཁ་ཐུག་ལས་འབད་བ་ཅིན་ཏེ་ཁྲོམ་ཁ་ལས་ཏེ་ང་བཅས་ར་ནཱ་ཏེ་གྲོང་གསེབ་གཡུས་ཚན་ནང་ལུ་འོང་སྟེ་གི་སྦེ་ཨ་ནི་བཟུམ་མའི་གི་སོ་ནམ་གྱི་ལཱ་འདི་ཚུ་འབདཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་དང་འབྲེལ་བའི་གི་གདོང་ལེན་འདི་འདུག། ཨིན་རུང་ད་ང་བཅས་ར་གི་ཏེ་ནཱ་གི་ཁ་ཐུག་ལས་ཨ་ནི་བཟུམ་མའི་གི་ལཱ་རེ་འབད་མི་ཡོད་པ་ཅིན་སེམས་ཤུགས་རེ་བསྐྱེད་འདི་ནང་ལུ་ཏེ་བསླབ་བྱ་རེ་ག་ཅི་ར་རྐྱབ་ནི་ཡོད་རུང་ར་ཞུ་ཅི་ལགས། ད་ཨ་ནི་འདི་མ་པ་ང་བཅས་ར་གི་ད་ན་གཞོན་ཚུ་མས། ཏེ་མ་པ་ལཱ་འབད་དོ་འདི་དཀའ་ངལ་འདི་ཡོད། དེ་འབད་རུང་ཏེ་ང་འབདན་རྒྱལ་ཁབ་ཕྱི་ཁ་ལུ་ཨོསི་ཊྲེ་ལི་ཡ་ལུ་མི་ཌལ་ཨིསཊ་ལུ་འདི་ནང་ལུ་འགྱོ་དགོཔ་མེད་ཟེར་ཞུ་ནི་སྦེ་ཨིན། ལཱ་འབད་ར་འབད་ཁ་དང་ལགཔ་ལྟག་མཐུད་དཀའཝ་སྤྱད་ཚུགས་པ་ཅིན་ནཱ་བྷུ་ཊཱན་ང་བཅས་རའི་རྒྱལ་ཁབ་ནང་ར་འོང་འབབ་བཟོ་ཚུགསཔ་དགའ་ཏོག་ཏོ་སྐྱིད་ཏོག་ཏོ་ཡོད། ང་བཅས་རྒྱལ་ཁབ་གཞན་དང་མི་འདྲ། ག་ཅི་ར་འབད་རུང་བདེ་ཏོག་ཏོ་ཡོད། ཏེ་ནཱ་སྡོད་སྦེ་ལཱ་འབད་བ་ཅིན་ནཱ་ར་དྲག་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་ད་ལས་འགུལ་ལེ་ཤ་བརྩམས་ཏེ་ད་དཔེ་འབད་ཅིག་ད་ཅི་ང་ཨ་ནི་ཞུ་ཡི། ད་མི་དབང་མངའ་བདག་རིན་པོ་ཆེ་ལུ་རྒྱལ་སྲུང་གི་འཆར་གཞི་སྨོ་ལགས། ཐུགས་ཀྱི་དགོངས་ཐུགས་ཀྱི་ཨ་ནི་མས། འཁྲུངས་འཁྲུངས་པའི་གི་ལས་འགུལ་ཅིག་མས། ཨ་ནཱ་ལུ་ཏེ་སབ་ཇི་ད་མས་ལགས། ཚོད་བསྲེ་གི་ཤིང་འབྲས་ལས་ག་ཅི་འབད་རུང་ཤ་སྒོང་རྡོག་ད་ཚི་མར་ཁུ་ག་ཅི་ག་དེམ་ཅིག་འགྱོ་ནི་མས། ཏེ་ད་འདི་ལོ་གཅིག་གཉིས་ཀྱི་ལས་འགུལ་མེན་ཏེ་ལགས། སོ་སོ་གི་ལས་འགུལ་ཚུ་འབདན་ཏེ་མཇུག་བསྡུ་ཅི་ཏེ་ག་ར་མཇུག་བསྡུ་བས། ཨ་ནི་འདི་ཤ་ར་མས། ཏེ་ཁོང་གིས་རུང་ག་དེམ་ཅིག་ཨིན་རུང་ཁོང་གིས་འབག་འགྱོ་ནི་མས། ད་འོང་ལགས། བཟའ་སྤྱོད་ལས་ཁུངས་ཀྱི་ཁ་ཐུག་ལས་གནམ་མེད་ས་མེད་དང་པ་ང་བཅས་རའི་མི་སེར་ཚུ་ལུ་གནང་མས་གོ་སྐབས། ཨ་ནི་ལུ་ཕུལ། འདི་དང་བསྟུན་ཚུ་ལུ་ངེའི་ཞུ་ནི་ཟེར་རུང་གསོལ་འདེབས་ཟེར་རུང་ལཱ་འདི་ཨ་ཙི་རྩ་འགེངས། ང་བཅས་ར་གི་གོ་སྐབས་ཚོང་གི་ད་རིག་པ་ལྗགས་རྩིས་འདུག། ད་བསྒྱུར་བཅོས་ང་ད་ཅི་ཞུ་བཟུམ་ཡོད། ཚན་རིག་གི་ཁ་ཐུག་ལས་ད་སྨོ་ལགས། ད་ལཱ་ཏོག་ཙི་ཨ་ནི་སྦེ་བཀོ་དགོཔ་ར་མེད་པ། ད་པ་ཝར་ཊི་ལར་འཕྲུལ་ཆས་ཀྱི་ཐོག་ད་སི་མཱརཊ་ཕོན་གྱི་ཡུསི་ཌིཔ་ཨི་རི་གེ་ཤཱན་ཌྲོན་ཡུསི་འབད་དེ་སོན་རིགས་ཚུ་ད་གཞུང་གི་ཁ་ཐུག་ལས་སོན་ཨ་ནི་ལུད་འདི་ཡང་ཏེ་ཨ་ནི་སྨན་རྫས་མེན་པའི་ཨོར་གེ་ནིཀ་གི་ ཕར་ཊི་ལའི་ཛར་ཟེར་ཨ་ནི་ནང་འདྲེན་འབད་ནི་དང་བཟོ་ནི་གི་ཧ་ལམ་ཅིག་གནས་ཚུལ་ཨ་ཙི་ཅིག་གོ་ཡི། ཨ་ནི་བཟུམ་འོང་པ་ཅིན་ཏེ་འཇམ་ར་འཇམ་ལགས། ཨ་ནི་སྦེ་ཏེ་ཏི་རུ་འདི་ནཱ་ར་ཡོད། དེ་འབདཝ་ད་ཏི་རུ་འདི་ཐོན་དགོ་པས། ཏེ་དེ་འབདཝ་ད་ལུ་ཁ་དང་ལགཔ་ལྟག་མཐུན་སྦེ་ཨ་ཙི་དཀའཝ་སྤྱད་མ་ཚུགས་པ་ཅིན་ཨ་ཙི་ལཱ་ཁག་ཡོད། ཏེ་ཨ་ནི་ཟེར་བ་ཅིན་རྒྱལ་ཁབ་ཀྱི་ཕྱག་ཞུ་ནི་ཟེར་རུང་འདྲ། མ་འོངས་པ་གི་ག་ཅི་ཟེར་རུང་ང་བཅས་ར་གི་ན་གཞོན་ཚུ་མས། ཏེ་ཨ་ནི་གི་ཏེ་གོ་སྐབས་འདི་ལེགས་ཤོམ་སྦེ་ར་ཡོད། གོ་སྐབས་གཞུང་ཞབས་ལས་ར་འདུག། ཏེ་ལཱ་འདི་ཟེར་སྦེ་ཏེ་ཁྱོད་ར་ཆ་རོགས་རེ་འབད་དགོ་པ་ཅིན་ད་ང་ངེའི་མི་ཚེ་གཅིག་དང་ཨ་ནི་བཟུམ་ལཱ་འབད་ནི་གི་སྤྲོ་བ་ཨིན། ཏེ་ང་གིས་ཆ་རོགས་འབད་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ལགས་སོ། ད་ད་རིས་ལས་རིམ་ནང་ལུ་ད་གཙོ་བོ་ར་ཏེ་ད་རིས་ཨ་ནི་བཟུམ་ད་ང་བཅས་ར་ད་དཔེ་སྟོན་བཏུབ་པའི་གི་ཏེ་ད་རིས་མི་སེར་སོ་ནམ་པ་ཅིག་ཨིན་ཟེར་ཞུ་ནི་ལགས། ཁོ་ར་ཏེ་གཞུང་གཡོགཔ་ནང་ལུ་ལོ་18་དེ་ཅིག་དེ་ནང་ལུ་ཕྱག་ཞུ། ད་རིས་མནོ་བསམ་ཅིག་བཏང་སྟེ་གིས་སྦེ་ད་ང་བཅས་ར་ས་གོ་ག་ཏེ་ར་སྡོད་དེ་གིས་སྦེ་དེ་སྦེ་ཟེར་རུང་འདི་ཕྱག་ཞུ་ནི་འདི་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་རིས་སོ་ནམ་གྱི་ལཱ་འབད་དེ་གིས་སྦེ་དེ་སྦེ་ཟེར་རུང་འདི་ཕྱག་ཞུ་ནི་ཨིནམ་ལས་བརྟེན་ཏེ་གིས་སྦེ་ད་ཨ་ནི་བཟུམ་མའི་གི་ས་གོ་ནང་འོང་། ད་རིས་སྤ་རོ་རྫོང་ཁག་ནང་ལུ་ཨིན་མས། ད་ང་བཅས་ར་ཆུ་འཛོམས་ལས་ཀི་ལོ་མི་ཊར་6་དེ་ཅིག་གི་ཏེ་ས་གནས་ནང་ལུ་ད་ད་རིས་ཁོ་གི་ནང་ལུ་ད་ཨེ་ཀར་འབད་བ་ཅིན་ང་བཅས་ར་ས་ཆ་ད་ཨེ་ཀར་4་དེ་ཅིག་གི་ནང་ལུ་ད་ང་བཅས་ར་ཇ་པ་ནིས་ཀྱི་འདི་ནང་ལུ་ལི་བཙུགས། དེ་ལས་ཨེ་པཱལ་འདི་ཚུ་བཙུགས། དེ་ལས་རྟ་མགོ་འདི་ཚུ་བཙུགས། དེ་གིས་མ་དོ་བར་ཏེ་གཞན་སོ་སོ་ད་ང་བཅས་ར་ཚོད་བསྲེ་གི་ལཱ་འདི་ཚུ་ཡང་འབད། སེམས་ཅན་གྱི་ཏེ་གསོ་སྐྱོང་འབད་ནི་གི་ལཱ་འདི་ཚུ་ཡང་འབད་དེ་གིས་སྦེ་ཏེ་ད་རིས་དཔེ་སྟོན་བཏུབ་པའི་གི་ད་རིས་ལྡུམ་ར་ཅིག་ནང་ལུ་བཟོ་སྟེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ཀྱི་ལས་རིམ་འདི་གཙོ་བོ་ར་ཕུལ་དགོ་མི་འདི་ཏེ་གནད་དོན་ཏེ་ངོ་མ་ར་ཏེ་ཨ་ནི་བཟུམ་མའི་གི་ས་གོ་ནང་ལུ་ཏེ་ཁོང་གི་ཁ་ཐུག་ལས་རྩ་འགེངས་ཏེ་གིས་སྦེ་ལཱ་འབདཝ་ལས་བརྟེན་ཏེ་གིས་སྦེ་ཕུལཝ་ཨིན་ཟེར་ཞུ་ནི། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། སྤྱི་ཟླ་11པའི་སྤྱི་ཚེས་11ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དུས་སྟོན་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་ཉིནམ་ཁྱད་པར་ཅན་འདི་ཁར་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་ང་བཅས་ར་འབྲུག་གཞུང་དང་མི་སེར་དེ་ལས་དམིགས་བསལ་གྱིས་མི་དབང་མངའ་བདག་རིན་པོ་ཆེ་མཆོག་ལུ་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་ཞི་བདེ་དང་དགའ་སྐྱིད་གནས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་11པའི་སྤྱི་ཚེས་11ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དུས་སྟོན་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་ཉིནམ་ཁྱད་པར་ཅན་འདི་ཁར་བཀྲ་ཤིས་བརྡ་དོན་དང་བརྒྱུད་འབྲེལ་ཚད་འཛིན་གྱིས་འཛིན་སྐྱོང་དང་ལས་གཡོག་ཡོངས་ཀྱི་ཁ་ཐུག་ལས་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་དམངས་གཙོའི་རྒྱལ་སྤྱི་གི་རྒྱལ་ཁབ་འདི་ནང་དབུ་འཕང་དགུང་ལས་མཐོ་བའི་མི་དབང་རྒྱལ་སྤྱི་གི་བཀའ་ཁྲིམས་བཟང་པོའི་འོག་ལུ་ལུས་སེམས་བདེ་བའི་ངང་ལུ་གནས་བཅུག་ཟེར་ཞུ་ནི་དང་མི་དབང་རྒྱལ་པོའི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་11པའི་སྤྱི་ཚེས་11ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དུས་སྟོན་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་ཉིནམ་ཁྱད་པར་ཅན་འདི་ཁར་ཐིམ་ཕུག་ཁྲོམ་སྡེའི་བཟའ་ཚང་ཚུ་གིས་ང་བཅས་ར་འབྲུག་གཞུང་དང་མི་སེར་དེ་ལས་དམིགས་བསལ་གྱིས་ས་སྐྱོང་མིའི་དབང་པོ་མི་དབང་མངའ་བདག་རིན་པོ་ཆེ་མཆོག་ལུ་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་དམངས་གཙོའི་རྒྱལ་སྤྱི་གི་རྒྱལ་ཁབ་འདི་ནང་ལུ་སེམས་བདེ་བའི་ངང་ལུ་གནས་བཅུག་ཟེར་ཞུ་ནི་དང་མི་དབང་རྒྱལ་པོའི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་11པའི་སྤྱི་ཚེས་11ལུ་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་ཉིནམ་ཁྱད་པར་ཅན་འདི་ཁར་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་འབྲུག་གཞུང་རྩ་བ་གསུམ་ལུ་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་དམངས་གཙོའི་རྒྱལ་ཁབ་འདི་ནང་མི་དབང་རྒྱལ་སྤྱི་གི་བཀའ་ཁྲིམས་བཟང་པོའི་འོག་ལུ་ཞི་བདེ་དང་དགའ་སྐྱིད་ཀྱི་ངང་ལུ་གནས་བཅུག་ཟེར་བའི་སྨོན་འདེབས་ཕུལ་ནི་དང་མི་དབང་རྒྱལ་པོའི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ་བཅུག་ཟེར་བའི་སྨོན་འདེབས་ཕུལཝ་ཨིན། ཨེ་བི་ཊེ་རེ་ཝལ་གྱིས་སྤྱི་ཟླ་12པའི་སྤྱི་ཚེས་24ལུ་བཱསི་ཀྱི་ཐོག་ལས་དང་སྤྱི་ཟླ་12པའི་སྤྱི་ཚེས་25ལུ་གནམ་གྲུའི་ཐོག་ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་50000སྦེ་སྤྱི་ཟླ་12པའི་སྤྱི་ཚེས་25ལུ་དང་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་47000སྦེ་སྤྱི་ཟླ་12པའི་སྤྱི་ཚེས་27ལུ་ཉིན་གྲངས་10གྱི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་འགྲོ་འགྲུལ་ངན་བཅོལ་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཆེ་ཤོས་ཚུ་ག་ར་མཇལ་ཚུགས་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་17444421དང་777160177གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་ཟླ་མཇུག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་24གི་རིང་ལུ་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་དེ་ལས་མུམ་བཱའི་ལུ་གྲུབ་ཐོབ་བརྒྱད་ཅུའི་སྒྲུབ་ཁང་108་དེ་ལས་ཨ་ཇན་ཊ་དང་ཨེ་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17791936 དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བཀྲ་ཤིས་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་དུས་ཚོད་དགའ་ཤོས་འདི་བཟུམ་ཅིག་ཁར་མཛེས་ཉམས་ལྡན་པའི་འབྲུག་གི་རྒྱལ་ཁབ་ནང་ལུ་ལྟ་བཤལ་འགྱོ་དགོ་མནོ་མི་ཚུ་གི་དོན་ལུ་བཀྲ་ཤིས་མཁའ་འགྲུལ་གྱིས་དམིགས་བསལ་གྱི་ཤོག་འཛིན་གྱི་གོང་ཚད་མར་ཕབ་ཀྱི་ཞབས་ཏོག་ཕུལ་དོ་ཟེར་ཨིན་མས། དེ་ཡང་སྤྱི་ཟླ་12པ་ལས་སྤྱི་ཟླ་2པ་ཚུན་ས་གོ་ཚུ་ག་ནི་བ་ལེགསཔ་དང་འཇའ་ཆི་ཆི་མཐོང་ཚུགསཔ་ལས་ག་ར་གིས་བཀྲ་ཤིས་མཁའ་འགྲུལ་གྱི་ཞབས་ཏོག་ལེན་ཏེ་འབྲུག་རྒྱལ་ཁབ་ནང་ལུ་ལྟ་བཤལ་པ་སྦེ་བྱོན་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17772052 དང་77463503གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ན་བུ་གྲ་སྒྲིག་ཡོད་ག། ན་བུ་གྲ་སྒྲིག་ཡོད་ག། གཅིག་གློ་བལ་རིཆ་འགྲོ་དོན་གྱི་ཧོངས་ལས་ལས་རིམ་Australian Education Day ཟེར་སྤྱི་ཟླ་11པའི་ཚེས་16ལུ་ཉི་མ་ཆུ་ཚོད་12ལས་འགོ་བཙུགས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་ཐོ་བཀོད་འབད་དེ་བཀའ་དྲིན་བསྐྱང་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་02-322600དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་དཔལ་སྒྲོན་གྱིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རེས་རྒྱལ་ཁབ་མཐའ་དབུས་མེད་པའི་ས་གནས་ཚུ་ནང་ལུ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་69བཞེས་པའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ཡོདཔ་ཨིན། དགེ་ལེགས་ཕུག་མ་རྩ་གཞི་བཙུགས་དང་གོང་འཕེལ་ལས་འཛིན་གྱིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལུ་རྒྱལ་ཁབ་གོང་འཕེལ་གྱི་ལས་རིམ་ཅིག་སྒོ་འབྱེད་འབད་ནུག། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་69བཞེས་པའི་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་ད་རེས་རྒྱལ་ས་ལུ་སྦེ་Promoting GNH Dialogue ཟེར་བའི་བརྗོད་དོན་གུ་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གྲོས་བསྡུར་ལས་རིམ་ཅིག་འགོ་འདྲེན་འཐབ་ཡོདཔ་ཨིན། ཏེ་གྲོས་འཛོམས་འདི་ནང་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྟེ་བའི་གི་གཙོ་འཛིན་དང་སྐྱབས་འཛིན་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་དབུ་བཞུགས་གནང་ཡི། གྲོས་བསྡུར་ལས་རིམ་ནང་མཐོ་རིམ་སློབ་གྲྭ་དང་ལག་བཟོ་ཚོགས་པ་དེ་ལས་སྒེར་སྡེ་ནང་ལས་གྲལ་ཁར་གཏོགས་མི་ཚུ་གིས་ཁོང་རའི་ཉིན་ལྟར་གྱི་ལཱ་དང་ལས་རིམ་ཚུ་ནང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་བརྩི་མཐོང་ཚུ་ག་དེ་སྦེ་ར་གྲངས་སུ་ཚུད་དོ་ཡོདཔ་ཨིན་ན་གི་སྐོར་ལས་བཤད་ཅི། ད་རུང་ཁོང་ཆ་ཁྱབ་ཀྱིས་འབྲུག་གི་ཁྱད་ཆོས་བཟང་པོའི་ལྟ་བ་ཞི་བདེ་འདི་གིས་མི་སྡེའི་མཉམ་འབྲེལ་དང་མཐུན་ལམ་ག་དེ་སྦེ་ཡར་དྲག་བཏང་ཚུགས་ག་གི་སྐོར་ལས་ཡང་བཤད་ཅི། ཏེ་ཤེས་རབ་རྩེ་མཐོ་རིམ་སློབ་གྲྭ་དང་སྐད་ཡིག་དང་ལམ་སེལ་མཐོ་རིམ་སློབ་གྲྭའི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཚོགས་ཕྲན་གྱི་སློབ་ཕྲུག་ཚུ་གིས་ཁོང་རའི་ཚོགས་ཕྲན་གྱི་ལཱ་ཚུ་བཤད་ཡོདཔ་ད་དེ་ཚུ་ཡང་དབང་པོ་སྐྱོན་ཅན་འབད་མི་ཨ་ལུ་ཚུ་གི་དོན་ལུ་ཁས་བླངས་འབད་མི་དང་ཕྱགས་སྙིགས་འཛིན་སྐྱོང་དང་བསྐྱར་བཟོ་དེ་ལས་སོ་ནམ་གྱི་ལཱ་འབད་མི་ཚུ་ལུ་ཡུན་བརྟན་ཞིང་ལཱ་གི་རྒྱབ་སྐྱོར་འབད་མི་ཚུ་ཨིན་མས། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་སྐོར་ལས་བཀོད་ཁྱབ་བརྡ་སྤྲོད་འབད་མི་ཤེས་རིག་བློན་པོ་འབྲུག་ཁྲ་ཁུར་སིང་པའུ་ཌེལ་གྱིས་རྒྱལ་ཡོངས་དགའ་སྐྱིད་དཔལ་འཛོམས་ལག་ལེན་འཐབ་ནི་འདི་ང་བཅས་ག་ར་གི་འགན་ཁུར་ཨིན་ཟེར་བཤད་ཅི། ཁོ་གིས་སླབ་མིའི་ནང་མི་དབང་འབྲུག་རྒྱལ་བཞི་པ་མཆོག་གི་ཐུགས་དགོངས་ལས་འཁྲུངས་མི་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་འཛམ་གླིང་ནང་ཡོངས་གྲགས་ཐོན་དང་ཐོན་བཞིན་དུ་ཡོད་ཟེར་ཨིན་མས། རྒྱལ་ཡོངས་དགའ་སྐྱིད་དཔལ་འཛོམས་ང་བཅས་ག་ར་གིས་ལེགས་ཤོམ་སྦེ་ཧ་གོ་སྟེ་སྦེ་དེ་དང་འཁྲིལ་ཏེ་སྦེ་ང་བཅས་ཀྱིས་ལཱ་འབད་ཚུགས་པ་ཅིན་རང་བཞིན་གྱིས་སྦེ་ར་ང་བཅས་ཀྱི་རྒྱལ་ཁབ་འདི་ཞིང་ཁམས་བཟུམ་སྦེ་ར་ལེགས་ཤོམ་སྦེ་འགྱོ་ཚུགས་ནི་གི་འོས་འབབ་སྦོམ་སྦེ་ར་འདུག་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ང་བཅས་ཀྱི་གཞུང་གིས་རྐྱངམ་ཅིག་མེན་པར་འབད་ཞིནམ་ལས་ང་བཅས་ཀྱི་སློབ་གྲྭ་འདི་ཚུ་གིས་རྐྱངམ་ཅིག་མེན་པར་འབད་ཞིནམ་ལས་ང་བཅས་མི་འབྲུག་པའི་གི་མི་སེར་རེ་རེ་བཞིན་དུ་གིས་སྦེ་མི་དབང་མངའ་བདག་རིན་པོ་ཆེ་གིས་གནང་མི་གི་བྱིན་རླབས་འདི་བདག་འཛིན་འབད་དེ་སྦེ་ལཱ་འབད་ཚུགས་པ་ཅིན་འདི་ང་བཅས་ཀྱི་དམིགས་ཡུལ་འདི་ཚུ་ག་ར་འགྲུབ་ར་འགྲུབ། སྤྱི་ལོ་2016ལས་ཚུར་ལྟེ་བའི་ལོ་ལྟར་ལས་རིམ་དང་འབྲེལ་རྒྱལ་ཡོངས་དགའ་སྐྱིད་ཀྱི་ཉིནམ་ཡང་བརྩི་སྲུང་འབད་ཡོདཔ་ཨིན། རྒྱལ་ཁབ་ནང་ལུ་མ་ཚད་རྒྱལ་ཡོངས་ག་ཏེ་ར་འཛམ་བུ་གླིང་རྒྱལ་ཁབ་ནང་ལུ་ཡང་དར་ཁྱབ་འགྱོ་བའི་གི་ང་བཅས་ཏེ་ད་གཞི་རྩ་དང་ལྟ་བ་གོང་འཕེལ་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ག་ཏེ་ར་འབད་རུང་ཁྱབ་སྟེ་ཡོད་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྟེ་བ་གི་ཁ་ཐུག་ལས་ཏེ་གུས་ཞབས་དང་གུས་བཏུད་ཀྱི་ཕུལ་ནི་གི་གོ་སྐབས་ཅིག་སྦེ་ལེནམ་ཨིན་ཟེར་ཞུ་ནི་ལགས། འབྲུག་རྒྱལ་ཁབ་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་འཁྲུངས་ཡུལ་ཨིན་པས་དགའ་སྐྱིད་དང་ཞི་བདེ་ལུ་གཙོ་བོ་བཟུང་མི་དང་བསྟུན་ལས་རིམ་འདི་གིས་མི་སྡེའི་ནང་རྒྱུ་ཆ་གི་བདེ་བ་དང་སེམས་ཀྱི་ཞི་བདེ་གི་བར་ན་ཚད་ལྡན་གྱི་མཐུན་ལམ་སྒྲུབ་ནི་གི་རྩིས་རྐྱབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་དགའ་སྐྱིད་དཔལ་འཛོམས་དང་ཁྲིམས་ཀྱི་རྒྱལ་སྤྱིའི་ཞལ་འཛོམས་ཐེངས་བཞི་པ་འདི་ད་རེས་ལས་སྤ་རོ་ལུ་ཡོད་པའི་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་ནང་ལུ་ཚོགས་ནི་འགོ་བཙུགས་ནུག། ཏེ་དྲང་ཁྲིམས་དང་དགའ་སྐྱིད་ཟེར་མི་གི་བརྗོད་དོན་གྱི་ཐོག་ལུ་ཚོགས་མི་ཉིནམ་གསུམ་གྱི་ཞལ་འཛོམས་འདི་གིས་འབྲུག་པའི་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་བརྩི་མཐོང་ཚུ་ད་རེས་ནངས་པ་གི་ཁྲིམས་ལུགས་ནང་ལུ་བཙུགས་ནི་གི་རྩིས་རྐྱབ་ཨིན་མས། ལོ་གཉིས་ཀྱི་བར་ན་ཚར་རེ་ཚོགས་སྲོལ་ཡོད་མི་ཞལ་འཛོམས་དེ་ནང་འབྲུག་དང་རྒྱལ་སྤྱི་ལས་ཁྲིམས་ཀྱི་མཁས་མཆོག་དང་ཁྲིམས་ལུགས་ལག་ལེན་འཐབ་མི་ཚུ་འཛོམས་དོ་ཡོདཔ་ཨིན་མས། ཏེ་ཞལ་འཛོམས་དེ་ཡང་སྤྱི་ལོ་2018ལས་ཚོགས་ནི་འགོ་བཙུགས་ནུག། ཞལ་འཛོམས་ཉིནམ་དང་པའི་ནང་འབྲུག་གི་དྲང་ཁྲིམས་དང་ཁྲིམས་ལུགས་བརྩམ་ནི་གི་སྟབས་མ་བདེཝ་དེ་ལས་རྩོད་གཞི་ཕྱེ་ནི་དང་དགའ་སྐྱིད་དེ་བཟུམ་སྦེ་ཉེས་བྱ་དང་བཙོན་ཁྲིམས་ཚུ་གི་སྐོར་ལས་གྲོས་བསྡུར་ཚུ་འབད་ནུག། ད་ང་བཅས་ཀྱིས་སོ་སོ་གཞན་འདི་ཚུ་ནང་འབད་བ་ཅིན་ག་ར་ང་བཅས་ཀྱིས་ཧེ་མ་ལས་ར་ཞལ་འཛོམས་མང་རབས་ཅིག་རྐྱབ་ཀི་དེབ་མང་རབས་ཅིག་བཏོན་ཚར་ནུག། ཨིན་ཏེ་ར་འབད་རུང་ཁྲིམས་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་བར་ན་ལུ་འབྲེལ་བ་ག་དེ་སྦེ་ག་ཨ་ནི་འདི་ང་བཅས་ནང་ད་ལྟོ་གནམ་མེད་ས་མེད་འབདཝ་མིན་འདུག་ཟེར། དོ་རུང་འགོ་འདྲེན་འཐབ་མི་ཚུ་དང་འཁྲིལཝ་ད་ཞལ་འཛོམས་འདི་ཡང་འབྲུག་ལུ་དྲང་ཁྲིམས་ཀྱི་ཞབས་ཏོག་དང་སྟབས་མ་བདེཝ་ཡོད་མི་ཚུ་སེལ་ནི་གི་གོ་སྐབས་ཅིག་ཨིན་ཟེར་བཤད་ཅི། དེ་ཡང་ཁོང་ཆ་ཁྱབ་ཀྱིས་བཤད་མི་ནང་སིང་ག་པོར་དང་ཨིས་ར་ཨེལ་དེ་ལས་USAདང་གཞན་མི་རྒྱལ་ཁབ་ཚུ་ནང་ལས་མཁས་མཆོག་ཚུ་གིས་བཤད་མི་གནད་དོན་དང་ཞིབ་འཚོལ་ཚུ་གིས་དཀའ་ངལ་ཚུ་སེལ་ནི་ལུ་ཕན་ཐོགས་ཟེར་ཨིན་མས། ཁྲིམས་ཀྱི་སྐོར་ལས་ཤེས་ནི་གི་དོན་ལུ་ང་བཅས་ཀྱིས་ཞིབ་འཚོལ་འབད་འབདཝ་དགོ་པས་ལགས། ཏེ་ང་བཅས་ར་གིས་ཁྲིམས་ཀྱི་ལག་ལེན་ལེགས་ཤོམ་སྦེ་འཐབ་དགོ་ན་ཞིབ་འཚོལ་འབད་འབདཝ་དགོ་པས། ཞིབ་འཚོལ་དེ་ང་བཅས་ད་ལྟོ་ནཱ་ཚད་ཅིག་ཁྲིམས་ཀྱི་ནང་ལུ་ཚད་ཅིག་ལས་བརྒལ་མིན་འདུག། ཏེ་ཨ་ནི་འབདཝ་ད་ལུ་ཨ་ནི་འདི་ཚུ་ང་བཅས་ཀྱིས་ཐབས་ལམ་བཏོན་ནི་གི་དོན་ལས་ང་བཅས་ད་རེས་ཀྱི་ཞལ་འཛོམས་འདི་འབད་བ་ཅིན་ཐབས་ལམ་ཅིག་ཨིན་ཟེར་ཞུ་ནི། ཏེ་ཤུལ་མའི་ཉིནམ་གཉིས་ནང་བཙོན་ཁྲིམས་ཀྱི་ལེགས་བསྒྱུར་དང་ཀུན་སྤྱོད་བསྐྱར་གསོ་དེ་ལས་སྨྱོ་རྫས་ཀྱི་སྲིད་བྱུས་དང་ཨ་ལུའི་དྲང་ཁྲིམས་ཀྱི་གནད་དོན་ཚུ་ནང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་ཚུ་ག་དེ་སྦེ་བཙུགས་ནི་ཨིན་ན་ཚུ་གི་སྐོར་ལས་གྲོས་བསྡུར་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ད་རེས་རྒྱལ་ཁབ་མཐའ་དབུས་མེད་པའི་གི་ས་གནས་ཚུ་ནང་ལུ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་69བཞེས་པའི་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ཡོདཔ་ཨིན། ཐིམ་ཕུག་ལུ་འཁྲུངས་སྟོན་བརྩི་སྲུང་གི་དོན་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དང་ཁྲིམས་སྤྱི་བློན་པོ་རྒྱལ་ཡོངས་ཚོགས་སྡེ་གི་ཁྲི་འཛིན་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་ ལྡོག་ཕྱོགས་འགོ་ཁྲིདཔ་དང་སྐུ་སྒེར་ཚོགས་སྡེ་གི་ཁྲི་འཛིན་འོགམ་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་གིས་བཀྲ་ཤིས་ཆོས་རྫོང་གི་ཀུན་ར་ནང་སྦེ་དཀར་མེ་དང་སྨོན་ལམ་ཚུ་ཕུལ་ནུག། དེ་ལས་རྫོང་ཁག་ཚུ་ནང་ཡང་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་འདི་རབ་སྡེ་ཁག་གི་བླ་སློབ་ཚུ་དང་རྫོང་བདག་དང་རྫོང་ཁག་གི་འགོ་དཔོན་ཚུ་གིས་དཀར་མེ་དང་སྨོན་ལམ་ཚུ་ཕུལ་ཏེ་བརྩི་སྲུང་ཞུ་ཡོདཔ་ཨིན་མས། ཏེ་སྤྱི་ཟླ་11པའི་སྤྱི་ཚེས་11གི་ཉིནམ་འདི་རྒྱལ་ཡོངས་ཨ་ལུ་གི་ཉིནམ་དང་འབྲུག་གི་རྩ་ཁྲིམས་ཆེན་མོ་གི་ཉིནམ་དེ་ལས་རྒྱལ་ཡོངས་དགའ་སྐྱིད་ཀྱི་ཉིནམ་སྦེ་ཡང་བརྩི་སྲུང་འབདཝ་ཨིན། མི་དབང་འབྲུག་རྒྱལ་བཞི་པ་མཆོག་སྤྱི་ལོ་1955སྤྱི་ཟླ་11པའི་སྤྱི་ཚེས་11གི་ཚེ་ཐིམ་ཕུག་བདེ་ཆེན་ཆོས་གླིང་ཕོ་བྲང་ནང་སྦེ་སྐུ་འཁྲུངས་ཡོདཔ་ཨིན་མས། མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་ཧྥ་རན་སི་ལས་འབག་འོང་ཡོད་པའི་སྟོན་པའི་གི་རིང་བསྲེལ་འདི་ད་རེས་བཀྲ་ཤིས་ཆོས་རྫོང་ནང་སྦེ་མི་མང་ལུ་མཇལ་ཁ་གནང་ཡོདཔ་ཨིན། ཏེ་རིང་བསྲེལ་མཇལ་ཁ་ཞུ་ནི་དང་དབང་ཞུ་བར་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ནུག། ཏེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དང་བཀའ་བློན་རིན་པོ་ཆེ་གིས་མི་སེར་ཚུ་ལུ་དབང་གནང་ཡོདཔ་ཨིན། སྟོན་པའི་རིང་བསྲེལ་རྩ་ཅན་འདི་སྤྱི་ལོ་1898ལུ་བྲི་ཊིཤ་གི་གནའ་ཤུལ་ལྟ་ཞིབ་འབད་མི་ཅིག་གིས་སྟོན་པའི་འཁྲུངས་ཡུལ་ལུམ་བི་ནི་གི་སྦོ་ལོགས་ཁར་རྒྱ་གར་ཨུ་ཏར་པྲ་དེཤ་ལུ་རྡོ་ཡི་སྒྲོམ་སྦོམ་ཅིག་མཐོང་ཡོདཔ་ཨིན་མས། ཏེ་སྒྲོམ་འདི་ནང་གི་ནང་རྟེན་ཚུ་གི་གྲས་ལས་གཅིག་གུ་སྟོན་པའི་རིང་བསྲེལ་ཨིནམ་སྦེ་བཀོད་དེ་ཡོདཔ་ཨིན་མས། ཤུལ་ལས་རྒྱ་གར་ལུ་ཡོད་པའི་བྲི་ཊིཤ་གཞུང་གིས་ཐའི་ལེནཌ་དང་གཅིག་ཁར་མཐུན་ལམ་སྒྲིང་སྒྲིང་བཟོ་ནིའི་དོན་ལས་ནང་རྟེན་འདི་ཚུ་ཐའི་ལེནཌ་གི་མི་དབང་རྒྱལ་པོ་རཱ་མ་5ལུ་ཕུལ་ཡོདཔ་ཨིན་མས། ཏེ་སྤྱི་ལོ་2009ལུ་བེང་ཀོག་ལུ་ལྷ་ཁང་རྙིང་ཤོས་ཅིག་ཨིན་མི་ཝཊ་ས་ཀེཊ་གི་བླམ་འདི་གིས་ནང་རྟེན་འདི་ཧྥ་རན་སི་གི་ནང་པའི་ཆོས་ཚོགས་ལུ་ཕུལ་ནི་སྦེ་ཐག་བཅད་ནུག། ད་རེས་འབྲུག་པའི་མི་སེར་ཚུ་ལུ་རིང་བསྲེལ་མཇལ་ཁ་ཞུ་ནི་དང་ཚོགས་བསགས་སྒྲིབ་སྦྱང་གི་གོ་སྐབས་བྱིན་ཐབས་ལུ་བཀའ་བློན་རིན་པོ་ཆེ་གིས་གཞུང་དང་ཧྥ་རན་སི་གི་ནང་པའི་ཆོས་ཚོགས་དེ་ལས་རིང་བསྲེལ་འདི་བདུན་ཕྲག་གཉིས་ཀྱི་རིང་འབྲུག་ལུ་ནང་འདྲེན་ཞུ་ནི་གི་གནང་བ་ཞུ་ཡོདཔ་ཨིན་མས། ཚེ་ལྷ་རྣམ་པར་རྒྱལ་མའི་གསུང་ཆོག་དང་བཅས་པའི་དེ་ལས་ནི་མི་དབང་འབྲུག་རྒྱལ་བཞི་པའི་ཞབས་བརྟན་ཕུལ་བའི་མི་མང་ལུ་མཇལ་ཁ་འགོ་བཙུགས་ཏེ་ཡོད་ཟེར་ཞུ་ནི། ཏེ་ས་གནས་ཀྱི་ནང་ལུ་ཏེ་ག་ར་མཇལ་ཁ་ཞུ་བར་བྱོན་ཚུགས་པའི་རེ་བ་དང་སྨོན་ལམ་ཕུལ་དོ་ཟེར་ཞུ་ནི་ཨིན་ལགས། ད་ལས་ཕར་རིང་བསྲེལ་འདི་ལྷུན་རྩེ་བྱང་ཆུབ་གླིང་བརྒྱུད་འཛིན་གྲྭ་ཚང་དང་མོང་སྒར་རྫོང་བཀྲ་ཤིས་སྒང་བཀང་ལུང་དང་བུམ་ཐང་སྐུ་རྗེས་ལྷ་ཁང་དབང་འདུས་ཕོ་བྲང་སྒང་སྟེང་གསང་སྔགས་ཆོས་གླིང་ལྷ་ཁང་ཚུ་ནང་གདན་འདྲེན་ཞུ་བའི་ཤུལ་མཇུག་ར་ལྷ་བབས་དུས་ཆེན་དང་འབྲེལ་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་མི་མང་ལུ་མཇལ་ཁ་ཞུ་ནིའི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་མ་རྩ་གཞི་བཙུགས་དང་གོང་འཕེལ་ལས་འཛིན་གྱིས་ཨོ་རོད་དངུལ་ཁང་དང་མཉམ་འབྲེལ་འབད་དེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལུ་རྒྱལ་ཁབ་གོང་འཕེལ་གྱི་ལས་རིམ་ཅིག་འགོ་འབྱེད་འབད་ནུག། ཏེ་ལས་རིམ་འདི་ལས་བརྟེན་ཏེ་ཕྱི་རྒྱལ་ལས་ཕར་སྡོད་མི་འབྲུག་མི་ཚུ་གིས་འབྲུག་གི་གོང་འཕེལ་ལས་རིམ་ཚུ་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། ལས་རིམ་འདི་གིས་ཕྱི་རྒྱལ་ཁབ་ཚུ་ནང་ཡོད་མི་འབྲུག་མི་ཚུ་ལུ་དགེ་ལེགས་ཕུག་ལུ་རྒྱལ་སྤྱིའི་གནམ་གྲུ་ཐང་གསརཔ་རྐྱབ་ནི་བཟུམ་གྱི་ཁག་ཆེ་བའི་ལས་འགུལ་ཚུ་ནང་མ་རྩ་བཙུགས་ནི་དང་རྒྱབ་སྐྱོར་འབད་ནི་གི་གོ་སྐབས་ཚུ་བྱིནམ་ཨིན་མས། དེ་ཡང་འཕྲལ་ཁམས་ཅིག་ཁར་མི་དབང་མངའ་བདག་རིན་པོ་ཆེ་གིས་ཕྱི་རྒྱལ་ལུ་ཡོད་མི་འབྲུག་པའི་མི་སྡེ་ཚུ་དང་གཅིག་ཁར་གསུང་གྲོས་གནང་མི་དང་བསྟུན་འབྲུག་མི་མང་ཤོས་ཅིག་གིས་དྲན་ཤེས་ཁྲོམ་གྱི་ལས་འགུལ་ལུ་རྒྱབ་སྐྱོར་འབད་ནི་གི་དང་འདོད་ཡོདཔ་སྦེ་བཤད་ནུག། ཏེ་དགེ་ལེགས་ཕུག་མ་རྩ་གཞི་བཙུགས་དང་གོང་འཕེལ་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ཨུཇ་ཝལ་དིབ་དཱ་ཧལ་གྱིས་སླབ་མིའི་ནང་ལས་རིམ་འདི་དངུལ་འབྲེལ་གྱི་གོ་སྐབས་ལས་ལྷག་སྟེ་འབྲུག་རྒྱལ་ཁབ་འདི་ཡར་རྒྱས་དང་དྲན་ཤེས་དེ་ལས་སྒྲིང་སྒྲིང་བཟོ་ནི་ལུ་ཕན་ཐོགས་ཚུགས། ཏེ་འབྲུག་རྒྱལ་ཁབ་འདི་དཀོར་མཛོད་ཅན་གྱི་རྒྱལ་ཁབ་ཅིག་འབདཝ་ལས་གནམ་གྲུ་ཐང་གསརཔ་ཅིག་རྐྱབ་མི་འདི་གིས་འཛམ་གླིང་ནང་མཐུན་གྲོས་ཡར་དྲག་བཏང་སྟེ་མ་འོངས་པའི་མི་རབས་ཚུ་ལུ་དཔལ་འབྱོར་གོང་འཕེལ་གྱི་གོ་སྐབས་ཁྱད་པར་ཅན་ཅིག་ཨིན། དེ་ཡང་ང་བཅས་ཀྱི་ཧོངས་ལས་དགེ་ལེགས་ཕུག་དྲན་ཤེས་ཁྲོམ་ལུ་ལྷན་ཐབས་འབད་ནི་གི་གོ་སྐབས་ཅིག་ཨིན་ཟེར་བཀོད་དེ་འདུག། ཏེ་ལས་རིམ་འདི་ནང་མ་རྩ་གཞི་བཙུགས་ཀྱི་གདམ་ཁ་བཞི་ཡོདཔ་ད་དེ་ཡང་དང་པ་དང་གཉིས་པ་འདི་འབད་བ་ཅིན་ཉུང་ཤོས་ར་ཡུ་ཨེསི་ཌོ་ལར་1000མ་རྩ་བཙུགས་ཏེ་ཉུང་ཤོས་ལོ་10གྱི་དུས་ཡུན་ནང་སྐྱེད་ཀྱི་ཚད་གཞི་ཡུ་ཨེསི་ཌོ་ལར་ནང་བརྒྱ་ཆ་4དང་དངུལ་ཀྲམ་ནང་ཨིན་པ་ཅིན་བརྒྱ་ཆ་10བྱིན་ནི་ཨིན་མས། དེ་ལས་གདམ་ཁ་གསུམ་པ་དང་བཞི་པ་འདི་འབད་བ་ཅིན་ལོ་2ཀྱི་རིང་ལུ་ཟླ་རིམ་བཞིན་དུ་ཡུ་ཨེསི་ཌོ་ལར་250བཙུགས་ནི་འདི་ཨིནམ་ད་སྐྱེད་འདི་ཡང་ཡུ་ཨེསི་ཌོ་ལར་བརྒྱ་ཆ་3དང་དངུལ་ཀྲམ་ནང་བརྒྱ་ཆ་8བྱིན་ནི་ཨིན་མས། འདི་དང་གཅིག་ཁར་རྒྱལ་ཁབ་ནང་ཡོད་མི་འབྲུག་མི་ཚུ་གིས་ཡང་ལས་རིམ་འདི་བཟུམ་ཚུ་ནང་གྲལ་ཁར་གཏོགས་ཚུགས་ནི་ཨིན་མས། ཏེ་ལས་རིམ་འདི་ནང་གྲལ་ཁར་གཏོགས་ནི་གི་དང་འདོད་ཡོད་མི་ཕྱི་རྒྱལ་ལས་ཕར་ཡོད་མི་འབྲུགཔ་ཚུ་གིས་སྤྱི་ཟླ་12པའི་ཚེས་31གི་ཧེ་མ་ཨོ་རོད་དངུལ་ཁང་གི་རྩིས་ཁྲ་ཚུ་བཟོ་དགོ་ནི་ཨིན་མས། ཏེ་ལས་རིམ་འདི་ཡང་དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་ནང་མ་དངུལ་རྒྱབ་སྐྱོར་འབད་ནི་གི་དོན་ལུ་ཐབས་ཤེས་ལེ་ཤ་བཏོན་ཡོད་མི་གི་གྲས་ལས་གཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། ད་རེས་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་འབྲུག་ཨོ་ལིམ་པིག་ཚོགས་པ་གིས་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཚུ་ནང་ལུ་རྩེད་རིགས་དང་ལུས་སྦྱོང་ཚུ་ཡར་དྲག་གཏང་ནི་གི་དོན་ལུ་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། ཏེ་ཆིངས་ཡིག་འདི་ལས་བརྟེན་ཏེ་ཨ་ལུ་ཚུ་ལུ་རྩེད་རིགས་གོང་འཕེལ་གཏང་ནི་དང་ལུས་རྩལ་གྱི་རིག་རྩལ་ཚུ་ཏེ་ཡར་དྲག་གཏང་ཚུགས་ནི་ཨིན་མས། གོ་བརྡའི་ཆིངས་ཡིག་མཚན་རྟགས་བཀོད་ས་ལུ་འབྲུག་ཨོ་ལིམ་པིག་ཚོགས་པའི་ཡོངས་ཁྱབ་དྲུང་ཆེན་གྱིས་མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གི་གསུང་འཕྲིན་འདི་ལྷག་ནུག། ཏེ་ཆིངས་ཡིག་དེ་ནང་མི་སྟོབས་གོང་འཕེལ་གྱི་ལས་རིམ་ཚུ་ཡང་ཚུད་དེ་ཡོདཔ་ལས་སློབ་གྲྭའི་འགོ་ཁྲིདཔ་དང་ལུས་སྦྱོང་ཤེས་ཡོན་གྱི་སློབ་དཔོན་དེ་ལས་སློབ་གྲྭའི་རྩེད་རིགས་ཀྱི་སློབ་སྟོན་པ་ཚུ་ལུ་སྦྱོང་བརྡར་དང་ཞལ་འཛོམས་ཚུ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་སློབ་གྲྭ་ཚུ་ནང་གནས་ཚད་དང་ལྡན་པའི་རྩེད་རིགས་ཀྱི་མཐུན་རྐྱེན་དང་ཅ་ཆས་ཚུ་ཡོདཔ་བཟོ་ནི་གི་དོན་ལས་གཞི་རྟེན་མཐུན་རྐྱེན་གོང་འཕེལ་བཏང་ནི་ལུ་ཡང་གཙོ་རིམ་བཟུང་ནི་ཨིན་མས། ད་རུང་ཆིངས་ཡིག་དེ་གིས་སློབ་གྲྭ་ཚུ་ནང་ལས་ཕར་སློབ་ཕྲུག་ཚུ་གི་གྲུབ་འབྲས་དང་རིག་རྩལ་གོང་འཕེལ་ཚུ་ལྟ་རྟོག་འབད་དེ་རྩེད་རིགས་ཀྱི་ཚན་རིག་དང་འཕྲུལ་རིག་ཚུ་ལག་ལེན་འཐབ་ནི་ལུ་ཡང་ཕན་ཐོགས་ནི་ཨིན་མས། དེ་མ་ཚད་ཐིམ་ཕུག་ལུ་རྩེད་རིགས་ཀྱི་ཐང་དང་གཅིག་ཁར་རྩེད་རིགས་ཀྱི་སློབ་གྲྭ་དང་ལུང་ཕྱོགས་ཀྱི་རྩེད་རིགས་སློབ་གྲྭ་ཚུ་ཡང་སྒོ་ཕྱེ་ནི་གི་འཆར་གཞི་ཡོདཔ་ཨིན་མས། ཏེ་ལས་རིམ་དེ་ནང་དབང་པོ་སྐྱོན་ཅན་གྱི་ཨ་ལུ་ཚུ་གིས་ཡང་གྲལ་ཁར་གཏོགས་ཚུགས་ནི་ཨིནམ་ལས་སློབ་ཕྲུག་ཚུ་ལུ་བརྩི་མཐོང་དང་བྱ་སྤྱོད་ཚུ་ཡར་དྲག་བཏང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ལས་ཁུངས་ཁག་གི་བར་ན་གི་རྐང་རྩེད་འགྲན་བསྡུར་ཐེངས་ལྔ་པ་འདི་ཐིམ་ཕུག་ལུ་སྦེ་ད་རེས་ལས་འགོ་བཙུགས་ཡོདཔ་ཨིན། དུས་ཅི་གི་འགྲན་བསྡུར་ནང་ལུ་སྡེ་ཚན་30གིས་གྲལ་ཁར་གཏོགས་ཡོདཔ་ད་ད་རེས་འགྲན་བསྡུར་འགོ་བཙུགསཔ་དང་འབྲེལ་ཏེ་ན་ཧིང་རྒྱལ་ཁ་ཐོབ་མི་JDWNRHFCགིས་གོལ་བདུན་བཙུགས་ཏེ་ཐིམ་ཕུག་ཁྲོམ་སྡེFCལས་རྒྱལ་ཡོདཔ་ཨིན་མས། ཏེ་ཐིམ་ཕུག་ཁྲོམ་སྡེFCགིས་གོལ་གཅིག་ལས་རྒྱལ་ཚུགས་མ་ཚུགས་པས། རྐང་རྩེད་སྡེ་ཚན་ཚུ་གིས་དང་པ་ར་སྡེ་ཚན་གྱི་དབྱེ་ཁག་ནང་ལུ་དོ་འགྲན་འབད་ཞིནམ་ལས་དེ་ནང་ལས་དྲག་ཤོས་ཐོན་མི་ཚུ་གིས་ནོག་ཨའུཊ་གི་སྐོར་ཐེངས་ནང་ལུ་ལྷོད་ནི་ཨིན་མས། ཏེ་ཟླཝ་གཉིས་ཀྱི་རིང་རྩེད་འགྲན་འབད་མི་འགྲན་བསྡུར་དེ་ཡང་འཕྲོད་བསྟེན་སྒྲིང་སྒྲིང་བཟོ་ནི་དང་ལྷན་ཁག་དང་ལས་སྡེ་ལས་ཁུངས་དང་ལས་འཛིན་ནང་ལུ་ལཱ་འབད་མི་ཚུ་གི་བར་ན་ལུ་མཉམ་འབྲེལ་ཡར་དྲག་བཏང་ནི་གི་དོན་ལུ་འགོ་འདྲེན་འཐབ་ཨིན་མས། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། ད་རེས་རྒྱལ་ཁབ་མཐའ་དབུས་མེད་པའི་གི་ས་གནས་ཚུ་ནང་ལུ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་69བཞེས་པའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ཡོདཔ་ཨིན། དགེ་ལེགས་ཕུག་མ་རྩ་གཞི་འཛུགས་དང་གོང་འཕེལ་ལས་འཛིན་གྱིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལུ་རྒྱལ་ཁབ་གོང་འཕེལ་གྱི་ལས་རིམ་ཅིག་འགོ་འདྲེན་སྒོ་འབྱེད་འབད་ནུག། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་9པའི་ཚེས་11གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཚུ་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་མགྱོནམ་བསྐྱལ་ནི་དང་ལེན་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་ཚེས་12གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་གི་རྟེན་འབྲེལ་འབད་ནི་དགའ་སྟོན་རྟེན་འབྲེལ་བརྩི་ནི་དང་ཨ་ལུ་ས་ཁེབས་ཕྱི་ཁར་བཏོན་ནི་རྩེད་སྟོན་འབད་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་ལོ། ཧེ་ལོ་ཅི་འོང་། ཏེ། ཡ་ཡ་འོང་དོ་འོང་དོ། ཝའི་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པ་ཁྱོད་འདྲེ་མེན་ན། གནམ་ཉིན་མ་མི་དེ་མི་དེ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་ར་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཧེ་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རེ་རེ་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤིག། ཝའི། བརྡུང་མི་དེ་ང་མེན་པ་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་རྒྱབ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98དང་ཚག་99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁ་རམ་ཕོག་འོང་ཟེར་སྨོ། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌི་ཡོ་ནང་ཨིང་སྐད་ལས་རིམ་བཟོ་མི་ལྔ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་11པའི་སྤྱི་ཚེས་19གི་དྲོ་པ་ཆུ་ཚོད་9:30ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་གི་སྐབས་ལུ་ཕྱི་སེལ་གྲུབ་མི་ཚུ་གིས་རང་སོའི་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཞུ་ནི་དང་ཕྱི་སེལ་གྲུབ་མིའི་མིང་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་དང་འཁྲིལ་ཏེ་བྱིན་ཡོད་པའི་ཨང་གྲངས་འདི་རང་གི་སྐུགས་ཚད་ཀྱི་མཐོ་རིམ་དང་འཁྲིལ་ཏེ་མེན་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱི་ལོ་1972ཆུ་ཕོ་བྱི་ལོ་ཟླཝ་གསུམ་པའི་ནང་ཀྲོང་གསར་དཔོན་སློབ་ཀྱིས་ཁྲི་མངའ་གསོལ་ཏེ་དང་པ་ར་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་སྦེ་ཁྲི་འདོན་རྒྱས་པར་བརྩི་སྲུང་མཛད་གནང་མི་ཤུལ་ལས་དཔལ་ལྡན་འབྲུག་པའི་སྔར་སྲོལ་གྱི་སྒྲིག་ལམ་ཆོས་གསུམ་དང་མཐུན་པའི་ཆོས་འཁོར་རབ་བརྟན་རྩེའི་ཕོ་བྲང་ནང་ལུ་ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་མངའ་བདག་ལུ་ཁྲི་མངའ་གསོལ་ཞུ་སྟེ་ཡུན་རིང་མ་འགྱོ་བའི་བར་ན་ཡབ་རྗེ་དམ་པ་མཆོག་སྐུ་གཟུགས་ཧེ་མ་ལས་སྙུང་སྟེ་ཡོད་མི་དེ་ཇེ་ལུས་སོང་སྟེ་སྨན་བཅོས་གནང་སྟེ་འབད་རུང་སྐུ་ཚེ་ཞབས་པད་བརྟན་མ་ཚུགས་པར་སྤྱི་ལོ་1972རང་ལུགས་གནམ་ལོ་བྱི་ལོ་ཟླ་དྲུག་པའི་ཚེས་10ལུ་གློ་བུར་དུ་ཞིང་ལུ་ཕེབས་སོཔ་ལས་མི་དབང་མཆོག་དེ་སྒང་དགུང་ལོ་17ལས་བརྒལ་མ་བཞེས་ཏེ་ར་འབད་རུང་འབྲུག་རྒྱལ་ཁབ་ཀྱི་དབུ་ཁྲིད་ཀྱི་ཕྱག་འགན་བཞེས་དགོཔ་བྱུང་སྟེ་རང་ཟླ་10པའི་སྨིན་དྲུག་ཟླ་བའི་ཚེས་5ལུ་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་སྦེ་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེའི་དམར་གདུང་གི་སྐུ་མདུན་ལས་ཆོས་སྲིད་གཉིས་ཀྱི་འཁོར་ལོ་བསྒྱུར་བར་མངའ་གསོལ་བའི་དར་ཚོན་སྣ་ལྔའི་ལེགས་དར་བཞེས་ཏེ་རྒྱལ་ཚབ་ཀྱི་ཁྲི་གུ་ལུ་བཞུགས་ཡོདཔ་ཨིན། གནམ་ལོ་72ལུ་མི་དབང་འཇིགས་མེད་སེང་གེ་དབང་ཕྱུག་ཁོ་ར་གི་ཡབ་དགོངསམ་རྫོགས་ཏེ་སྦེ་ཡབ་ཀྱི་ཕྱག་ལཱ་དང་འགན་ཁུར་ཚུ་ག་ར་ཧྲིལ་བུམ་སྦེ་ར་བསྣམ་དགོཔ་ཐོན་ནུག་ལགས། དེ་སྦེ་འབད་བ་ཅིན་ཏེ་དེ་སྒང་འབྲུག་རྒྱལ་བཞི་པ་རྒྱལཔོ་མཛད་པའི་སྒང་ལུ་ཏེ་ང་བཅས་རྒྱལ་ཁབ་འདི་ཤིང་གི་ཤོམ་ད་འདི་མར་ཆུ་ཁ་ལུ་ཆགས་ཏེ་སྦེ་མར་ཐིམ་ནི་ཨིན་ན་མི་ཐིམ་ནི་ཨིན་ན་ཡར་འགྱོ་ན་མར་འགྱོ་ན་ཏེ་ག་དེ་སྦེ་མ་ཤེས་པར་རྟག་པ་བརྟན་པ་ག་ནི་ཡང་མེད་པའི་གི་དུས་འདི་ནང་ལུ་འགན་ཁུར་ཚུ་ག་ར་ཧྲིལ་བུམ་སྦེ་བཞེས་ཏེ་ཏེ་ཕྱག་ལཱ་ཚུ་དེ་དང་བསྟུན་ཏེ་སྦེ་མཛད་གནང་ནུག་ལགས། ད་ང་བཅས་ད་རེས་ཀྱི་དུས་རབས་འདི་ནང་ལུ་སྐྱེས་ཏེ་སྦེ་མི་དབང་མངའ་བདག་རིན་པོ་ཆེ་ ཕྱག་ཞུ་ནི་གི་གོ་སྐབས་ཐོབ། ཏེ་ང་བཅས་ཚུ་ག་ར་གནམ་མེད་ས་མེད་སྐལ་བ་བཟང་ནུག་ལགས། ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་རྒྱལཔོ་ཏེ་མི་དབང་འཇིགས་མེད་སེང་གེ་དབང་ཕྱུག་བཟུམ་ཅིག་ཏེ་མ་བཏུབ་པོ་ལས་ར་ཏེ་དེ་སྦེ་འཁྲུངས་འཁྲུངསམ་ཡོད་ར་མིན་འདུག་ལགས། ཏེ་ག་བ་དྲག་སྦེ་ཏེ་ང་ར་གིས་ཤེས་ལགས། ང་ར་ཆུང་ཀུ་སྒང་ལས་ར་ཏེ་མངའ་བདག་རིན་པོ་ཆེ་ཕྱག་ཞུ་སྟེ་ཡོད། ང་བཅས་ར་མངའ་བདག་རིན་པོ་ཆེ་གོང་འཕེལ་གྱི་ལཱ་ཚུ་གི་དོན་དག་ལས་ཏེ་ང་བཅས་ར་མི་སེར་ཚུ་དང་གཅིག་ཁར་གསུང་གྲོས་གནང་མ་བྱོནམ་ད་ཏེ་སྐུ་རྒྱབ་ལས་ཕྱག་ཞུ་སྟེ་སྦེ་ར་འགྱོ་ནི་གི་གོ་སྐབས་ཐོབ་ཅི། ཏེ་དེ་མ་ཚད་ཡང་གཟིམ་ཅུང་ནང་ལུ་ཏེ་དེ་སྦེ་ར་བཞུགས་གནངམ་ད་ཏེ་དེ་སྐུ་མདུན་ཕྱག་ཞུ་སྟེ་སྦེ་ཏེ་གསུང་གྲོས་ཚུ་ཕུལ་ནི་གི་ཏེ་དེ་སྦེ་གོ་སྐབས་ཐོབ་ཅི། ཏེ་དེ་བཟུམ་གྱི་གོ་སྐབས་ཐོབ་ནི་འདི་གིས་ཏེ་ང་གིས་མི་དབང་མངའ་བདག་རིན་པོ་ཆེ་གི་ཐུགས་འདི་ཏེ་ག་བ་དྲག་སྦེ་ཏེ་ལེགས་ཤོམ་སྦེ་ར་ཧ་གོ་ཚུགས་ཅི་ལགས། ཏེ་དེ་བཟུམ་གྱི་རྒྱལཔོ་ལོག་ཤུལ་ལས་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་འཁྲུངས་ཚུགས་པར་གནམ་མེད་ས་མེད་ལཱ་ཁག་འོང་ནི་མས་ལགས། ཏེ་ང་ར་གི་བླམ་ཟེར་རུང་སློབ་དཔོན་ཟེར་རུང་ཏེ་ག་ར་མི་དབང་མངའ་བདག་རིན་པོ་ཆེ་ཨིན། ཏེ་ལོག་ཤུལ་ལས་ང་བཅས་ར་གི་རྒྱལ་ཁབ་ནང་ལུ་རྒྱལཔོ་འབད་རུང་ཏེ་ང་བཅས་ར་མི་སེར་འབད་རུང་ཏེ་ལཱ་དང་འགན་ཁུར་འབག་ཐངས་སེམས་དང་མནོ་བསམ་བཏང་ཐངས་ག་ར་ང་བཅས་ར་མི་དབང་མངའ་བདག་རིན་པོ་ཆེ་བཟུམ་འཁྲུངས་བཅུག་ཟེར་དེ་སྦེ་སྨོན་ལམ་བཏབ་དོ་ལགས། འཛམ་གླིང་ས་ཡི་ལྟེ་བ་ན། ཞི་བདེ་ལྡན་པའི་རྒྱལ་ཁབ་དེ། རང་དབང་རང་བཙན་ཡོད་མི་དེ། མངའ་བདག་རྒྱལ་པོའི་བཀའ་དྲིན་ཨིན། མངའ་བདག་རྒྱལ་པོའི་བཀའ་དྲིན་ཨིན། ང་བཅས་མི་དབང་རྒྱལ་པོ་གི་སྐུ་ན་ཆུང་བའི་དུས་ལས་ར། རྒྱལ་སྲིད་ཕྱག་ལཱ་རྒྱལ་ཆེན་ཚུ་ཕྱག་གི་སྦུག་ལུ་བཞེས་ཏེ་གི། ཕྱག་གི་སྦུག་ལུ་བཞེས་ཏེ་གི། ང་བཅས་ནཱ་འབྲུག་ལུ་གོང་འཕེལ་གྱི་ལཱ་ཚུ་འགོ་བཙུགས་ཏེ་གོངམ་མ་སོང་སྟེ་ར་འབད་རུང་ལོ་དག་པ་ཅིག་གི་ནང་འཁོད་ནང་ང་བཅས་འབྲུག་རྒྱལ་ཁབ་འདི་གནམ་མེད་ས་མེད་གོང་འཕེལ་སོང་ཡི། ཏེ་གོང་འཕེལ་ག་དེམ་ཅིག་འགྱོ་སྟེ་འབད་རུང་ད་ལྟོ་ང་བཅས་ར་འོང་འབབ་འདི་གིས་ང་བཅས་འབྲུག་གཞུང་གི་ཟེར་རུང་ཐམས་ཅད་མེན་ལགས། ང་བཅས་ར་འོང་འབབ་འདི་གིས་ང་བཅས་ལམ་ཅིག་འགྱོ་ཚུགསཔ་འདྲཝ་ཅིག་འབད་བ་ཅིན་ཁག་ཆེ་ཤོས་ཨིན་མས། དེ་ནི་འདྲཝ་ཅིག་འབད་བ་ཅིན་གོང་འཕེལ་འདི་རང་བཞིན་མེད་པར་འགྱོ། མི་དབང་འཇིགས་མེད་སེང་གེ་མཆོག་དགུང་ལོ་16ཨིན་རུང་ར། ཐུགས་ཀྱི་རྣམ་པར་མཁྱེན་པ་ལས་བརྟེན། རྒྱལ་ཁབ་གོང་འཕེལ་མཛད་དེ་གི། མི་སེར་དགའ་སྐྱིད་བྱུང་སྟེ་ཡོད། ཏེ་ང་ར་གི་ཚེ་འདི་གཅིག་ནང་ལུ་ང་ར་གི་ལཱ་དང་འགན་ཁག་འདི་ང་བཅས་ར་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ། ང་བཅས་རྒྱལ་ཁབ་ཀྱི་མཐའ་དོན། ང་བཅས་ར་རྒྱལ་ཁབ་ཀྱི་དམིགས་ཡུལ། ང་བཅས་ར་འབྲུག་པའི་གི་མི་སེར་ཚུ་ག་དེ་ཡར་རྒྱས་བཏང་ཚུགས་ཚུགས་བཏང་ནི། རྫོང་ཁག་ཁལ་གཅིག་གི་མི་སེར་ཚུ་ག་དེ་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་བཞག་ནི་འདི་འགན་ཁག་འདི་ནི་ང་ནི་གང་72ལུ་རྒྱལཔོ་འགྱོཝ་ད་ཏེ་ཨ་ནི་ཚུ་ག་ར་དོན་གྲུབ་ཚུགས་ནི་འདི་གིས་ཏེ་དེ་ལས་ང་དགོངས་པ་ཞུ་ཡི། ད་ལྟོ་ཁྱོད་ཉན་ང་བཅས་ལུ་ཨ་ནི་སྦེ་ཁུར་ཏེ་སོ་སོ་ཕམ་སྦེ་ཏེ་ཞུ་ནི་འདི་གིས་དགོངསམ་ཞུཝ་ད་ལུ་ང་བཅས་ར་ཕམ་ཤིཝ་ད་ཡང་ཁོ་དགོངསམ་ཞུཝ་ད་ལུ་སེམས་གནམ་མེད་ས་མེད་སྐྱིད་ལང་ལང་མས། མ་འོངས་འབྲུག་གི་རྒྱལ་ཁབ་འདི། དགའ་བའི་ཉི་མ་གནམ་ལོ་ཤར། སྐྱིད་པའི་ཟླ་བ་ཤར་ལས་ཚེ། འགྱུར་བ་མེད་པའི་སྨོན་ལམ་ཞུ། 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 ཤོག། ང་བཅས་རའི་འབྲུག་རྒྱལ་ཁབ་འདི་སྐོབ་ཚུད་ཀྱི་རྒྱལ་ཁབ་ཆུང་ཀུ་ཅིག་ཨིན་ཏེ་ར་འབད་རུང་མི་སེར་ཚུ་ནང་པ་སངས་རྒྱས་ཀྱི་ཆོས་ལུ་དད་པ་ཡོད་མི་ཙང་ཙང་ཨིན། ཏེ་འབྲུག་མི་སྐྱེ་འགྲོ་སྤྱི་ཡི་བསོད་ནམས་མཐུན་པའི་ཁར་ཁ་ཞེ་གཉིས་མེད་ཀྱི་དམ་ཚིག་འགྱུར་བ་མེད་པར་ཡོདཔ་ལས་འབྲུག་རྒྱལ་ཁབ་འདི་གཞན་དང་མ་འདྲ་བའི་རྒྱལ་ཁབ་ཅིག་སྦེ་ཡོད་མི་འདི་དེ་ལས་བརྟེན་ཏེ་ཨིན་མས། ཏེ་སྔོན་བསོད་ནམས་བསགས་པའི་བྱིན་རླབས་དང་ཕམ་རིམ་བྱོན་ཚུ་གི་སྨོན་ལམ། དེ་ལས་གུ་རུ་རིན་པོ་ཆེ་མཆོག་གི་ལུང་བསྟན་དང་འཁྲིལ་བྱང་སེམས་ཅན་གྱི་རྒྱལ་པོ་ཅིག་སྐུ་འཁྲུངས་ཏེ་ཆོས་སྲིད་གཉིས་ལྡན་གྱི་རྒྱལ་ཁབ་ཀྱི་འབངས་ལུ་བདེ་སྐྱིད་དང་འབྲུག་ཡུལ་འདི་ནང་དགའ་སྐྱིད་ཀྱི་ཉི་མ་ཤར་ཏེ་སྨན་ལྗོངས་འབྲུག་གི་རྒྱལ་ཁབ་འདི་དགའ་ལྡན་ལྷ་ཡུལ་བཟུམ་ཅིག་ལུ་བཟོ་གནང་སྟེ་ཡོདཔ་ཨིན། ང་བཅས་རའི་འབྲུག་རྒྱལ་ཁབ་འདི་གཞན་དང་མ་འདྲཝ་ཅིག་སྦེ་ཡོད་དགོ་མི་འདི་ག་ཅི་ཨིན་ན་ཟེར་བ་ཅིན་ལུང་བསྟན་ཅན་གྱི་རྒྱལཔོ་ལུང་བསྟན་ཅན་གྱི་འབངས་མི་སེར་རྒྱལ་བློན་འབངས་གསུམ་ག་ར་ལུང་བསྟན་དང་འཁྲིལ་འཁྲིལ་སྦེ་མི་ཙང་ཙང་ཨིནམ་ལས་དེ་ལས་ཏེ་ཁྱད་པར་ཅན་ཅིག་འབྱུང་དགོ་མི་འདི་འདི་ཨིན། ད་ལུང་བསྟན་ཟེར་མི་འདི་ད་ང་བཅས་ར་ག་ར་གིས་གོ་གོ་བདེ་ཏོག་ཏོ་སྦེ་ཏེ་དཔྱེ་ཅིག་བཞག་སྟེ་ཏེ་དཔྱེ་ཡང་ཨིན། དེ་ལས་ཕར་དོན་ཚིག་དང་མཐུནམ་ཅིག་སླབ་པ་ཅིན་ང་བཅས་ར་ཧོན་ཅིག་ལུ་དེ་ལས་ལུང་ཅིག་དགོ། ཨ་ནི་ཧོན་འདི་ལུ་ལུང་རྩ་ལས་མེདཔ་འདྲཝ། ལུང་ཡོད་དེ་འབད་ས་ཅིག་རུང་ལུང་འདི་ཕར་རྒྱབ་ཁ་ཐུག་བཀོ་བཞག་པ་ཅིན་ཏེ་ལག་པའི་མཛུབ་ཅུང་ཅིག་གིས་འདི་འཐུ་མི་ཚུགས། པར་རིས་ཙམ་འདི་འཐུ་རུང་ནང་ཁོག་ནང་ཚ་ཏོམ་ཅིག་བླུགས་བཞག་པ་ཅིན་ལགཔ་ཚ་སྟེ་གིས་འདྲེན་མི་ཚུགས། ད་ཨ་ནི་ལུང་འདི་ཚུ་རང་གི་ཁ་ཐུག་ལུ་བསྟན་བཞགཔ་ད་ཨ་ནི་ལུང་འདི་གུ་ལུ་ལགཔ་མཛུབ་ཅུང་ཕུད་རྡོག་གཉིས་ཀྱིས་འཇམ་ཏོང་ཏོ་སྦེ་འཐུ་ཚུགས། ཅེས་ཨ་ནི་འདྲ་བཟུམ་སྦེ་ད་ང་བཅས་ར་དང་པར་དུ་སངས་རྒྱས་ཤཱཀྱ་ཐུབ་པའི་ལུང་བསྟན་དང་འཁྲིལ་ཏེ་དེ་ལས་ཨོ་རྒྱན་གུ་རུ་རིན་པོ་ཆེ་བྱོན་དོ། ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་དང་འཁྲིལ་ཏེ་མི་དབང་འབྲུག་རྒྱལ་བཞི་པ་མཆོག་བྱོན་དོ། ཏེ་འཛམ་བུ་གླིང་ག་ཏེ་འདི་བཟུམ་རྒྱལཔོ་ད་ལྟོ་ཚུན་ཚོད་མ་བྱོན་མི་རྒྱལཔོ་ཅིག་ང་བཅས་ཐོབ་མི་འདི་ང་བཅས་ར་འབྲུག་པའི་མི་སེར་སྤྱི་མཐུན་གྱི་བསོད་ནམས་དང་གནམ་མེད་ས་མེད་ཁག་ཅན་ལས་བརྟེན་ཏེ་འགྲུབ་འགྲུབ་པའི་མས་ཞུ་ནི་ལགས། མི་དབང་འབྲུག་རྒྱལ་བཞི་པ་མཆོག་གི་སྐོར་ལས་འདི་ད་ང་བཅས་ཀྱིས་ཞུ་ནི་ཞུ་ཡང་མི་ཚར་འོང་། ཏེ་དེ་ལས་ཡིག་ཐོག་གུ་བཀོད་དགོ་རུང་བཀོད་མི་ཚར་འོང་། ཏེ་ཨིན་རུང་གཅིག་བསྡུས་ཅིག་སྦེ་ཞུ་བ་ཅིན་72ལུ་མི་དབང་མངའ་བདག་རིན་པོ་ཆེ་གསེར་ཁྲི་གུ་ལུ་བྱོནམ་ད་ལུ་དགུང་ལོ་16བཞེསཔ་ཅིག་མས། ཏེ་གསེར་ཁྲི་མངའ་གསོལ་74གི་སྐབས་ལུ་ང་མར་ཀོལ་ཀ་ཏ་ལུ་མཐོ་རིམ་ཤེས་ཚད་སྦྱང་མི་སྒང་ཨིན་ཟེར་ཞུ་ནི་ལགས། འདི་སྒང་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་དགུང་ལོ་ཆུང་སྟེ་ར་འབད་རུང་ཏེ་ཕྱག་འགན་སྦོམ་བཞེས་དགོཔ་ཐལ། ཏེ་དེ་ལས་75ལུ་ང་གིས་མཐོ་རིམ་ཤེས་ཚད་འདི་མཐར་འཁྱོལ་སྦེ་ཏེ་གཡོག་ནང་ལུ་འཛུལཝ་ད་དགུང་ལོ་འདི་ང་བཅས་བ་ཆུང་མས། ཨིན་རུང་ང་གིས་འདི་ནམ་ར་འབད་རུང་མི་དབང་མངའ་བདག་རིན་པོ་ཆེ་ཏེ་ ཏེ་ང་བཅས་དགུང་ལོ་ཆུང་ཀུ་སྦེ་མ་མཇལ། མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་16ལས་ར་ཏེ་རྒྱལ་ཁབ་ཀྱི་ཕྱག་འགན་བཞེས་དགོཔ་ཐོན་ནུག། དཔེ་ང་ལུ་བཞག་དོ་ཅིག་འབད་བ་ཅིན་ལོ་16དེམ་ཅིག་ཁར་ལུ་ཏེ་ང་ར་གི་ཐ་ན་མགུ་མཇུག་ཡར་ཨིན་ན་མར་ཨིན་ན་ཏེ་ལྷ་པ་ཅིག་ཡང་ཆ་མ་ཤེས་པར་ཡོད་པའི་གི་དཀའ་ངལ་ཡོདཔ་ཨིན། དེ་མ་ཚད་ད་ལྟོ་ང་སློབ་གྲྭ་གི་སློབ་དཔོན་འབད་དེ་གིས་སྦེ་ལོ་ངོ་10དེ་ཅིག་འགྱོ་སྟེ་འབད་ས་ཅི་རུང་ར་བླང་དོར་གྱི་གནས་འདི་ཚུ་ཏེ་སྤང་བླང་གི་གནས་འདི་ཚུ་ཏེ་ག་ཅི་ཨིན་ན་ཡང་ཏེ་མགུ་འཐོམས་ཏེ་ཡོད་ཟེར་ཞུ་ནི་ཨིན། དགུང་ལོ་ཆུང་དུས་ར་འབད་རུང་ཏེ་ང་ར་གིས་ད་ལྟོ་ཅ་ལ་ག་ཅི་ར་མཇལ་རུང་བྱམས་པ་དང་སྙིང་རྗེ་གནམ་མེད་ས་མེད་སྦེ་ཏེ་མི་ཚེ་ལུ་ཏེ་བརྩེ་བ་གནམ་མེད་ས་མེད་སྦོམ་བཞེས་ཏེ་སྦེ་ཅ་ལ་ག་ཅི་ར་མཇལ་རུང་མི་ཚེ་གི་སྐྱིད་སྡུག་འཚོལ་ནི་གི་ཐུགས་རྗེ་རྐྱངམ་ཅིག་སྦེ་མཇལ་ཡི་ཟེར། ཏེ་དཔེར་ན་ཁྲི་ཐོག་ཁར་བྱོནམ་ད་དང་པ་ཏེ་གཡུས་ཁ་ལས་ཕར་གྲོང་གསེབ་ནང་ར་གི་འཚོ་བའི་གནས་སྟངས་ཚུ་གནམ་མེད་ས་མེད་ལེགས་ཤོམ་ཅིག་མིན་ནུག། རྒྱལ་ཁབ་ཀྱི་གནས་སྟངས་འདི་ཡང་ཏེ་ཀྲིག་ཀྲི་ཅིག་མས། ཧེ་མ་ལས་ང་བཅས་ཡར་རྒྱས་གོང་འཕེལ་མེདཔ་འདི་མེན་པས། ཨིན་དེ་འབད་ས་ཅི་རུང་ཁོ་ཕྱི་གི་རྒྱལ་ཁབ་ཀྱི་གནས་སྟངས་དང་འཁྲིལཝ་ད་ད་དཔེར་ན་ཕྱི་ཁ་ལུ་གློག་མེ་འདི་ཧིང་སངས་སངས་སྦེ་ཡོད། ང་བཅས་ནཱ་གློག་མེ་འདི་མེད་པར་གནག་དུང་དུང་སྦེ་སྡོད་པ་ཅིན་ཏེ་ཨ་ནི་ང་བཅས་གནག་དུང་ནང་ཨིན་པས། ཕྱི་ཁ་ལུ་ག་ར་སྣུམ་འཁོར་གྱི་ལམ་དང་སྣུམ་འཁོར་ནང་འགྱོ། ང་བཅས་རྐང་ཐང་སྦེ་འགྱོ་དགོ་པ་ཅིན་ཏེ་ཨ་ནི་ཡང་གནག་དུང་ནང་སྡོད་དོ་བཟུམ་ཅིག་ཨིན་པས། དེ་ལས་ཚུར་ད་དུས་རབས་གསརཔ་འཛམ་གླིང་གཅིག་གྱུར་གྱི་གོང་འཕེལ་དང་འཁྲིལ་ཏེ་འགྱོ་དགོཔ་ད་ད་འདི་ལུ་ཡང་ལུང་བསྟན་དགོ་པས། འབྲུག་རྒྱལ་བཞི་པ་མཆོག་འདི་ལུང་བསྟན་ཅན་གྱི་རྒྱལཔོ་མི་སེར་བསོད་ནམས་སྤྱི་མཐུན་ལས་གྲུབ་པའི་རྒྱལ་པོ་དང་ཏེ་བྱང་ཆུབ་སེམས་དཔའི་སྤྲུལ་པ་ངོ་མ་ཅིག་ཨིན་མས་ཟེར་ཞུ་ནི་ཨིན། ང་བཅས་ཀྱིས་ཕྱག་ཞུ་ནི་གི་གོ་སྐབས་ཐོབ་པའི་སྒང་ལས་ཏེ་མི་དབང་མངའ་བདག་རིན་པོ་ཆེ་འདི་སྒང་ལས་ཏེ་གནམ་མེད་ས་མེད་ཐུགས་རིག་མཁས་དྲགས་མཁྱེན་རྒྱ་ཆེཝ། ཏེ་དེ་ལས་ང་བཅས་ར་རྒྱལ་ཁབ་དང་མི་སེར་གྱི་དོན་ལས་ཕྱག་ལཱ་ག་ཅི་གནང་དགོཔ་ཨིན་ན། ག་ཅི་ཁག་ཆེ་ཨིན་ན། ག་དེ་སྦེ་གནང་དགོཔ་ཨིན་ན་འདི་ག་ར་ཁོ་ར་གིས་མཁྱེན་མས་ཟེར་ཞུ་ནི་ལགས། གོང་འཕེལ་གྱི་ལཱ་འབདཝ་ད་ལུ་ཁག་ཆེ་ཤོས་ཆེ་ཤོས་འདི་ང་བཅས་ར་མི་སེར་ཚུ་ལུ་ཕན་ཐོགས་དགོ་པས། གོང་འཕེལ་གྱི་ལཱ་གིས་ང་བཅས་ར་མི་སེར་ཚུ་ལུ་ཕན་ཐོགས་དགོཔ་འདྲཝ་ཅིག་འབད་བ་ཅིན་ལཱ་ཚུ་ཁྱེད་ར་མི་སེར་ཚུ་གི་གཡུས་ཁར་བསྐྱལ་དགོཔ་འདྲཝ་ཅིག་འབད་བ་ཅིན་ཁྱེད་ར་ཁྱིམ་གྱི་སྒོ་ཁར་དགོཔ་འདྲཝ་ཅིག་འབད་བ་ཅིན་ཏེ་རྒེད་འོག་གོང་འཕེལ་བཏང་ནི་གི་སྲིད་བྱུས་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། རྒེད་འོག་གི་འཆར་གཞི་བཟོ། རྒེད་འོག་གོང་འཕེལ་བཏང་ནི་གི་སྲིད་བྱུས་འདི་ལེགས་ཤོམ་ཡར་སོངམ་འདྲཝ་ཅིག་འབད་བ་ཅིན་ནི་འཛམ་བུ་གླིང་ནང་ལུ་ང་བཅས་ར་གི་དཔེ་གནམ་མེད་ས་མེད་ལེགས་ཤོམ་ཅིག་སྟོན་ཚུགས་ནི་མས། སྟོན་ཚུགས་མི་འདི་ག་ཅི་སྨོ་ཟེར་བ་ཅིན་མི་སེར་གྱི་གོང་འཕེལ་ངོ་མ་ངོ་མ་འདི་ཨ་ནི་འགྱོ་ནི་མས། ང་བཅས་གཞུང་དང་མི་སེར་ལགཔ་གཅིག་ཁར་མཐུད་དེ་སྦེ་ཕྱག་ལཱ་གནམ་མེད་ས་མེད་མ་བཏུབ་བཏུབ་སྦེ་རྩ་འགེངས་ཏེ་སྦེ་མཛད་དགོ་པས། ཏེ་སྲིད་བྱུས་འདི་ཡང་ཁོ་ར་གི་ཐུགས་རྗེ་ལས་འབད་བ་ཅིན་ཏེ་གཞུང་དང་མི་སེར་ལགཔ་མཐུན་ཏེ་ར་ཟེར་གསུངས་མི། ཏེ་གཞུང་དང་མི་སེར་ལགཔ་མཐུན་མི་ཚུ་ཏེ་བཅུད་གནམ་མེད་ས་མེད་སྦོམ་ཡོད། ད་རིས་ཚུན་ཚོད་ཁ་གིས་འབད་ཚེ་གཞུང་དང་མི་སེར་གོང་འཕེལ་གྱི་ཕྱག་ལཱ་གཅིག་ཁར་སྦེ་མཛད་པས་ཟེར་སླབ་པས། གོང་འཕེལ་གྱི་ཕྱག་ལཱ་ཚུ་ག་ར་གཞུང་གིས་མཛད་པས། ཁྱེད་མི་སེར་ཚུ་གིས་ཆེམ་ཅིག་འབད་ནི་མེད་པ། ཏེ་གོང་འཕེལ་ལཱ་ཁྱེད་ར་གི་རྒེད་འོག་ནང་ལུ་ཁྱེད་ར་གི་གཡུས་ཁར་ཁྱེད་ར་ཆ་ཁྱབ་ལུ་ག་ཅི་ཕན་ཐོགསཔ་ཨིན་ན་ག་བ་དྲགཔ་ཁྱེད་ཀྱིས་ཤེས་དགོ། ག་བ་དྲགཔ་ང་བཅས་ར་མི་སེར་གྱིས་ཤེས་པ་ཏེ། གཞུང་གིས་རིག་པ་བཏོན། གནས་སྐབས་བཏོན། མི་སེར་གྱིས་བུང་དང་ནེམ་སྦེ་ཏེ་གྲུབ་འབྲས་ཚར་གཅིག་གྲུབ་ཞིནམ་ལས་ཏེ་ཉམས་བཅོས་འབད་ནི་གི་མ་དངུལ་ཏེ་རོགས་ལས་ག་ར་འཚོལ་དགོཔ་ད་གནམ་མེད་ས་མེད་ལཱ་ཁག་འདུག། ང་བཅས་ར་ཁེ་གི་འདུག་མི་མ་དངུལ་འདི་གནམ་མེད་ས་མེད་ཅིག་ར་མིན་ནུག། ཏེ་ག་ཏེ་ཕྱག་ལཱ་ག་ཅི་ར་མཛད་རུང་ཏེ་ཧེ་མ་ཐུགས་རྗེ་གནམ་མེད་ས་མེད་མ་གནང་བར་དུ་ཏེ་ཕྱག་ལཱ་མཛད་ནི་མེད། ཏེ་འཆར་གཞི་བརྩམས་ཚར་ཞིནམ་ལས་ཏེ་མ་དངུལ་ཚུ་ཡང་ཕན་ག་ནི་ཐོགས་ཐོགས་ཀྱི་འཆར་གཞི་བརྩམས་ཡི་ཟེར་ཞུ་ནི། ཏེ་རྩིས་འགྲོ་ཚུ་ཆུབ་རྗེས་འགྱོ་མ་བཅུག་ནི་གི་ཐབས་ཀྱིས་ཏེ་གྲུབ་འབྲས་ཚུ་ཡང་ཏེ་དེ་ལས་ཞིབ་དཔྱད་གནང་ནི་ལགས་ཏོ་བཞིན་དུ། ད་ད་རིས་ང་བཅས་བརྟག་ཞིབ་འབདཝ་ད་ལུ་འཆར་གཞི་དྲུག་པ་ནང་ལུ་ཆུ་ཡུར་བ་བསལ་མི་ཚུ་ཆ་མཉམ་ར་འཆར་གཞི་དྲུག་པ་ནང་ལུ་གསརཔ་རྐྱབ་ནི་ཕར་བཞག་རྙིངམ་ཚུ་བཅོ་ཁ་རྐྱབ་དགོཔ་ཡར་སོ་ཡི། ད་རིས་ཀྱི་གསུང་གྲོས་འདི་ང་བཅས་འཆར་གཞི་བདུན་པ་གི་ཀྲོང་གསར་རྫོང་ཁག་གི་ལོ་ལྔ་གི་འཆར་གཞི་འདི་མ་བཏུབ་བཏུབ་ལེགས་ཤོམ་སྦེ་བཟོ་ནི་གི་འགན་ཁག་འདི་ང་བཅས་ཆ་ཁྱབ་གུ་ཕོག་པས། ད་ང་བཅས་ར་འབྲུག་རྒྱལ་ཁབ་མཐའ་དབུས་མེདཔ་ང་བཅས་ར་རྫོང་ཁག་ལས་རྒེད་འོག་རྒེད་འོག་ལས་གཡུས་ཚན་འདི་ནང་གི་མི་སེར་འདི་ཚུ་རེ་རེ་བཞིན་དུ་འབྲུག་རྒྱལ་བཞི་པ་བ་ལྷགཔ་ཤེས་མི་ག་ཡང་མི་འོང་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཆུང་ཀུའི་སྒང་ལས་ཁོ་ར་གི་ཡབ་རྗེ་དམ་པ་མི་དབང་ཞིང་གཤེགས་འབྲུག་རྒྱལ་གསུམ་པ་ཕྱག་ཞུ། དེའི་ཤུལ་ལས་ཁོ་ར་ཏེ་རྒྱལཔོ་མཛད་ཞིནམ་ལས་ཁོ་ར་གི་ཐུགས་ཀྱི་ཚ་གྱང་ངོ་མ་ འདི་ཏེ་མི་སེར་དང་རྒྱལ་ཁབ་འདི་ར་སྦེ་ཏེ་ཁོ་ར་ཞབས་བཅགས་སྟབས་བདེ་མ་བདེཝ་ག་ཏེ་འདུག་ག་སྐྱིད་སྡུག་ག་ཏེ་འདུག་ག་ག་དེ་སྦེ་སྐྱིད་སྡུག་གཟིགསཔ་དྲག་ག་གོང་འཕེལ་གྱི་ཕྱག་ལཱ་ཚུ་ག་དེ་སྦེ་གནངམ་དྲག་ག་ཐུགས་བཞེད་གནངམ་ལས་བརྟེན་ང་བཅས་ར་རྒྱལ་ཁབ་སྐོར་ལས་ཤེས་མི་འབྲུག་རྒྱལ་བཞི་པ་ལྷགཔ་མེད་ཟེར་ཞུ་ནི་ལགས། ཏེ་དེ་ལས་ང་བཅས་ཕྱག་ཞུ་ནི་གོ་སྐབས་ཐོབ་ད་རྫོང་ཁག་ནང་ལས་ཕར་མི་སེར་དང་མཇལ་འཕྲད་གནང་། ཏེ་ང་བཅས་ར་འཆར་གཞི་འདི་ཚུ་མི་སེར་འདི་ཚུ་ཁོང་ར་འབད་ས་བསྣམས། ཏེ་བསྟུན་གྲོས་སྦུག་ན་བཙུགས། ག་ཏེ་བཏངམ་དྲག་ག་ག་དེ་སྦེ་བཏངམ་དྲག་ག་འདི་ཚུ་ག་ར་ཏེ་མི་སེར་དང་གཅིག་ཁར་ལུ་བསྟུན་གྲོས་གནང་སྦེ་བྱོནམ་ད་ལུ་ཏེ་ཕྱག་ཞུ་སྦེ་ང་བཅས་རྫོང་ཁག་20་ནང་ལུ་ཏེ་ཚར་གཅིག་མ་ཚད་གཉིས་མ་ཚད་ང་བཅས་ཚར་ལེ་ཤ་ཕྱག་ཞུ་ནི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ད་ང་བཅས་སོ་ནམ་གྱི་ལཱ་འབད་མི་གིས་ང་བཅས་ར་གྲོང་གསེབ་ཀྱི་ཐད་ཁར་ལྷོདཔ་ད་ལུ་ཁྲོམ་ལས་ལྷག་སྟེ་སྦེ་འོང་འབབ་འདི་ག་དེ་སྦེ་ཡར་སེང་རྐྱབ་ཚུགས་ག། ཏི་རུ་གི་ཐོག་ལས་བརྟེན་ཏེ་སྦེ་ག་དེ་སྦེ་ཡར་སེང་རྐྱབ་ཚུགས་ག། སྒོ་ནོར་གོང་འཕེལ་བཏང་སྟེ་ག་དེ་སྦེ་ཡར་སེང་རྐྱབ་ཚུགས་ག། ཨ་ནི་གུ་ལུ་ཤུགས་བཏོན་ནི་འདི་གནམ་མེད་ས་མེད་ཁག་ཆེ་ཟེར་མནོ། དེ་ལས་ང་བཅས་མི་ཚེ་གི་འོང་འབབ་མིན་ནུག་ཟེར། དེ་ལས་ཏེ་ཚོད་ཚོད་ཀྱི་ནེམ་བཙུགས་པ་སྦེ་ཟེར་ག་ནི་ང་བཅས་སོ་ནམ་ལས་ཁུངས་ནང་ལཱ་འབད་དེ་འབད་རུང་ཏེ་ཡུདཔ་ཅིག་དགུན་ཨིན་མ་ཧོནམ་ག་ཏེ་མེདཔ་ཅིག་ཁ་ལུ་རེ་ག་ལས་ཁ་ཅིག་ཁ་ལས་ཏེ་ཨིན་མ་གནམ་བྱོན་སྦེ་ང་ལུ་མནའ་བཏང་སྟེ་ང་བཅས་ཨ་ནི་བཟུམ་སྦེ་འབད་མི་ཚུགས་པས་ཟེར། དེ་གི་འོང་འབབ་གནམ་མེད་ས་མེད་འདུག་མེན་ན་ཟེར་གསུངས་ནུག། ཏེ་དེ་ལས་ཏེ་ང་བཅས་འབད་དགོ། ཏེ་དེ་ལས་ག་དེ་སྦེ་འབད་ན། ཏེ་ཚོད་ཚོད་ཟེར་འགོ་དང་པ་བཙུགསཔ་ད་ཏེ་འབབ་ཁུངས་དེ་ཆད་སོང་། ཏེ་ཚོད་ཚོད་བཙོང་ས་མིན་ནུག། སབ་ཇི་བ་ཛར་བཙོང་བྱིན་ཟེར། ང་སབ་ཇི་བ་ཛར་ལུ་སྡོད་སྦེ་ཏེ་ཟླཝ་གཅིག་དེ་ཅིག་ཚོད་ཚོད་ཟེར་བཙོང་ནི་གི་ཏེ་ལཱ་ཡང་ཐབས་ཆག་ཅིག། ཏེ་མི་ཚེ་ལུ་ཏེ་ཁོ་ར་གིས་ཤུགས་བཏོན་ཚུགས་ནི་གི་ཐབས་སྦེ་ཁོ་ར་གི་ཟད་འགྲོ་མར་ཕབ། འབབ་ཁུངས་ཨ་ནི་ཅིག་ཐོབ་པས། ཨ་ནི་སྦེ་འབད་ཚུགས་པས་ཟེར་སྟོན་ནི་གི་ཐབས་སྦེ་ཏེ་ག་ར་ལམ་སྟོན་གྱི་ནི་མཛདཔ་མས། ཏེ་ང་བཅས་ཀྱི་མི་ནགཔ་ཚུ་ཏེ་ཚོད་ཚོད་བཙོང་མ་འགྱོཝ་ད་མར་ཕུན་ཚོགས་གླིང་ལུ་མར་འགྱོཝ་ད་ལམ་བཀག་ད་པ་ཅིན་ཡ་ཚོད་ཚོད་འབག་མི་ག་རི་ག་དེ་ཅིག་འདུག་པ་ཟེར། ཅ་ལ་གོང་ཚད་ག་དེ་ཅིག་གི་ཅ་ལ་འདུག་པ་ཟེར། ཏེ་དེ་ཚུ་ཏེ་རྒྱུ་ག་དེ་ཅིག་ཕོག་ནི་མས་པ་ཟེར། ཏེ་དེ་ཚུ་སེལ་ནི་ཐུགས་རྗེ་མས། ཏེ་ཕན་པ་འདི་ག་ར་ཕར་བཏང་ནི་ཅིག་དང་སྡུག་འདི་ཁོ་ར་འབག་ནི་ཅིག་མས་པ། ཏེ་ཨ་ནི་ཚུ་ག་ར་ཆ་ཆ་ལ་ནི་འོང་སྟེ། ཐུགས་བཞེད་གནང་ཐངས་ཕྱག་ལཱ་གནང་ཐངས་འདི་ཚུ་ཏེ་འདི་གང་ལས་ཏེ་ང་བཅས་ར་རྒྱལ་ཁབ་དང་མི་སེར་གུ་རྐྱངམ་ཅིག་གནང་སྟེ་ཁོ་ར་གི་མཐའ་དོན་ཁོ་ར་བཞུགས་ཐངས་ད་འདི་ཚུ་ཁག་ཆེ་ར་མི་ཆེ་ཞུ་ནི་ལགས། དཔེ་སྦེ་ཞུ་བ་ཅིན་ཏེ་རུང་རྒྱལ་ཁབ་གཞན་ཁར་གྱི་དབུ་ཁྲིད་འབད་བ་ཅིན་ཏེ་ལ་ལུ་གིས་དབང་ཚད་ཐོབ་པའི་སྒང་ལས་ཏེ་རྒྱུ་ནོར་སྒྲུབ་ནི་གི་ལ་ལུ་གིས་མི་གཏམ་འཚོལཝ་མས། ལ་ལུ་གིས་ཁོང་ར་གི་དབང་ཚད་ཐེབས་དགོ་ནི་གི་འཆར་གཞི་བརྩམ་མས། ཏེ་ང་བཅས་མངའ་བདག་རིན་པོ་ཆེ་ལུ་ཏེ་རང་དོན་མ་པ་ཕུ་ལས་ར་མེད་ཟེར་ཞུ་ནི། ཏེ་ཁོ་གི་ཐུགས་རྗེ་ཟེར་རུང་མི་ཚེ་ལུ་ཏེ་ག་དེ་དྲག་དྲག་དགའ་བ་དང་སྐྱིད་པོ་འདི་ང་ལུ་སྐྱོང་ནི་གི་ཐུགས་རྗེ། དེ་ལས་རྒྱལ་ཁབ་ཀྱི་རང་དབང་རང་བཙན་འདི་ག་དེ་དྲག་དྲག་སྒྲིང་སྒྲིང་བཟོ་ནི་རྒྱུ་ནོར་ཚུ་ལེགས་ཤོམ་སྦེ་སྒྲུབ། རང་མགོ་རང་འདྲོངས་ནི་གི་སྲིད་བྱུས་ཨིན་མས། ཏེ་དེ་གུ་ར་གཙོ་བོ་བཏོན་བཞུགས་པས་ཟེར་ཞུ་ནི། ཏེ་མི་གཞན་བཟུམ་སྦེ་ཏེ་མི་གཏམ་ལུ་དབང་ཚད་ལུ་ཟེར་མི་འདི་རང་དོན་གྱི་ག་ནི་ཐུགས་རྗེ་གནང་ནི་མེད་ཟེར། ཏེ་ཁོ་ར་གི་ཁ་ཐུག་ཏེ་ཟེར་རུང་ཆུང་ཀུ་ཅིག་ར་བཏང་ནི་རུང་དགོངསམ་ཁྲེལ་ཏེ་ག་ཝའི་ཏེ་ངེའི་མི་ཚེ་ཚུ་ཕར་ཡང་སློབ་གྲྭ་ནང་ལུ་ཕར་སྟབས་མ་བདེཝ་འདུག། གསོ་བའི་གི་ལས་ཁུངས་ནང་ལུ་ཕར་སྟབས་མ་བདེཝ་ནི་སྦེ་འདུག། ངེའི་དོན་ལས་ཅིག་ར་བཏང་དགོཔ་ར་མེད་ཟེར་གསུངས་ནི་ཡོད། ཏེ་དེ་སྦེ་གསུངས་ནི་ཡོད། ཏེ་ཨ་ནི་དཔྱེ་ཅིག་ཞུ་ར་ཅིག་འབད་བ་ཅིན་ལོ་1998ཀྱི་ཚོགས་ཐེངས་76པ་ནང་ཨིན་མས། ཏེ་76པ་ནང་གཡང་རྩེ་གི་མི་སེར་ཚུ་གི་ཁ་ཐུག་ལས་གྲོས་གཞི་ཅིག་བཙུགས་ཏེ་མས། ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་དོན་ལས་ཏེ་ཕོ་བྲང་ཅིག་ཏེ་བཞེངས་ཕུལ་དགོ་ནི་མས་ཟེར། ཏེ་རོགས་མི་སེར་གྱི་རེ་འདུན་འདི་ད་ཁྲིད་དེ་སྦེ་ཏེ་ང་བཅས་ཀྱི་རྒྱལ་ཡོངས་ཚོགས་འདུ་ཚོགས་ཐེངས་76པ་གི་གྲོས་གཞི་ནང་ལུ་བཙུགས་ཅི་ལགས། ཏེ་བཙུགས་སྦེ་ང་བཅས་རིམ་པ་བཞིན་དུ་སྦེ་ཏེ་གསུང་གྲོས་གནངམ་ད་ལུ་ཏེ་ཨ་ནི་གུ་མ་ལྷོདཔ་ཅིག་ཁར་ཏེ་མངའ་བདག་རིན་པོ་ཆེ་གིས་ཏེ་འདི་གང་བཀའ་གནང་དེས་ལགས། འདི་ཁག་ཆེཝ་ར་མེད། ག་ཅི་ཁག་ཆེཝ་སྨོ་ཟེར་བ་ཅིན་ཏེ་ང་བཅས་ར་གཙོ་བོ་མི་སེར་དང་རྒྱལ་ཁབ་ཀྱི་དོན་ལས་གསུང་གྲོས་གནང་དགོ་རུང་རྒྱལ་ཡོངས་ཚོགས་འདུ་ཆེན་མོ་ང་བཅས་ར་རྒྱལ་བློན་འབངས་གསུམ་འཛོམས་ཏེ་སྦེ་ང་བཅས་ར་རྒྱལ་ཁབ་ཀྱི་ཁག་ཆེ་ཤོས་ལས་ཆེ་ཤོས་སྲིད་བྱུས་ཁག་ཆེ་ཤོས་འདི་ཚུ་ཐག་བཅད་སའི་གི་ས་གོ་ནང་ལུ་ཏེ་ཨ་ནི་ཚུ་གསུང་གྲོས་གནང་ནི་མ་གཏོགས་ཅིག་ཏེ་ངེ་གི་དོན་ལས་གནང་དགོཔ་མེད་ཟེར། ད་ཨ་ནི་འབད་ནི་འདི་གིས་འདི་གསུང་གྲོས་གནང་མི་དགོ་ཟེར། རྒྱལ་ཁབ་ཀྱི་དབུ་ཁྲིད་ཚུ་ཏེ་ཁོང་ར་བཞུགས་སའི་ཕོ་བྲང་གཅིག་བ་གཅིག་དྲག་སྦེ་རྐྱབ། གནམ་མེད་ས་མེད་འདྲོག་སི་སི་སྦེ་རྐྱབ་སྦེ་སྦེ་ཡོད། ང་བཅས་རྒྱལཔོ་འདི་ཏེ་བཞུགས་ས་ཡང་ཏེ་ཤིང་གི་སྤུ་གུ་གི་རྒྱགས་པ་ ངེ་ཅག་གི་ཁྱིམ་ཆུང་ཀུ་ཅིག་ནང་བཞུགས་སྦེ་སྦེ། ཏེ་ཨ་ནི་རང་དོན་མེད་པའི་རྟགས་མཚན་ངོ་མ་ཅིག་དེ་ཨིན་མས། ཏེ་ཉམ་ཆུང་སྦེ་བཞུགས་མི་ཅིག། ད་རེས་ནངས་པ་ད་ང་བཅས་ར་རྒྱུ་སྟོབས་ཡོད་མི་ཚུ་ཏེ་ད་ཁྱིམ་སྦོམ་རྐྱབ་སྦེ་མས། ཏེ་ང་བཅས་རྒྱལཔོ་ཡབ་སྲས་གཉིས་ནི་ད་ག་ཏེ་བཞུགས་པའི་ནང་ང་བཅས་འབྲུག་པའི་མི་སེར་གྱིས་ག་ཏེ་ཅིག་མཁྱེན། ཏེ་ཁོང་ལུ་རང་དོན་མ་པ་ཕུ་ལས་ར་མེད། ཏེ་ཁོང་གཙོ་བོ་སྟོན་ས་ཅིག་ར་ཏེ་མི་ཚེ་ལུ་ག་དེ་དྲག་དྲག་ཁོང་ལུ་རང་མགོ་རང་འདྲོངས་ཚུགས་ཚུགས་ནི། དགའ་སྐྱིད་ཀྱི་ངང་ལུ་ཏེ་སྐྱོང་ཚུགས་འདུག་བཞག་ནི་གི་ཏེ་དེ་ཐུགས་རྗེ་མ་གཏོགས་ཅིག་པ་གཞན་ག་ནི་ཡང་མེད། ཏེ་འདི་ཅོག་འཐདཔ་སྦེ་ད་ཅིག་ཡང་ཞུ་བ་ཅིན་འབྲུག་རྒྱལ་བཞི་པ་གི་འདི་ག་ད་ནི་སྐབས་ལུ་ཏེ་ང་བལྟཝ་ད་ལུ་ད་ཁོ་ར་གི་འགྲུལ་འཁོར་འདི་མས་ད་ཕར་དང་ཚུར་བྱོནམ་ད། ཏེ་ང་བཅས་ནཱ་གཞུང་གི་ད་ཧེ་མ་ལས་ལུགས་སྲོལ་འདུག། ད་རེས་ཨིན་མས། ད་ང་བཅས་ར་ལོ་ལྔ་ལྔ་བར་ན་ད་རུང་གཞུང་གཡོགཔ་ད་བློན་པོ་ཚུ་ཡང་འགྲུལ་འཁོར་རེ་སོར་དཔ་མས། ཏེ་ང་བཅས་འབྲུག་རྒྱལ་བཞི་པ་གི་འགྲུལ་འཁོར་འདི་འགྱོ་བཏུབ་བཏུབ་ཚུན་ཚོད་ཏེ་གནང་མི་མས་ཟེར་ནི། དཔེ་སྦེ་ཞུ་བ་ཅིན་ཏེ་ག་ཚར་ཅིག་མགར་ས་ལུ་རྫོང་བདག་གིས་ཡར་ཁྲུས་ཆེནམ་ཅིག་ཏེ་ཟབ་ཁྲ་ཅིག་བཟོ་སྦེ་འབག་འོང་ནུག། ཏེ་ང་ཡར་གཟིགས་ཕུད་རྐྱབ་འབདཝ་ད་དེ་ལས་དགོངསམ་ཁྲེལ་འོང་མས། ང་ཕར་མི་སེར་ཡང་ལ་ལུ་ལྟོ་ཟ་ནི་མེད་པར་སྡོད་པས་ཟེར། མར་སྨན་ཁང་ནང་ལས་ཕར་ཡང་རོགས་རམ་དགོ་པས་ཟེར། སློབ་གྲྭ་ནང་ལས་ཕར་ཡང་དགོ་པས་ཟེར། ངེ་གི་དོན་ལས་ཟད་འགྲོ་ག་ཅི་སྦེ་གཏང་དགོཔ་སྨོ་ཟེར། ཟེར་ཨ་ནི་སྦེ་དགོངསམ་ཁྲེལ་འོང་མས། ཏེ་དེ་ལྟ་བུ་ནི་མེན། དོ་རུང་མར་གླིང་ཀ་ནང་རེ་ཚེ་ཨིན་ཊར་བིའུ་འབདཝ་ད་འཇམ་ཏོང་ཏོ་གསུང་མི་སྟེར་བ་ཏེ། ཏེ་ངེ་གི་དོན་ལས་ཟད་འགྲོ་ག་ཅི་སྦེ་གཏང་དགོ་པ། ཏེ་ཕར་རུང་མི་སེར་ལུ་ཁག་ཆེ། ང་བཅས་མ་དངུལ་མེད། གནམ་མེད་ས་མེད་དཀོན་དྲགས་མས། ཏེ་དེ་འབདཝ་ད་ང་འབདཝ་ད་ཕར་མི་སེར་ཁག་ཆེ་ཟེར། ཏེ་ཐུགས་རྗེ་དེ་ར་གནང་བཞུགས་པས། ཏེ་ང་ར་ཁ་ཐུག་ལྟ་བ་ཅིན་གནམ་མེད་ས་མེད་གོ་ཆོད་ཅི། དྲོ་པ་ཏེ་ཡིག་ཚང་ནང་བྱོན་མ་ཆུ་ཚོད་8ལུ་བྱོན་ནི་ཟེར་བ་ཅིན་ཏེ་7:30དེ་ཅིག་ལུ་བྱོན་འོང་། ཏེ་ཉིནམ་ནམ་ཡང་བྱོན་ནི་མེད། ཏེ་ཕྱག་ལཱ་མཛད། ནུབ་མོ་གནམ་མེད་ས་མེད་ཡུན་རིངམོ་སྦེ་ཕྱག་ལཱ་མཛད། གནམ་མེད་ས་མེད་གོ་ཆོད་ཅི། ད་ང་རའི་ཁ་ཐུག་ལས་ལྟ་བ་ཅིན་ཏེ་རྒྱལ་པོའི་ཁ་ཐུག་ལས་འབད་རུང་ཏེ་བྱང་ཆུབ་སེམས་དཔའ་འབད་ནི་དེ་གིས་ཏེ་དེ་གི་སྤྲོ་བ་ཅིག་སོ་སོ་ཅིག་ཨིན་མས། དེ་ལས་ཕར་རྫོང་ཁ་ལས་ཕར་བཤལ་བྱོནམ་ད་ཏེ་སློབ་གྲྭ་ཡོད་པ་ཅིན་སློབ་གྲྭ་ནང་ཨ་ལུ་ཚུ་དང་ཕྱད་པར་བྱོན་འོང་། རྒྱལ་ཁབ་གཞན་ཁར་འབད་བ་ཅིན་རང་གི་བུ་ཚ་དང་བུམོ་ཆོས་སྟོན་ནི་གི་འགན་ཁག་འདི་ཕམ་ལུ་ཕོག་པས། ང་བཅས་ནཱ་འབྲུག་ལུ་འབདཝ་ད་ནི་འགན་ཁག་འདི་གཞུང་གིས་མཛད་དེ་སྦེ་བཞུགས་འདུག། དེ་ནི་འབདཝ་ལས་བརྟེན་ཏེ་ད་རེས་ནངས་པ་རྩ་འགེངས་ཏེ་སྦེ་ཆོས་ལྷབ། ཏེ་ཁག་ཆེ་ཤོས་འདི་སྦོམ་འགྱོཝ་ད་འབདན་མཇལ་རེ་རེ་བཞིན་དུ་གིས་ང་བཅས་གཞུང་དང་རྒྱལ་ཁབ་ལུ་ལེགས་ཤོམ་སྦེ་ཕྱག་ཞུ་ནི་གི་རང་རྣམ་ཐར་པ་མས། ཕྱག་ཆུང་དུ་ཞུ་བའི་གཏམ་མས། ཏེ་ཞབས་རིན་པོ་ཆེ་ཨ་ནི་སྦེ་ཕར་ལས་ཕར་བྱོནམ་ད་ལུ་ཏེ་ང་བཅས་སློབ་གྲྭ་ཨ་ལུ་འདི་ཚུ་ལུ་ཨ་ནི་སྦེ་ལྟ་བུ་ར་གསུང་མི་འདི་གིས་ཕན་པ་འདི་གནམ་མེད་ས་མེད་སྦོམ་སྦེ་ར་འདུག་ཟེར་ང་ར་གིས་མནོཝ་མས་ལགས། ཏེ་ང་ར་ཧེ་མ་གཞལམ་སྒང་སྡོདཔ་ད་ལུ་ཏེ་ཞབས་རིན་པོ་ཆེ་ཨ་ནི་སྦེ་བྱོན་སྦེ་ང་ར་གིས་ཨ་ཙི་རེ་དྲནམ་མས་ལགས། ཏེ་དེ་ཤུལ་ལས་ཏེ་ང་ར་གཞལམ་སྒང་ལས་མཐར་ཕྱིན་སྦེ་ཕར་ཤེས་རབ་རྩེ་མཐོ་རིམ་སློབ་གྲྭ་ལུ་ཕར་འགྱོཝ་ད་ཏེ་གནམ་ལོ་88ལས་སྦེ་93ཚུན་ཚོད་ང་ཕར་སྡོདཔ་ད་ལུ་ཏེ་ཞབས་རིན་པོ་ཆེ་ཕར་ལུ་བྱོན། ཏེ་ང་བཅས་སློབ་ཕྲུག་ཁ་ལུ་ཆོས་ལེགས་ཤོམ་བལྟ་དགོ་ཟེར། ཤུལ་ལས་ཏེ་རང་རྒྱལ་ཁབ་ལུ་ཕྱག་ལེགས་ཤོམ་ཞུ་དགོ་ཟེར་ལགས། དེ་ལས་དམ་ཚིག་སྲུང་དགོ་ཟེར། དེ་ལས་ཏེ་རྒྱལ་ཁབ་འདི་ཡར་སྐྱེ་རུང་མར་སྐྱེ་རུང་ག་ར་ལྟ་བུ་ར་ཁྱེད་ཚུ་གི་ལག་པར་ཨིན་ཟེར། ཡང་ལས་ཡང་དུ་ཨ་ནི་སྦེ་ར་གསུངས་ཡི། ཏེ་ང་བཅས་ཏེ་ཨ་ནི་སྒང་ལུ་ཨ་ལུ་ཆུང་ཀུ་གཞོནམ་ཅིག་སྦེ་སྦེ་དེ་ལས་ཞབས་རིན་པོ་ཆེ་ཁོང་རའི་གི་ཏེ་གཞས་འདི་ག་དེམ་ཅིག་མཇལ་ཚུགས་ཚུགས་ཀྱི་ཨ་ནེམ་ཅིག་གི་ཏེ་ག་ཏེ་བྱོན་རུང་ཁོང་གི་གཞས་འདི་ར་ཅིག་མཇལ་མ་ཚར་བའི་གི་ཏེ་རང་གི་སེམས་དང་ཚིམ་མ་ཚིམ་པ་འདི་ཨ་ནི་སྦེ་ར་ཨིན། ཁོང་གིས་གསུང་མི་འདི་ལུ་ཏེ་ཨ་ནི་སྦེ་ར་ང་བཅས་ཀྱིས་སྣང་བ་གང་ཤར་སྦེ་ཨ་ནི་སྦེ་བཞག་སྦེ་སྦེ་སྡོད་ཡི་ལགས། ཏེ་ཕར་ལས་མཐོ་རིམ་སློབ་གྲྭ་རྫོགས་སྦེ་དེ་ལས་ང་ར་ལཱ་འགོ་བཙུགས་ཡི་ལགས། དང་པ་ར་གཞལམ་སྒང་རྫོང་ཁག་ནང་ལཱ་འབད་ཡི་ཟེར་ཞུ་ནི་ལགས། ཏེ་ཨ་ནི་སྦེ་སྦེ་འབདཝ་ད་དེ་ལས་འབདན་དེ་ལས་ཙམ་ཅིག་ཏེ་སེམས་ནང་ཁྲ་ལམ་ལམ་ཤརཝ་ད་ལུ་ཏེ་ང་ར་ལཱ་འདི་ཏེ་ཆུང་ཀུ་ཅིག་སླབ་ཨེ་ཀའུན་ཊེནཊ་གི་ལཱ་ཅིག་སླབ་མི་རུང་ཡང་ཏེ་ཨ་ནི་བཟུམ་ཅིག་གསུངས་ཏེ་མ་སྡོད་པ་ཅིན་ཏེ་ང་ར་རྫོང་ཁག་ནང་ལུ་ལཱ་འབད་སྡོདཔ་ད་ལུ་ཏེ་ཁྲལ་བཟུམ་ཅིག་སྦེ་ཏོ་ལོབ་འདི་མཐོང་། ཏེ་ལཱ་འབད་འབད་ཏེ་ཕྱི་རུ་ཁྱིམ་ནང་འགྱོ་ནི་གི་མནོ་བསམ་ཅིག་སླབ་སྟེ་མ་འོང་མ་འོང་ཟེར་ཤོརཝ་མས་ལགས། ང་ར་ཨ་ནི་བཟུམ་ཅིག་ང་ར་ཚོརཝ་མས་ཟེར་ཞུ་ནི་ལགས། ཆོས་ཡོན་ཏན་འདི་ཁག་ཆེ། ཨ་ནི་འབདཝ་ད་ཆོས་ཡོན་ཏན་ལས་ལྷག་སྟེ་ང་བཅས་རྒྱལ་ཁབ་ལུ་ཐ་དམ་ཚིག་སྟོན་ནི་སེམས་དང་མནོ་བསམ་ལེགས་ཤོམ་བཏང་ནི་འདི་ཁག་ཆེ། ཁྱེད་རེ་རེ་བཞིན་དུ་གིས་བཀའ་དྲིན་བསམ་ཤེས་ཏེ་སྦེ་ང་བཅས་ར་འབྲུག་རྒྱལ་ཁབ་འདི་ག་དེ་སྒྲིང་སྒྲིང་ལེགས་ཤོམ་བཟོ་ཚུགས་ཚུགསཔ་བཟོ་དགོ། ཕྱག་མ་བཏུབ་བཏུབ་སྦེ་ཞུ་དགོ་མནོ་བའི་མནོ་བསམ་འདི་ཨིན་ཅི་མིན་ཅི་བཏང་ཤེསཔ་སྦེ་འབད་དགོ། ཨ་ནི་ཁག་ཆེ་མས། ཆོས་འདི་བལྟ་ཡི་དེ་འབདཝ་ད་སྙིང་པོ་ཡོད་པའི་གི་ཏེ་ཚིག་འདི་ཚུ་ག་ར་ཞབས་རིན་པོ་ཆེ་ཁོང་རའི་གི་ཏེ་ལོ་གསུམ་གསུམ་རེ་ཕར་བྱོནམ་ད་ཏེ་ང་བཅས་ལུ་ཏེ་ཡང་དང་ཡང་དུ་གསུངས་ཏེ་གི་ཏེ་བཀའ་སློབ་བཟང་པོ་ཨ་ནི་གནང་མི་འདི་ཚུ་གིས་ཨ་ནི་ག་ར་ང་རའི་གཟུགས་ལུ་ཐིམ། ད་ལྟོ་ཨ་ནི་ང་ར་གིས་ལག་ལེན་འཐབ་སྦེ་འབདཝ་ད་ལུ་ཏེ་ཨ་ནི་གིས་ང་ར་ལེགས་ཤོམ་བྱུང་སྟེ་ཡོད། ཏེ་ཚོང་འདི་ཅིག་ག་ཅི་ར་རྐྱབ་རུང་ཡང་ཏེ་ང་ར་གིས་ད་ལྟོ་ལེགས་ཤོམ་སྦེ་འགྱོཝ་མས། ཏེ་དེ་ཡང་ག་ར་བྱུང་དགོ་མི་རྒྱུ་མཚན་གཙོ་བོ་འདི་ཏེ་ཞབས་རིན་པོ་ཆེ་ཁོང་རའི་རང་ལས་ར་ཁོང་གི་ཏེ་བཀའ་སློབ་བཟང་པོ་འདི་ལུ་བརྟེན་ཏེ་ཨིན་ཟེར་ང་ར་ཨ་ནི་སྦེ་ར་ཏེ་སེམས་ཁར་ཚོར་ཏེ་འོངམ་མས་ཟེར་ཞུ་ནི་ལགས། དེ་ཚུ་གནམ་མེད་ས་མེད་བརྟེན་ཏེ་དམག་སྒར་ཡོད་པ་ཅིན་དམག་སྒར་ནང་དམག་མི་གི་མི་ས་ཚིགས་ཚུ་གི་ཟེར་ག་ནང་སྦེ་བཤལ་བྱོན་དེ་ཚུ་གི་སྟབས་བདེཝ་མ་བདེཝ་ཞིག་འོང་པ་ཞུ། འགོ་དཔོན་ཚུ་དོན་དུ་མཇལ་འཕྲད་གནང་། མི་ཚེ་འདི་དང་ལྟ་བུ་ཨིན་མས། ཏེ་ག་ཅི་གུ་ར་འབད་རུང་ཨིན་མས། ཁྱིམ་གྱི་མི་ཚེ་འབད་བ་ཅིན་ད་ལྟོ་ང་བཅས་ནཱ་ཡོད་ག་ལས་དཔོན་མར་ཕེབས་དོ། དེ་ལས་མི་འདི་ཏེ་ཅ་ལ་ག་ཅི་བྱང་ཡི་ག། མི་མང་ཉུང་ག་དེ་ཅིག་འདུག་ག། སྡུག་བསྔལ་ག་དེ་ཅིག་ཕོག་ཅི་ག། ཕྱི་རུ་ཉལ་ནི་གི་མལ་ཆ་འདུག་ག། བཟའ་ནི་གི་གནས་མལ་འདུག་ག་ཟེར། ཅ་ལ་བྱང་མི་ཚུ་ཐོ་རྐྱབ་ཕྲང་ཕྲང་ཡར་ཕུལ་དགོ། དེ་ཚུ་གནམ་མེད་ས་མེད་ཏན་ཏན་གྱི་འདུག། ད་རིས་ཁྱེད་ག་ར་སེམས་ཁར་ཚ་གྱང་སྦོམ་འབག་མི་ཙང་ཙང་ཨིན་པས། ཨིན་དེ་ར་འབད་རུང་སྐྱིད་སྡུག་ཕོག་མི་ཚུ་ཆ་མཉམ་ར་ཆ་རོགས་དང་ཏེ་རོགས་རམ་གྱི་ཐད་ཁར་ཡོདཔ་ད་འདི་ཏེ་མ་བཏུབ་བཏུབ་སྦེ་འབད་བྱུང་། ཏེ་ཁྱེད་རྩ་ལས་སྤུ་ལས་ར་ཚ་གྱང་ལང་དགོཔ་མེད་ཟེར་སླབ་ནི་མས། དེ་བཟུམ་ཕམ་དེ་ག་ཏེ་ཐོབ་ནི་ཏེ་དྲིན་ཅན་གྱི་ཕམ་མས་ཏེ། ད་ཨ་ནི་འབདཝ་ད་འབྲུག་རྒྱལ་བཞི་པ་འདི་ད་ང་བཅས་ར་བྱམས་པ་དང་སྙིང་རྗེ་གི་ཐོག་ལས་འབད་བ་ཅིན་ཏེ་ང་བཅས་ར་སྤྱན་རས་གཟིགས་ཀྱི་སྤྲུལ་པ་ངོ་མ་ཨིན་མས། སྐུ་ཚེ་གི་ཉི་མ་དགུང་ལས་ཤར་ཏེ་གི། གཟུགས་བརྙན་སྦེ་འོད་ཟེར་འཛམ་གླིང་ཀུན་ལུ་ཁྱབ། ཐུགས་བྱམས་པའི་མི་སེར་ཡོངས་ཀྱི་སྐྱིད་སྡུག་གཟིགས། བོད་མི་དབང་ཕྱུག་ལུ་བཀའ་དྲིན་ལེགས་སོ་ཞུ། བོད་མི་དབང་ཕྱུག་ལུ་བཀའ་དྲིན་ལེགས་སོ་ཞུ། རོགས་མི་སེར་ནང་དུ་གནམ་མེད་ས་མེད་དཀའཝ་སྤྱད་སྐྱིད་སྡུག་སྦོམ་ཕོག་བཟའ་ནི་མེད་འཐུང་ནི་མེད་པའི་སྡོད་མི་མི་ཚུ་ལུ་ཆ་རོགས་འབད་ཚུགས་དོ་ཅིག་འབད་བ་ཅིན་རིམ་གྲོ་ནུས་པ་དྲག་སྦེ་འབད་དགོཔ་ལུ་མི་ཁྱོད་ལོ་གཅིག་རིམ་གྲོ་འབད་ར་མི་དགོ། ཏེ་དེ་ལས་སྐུ་སྲོག་མན་ཆད་བློས་བཏང་མི་འདི་འབད་བ་ཅིན་ཏེ་རྒྱལཔོ་དྲི་མེད་ཀུན་ལྡན་དངོས་སུ་མས། ཏེ་དེ་ནང་ང་བཅས་ར་འཛམ་བུ་གླིང་གི་རྒྱལ་རབས་ནང་ལུ་དང་པ་ཅིག་མས་ལགས། ཏེ་ད་ཆོས་ཀྱི་ཁ་ཐུག་ལས་ཞུ་ར་ཅིག་འབད་བ་ཅིན་འབྲུག་རྒྱལ་ཁབ་ནང་ལུ་ང་བཅས་ར་བཤད་གྲྭ་སྒོམ་སྡེ་དགོན་སྡེ་གྲྭ་ཚང་ག་ཅི་ར་འབད་རུང་ང་བཅས་ར་གི་དང་ཕུ་གི་རྒྱལ་པོ་གོངམ་འདི་ཚུ་ཕམ་བསོད་བདེ་ཅན་འདི་ཚུ་གིས་སྒྲུབ་བཞག་མི་རྟེན་གསུམ་ང་བཅས་ར་རྫོང་གཞིས་ལྷ་ཁང་འདི་ཚུ་ཉམས་གསོ་ཞུ་ས་ལས་ཞུ་གསར་བཞེངས་མཛད་ས་ལས་མཛད། ང་བཅས་ར་འབྲུག་རྒྱལ་ཁབ་ནང་ལུ་ནང་པའི་གི་བསྟན་པ་འདི་ང་ར་གིས་ཤེས་ཤེསཔ་མཐོང་མཐོངམ་འདི་ད་རིས་བཟུམ་ཅིག་ཏེ་མ་དར་འོང་ཟེར་ཞུ་ནི་ལགས། མི་དབང་མངའ་བདག་འབྲུག་རྒྱལ་བཞི་པ་མཆོག། རྒྱལ་ཕྲན་མངའ་བདག་འཛམ་གླིང་རྒྱན་ཆ་ཡིན། ཁྱེད་ལ་འགྲན་ནི་རྒྱལཔོ་གཞན་ནི་མ་ཡིན། སྐུ་གཟུགས་བཟང་པོ། ད་རེས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ལས་སངས་རྒྱས་དབང་ཕྱུག་ང་གིས་ང་བཅས་རའི་རྫོང་ཁའི་བརྡ་གཞུང་གི་ནང་དོན་ལག་ལེན་ལུ་གཅིག་མཚུངས་སྦེ་མེད་མི་ཚུ་ཏེ་འཕྲི་སྣོན་འབད་དེ་དུས་མཐུན་འབད་ཡོད་པའི་སྐོར་ལས་ཞུ་ནི། དེ་ཡང་རྫོང་ཁ་འདི་ང་བཅས་རའི་རྒྱལ་ཡོངས་ཀྱི་སྐད་ཡིག་ཅིག་འབདཝ་ལས་ཁ་ལས་སླབ་རུང་ཅོག་འཐདཔ་དང་དེ་ལས་ཏེ་ཡིག་ཐོག་ལུ་བྲི་རུང་ཏེ་གཅིག་མཚུངས་སྦེ་བྲི་ཚུགས་ཐབས་ལུ་དམིགས་ཏེ་ང་བཅས་རྫོང་ཁ་གོང་འཕེལ་སྡེ་ཚན་གྱིས་ཏེ་འབྲེལ་ཡོད་ལས་སྡེ་མང་རབས་ཅིག་དང་གཅིག་ཁར་ལུ་ཏེ་གྲོས་བསྟུན་དང་ཞལ་འཛོམས་ཁག་མང་རབས་ཅིག་ཚོགས་ཏེ་ཏེ་རྫོང་ཁའི་བརྡ་གཞུང་གི་ནང་དོན་ཚུ་ལེགས་བཅོས་དང་དུས་མཐུན་འབད་དེ་ཡོདཔ་ཨིན། དེ་འབདཝ་ལས་ཏེ་ད་རེས་ང་གིས་བརྡ་གཞུང་གི་ནང་གསེས་ང་ཡིག་རྐྱང་པ་དང་དབྱངས་ལྡན་ལུ་ཚེག་གི་ཐོབ་ལམ་དེ་ལས་མཐའ་མེད་ཀྱི་མཐའ་མ་ན་རོའི་ལག་ལེན་དེ་བཟུམ་སྦེ་སྐུལ་ཚིག་གི་ཚིག་གྲོགས་ཞིག་དང་ཤིག་གི་འཇུག་ཚུལ་བཅས་དོན་ཚན་ཁག་གསུམ་གྱི་སྐོར་ལས་ཞུ་ནི། ད་དང་པ་ང་ཡིག་རྐྱང་པ་དང་དབྱངས་ལྡན་ལུ་ཚེག་གི་ཐོབ་ལམ། དེ་ཡང་ལེགས་བཤད་ལྗོན་དབང་ལས་ང་ཡིག་མ་གཏོགས་ཡིག་ཤད་བར། ཚེག་མེད་དེ་སོགས་ཞིབ་ཏུ་འབད་ཟེར་ཐོན་ཏེ་ཡོད་དོ་བཟུམ་སྦེ། སྤྱིར་བཏང་ལུ་གསལ་བྱེད་ང་ཡིག་འདི་མིང་གཞི་དང་རྗེས་འཇུག་སྦེ་འཇུག་པའི་སྐབས་ལུ་དཔེར་ན་ང་དབང་སངས་ཟེར་དོ་བཟུམ་ལུ་ད་ང་ཡིག་དང་ཤད་ཀྱི་བར་ན་ལུ་ཚེག་ཐོབ་ནི་ཨིནམ་ག་ར་གིས་མཁྱེན་པའི་ཁར་ལག་ལེན་ཡང་དེ་སྦེ་ར་འཐབ་ས་ཡོདཔ་ཨིན། ཨིན་རུང་ད་གསོལ་ངོ་ཏེ་གྱངས་ཁ་ལྔ་དེ་ལས་ཞལ་ངོ་ཟེར་དོ་བཟུམ་ལུ་ད་ང་ཡིག་གུ་དབྱངས་དང་མགོ་ཅན་ཞུགས་པའི་སྐབས་ཚེག་གི་ཐོབ་ལམ་ཅིག་གཅིག་མཚུངས་སྦེ་མེདཔ་ལས་ཏེ་མིང་གཞི་དེ་དང་ཏེ་ཡིག་ཤད་ཀྱི་བར་ན་ཚེག་གི་ཐོབ་ལམ་མེདཔ་སྦེ་གྲོས་ཐག་བཅད་དེ་ཡོདཔ་ཨིན། དེ་སྦེ་གྲོས་ཐག་བཅད་དགོ་མི་དེ་ཡང་ཏེ་ལག་ལེན་གཅིག་མཚུངས་ཀྱི་དོན་ལུ་དམིགས་ཏེ་ཨིན་པས་ཞུ་ནི། དེ་འབདཝ་ལས་གལ་སྲིད་ང་ཡིག་རྐྱང་པ་ཨིན་པ་ཅིན་ང་ཡིག་དེ་དང་ཤད་ཀྱི་བར་ན་ཏེ་ཚེག་ཐོབ་ནི་ཨིན་རུང་ད་ང་ཡིག་དེ་ལུ་དབྱངས་དང་མགོ་ཅན་ཞུགས་ཏེ་ཡོད་པ་ཅིན་ང་ཡིག་དེ་དང་ཤད་ཀྱི་བར་ན་ཚེག་མི་ཐོབ་ཟེར་ཞུ་ནི། ད་གཉིས་པ་མཐའ་མའི་གི་མཐའ་མ་ན་སྒྲའི་ལག་ལེན། ན་སྒྲ་མཐའ་མའི་གི་མཐའ་མ་འཇུག་པའི་སྐབས་ན་སྒྲ་གི་ཚབ་ལུ་ནི་སྒྲ་ལག་ལེན་འཐབ་དགོཔ་ཨིན། དེ་ཡང་དང་པ་ངག་གཤིས་དང་འཁྲིལ་བརྗོད་སྒྲ་ཐོན་ནི་གི་དོན་ལུ་དང་གཉིས་པ་རྗེས་འཇུག་དང་ངོ་མི་འཛིན་ནིའི་དོན་ལུ་ཨིན། དེ་ཡང་དཔྱེ་ཅིག་ཞུ་བ་ཅིན་ཇོན་ཇོ་རྒྱལ་དགོན་པ་ཟེར་བའི་སྐབས་ནི་སྒྲ་མེན་པར་ན་སྒྲ་ལག་ལེན་འཐབ་སྟེ་ད་ཨའུ་ག་ཡ་བཏགས་རྒྱ་དང་གཅིག་ཁར་ལུ་ད་ན་སྒྲ་འདི་ཡར་བསྡུ་སྟེ་གིས་ཨའུ་ག་ཡ་བཏགས་རྒྱ། དེ་ལས་ནཱ་ན་སྒྲ་བསྡུ་སྟེ་ཇོན་ཟེར། དེ་བཟུམ་སྦེ་ད་འུ་ག་ན་རོ་དགོ་དང་གཅིག་ཁར་ལུ་ད་ན་སྒྲ་འདི་ཡར་ད་བསྡུ་སྟེ་གིས་སྦེ་ད་འུ་ག་ན་རོ་དགོ་ན་དགོན་ཟེར་འབྲི་བ་ཅིན་དང་པ་ན་འདི་རྗེས་འཇུག་སྦེ་ངོས་འཛིན་འབད་དེ་ཏེ་འཛོལ་ནི་གི་ཉེན་ཁ་ཡོདཔ་མ་ཚད་ད་བརྗོད་སྒྲ་ཡང་ཇོན་དང་དགོན་ཟེར་མེན་པར་དགོན་ཟེར་ཐོན་ནི་ཨིནམ་ལས་ངག་གཤིས་དང་འཁྲིལཝ་ད་བརྗོད་སྒྲ་ཡང་ནོར་བ་ཨིན་པས་ཞུ་ནི། དེ་འབདཝ་ད་ན་སྒྲ་དང་ནི་སྒྲ་གཉིས་འཛོལ་ནི་གི་ཉེན་ཁ་ཡོདཔ་ལས་དེ་གི་ཁྱད་པར་འདི་སྐབས་ཐོབ་ཀྱི་བརྗོད་བྱ་དང་འཁྲིལ་ཏེ་ཤེས་དགོ་ཟེར་ཞུ་ནི། ད་དེ་ཡང་གལ་སྲིད་ན་སྒྲ་ཨིན་པ་ཅིན་ན་དང་ཅན་གྱི་འཇུག་པ་འདི་ཆ་འདྲཝ་ལས་དེ་ཚུ་སྐབས་ཐོབ་ཀྱི་བརྗོད་བྱ་དང་འཁྲིལ་ཏེ་ལག་ལེན་འཐབ་ཤེས་དགོ་ཟེར་ཞུ་ནི། ད་གསུམ་པ་སྐུལ་ཚིག་གི་ཚིག་གྲོགས་ཞིག་དང་ཤིག་གི་འཇུག་ཚུལ། སྐུལ་ཚིག་གི་ཚིག་གྲོགས་ཞིག་དང་ཤིག་གི་འཇུག་ཚུལ་གྱི་ཐད་ཁར་ཡང་ཏེ་ལག་ལེན་ལུ་གཅིག་མཚུངས་མེད་པའི་ཁར་ཏེ་རང་སོའི་དགོངས་པ་དང་འཁྲིལ་ཏེ་འབྲི་སྲོལ་ཡོདཔ་ཨིནམ་ལས་ང་བཅས་རྫོང་ཁ་གོང་འཕེལ་སྡེ་ཚན་གྱིས་འབྲེལ་ཡོད་ལས་སྡེ་ཚུ་དང་གཅིག་ཁར་བསྟུན་གྲོས་འབད་དེ་སུམ་རྟགས་ཀྱི་ལམ་ལུགས་དང་མཐུནམ་སྦེ་ཏེ་རྗེས་འཇུག་ས་གི་མཐའ་མ་ལུ་རྐྱངམ་ཅིག་ཚིག་གྲོགས་ཤིག་ཐོབ་ནི་མ་གཏོགས་གཞན་མི་གི་རྗེས་འཇུག་ག་ང་ད་ན་བ་མ་འ་ར་ལ་དང་དེ་ལས་མཐའ་མའི་གི་མཐའ་མ་ལུ་ཚིག་གྲོགས་ཞིག་འདི་ལག་ལེན་འཐབ་དགོཔ་སྦེ་གྲོས་ཐག་བཅད་དེ་ཡོདཔ་ཨིན། དཔེར་ན་ལཱ་འབད་ཤིག་ཟེར་བའི་སྐབས་ལུ་རྗེས་འཇུག་ད་གི་མཐའ་མ་ཚིག་གྲོགས་ཞིག་འདི་ལག་ལེན་འཐབ་དགོཔ་དང་དེ་བཟུམ་སྦེ་ཡི་གུ་བྲིས་ཟེར་བའི་སྐབས་ལུ་ཨིན་པ་ཅིན་ད་རྗེས་འཇུག་འདི་ས་ཨིནམ་ལས་དེ་ཁར་ལུ་ཚིག་གྲོགས་ཤིག་འདི་ལག་ལེན་འཐབ་དགོ་ཟེར་ཞུ་ནི། ངེའི་གསལ་ཞུ་འདི་དེམ་ཅིག་སྦེ་མཇུག་བསྡུཝ་ཨིན། ད་མཇུག་ར་གོང་ལུ་ཞུ་དོ་བཟུམ་སྦེ་རྫོང་ཁ་འདི་རྒྱལ་ཡོངས་ཀྱི་སྐད་ཡིག་ཅིག་འབདཝ་ལས་ག་ར་གིས་གཅིག་མཚུངས་སྦེ་ལག་ལེན་འཐབ་གནང་ཟེར་ཞུ་ནི། བཀའ་དྲིན་ཆེ། སྤྱི་ཟླ་11པའི་སྤྱི་ཚེས་11ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དུས་སྟོན་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་ཉིནམ་ཁྱད་པར་ཅན་འདི་ཁར་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་ང་བཅས་ར་འབྲུག་གཞུང་དང་མི་སེར་དེ་ལས་དམིགས་བསལ་གྱིས་མི་དབང་མངའ་བདག་རིན་པོ་ཆེ་མཆོག་ལུ་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་ཞི་བདེ་དང་དགའ་སྐྱིད་གནས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་11པའི་སྤྱི་ཚེས་11ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དུས་སྟོན་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་ཉིནམ་ཁྱད་པར་ཅན་འདི་ཁར་བཀྲ་ཤིས་བརྡ་དོན་དང་བརྒྱུད་འབྲེལ་ཚད་འཛིན་གྱིས་འཛིན་སྐྱོང་དང་ལས་གཡོག་ཡོངས་ཀྱི་ཁ་ཐུག་ལས་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་དམངས་གཙོའི་རྒྱལ་སྤྱི་གི་རྒྱལ་ཁབ་འདི་ནང་དབུ་འཕང་དགུང་ལས་མཐོ་བའི་མི་དབང་རྒྱལ་བརྒྱུད་ཀྱི་བཀའ་ཁྲིམས་བཟང་པོའི་འོག་ལུ་ལུས་སེམས་བདེ་བའི་ངང་ལུ་གནས་བཅུག་ཟེར་ཞུ་ནི་དང་མི་དབང་རྒྱལ་པོའི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་11པའི་སྤྱི་ཚེས་11ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དུས་སྟོན་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་ཉིནམ་ཁྱད་པར་ཅན་འདི་ཁར་ཐིམ་ཕུག་ཁྲོམ་སྡེའི་བཟའ་ཚང་ཚུ་གིས་ང་བཅས་ར་འབྲུག་གཞུང་དང་མི་སེར་དེ་ལས་དམིགས་བསལ་གྱིས་ས་སྐྱོང་མིའི་དབང་པོ་མི་དབང་མངའ་བདག་རིན་པོ་ཆེ་མཆོག་ལུ་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་དམངས་གཙོའི་རྒྱལ་བརྒྱུད་ཀྱི་རྒྱལ་ཁབ་འདི་ནང་ལུ་སེམས་བདེ་བའི་ངང་ལུ་གནས་བཅུག་ཟེར་ཞུ་ནི་དང་མི་དབང་རྒྱལ་པོའི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་11པའི་སྤྱི་ཚེས་11ལུ་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་ཉིནམ་ཁྱད་པར་ཅན་འདི་ཁར་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་འབྲུག་གཞུང་རྩ་བ་གསུམ་ལུ་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་དམངས་གཙོའི་རྒྱལ་ཁབ་འདི་ནང་མི་དབང་རྒྱལ་བརྒྱུད་ཀྱི་བཀའ་ཁྲིམས་བཟང་པོའི་འོག་ལུ་ཞི་བདེ་དང་དགའ་སྐྱིད་ཀྱི་ངང་ལུ་གནས་བཅུག་ཟེར་བའི་སྨོན་འདེབས་ཕུལ་ནི་དང་མི་དབང་རྒྱལ་པོའི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ་བཅུག་ཟེར་བའི་སྨོན་འདེབས་ཕུལཝ་ཨིན། ཨེ་བི་ཊེ་རེ་ཝལ་གྱིས་སྤྱི་ཟླ་12པའི་སྤྱི་ཚེས་24ལུ་བཱསི་ཀྱི་ཐོག་ལས་དང་སྤྱི་ཟླ་12པའི་སྤྱི་ཚེས་25ལུ་གནམ་གྲུའི་ཐོག་ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་25000སྦེ་སྤྱི་ཟླ་12པའི་སྤྱི་ཚེས་25ལུ་དང་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་47000སྦེ་སྤྱི་ཟླ་12པའི་སྤྱི་ཚེས་27ལུ་ཉིན་གྲངས་10གྱི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་འགྲོ་འགྲུལ་ངན་སྤྱོད་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཆེ་ཤོས་ཚུ་ག་ར་མཇལ་ཚུགས་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་17444421 དང་7771601 77 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་ཟླ་མཇུག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བྱ་བྲལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་24གི་རིང་ལུ་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་དེ་ལས་མུམ་བཱའི་ལུ་གྲུབ་ཐོབ་80འི་སྒྲུབ་ཁང་108དེ་ལས་ཨ་ཇན་ཏ་དང་ཨེ་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17791936 དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བཀྲ་ཤིས་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་དུས་ཚོད་དགའ་ཤོས་དེ་བཟུམ་ཅིག་ཁར་མཛེས་ཉམས་ལྡན་པའི་འབྲུག་གི་རྒྱལ་ཁབ་ནང་ལུ་ལྟ་བཤལ་འགྱོ་དགོ་མནོ་མི་ཚུ་གི་དོན་ལུ་བཀྲ་ཤིས་མཁའ་འགྲུལ་གྱིས་དམིགས་བསལ་གྱི་ཤོག་འཛིན་གྱི་གོང་ཚད་མར་ཕབ་ཀྱི་ཞབས་ཏོག་ཕུལ་དོ་ཟེར་ཨིན་མས། དེ་ཡང་སྤྱི་ཟླ་12པ་ལས་སྤྱི་ཟླ་2པ་ཚུན་ས་གོ་ཚུ་ག་ནི་བ་ལེགསཔ་དང་འཇའ་ཆི་ཆི་མཐོང་ཚུགསཔ་ལས་ག་ར་གིས་བཀྲ་ཤིས་མཁའ་འགྲུལ་གྱི་ཞབས་ཏོག་ལེན་ཏེ་འབྲུག་རྒྱལ་ཁབ་ནང་ལུ་ལྟ་བཤལ་པ་སྦེ་བྱོན་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17772052 དང་77463503གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནཱ་བུ་གྲ་སྒྲིག་ཡོད་ག། ནཱ་བུ་གྲ་སྒྲིག་ཡོད་ག། ཅིག་གློ་བོ་ལུ་འགྲོ་དོན་གྱི་ཧོངས་ལས་ལས་རིམ་ཨོསི་ཊྲེ་ལི་ཡན་ཨེ་ཌུ་ཀེ་ཤཱན་ཌེ་ཟེར་སྤྱི་ཟླ་11པའི་ཚེས་16ལུ་ཉིནམ་ཆུ་ཚོད་12ལས་འགོ་བཙུགས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་ཐོ་བཀོད་འབད་དེ་བཀའ་དྲིན་བསྐྱང་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་20232600དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་བོད་ཀྱི་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རེས་རྒྱལ་ཁབ་མཐའ་དབུས་མེད་པའི་གི་ས་གནས་ཚུ་ནང་ལུ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་69བཞེས་པའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ཡོདཔ་ཨིན། དགེ་ལེགས་ཕུག་མ་རྩ་གཞི་བཙུགས་དང་གོང་འཕེལ་ལས་འཛིན་གྱིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལས་གནམ་གྲུ་ཐང་རྐྱབ་ནི་གི་མ་རྩ་གཞི་བཙུགས་ཀྱི་ལས་རིམ་ཅིག་སྒོ་འབྱེད་འབད་ནུག། གཞུང་གིས་རྒྱལ་སྤྱིའི་ལྟ་བཤལཔ་ཚུ་མང་སུ་སྦེ་འོང་བཅུག་ནི་གི་དོན་ལས་གནམ་གྲུའི་གླ་ཕབ་ཆག་གི་ལས་རིམ་ཅིག་སྒོ་འབྱེད་འབད་ཡོདཔ་ཨིན། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་69བཞེས་པའི་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་ད་རེས་རྒྱལ་ས་ལུ་སྦེ་Promoting GNH Dialogue ཟེར་བའི་བརྗོད་དོན་གུ་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གྲོས་བསྡུར་ལས་རིམ་ཅིག་འགོ་འདྲེན་འཐབ་ཡོདཔ་ཨིན། ཏེ་གྲོས་འཛོམས་འདི་ནང་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྟེ་བའི་གི་གཙོ་འཛིན་དང་སྐྱབས་འཛིན་ཏེ་མི་དབང་རྒྱལ་པོའི་གི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་དབུ་བཞུགས་གནང་ཡི། གྲོས་བསྡུར་ལས་རིམ་ནང་མཐོ་རིམ་སློབ་གྲྭ་དང་ལག་བཟོ་ཚོགས་པ་དེ་ལས་སྒེར་སྡེ་ནང་ལས་གྲལ་ཁར་གཏོགས་མི་ཚུ་གིས་ཁོང་རའི་ཉིན་ལྟར་གྱི་ལཱ་དང་ལས་རིམ་ཚུ་ནང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་བརྩི་མཐོང་ཚུ་ག་དེ་སྦེ་ར་གྲངས་སུ་བཙུགས་དོ་ཡོདཔ་ཨིན་ན་གི་སྐོར་ལས་བཤད་ཅི། ད་རུང་ཁོང་ཆ་ཁྱབ་ཀྱིས་འབྲུག་གི་ཁྱད་ཆོས་བཟང་པོའི་ལྟ་བ་ཞི་བདེ་འདི་གིས་མི་སྡེའི་མཉམ་འབྲེལ་དང་མཐུན་ལམ་ག་དེ་སྦེ་ཡར་དྲག་བཏང་ཚུགས་ག་གི་སྐོར་ལས་ཡང་བཤད་ཅི། ཏེ་ཤེས་རབ་རྩེ་མཐོ་རིམ་སློབ་གྲྭ་དང་སྐད་ཡིག་དང་ལམ་སེལ་མཐོ་རིམ་སློབ་གྲྭའི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཚོགས་ཕྲན་གྱི་སློབ་ཕྲུག་ཚུ་གིས་ཁོང་རའི་ཚོགས་ཕྲན་གྱི་ལཱ་ཚུ་བཤད་ཡོདཔ་ད་དེ་ཚུ་ཡང་དབང་པོ་སྐྱོན་ཅན་འབད་མི་ཨ་ལུ་ཚུ་གི་དོན་ལུ་ཁས་བླངས་འབད་མི་དང་ཕྱགས་སྙིགས་འཛིན་སྐྱོང་དང་བསྐྱར་བཟོ་དེ་ལས་སོ་ནམ་གྱི་ལཱ་འབད་མི་ཚུ་ལུ་ཡུན་བརྟན་ཞིང་ལཱ་གི་རྒྱབ་སྐྱོར་འབད་མི་ཚུ་ཨིན་མས། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་སྐོར་ལས་བཀོད་ཁྱབ་བརྡ་སྤྲོད་འབད་མི་ཤེས་རིག་བློན་པོ་འབྲུག་ཐ་ཀུར་སིང་པའུ་ཌེལ་གྱིས་རྒྱལ་ཡོངས་དགའ་སྐྱིད་དཔལ་འཛོམས་ལག་ལེན་འཐབ་ནི་འདི་ང་བཅས་ག་ར་གི་འགན་ཁུར་ཨིན་ཟེར་བཤད་ཅི། ཁོ་གིས་སླབ་མིའི་ནང་མི་དབང་འབྲུག་རྒྱལ་བཞི་པ་མཆོག་གི་ཐུགས་དགོངས་ལས་འཁྲུངས་མི་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་འཛམ་གླིང་ནང་ཡོངས་གྲགས་ཐོན་དང་ཐོན་བཞིན་དུ་ཡོད་ཟེར་ཨིན་མས། རྒྱལ་ཡོངས་དགའ་སྐྱིད་དཔལ་འཛོམས་ང་བཅས་ག་ར་གིས་ལེགས་ཤོམ་སྦེ་ཧ་གོ་སྟེ་སྦེ་དེ་དང་འཁྲིལ་ཏེ་སྦེ་ང་བཅས་ཀྱིས་ལཱ་འབད་ཚུགས་པ་ཅིན་རང་བཞིན་གྱིས་སྦེ་ར་ང་བཅས་ཀྱི་རྒྱལ་ཁབ་འདི་ཞིང་ཁམས་བཟུམ་སྦེ་ར་ལེགས་ཤོམ་སྦེ་འཛུལ་ཚུགས་ནི་གི་འོས་འབབ་སྦོམ་སྦེ་ར་འདུག་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ང་བཅས་ཀྱི་གཞུང་གིས་རྐྱངམ་ཅིག་མེན་པར་འབད་ཞིནམ་ལས་ང་བཅས་ཀྱི་སློབ་གྲྭ་འདི་ཚུ་གིས་རྐྱངམ་ཅིག་མེན་པར་འབད་ཞིནམ་ལས་ང་བཅས་མི་འབྲུག་པའི་གི་མི་སེར་རེ་རེ་བཞིན་དུ་གིས་སྦེ་མི་དབང་མངའ་བདག་རིན་པོ་ཆེ་གིས་གནང་མི་གི་བྱིན་རླབས་འདི་བདག་འཛིན་འབད་དེ་སྦེ་ལཱ་འབད་ཚུགས་པ་ཅིན་འདི་ང་བཅས་ཀྱི་དམིགས་ཡུལ་འདི་ཚུ་ག་ར་འགྲུབ་ར་འགྲུབ། སྤྱི་ལོ་2016ལས་ཚུར་ལྟེ་བའི་ལོ་ལྟར་ལས་རིམ་དང་འབྲེལ་རྒྱལ་ཡོངས་དགའ་སྐྱིད་ཀྱི་ཉིནམ་ཡང་བརྩི་སྲུང་འབད་ཡོདཔ་ཨིན། རྒྱལ་ཁབ་ནང་ལུ་མ་ཚད་རྒྱལ་ཡོངས་ག་ཏེ་ར་འཛམ་བུ་གླིང་རྒྱལ་ཁབ་ནང་ལུ་ཡང་དར་ཁྱབ་འགྱོ་བའི་གི་ང་བཅས་ཏེ་ད་གཞི་རྩ་དང་ལྟ་བ་གོང་འཕེལ་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ག་ཏེ་ར་འབད་རུང་ཁྱབ་སྟེ་ཡོད་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྟེ་བ་གི་ཁ་ཐུག་ལས་ཏེ་གུས་ཞབས་དང་གུས་བཏུད་ཀྱི་ཕུལ་ནི་གི་གོ་སྐབས་ཅིག་སྦེ་ལེནམ་ཨིན་ཟེར་ཞུ་ནི་ལགས། འབྲུག་རྒྱལ་ཁབ་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་འཁྲུངས་ཡུལ་ཨིན་པས་དགའ་སྐྱིད་དང་ཞི་བདེ་ལུ་གཙོ་བོ་བཟུང་མི་དང་བསྟུན་ལས་རིམ་དེ་གིས་མི་སྡེའི་ནང་རྒྱུ་ཆ་གི་བདེ་བ་དང་སེམས་ཀྱི་ཞི་བདེ་གི་བར་ན་ཚད་ལྡན་གྱི་མཐུན་ལམ་སྒྲུབ་ནི་གི་རྩིས་རྐྱབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་དགའ་སྐྱིད་དཔལ་འཛོམས་དང་ཁྲིམས་ཀྱི་རྒྱལ་སྤྱིའི་ཞལ་འཛོམས་ཐེངས་བཞི་པ་དེ་ད་རེས་ལས་སྤ་རོ་ལུ་ཡོད་པའི་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་ནང་ལུ་ཚོགས་ནི་འགོ་བཙུགས་ནུག། ཏེ་དྲང་ཁྲིམས་དང་དགའ་སྐྱིད་ཟེར་མི་གི་བརྗོད་དོན་གྱི་ཐོག་ལུ་ཚོགས་མི་ཉིནམ་གསུམ་གྱི་ཞལ་འཛོམས་དེ་གིས་འབྲུག་པའི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་བརྩི་མཐོང་ཚུ་ད་རེས་ནངས་པ་གི་ཁྲིམས་ལུགས་ནང་ལུ་བཙུགས་ནི་གི་རྩིས་རྐྱབ་ཨིན་མས། ལོ་གཉིས་ཀྱི་བར་ན་ཚར་རེ་ཚོགས་སྲོལ་ཡོད་མི་ཞལ་འཛོམས་དེ་ནང་འབྲུག་དང་རྒྱལ་སྤྱི་ལས་ཁྲིམས་ཀྱི་ཁྱད་ཆོས་དང་ཁྲིམས་ལུགས་ལག་ལེན་འཐབ་མི་ཚུ་འཛོམས་དོ་ཡོདཔ་ཨིན་མས། ཏེ་ཞལ་འཛོམས་དེ་ཡང་སྤྱི་ལོ་2018ལས་ཚོགས་ནི་འགོ་བཙུགས་ནུག། ཞལ་འཛོམས་ཉིནམ་དང་པའི་ནང་འབྲུག་གི་དྲང་ཁྲིམས་དང་ཁྲིམས་ལུགས་བརྩམ་ནི་གི་སྟབས་མ་བདེཝ་དེ་ལས་རྩོད་གཞི་ཕྱེ་ནི་དང་དགའ་སྐྱིད་དེ་བཟུམ་སྦེ་ཉེས་བྱ་དང་བཙོན་ཁྲིམས་ཚུ་གི་སྐོར་ལས་གྲོས་བསྡུར་ཚུ་འབད་ནུག། ད་ང་བཅས་ཀྱིས་སོ་སོ་གཞན་འདི་ཚུ་ནང་འབད་བ་ཅིན་ག་ར་ང་བཅས་ཀྱིས་ཧེ་མ་ལས་ར་ཞལ་འཛོམས་མང་རབས་ཅིག་རྐྱབ་ཀི་ཏབ་མང་རབས་ཅིག་བཏོན་ཚར་ནུག། ཨིན་ཏེ་ར་འབད་རུང་ཁྲིམས་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་བར་ན་ལུ་འབྲེལ་བ་ག་དེ་སྦེ་ག་ཨ་ནི་འདི་ང་བཅས་ནང་ད་ལྟོ་གནམ་མེད་ས་མེད་འབདཝ་མིན་འདུག་ཟེར། ད་རུང་འགོ་འདྲེན་འཐབ་མི་ཚུ་དང་འཁྲིལཝ་ད་ཞལ་འཛོམས་འདི་ཡང་འབྲུག་ལུ་དྲང་ཁྲིམས་ཀྱི་ཞབས་ཏོག་དང་སྟབས་མ་བདེཝ་ཡོད་མི་ཚུ་སེལ་ནི་གི་གོ་སྐབས་ཅིག་ཨིན་ཟེར་བཤད་ཅི། དེ་ཡང་ཁོང་ཆ་ཁྱབ་ཀྱིས་བཤད་མི་ནང་སིང་ག་པོར་དང་ཨིས་ར་ཨེལ་དེ་ལས་USAདང་གཞན་མི་རྒྱལ་ཁབ་ཚུ་ནང་ལས་མཁས་མཆོག་ཚུ་གིས་བཤད་མི་གནད་དོན་དང་ཞིབ་འཚོལ་ཚུ་གིས་དཀའ་ངལ་ཚུ་སེལ་ནི་ལུ་ཕན་ཐོགས་ཟེར་ཨིན་མས། ཁྲིམས་ཀྱི་སྐོར་ལས་ཤེས་ནི་གི་དོན་ལུ་ང་བཅས་ཀྱིས་ཞིབ་འཚོལ་འབད་འབདཝ་དགོ་པས་ལགས། ཏེ་ང་བཅས་ར་གིས་ཁྲིམས་ཀྱི་ལག་ལེན་ལེགས་ཤོམ་སྦེ་འཐབ་དགོ་ཞིབ་འཚོལ་འབད་འབདཝ་དགོ་པས། ཞིབ་འཚོལ་དེ་ང་བཅས་ད་ལྟོ་ནཱ་ཚད་ཅིག་ཁྲིམས་ཀྱི་ནང་ལུ་ཚད་ཅིག་ལས་བརྒལ་མིན་འདུག། ཏེ་ཨ་ནི་འབདཝ་ད་ལུ་ཨ་ནི་འདི་ཚུ་ང་བཅས་ཀྱིས་ཐབས་ལམ་བཏོན་ནི་གི་དོན་ལས་ང་བཅས་ད་རེས་ཀྱི་ཞལ་འཛོམས་ནི་འབད་བ་ཅིན་ཐབས་ལམ་ཅིག་ཨིན་ཟེར་ཞུ་ནི། ཏེ་ཤུལ་མའི་ཉིནམ་གཉིས་ནང་བཙོན་ཁྲིམས་ཀྱི་ལེགས་བསྒྱུར་དང་ཀུན་སྤྱོད་བསྐྱར་གསོ་དེ་ལས་སྨྱོ་རྫས་ཀྱི་སྲིད་བྱུས་དང་ཨ་ལུའི་དྲང་ཁྲིམས་ཀྱི་གནད་དོན་ཚུ་ནང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་ཚུ་ག་དེ་སྦེ་བཙུགས་ནི་ཨིན་ན་ཚུ་གི་སྐོར་ལས་གྲོས་བསྡུར་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་དེ་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། ད་རེས་རྒྱལ་ཁབ་མཐའ་དབུས་མེད་པའི་གི་ས་གནས་ཚུ་ནང་ལུ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་69བཞེས་པའི་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ཡོདཔ་ཨིན། ཐིམ་ཕུག་ལུ་འཁྲུངས་སྟོན་བརྩི་སྲུང་གི་དོན་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དང་ཁྲིམས་སྤྱི་བློན་པོ་རྒྱལ་ཡོངས་ཚོགས་སྡེ་གི་ཁྲི་འཛིན་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་ལྡོག་ཕྱོགས་འགོ་ཁྲིདཔ་དང་སྐུ་སྒེར་ཚོགས་པའི་གི་ཁྲི་འཛིན་འོགམ་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་གིས་བཀྲ་ཤིས་ཆོས་རྫོང་གི་ཀུན་ར་ནང་སྦེ་དཀར་མེ་དང་སྨོན་ལམ་ཚུ་ཕུལ་ནུག། དེ་ལས་རྫོང་ཁག་ཚུ་ནང་ཡང་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་དེ་རབ་སྡེ་ཁག་གི་བླ་སློབ་ཚུ་དང་རྫོང་དང་དེ་ལས་རྫོང་ཁག་གི་འགོ་དཔོན་ཚུ་གིས་དཀར་མེ་དང་སྨོན་ལམ་ཚུ་ཕུལ་ཏེ་བརྩི་སྲུང་ཞུ་ཡོདཔ་ཨིན་མས། ཏེ་སྤྱི་ཟླ་11པའི་སྤྱི་ཚེས་11གི་ཉིནམ་དེ་རྒྱལ་ཡོངས་ཨ་ལུ་གི་ཉིནམ་དང་འབྲུག་གི་རྩ་ཁྲིམས་ཆེན་མོ་གི་ཉིནམ་དེ་ལས་རྒྱལ་ཡོངས་དགའ་སྐྱིད་ཀྱི་ཉིནམ་སྦེ་ཡང་བརྩི་སྲུང་འབདཝ་ཨིན་མས། མི་དབང་འབྲུག་རྒྱལ་བཞི་པ་མཆོག་སྤྱི་ལོ་1955སྤྱི་ཟླ་11པའི་སྤྱི་ཚེས་11གི་ཚེ་ཐིམ་ཕུག་བདེ་ཆེན་ཆོས་གླིང་གི་ཕོ་བྲང་ནང་སྦེ་སྐུ་འཁྲུངས་ཡོདཔ་ཨིན་མས། འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་ཧྥ་རན་སི་ལས་འབག་འོང་ཡོད་མི་སྟོན་པའི་གི་རིང་བསྲེལ་དེ་ད་རེས་བཀྲ་ཤིས་ཆོས་རྫོང་ནང་སྦེ་མི་མང་ལུ་མཇལ་ཁ་གནང་ཡོདཔ་ཨིན། རིང་བསྲེལ་མཇལ་ཁ་ཞུ་ནི་དང་དབང་ཞུ་བར་དད་ཅན་གྱི་མི་སྟོང་ཕྲག་ལས་བཅད་དེ་འཛོམས་ནུག། ཏེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དང་ཀ་ལུ་རིན་པོ་ཆེ་གིས་མི་སེར་ཚུ་ལུ་དབང་གནང་ཡོདཔ་ཨིན། སྟོན་པའི་རིང་བསྲེལ་རྩ་ཅན་འདི་སྤྱི་ལོ་1898ལུ་བྲི་ཊིཤ་གི་གནའ་ཤུལ་ལྟ་ཞིབ་འབད་མི་ཅིག་གིས་སྟོན་པའི་འཁྲུངས་ཡུལ་ལུམ་བི་ནི་གི་སྦོ་ལོགས་ཁར་རྒྱ་གར་ཨུ་ཏར་པྲ་དེཤ་ལུ་རྡོའི་སྒྲོམ་སྦོམ་ཅིག་མཐོང་ཡོདཔ་ཨིན་མས། ཏེ་སྒྲོམ་འདི་ནང་གི་ནང་རྟེན་ཚུ་གི་གྲས་ལས་གཅིག་གུ་སྟོན་པའི་རིང་བསྲེལ་ཨིནམ་སྦེ་བཀོད་དེ་ཡོདཔ་ཨིན་མས། ཤུལ་ལས་རྒྱ་གར་ལུ་ཡོད་པའི་བྲི་ཊིཤ་གཞུང་གིས་ཐའི་ལེནཌ་དང་གཅིག་ཁར་མཐུན་ལམ་སྒྲིང་སྒྲིང་བཟོ་ནིའི་དོན་ལས་ནང་རྟེན་འདི་ཚུ་ཐའི་ལེནཌ་གི་མི་དབང་རྒྱལ་པོ་རཱ་མ་5ལུ་ཕུལ་ཡོདཔ་ཨིན་མས། ཏེ་སྤྱི་ལོ་2009ལུ་བེང་ཀོག་ལུ་ལྷ་ཁང་རྙིང་ཤོས་ཅིག་ཨིན་མི་ཝཊ་ས་ཀེཊ་གི་བླམ་འདི་གིས་ནང་རྟེན་འདི་ཧྥ་རན་སི་གི་ནང་པའི་ཆོས་ཚོགས་ལུ་ཕུལ་ནི་སྦེ་ཐག་བཅད་ནུག། ད་རེས་འབྲུག་པའི་མི་སེར་ཚུ་ལུ་རིང་བསྲེལ་མཇལ་ཁ་ཞུ་ནི་དང་ཚོགས་བསགས་སྒྲིབ་སྦྱང་གི་གོ་སྐབས་བྱིན་ཐབས་ལུ་ཀ་ལུ་རིན་པོ་ཆེ་གིས་གཞུང་དང་ཧྥ་རན་སི་གི་ནང་པའི་ཆོས་ཚོགས་དེ་ལས་རིང་བསྲེལ་འདི་བདུན་ཕྲག་གཉིས་ཀྱི་རིང་འབྲུག་ལུ་ནང་འདྲེན་ཞུ་ནི་གི་གནང་བ་ཞུ་ཡོདཔ་ཨིན་མས། ཚེ་ལྷ་རྣམ་པར་རྒྱལ་མའི་གསུང་ཆོག་དང་བཅས་པའི་དེ་ལས་ནི་མི་དབང་འབྲུག་རྒྱལ་བཞི་པའི་ཞབས་བརྟན་ཕུལ་བའི་མི་མང་ལུ་མཇལ་ཁ་འགོ་བཙུགས་ཏེ་ཡོད་ཟེར་ཞུ་ནི། ཏེ་ས་གནས་ཀྱི་ནང་ལུ་ཏེ་ག་ར་མཇལ་ཁ་ཞུ་བར་བྱོན་ཚུགས་པའི་རེ་བ་དང་སྨོན་ལམ་ཕུལ་དོ་ཟེར་ཞུ་ནི་ཨིན་ལགས། ད་ལས་ཕར་རིང་བསྲེལ་འདི་ལྷུན་རྩེ་བྱང་ཆུབ་གླིང་བརྒྱུད་འཛིན་གྲྭ་ཚང་དང་མོང་སྒར་རྫོང་བཀྲ་ཤིས་སྒང་བཀང་ལུང་དང་བུམ་ཐང་སྐུ་རྗེས་ལྷ་ཁང་དབང་འདུས་ཕོ་བྲང་སྒང་སྟེང་གསང་སྔགས་ཆོས་གླིང་ལྷ་ཁང་ཚུ་ནང་གདན་འདྲེན་ཞུ་བའི་ཤུལ་མཇུག་ར་ལྷ་བབས་དུས་ཆེན་དང་འབྲེལ་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་མི་མང་ལུ་མཇལ་ཁ་ཞུ་ནིའི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་མ་རྩ་གཞི་བཙུགས་དང་གོང་འཕེལ་ལས་འཛིན་གྱིས་ཨོ་རོད་དངུལ་ཁང་དང་མཉམ་འབྲེལ་འབད་དེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལས་གནམ་གྲུ་ཐང་རྐྱབ་ནི་གི་མ་རྩ་གཞི་བཙུགས་ཀྱི་ལས་རིམ་ཅིག་འགོ་འབྱེད་འབད་ནུག། ཏེ་ལས་རིམ་འདི་ལས་བརྟེན་ཏེ་ཕྱི་རྒྱལ་ལས་ཕར་སྡོད་མི་འབྲུག་མི་ཚུ་གིས་འབྲུག་གི་གོང་འཕེལ་ལས་རིམ་ཚུ་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། ལས་རིམ་འདི་གིས་ཕྱི་རྒྱལ་ཁབ་ཚུ་ནང་ཡོད་མི་འབྲུག་མི་ཚུ་ལུ་དགེ་ལེགས་ཕུག་ལུ་རྒྱལ་སྤྱིའི་གནམ་གྲུ་ཐང་གསརཔ་རྐྱབ་ནི་བཟུམ་གྱི་ཁག་ཆེ་བའི་ལས་འགུལ་ཚུ་ནང་མ་རྩ་བཙུགས་ནི་དང་རྒྱབ་སྐྱོར་འབད་ནི་གི་གོ་སྐབས་ཚུ་བྱིནམ་ཨིན་མས། དེ་ཡང་འཕྲལ་ཁམས་ཅིག་ཁར་མི་དབང་མངའ་བདག་རིན་པོ་ཆེ་གིས་ཕྱི་རྒྱལ་ལུ་ཡོད་མི་འབྲུག་པའི་མི་སྡེ་ཚུ་དང་གཅིག་ཁར་གསུང་གྲོས་གནང་མི་དང་བསྟུན་འབྲུག་མི་མང་ཤོས་ཅིག་གིས་དྲན་ཤེས་ཁྲོམ་གྱི་ལས་འགུལ་ལུ་རྒྱབ་སྐྱོར་འབད་ནི་གི་དང་འདོད་ཡོདཔ་སྦེ་བཤད་ནུག། ཏེ་དགེ་ལེགས་ཕུག་མ་རྩ་གཞི་བཙུགས་དང་གོང་འཕེལ་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ཨུཇ་ཝལ་དིབ་དཱ་ཧལ་གྱིས་སླབ་མི་ནང་ལས་རིམ་འདི་དངུལ་འབྲེལ་གྱི་གོ་སྐབས་ལས་ལྷག་སྟེ་འབྲུག་རྒྱལ་ཁབ་འདི་ཡར་རྒྱས་དང་དྲན་ཤེས་དེ་ལས་སྒྲིང་སྒྲིང་བཟོ་ནི་ལུ་ཕན་ཐོགས་ཚུགས། ཏེ་འབྲུག་རྒྱལ་ཁབ་འདི་དཀོར་མཚོ་ཅན་གྱི་རྒྱལ་ཁབ་ཅིག་འབདཝ་ལས་གནམ་གྲུ་ཐང་གསརཔ་ཅིག་རྐྱབ་མི་འདི་གིས་འཛམ་གླིང་ནང་མཐུན་འབྲེལ་ཡར་དྲག་བཏང་སྟེ་མ་འོངས་པའི་མི་རབས་ཚུ་ལུ་དཔལ་འབྱོར་གོང་འཕེལ་གྱི་གོ་སྐབས་ཁྱད་པར་ཅན་ཅིག་ཨིན། དེ་ཡང་ང་བཅས་ཀྱི་ཧོངས་ལས་དགེ་ལེགས་ཕུག་དྲན་ཤེས་ཁྲོམ་ལུ་ལྷན་ཐབས་འབད་ནི་གི་གོ་སྐབས་ཅིག་ཨིན་ཟེར་བཀོད་དེ་འདུག། ཏེ་ལས་རིམ་འདི་ནང་མ་རྩ་གཞི་བཙུགས་ཀྱི་གདམ་ཁ་བཞི་ཡོདཔ་ད་དེ་ཡང་དང་པ་དང་གཉིས་པ་འདི་འབད་བ་ཅིན་ཉུང་ཤོས་ར་ཡུ་ཨེསི་ཌོ་ལར་1000མ་རྩ་བཙུགས་ཏེ་ཉུང་ཤོས་ལོ་10གྱི་དུས་ཡུན་ནང་སྐྱེད་ཀྱི་ཚད་གཞི་ཡུ་ཨེསི་ཌོ་ལར་ནང་བརྒྱ་ཆ་4དང་དངུལ་ཀྲམ་ནང་ཨིན་པ་ཅིན་བརྒྱ་ཆ་10བྱིན་ནི་ཨིན་མས། དེ་ལས་གདམ་ཁ་གསུམ་པ་དང་བཞི་པ་འདི་འབད་བ་ཅིན་ལོ་2ཀྱི་རིང་ལུ་ཟླ་རིམ་བཞིན་དུ་ཡུ་ཨེསི་ཌོ་ལར་250བཙུགས་ནི་འདི་ཨིནམ་ད་སྐྱེད་འདི་ཡང་ཡུ་ཨེསི་ཌོ་ལར་བརྒྱ་ཆ་3དང་དངུལ་ཀྲམ་ནང་བརྒྱ་ཆ་8བྱིན་ནི་ཨིན་མས། འདི་དང་གཅིག་ཁར་རྒྱལ་ཁབ་ནང་ཡོད་མི་འབྲུག་མི་ཚུ་གིས་ཡང་ལས་རིམ་འདི་བཟུམ་ཚུ་ནང་གྲལ་ཁར་གཏོགས་ཚུགས་ནི་ཨིན་མས། ཏེ་ལས་རིམ་འདི་ནང་གྲལ་ཁར་གཏོགས་ནི་གི་དང་འདོད་ཡོད་མི་ཕྱི་རྒྱལ་ལས་ཕར་ཡོད་མི་འབྲུགཔ་ཚུ་གིས་སྤྱི་ཟླ་12པའི་ཚེས་31གི་ཧེ་མ་ཨོ་རོད་དངུལ་ཁང་གི་རྩིས་ཁྲ་ཚུ་བཟོ་དགོ་ནི་ཨིན་མས། ཏེ་ལས་རིམ་འདི་ཡང་དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་ནང་མ་དངུལ་རྒྱབ་སྐྱོར་འབད་ནི་གི་དོན་ལུ་ཐབས་ཤེས་ལེ་ཤ་བཏོན་ཡོད་མི་གི་གྲས་ལས་གཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་གཞུང་གིས་རྒྱལ་སྤྱིའི་ལྟ་བཤལཔ་ཚུ་གི་དོན་ལས་གནམ་གྲུའི་གླ་ཕབ་ཆག་གི་ལས་རིམ་ཅིག་འགོ་འབྱེད་འབད་ནུག། ཏེ་གླ་ཕབ་ཆག་དེ་ཡང་འབྲུག་ལུ་སྤྱི་ཟླ་དྲུག་པ་དང་བདུན་པ་དེ་ལས་བརྒྱད་པ་དང་12པ་དེ་བཟུམ་སྦེ་དང་པ་དང་གཉིས་པའི་ནང་ལུ་ཌོ་ལར་སྤྲོད་དེ་འོང་མི་ལྟ་བཤལཔ་ཚུ་ལུ་ཐོབ་ནི་ཨིན་མས། གནམ་གྲུའི་གླ་ཕབ་ཆག་དེ་སྤྱིར་སྙོམས་ལུ་བརྒྱ་ཆ་25དེ་ཅིག་འབད་ཡོདཔ་ད་དེ་ཡང་གཞུང་གི་ཧོངས་ལས་ལོ་ཨ་རྟག་ར་ལྟ་བཤལཔ་འབུམ་གསུམ་དེ་ཅིག་འོང་བཅུག་ནི་གི་དམིགས་ཡུལ་དང་འཁྲིལ་ཏེ་ཨིན་མས། ལས་རིམ་འགོ་འབྱེད་གནང་ས་ལུ་དངུལ་རྩིས་བློན་པོ་གིས་གསུངས་མི་ནང་ནད་ཡམས་ཀྱི་ཤུལ་ལས་ལྟ་བཤལཔ་འོང་མི་གི་གྱངས་ཁ་དེ་ཡར་སེང་སོང་སྟེ་ཡོད་ཟེར་ཨིན་མས། ད་རེས་གནམ་གྲུའི་གླ་འདི་ནང་འཁོད་ཀྱི་ལྟ་བཤལཔ་དང་ས་གོའི་ལྟ་བཤལཔ་དེ་ལས་རྒྱལ་སྤྱིའི་ལྟ་བཤལཔ་ཚུ་བརྩིས་ཏེ་དབྱེ་ཁག་གསུམ་སྦེ་ཡོདཔ་ཨིན་མས། ཏེ་ལས་རིམ་འདི་གིས་རྒྱལ་སྤྱིའི་ལྟ་བཤལཔ་ཚུ་གི་དོན་ལུ་གནམ་གྲུའི་གླ་མར་ཕབ་འབད་དེ་ས་གོའི་ལྟ་བཤལཔ་ཚུ་དང་གཅིག་ཁར་འབྲེལ་འདྲིས་བཟོ་ཚུགས་པའི་རེ་བ་འདུག། གཞུང་གིས་བཀོད་མི་ནང་ཐབས་ལམ་འདི་ལས་བརྟེན་རྒྱལ་ཁབ་ནང་ལྟ་བཤལ་ལས་སྡེ་འདི་ཡར་དྲག་བཏང་ཚུགས་པའི་རེ་བ་ཡོད་ཟེར་བཤད་ཅི། གླ་ཕབ་ཆག་འདི་ཡང་གཞུང་གི་ནང་འཁོད་འོང་འབབ་ནང་ལས་ཟླ་རིམ་བཞིན་དུ་འབྲུག་མཁའ་འགྲུལ་དང་བཀྲ་ཤིས་མཁའ་འགྲུལ་ལུ་སྤྲོད་ནི་ཨིན་མས། ཏེ་མཁའ་འགྲུལ་ལས་སྡེ་དང་ལྟ་བཤལ་ལག་ལེན་པ་ཚུ་གིས་བཤད་མི་ནང་ཐབས་ལམ་འདི་གིས་འབྲུག་ལུ་ལྟ་བཤལཔ་མང་སུ་སྦེ་འོང་ནི་ལུ་ཕན་ཐོགས་ཟེར་ཨིན་མས། མང་ཤོས་ར་སེར་ཁ་དང་སོ་ཁ་མ་གཏོགས་ཏེ་གནམ་དགུན་དང་ཏེ་གནམ་བྱཱར་ཆརཔ་རྐྱབ་པའི་དུས་ཚོད་ལྟ་བཤལ་འོང་ནི་མེད་ནི་དེ་གིས་ཏེ་སྟབས་བདེཝ་མ་བདེཝ་ལེ་ཤ་འདུག་ཟེར་ཞུ་ནི་ཨིན། ཏེ་མ་གཞི་ང་བཅས་ར་མཁའ་འགྲུལ་འབད་རུང་ཏེ་ཨ་ནི་གི་གནམ་བྱཱར་ཆརཔ་རྐྱབ་པའི་དུས་ཚོད་དང་གནམ་དགུན་ཏེ་མི་བརྒྱ་ཆ་ལས་འབད་བ་ཅིན་བརྒྱ་ཆ་20-30དང་ཅིག་འབག་ཞིནམ་ལས་ཏེ་གནམ་གྲུ་འཕུར་འགྲུལ་འབདཝ་ད་ལུ་ཟས་ཚོགས་ཀྱི་སྟབས་བདེཝ་མ་བདེཝ་ཏེ་ལེ་ཤ་འདུག། ད་ཨ་ནི་འབད་ནི་དེ་གིས་ད་རེས་ཀྱི་ཏེ་ཨ་ནི་གཞུང་གི་ཕན་ཐབས་དེ་གིས་ཏེ་གཞུང་གིས་གཟིགས་མི་གནམ་མེད་ས་མེད་ཕན་ཐབས་ཡོད་ཟེར་ཞུ་ནི་ཨིན། ཕྱི་རྒྱལ་གྱི་ལྟ་བཤལ་དེ་ཚུ་ནཱ་འོང་ཚུགས་པ་ལུ་མང་ཤོས་ཅིག་ར་ཏེ་ད་གོང་མཐོ་ཡི་ཟེར་ཏེ་ད་ལཱ་ཁག་བཏངམ་སྦེ་ང་བཅས་ལུ་ཨ་ནི་སྦེ་གོ་བ་ལེན་དོ་ལགས། ཏེ་མཁའ་འགྲུལ་གྱི་གླ་ཆ་དེ་ཚུ་ཡང་ཏེ་ད་མར་ཕབ་སྦེ་གནང་ནི་གི་འཆར་གཞི་འགོ་བཙུགས་གནང་ཡི། ཨ་ནི་འབདཝ་ད་ལུ་ད་ཏེ་ང་བཅས་ལྟ་བཤལ་གྱི་ཕྱག་ལཱ་མཛད་གནང་མི་ཚུ་ག་ར་གིས་ཏེ་ཨ་ནི་འདི་ཁྱབ་བསྒྲགས་ལེགས་ཤོམ་སྦེ་མཛད་དེ་གིས་སྦེ་ཏེ་ཕྱི་རྒྱལ་གྱི་ལྟ་བཤལ་འདི་ཚུ་ག་ར་ལུ་ཏེ་ཁྱབ་བསྒྲགས་ལེགས་ཤོམ་སྦེ་མཛད་དེ་གིས་སྦེ་ཏེ་ལྟ་བཤལ་ཨ་ཙི་ཅིག་ཧེ་མ་བ་དྲགཔ་སྦེ་ཧེ་མ་བ་མངམ་སྦེ་འབག་འོང་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། ཏེ་དུས་ཅི་སྤྱི་ཟླ་དང་པ་ལས་དགུ་པ་ཚུན་ཚོད་འབྲུག་ལུ་ལྟ་བཤལཔ་95600ལྷགཔ་ཅིག་ལྷོད་ས་ལས་31,000འདི་རྒྱལ་སྤྱིའི་ལྟ་བཤལཔ་ཚུ་ཨིན་མས། དེ་དང་གཅིག་ཁར་གནམ་གྲུའི་གླ་ཕབ་ཆག་འདི་ཤུལ་མའི་ཟླཝ་ལས་འགོ་བཙུགས་ཏེ་ལོ་གཅིག་གི་རིང་ལག་ལེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནད་དོན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལས་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་ཀུན་བཟང་ལྷ་སྒྲོན་གྱིས་ལྷན་རྒྱས་གཞུང་ཚོགས་ཀྱི་མདོ་ཆེན་བཙན་བྱོལ་དང་གཅིག་ཁར་ལུ་དྲི་ལན་འབད་དེ་ཡོད་མི་འདི་ཕུལ་གེ། གནམ་གྲུ་གི་འཐུས་འདི་ཕབ་ཆག་འབདཝ་ད་ལུ་འདི་གིས་ང་བཅས་ར་རྒྱལ་ཁབ་ཀྱི་འཆར་དངུལ་ལུ་ཐོ་མི་ཕོག་ག་ཟེར་ལགས། འདི་ཚུ་ག་དེ་སྦེ་ར་ཟེར་ནི་སྦེ་སྨོ་ལགས། རྒྱལ་སྤྱི་གི་ལྟ་བཤལཔ་འདི་ཚུ་གི་གནམ་གྲུ་གི་གླ་ཆ་འདི་ད་རེས་ལུང་ཕྱོགས་ཀྱི་ས་གི་ཏེ་གནམ་གྲུ་གི་གླ་ཆ་དང་འདྲན་འདྲ་སྦེ་ཏེ་བྱིན་ཚུགས་ནི་གི་དོན་དག་ལས་ཏེ་ཨ་ནི་འདི་གཞུང་གི་ཁ་ཐུག་ལས་ཁོང་མཁའ་འགྲུལ་ལས་འཛིན་གཉིས་ལུ་ཏེ་རྒྱབ་སྐྱོར་འཐུས་ཀྱི་རྒྱབ་སྐྱོར་ཏེ་གནངམ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་གནངམ་ད་ལུ་མ་པ་གཞུང་གི་ཁ་ཐུག་ལས་ཏེ་དེ་ནང་ལུ་མ་དངུལ་འདི་འགྱོ་དགོ་ཟེར་ཞུ་ནི་ལགས། ཨིན་རུང་ར་ད་རུང་ཚོང་མ་རྐྱབ་རྩིས་རྐྱབ་ཟེར་སླབ་དོ་བཟུམ་སྦེ་ང་བཅས་ཀྱིས་ནཱ་ལས་ཕར་མ་དངུལ་ལྟ་བཤལཔ་རེ་རེ་ནང་ན་འོང་ནི་གི་དོན་དག་ལུ་ཏེ་གླ་ཆ་མར་ཕབ་བཏངམ་ད་ལུ་ཁོང་ནཱ་བྱོན་ཏེ་གིས་སྦེ་ཏེ་ཉིན་ལྟར་བཞིན་དུ་ཁོང་གི་ཁ་ཐུག་ལས་དང་པ་ར་གཞུང་ལུ་ཏེ་ཉིན་ལྟར་བཞིན་དུ་ཁོང་གིས་ཌོ་ལར་100རེ་སྤྲོད་དགོ། དེ་ལས་ཨ་ནི་བཟུམ་སྦེ་ཁོང་གིས་ནཱ་ཟ་ཁང་འདི་ཚུ་ནང་ལུ་ཏེ་བཞུགས། དེ་བཟུམ་སྦེ་ང་བཅས་ར་ཏེ་ལྟ་བཤལཔ་གི་ལམ་སྟོན་པ་འདི་ཚུ་ལུ་ལཱ་གཡོག་གི་གོ་སྐབས་བྱིན། དེ་བཟུམ་སྦེ་ཏེ་ད་ལྟ་བཤལཔ་ནང་ལུ་ང་གིས་ཞུ་དགོཔ་མིན་ནུག། ཏེ་ལྟ་བཤལཔ་ཅིག་ནཱ་བྱོན་ནཱ་ལས་ལོག་སྐུ་རྒྱབ་ཐལ་སོ་སོ་ལུ་ཏེ་དེ་ནང་ལུ་ལཱ་རྣམ་པ་སྣ་ཚོགས་འབད་མི་གི་ཏེ་ལས་གཡོག་གི་གོ་སྐབས་འདི་ཚུ་ལེ་ཤ་ཡོད། ཏེ་ཨ་ནི་འདི་ཚུ་ག་ར་རྩིས་རྐྱབ་འབད་བ་ཅིན་ཏེ་གཞུང་གི་ཁ་ཐུག་ལས་ཁྲལ་ཚར་ཅིག་ཟད་འགྲོ་བཏང་དགོ་མས། མཇུག་ལུ་འདི་ཏེ་དེ་གི་ཁེབ་ས་སྦོམ་འོང་ཟེར་བའི་དམིགས་ཡུལ་དང་དམིགས་གཏད་བསྐྱེད་དེ་སྦེ་ཏེ་ཕྱག་ལཱ་དེ་སྦེ་མཛད་གནངམ་ཨིན་མས་ཟེར་ཞུ་ནི་ལགས། ད་གཞུང་གི་ཕྱག་ལཱ་གནང་ཐངས་ལུ་མཇལ་འབདཝ་ད་ལུ་ད་གཞུང་གིས་དམིགས་གཏད་བསྐྱེད་དོ་བཟུམ་སྦེ་ར་ད་ལོ་ལྟར་བཞིན་དུ་ལྟ་བཤལཔ་གི་གྱངས་ཁ་འདི་འབུམ་གསུམ་ལུ་བསྐྱེད་ནི་ཟེར་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་ནད་ཡམས་ཀྱི་བྱེམ་འདི་ཚུ་ཕོག། ད་ཨ་ནི་འབདཝ་ད་ལུ་ང་བཅས་ར་ནཱ་ལྟ་བཤལ་གྱི་མཐུན་རྐྱེན་དང་ཞབས་ཏོག་འདི་ཚུ་གྱངས་ཁ་སྦོམ་སྦེ་ལེན་ནི་གི་ལྕོགས་གྲུབ་ག་དེ་སྦེ་ཡོད་ལགས། ཏེ་ད་ཅི་ལས་གོ་བ་ཅིན་ང་བཅས་ར་ཧེ་མ་ཏེ་ནད་ཡམས་ཀོ་བིཌ་མ་ཐོན་མི་གི་ཧེ་མ་གི་གྱངས་ཁ་འདི་ཚུ་ལུ་ཏེ་ཚར་གཅིག་མཇལ་བ་ཅིན་གནམ་ལོ་2019ལུ་མས་ལགས། གནམ་ལོ་2019ལུ་འབད་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་ལྟ་བཤལ་གྱི་གྱངས་ཁ་འདི་ཡོངས་བསྡོམས་315,000དེ་ཅིག་འོང་ནུག། ཏེ་དེ་ནང་ལས་དབྱེ་བ་ཕྱེ་བ་ཅིན་72,000དེ་ཅིག་རྒྱལ་སྤྱི་གི་ལྟ་བཤལ། ཏེ་ལྷག་ལུས་240,000ལྷག་ཙམ་ཅིག་ཏེ་ང་བཅས་ར་ལུང་ཕྱོགས་ཀྱི་ལྟ་བཤལ་འདི་ཚུ་ཨིན་པས་ཟེར་ཞུ་ནི་ལགས། ཏེ་ད་རེས་གནམ་ལོ་2023དང་24ནང་འབད་བ་ཅིན་ད་ཨ་ཙི་ཙི་ཏེ་མར་ལས་ཡར་ང་བཅས་ཀྱི་ད་ལོ་འདི་ར་དོ་རུང་ར་ཏེ་ད་གོང་འཕེལ་ཐལ་ཏེ་གི་སྦེ་ཨ་ཙི་ཙི་ཡར་ཏེ་ལྟ་བཤལ་འོང་མི་གྱངས་ཁ་འདི་ཡར་འཛེགས་ཏེ་གི་སྦེ་ད་རེས་བཟུམ་ཅིག་འབད་བ་ཅིན་ཏེ་ཧ་ལམ་འབུམ་ལང་མ་ལང་ཅིག་ལྷོད་དེ་ཡོད། 2024གི་འབད་བ་ཅིན་ལགས། ཏེ་ཨ་ནི་འབདཝ་ད་ཏེ་ད་ནཱ་ཡོད་མི་གི་ཟ་ཁང་དེ་ལས་ནཱ་ཡོད་མི་གི་ང་བཅས་ར་གི་ཏེ་གཞི་རྟེན་མཁོ་ཆས་མཐུན་རྐྱེན་འདི་ཚུ་གིས་ཏེ་ལྟ་བཤལ་འབུམ་གསུམ་ནཱ་ང་བཅས་ནཱ་ལུ་མགྲོན་སྐྱོང་འཐབ་ནི་གི་དོན་དག་ལས་འདི་ཏེ་དཀའ་ངལ་མི་ཐོན་ཟེར་ཞུ་ནི་ལགས། ཏེ་ཧེ་མ་ལས་ར་ང་བཅས་ར་གིས་ཏེ་ཁོང་ལུ་ཞབས་ཏོག་བྱིན་ཏེ་སྡོད་པའི་གི་ཏེ་གྱངས་ཁ་འདི་ཨ་ནེམ་ཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་ལོ་གཅིག་ཧོངས་ལས་ང་བཅས་ར་ཡུན་བརྟན་སྦེ་བཞག་ནི་གི་སྲིད་བྱུས་ཅིག་ཡོད། དེ་ལས་ལྟ་བཤལཔ་ཚུ་གི་གྱངས་ཁ་འདི་ཡར་སེང་འགྱོ་སྟེ་ར་སྡོདཔ་ད་དེ་གཉིས་ཀྱི་བར་ན་ལུ་ད་འབྲེལ་བ་འདི་ཚུ་ག་དེ་སྦེ་ར་ཡོད་ལགས། ཨ་ནི་བཟུམ་གྱི་གནམ་གྲུ་གི་གླ་ཆ་མར་ཕབ་ཀྱི་འཐུས་བྱིནམ་ཙམ་ཅིག་གིས་ཏེ་དུས་འཕྲལ་ལས་ང་བཅས་ཀྱི་ཏེ་རྒྱལ་ཁབ་ནང་ལུ་ལྟ་བཤལཔ་ཤོམ་མ་ཤོམ་སྦེ་འོང་སྟེ་གིས་ཏེ་སྲིད་བྱུས་འདི་ལུ་གནོདཔ་མི་བཀལ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་དང་པ་ཅིག་གིས་ང་བཅས་ར་འབྲུག་རྒྱལ་ཁབ་ནང་ལུ་ཕྱི་གི་ལྟ་བཤལཔ་འོང་ནི་གི་དོན་དག་ལས་ཏེ་རྒྱལ་ཁབ་གཞན་ཁར་ག་ཏེ་ཏེ་མ་འདྲཝ་སྦེ་ཏེ་ད་འཛམ་གླིང་རྒྱལ་ཁབ་གཞན་མི་ཚུ་གིས་འབྲུག་རྒྱལ་ཁབ་ནང་ལས་དཔེ་ལྟ་ནི་འགོ་བཙུགས་ནུག་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཁོང་འདི་ཚུ་ཉིན་ལྟར་གྱི་འཐུས་སྤྲོད་དགོ་ཟེར་ཞུ་ནི་ལགས། ཏེ་ཉིན་ལྟར་གྱི་འཐུས་ཁོང་གིས་ང་བཅས་གཞུང་ལུ་ཕུལ་དགོ་མི་འདི་གཙོ་བོ་ར་ང་བཅས་ར་ནཱ་ལུ་ཡུན་བརྟན་གོང་འཕེལ་འདི་ལེགས་ཤོམ་སྦེ་གནས་ཐབས་ཀྱི་དོན་དག་ལུ་ཟད་འགྲོ་བཏང་ནི་གི་དོན་དག་ལུ་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ད་རེས་ཏེ་ང་བཅས་ར་ནཱ་ལྟ་བཤལཔ་འོང་མི་གི་གྱངས་ཁ་འདི་ཧེ་མ་འབུམ་གསུམ་འོང་སྟེ་སྡོད་ས་ལས་ཏེ་ནད་ཡམས་ཀོ་བིཌ་ལས་བརྟེན་ཏེ་མར་ཧ་ལམ་སྟོང་ཕྲག་10། ཕྱི་གི་ལྟ་བཤལཔ་འབད་བ་ཅིན་སྟོང་ཕྲག་ལྔའམ་དྲུག། ཡོངས་བསྡོམས་འབད་བ་ཅིན་སྟོང་ཕྲག་39ཨ་ནེམ་ཅིག་གུ་བུད་སོངམ་ལས་བརྟེན་ཏེ་ཏེ་ད་རེས་ཐེངས་ཕོ་ཅིག་ནང་ཏེ་ཨ་ནི་སྦེ་གླ་ཆ་གི་འཐུས་གནངམ་ཙམ་ཅིག་གིས་ཡུན་བརྟན་གྱི་སྲིད་བྱུས་འདི་གུ་ཐོ་མི་ཕོག་ཟེར་ཞུ་ནི་ལགས། ད་རེས་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་འབྲུག་ཨོ་ལིམ་པིག་ཚོགས་པ་གིས་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཚུ་ནང་ལུ་རྩེད་རིགས་དང་ལུས་སྦྱོང་ཚུ་ཡར་དྲག་གཏང་ནི་གི་དོན་ལས་གོ་བརྡ་ཡི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། ཏེ་ཆིངས་ཡིག་འདི་ལས་བརྟེན་ཏེ་ཨ་ལུ་ཚུ་ལུ་རྩེད་རིགས་གོང་འཕེལ་གཏང་ནི་དང་ལུས་རྩལ་གྱི་རིག་རྩལ་ཚུ་ཡར་དྲག་གཏང་ཚུགས་ནི་མས། གོ་བརྡ་ཡི་ཆིངས་ཡིག་མཚན་རྟགས་བཀོད་ས་ལུ་འབྲུག་ཨོ་ལིམ་པིག་ཚོགས་པའི་ཡོངས་ཁྱབ་དྲུང་ཆེན་གྱིས་མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གི་གསུང་འཕྲིན་འདི་ལྷག་ནུག། ཏེ་ཆིངས་ཡིག་དེ་ནང་མི་སྟོབས་གོང་འཕེལ་གྱི་ལས་རིམ་ཚུ་ཡང་ཚུད་དེ་ཡོདཔ་ལས་སློབ་གྲྭའི་འགོ་ཁྲིདཔ་དང་ལུས་སྦྱོང་ཤེས་ཡོན་གྱི་སློབ་དཔོན་དེ་ལས་སློབ་གྲྭའི་རྩེད་རིགས་ཀྱི་སློབ་སྟོན་པ་ཚུ་ལུ་སྦྱོང་བརྡར་དང་ཞལ་འཛོམས་ཚུ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་སློབ་གྲྭ་ཚུ་ནང་གནས་ཚད་དང་ལྡན་པའི་རྩེད་རིགས་ཀྱི་མཐུན་རྐྱེན་དང་ཅ་ཆས་ཚུ་ཡོདཔ་བཟོ་ནི་གི་དོན་ལས་གཞི་རྟེན་མཐུན་རྐྱེན་གོང་འཕེལ་གཏང་ནི་ལུ་ཡང་གཙོ་རིམ་བཟུང་ནི་ཨིན་མས། ད་རུང་ཆིངས་ཡིག་དེ་གིས་སློབ་གྲྭ་ཚུ་ནང་ལས་ཕར་སློབ་ཕྲུག་ཚུ་གི་གྲུབ་འབྲས་དང་རིག་རྩལ་གོང་འཕེལ་ཚུ་ལྟ་རྟོག་འབད་དེ་རྩེད་རིགས་ཀྱི་ཚན་རིག་དང་འཕྲུལ་རིག་ཚུ་ལག་ལེན་འཐབ་ནི་ལུ་ཡང་ཕན་ཐོགས་ནི་ཨིན་མས། དེ་མ་ཚད་ཐིམ་ཕུག་ལུ་རྩེད་རིགས་ཀྱི་ཐང་དང་གཅིག་ཁར་རྩེད་རིགས་ཀྱི་སློབ་གྲྭ་དང་ལུང་ཕྱོགས་ཀྱི་རྩེད་རིགས་སློབ་གྲྭ་ཚུ་ཡང་སྒོ་ཕྱེ་ནི་གི་འཆར་གཞི་ཡོདཔ་ཨིན་མས། ཏེ་ལས་རིམ་དེ་ནང་དབང་པོ་སྐྱོན་ཅན་གྱི་ཨ་ལུ་ཚུ་གིས་ཡང་གྲལ་ཁར་གཏོགས་ཚུགས་ནི་ཨིནམ་ལས་སློབ་ཕྲུག་ཚུ་ལུ་བརྩི་མཐོང་དང་བྱ་སྤྱོད་ཚུ་ཡར་དྲག་གཏང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ལས་ཁུངས་ཁག་གི་བར་ན་གི་རྐང་རྩེད་འགྲན་བསྡུར་ཐེངས་ལྔ་པ་འདི་ཐིམ་ཕུག་ལུ་སྦེ་ད་རེས་ལས་འགོ་བཙུགས་ཡོདཔ་ཨིན། དུས་ཅི་གི་འགྲན་བསྡུར་ནང་ལུ་སྡེ་ཚན་30གིས་གྲལ་ཁར་གཏོགས་ཡོདཔ་ད་ད་རེས་འགྲན་བསྡུར་འགོ་བཙུགསཔ་དང་འབྲེལ་ཏེ་ན་ཧིང་རྒྱལ་ཁ་ཐོབ་མི་JTWNRHFC གིས་གོལ་བདུན་བཙུགས་ཏེ་ཐིམ་ཕུག་ཁྲོམ་སྡེFC ལས་རྒྱལ་ཡོདཔ་ཨིན་མས། ཏེ་ཐིམ་ཕུག་ཁྲོམ་སྡེFC གིས་གོལ་གཅིག་ལས་བརྒལ་བཙུགས་མ་ཚུགས་པས། རྐང་རྩེད་སྡེ་ཚན་ཚུ་གིས་དང་པ་ར་སྡེ་ཚན་གྱི་དབྱེ་ཁག་ནང་ལུ་དོ་འགྲན་འབད་ཞིནམ་ལས་དེ་ནང་ལས་དྲག་ཤོས་ཐོན་མི་ཚུ་གིས་ནོག་ཨའུཊ་གི་སྐོར་ཐེངས་ནང་ལུ་ལྷོད་ནི་ཨིན་མས། ཏེ་ཟླཝ་གཉིས་ཀྱི་རིང་རྩེད་འགྲན་འབད་མི་འགྲན་བསྡུར་དེ་ཡང་འཕྲོད་བསྟེན་སྒྲིང་སྒྲིང་བཟོ་ནི་དང་ལྷན་ཁག་དང་ལས་སྡེ་ལས་ཁུངས་དང་ལས་འཛིན་ནང་ལུ་ལཱ་འབད་མི་ཚུ་གི་བར་ན་ལུ་མཉམ་འབྲེལ་ཡར་དྲག་གཏང་ནི་གི་དོན་ལུ་འགོ་འདྲེན་འཐབ་ཡོདཔ་ཨིན། ད་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ཡོད་པའི་མཐོང་སྣང་ཚུ་ཕུལ་གེ་ཟེར་ཞུ་ནི། གནས་ཚུལ་ཞུ་ཚརཝ་ད་ཕྱི་ཁར་གལ་ཆེན་ཚུ་ལོག་སྟེ་ར་ཚར་ཅིག་ཕུལ་གེ། ད་རེས་རྒྱལ་ཁབ་མཐའ་དབུས་མེད་པའི་གི་ས་གནས་ཚུ་ནང་ལུ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་69བཞེས་པའི་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ཡོདཔ་ཨིན། དགེ་ལེགས་ཕུག་མ་རྩ་གཞི་བཙུགས་དང་གོང་འཕེལ་ལས་འཛིན་གྱིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལས་གནམ་གྲུ་ཐང་རྐྱབ་ནི་གི་མ་རྩ་གཞི་བཙུགས་ཀྱི་ལས་རིམ་ཅིག་འགོ་འབྱེད་འབད་ནུག། གཞུང་གིས་རྒྱལ་སྤྱིའི་ལྟ་བཤལཔ་ཚུ་མང་སུ་སྦེ་འོང་བཅུག་ནི་གི་དོན་ལས་གནམ་གྲུའི་གླ་ཕབ་ཆག་གི་ལས་རིམ་ཅིག་འགོ་འབྱེད་འབད་ཡོདཔ་ཨིན། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚར་ཡི། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། སྤྱི་ཟླ་11པའི་སྤྱི་ཚེས་11ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དུས་སྟོན་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་ཉིནམ་ཁྱད་པར་ཅན་འདི་ཁར་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་ང་བཅས་ར་འབྲུག་གཞུང་དང་མི་སེར་དེ་ལས་དམིགས་བསལ་གྱིས་མི་དབང་མངའ་བདག་རིན་པོ་ཆེ་མཆོག་ལུ་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་ཞི་བདེ་དང་དགའ་སྐྱིད་གནས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་11པའི་སྤྱི་ཚེས་11ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དུས་སྟོན་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་ཉིནམ་ཁྱད་པར་ཅན་འདི་ཁར་བཀྲ་ཤིས་བརྡ་དོན་དང་བརྒྱུད་འབྲེལ་ཚད་འཛིན་གྱིས་འཛིན་སྐྱོང་དང་ལས་གཡོག་ཡོངས་ཀྱི་ཁ་ཐུག་ལས་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་དམངས་གཙོའི་རྒྱལ་སྤྱི་གི་རྒྱལ་ཁབ་འདི་ནང་དབུ་འཕང་དགུང་ལས་མཐོ་བའི་མི་དབང་རྒྱལ་བརྒྱུད་ཀྱི་བཀའ་ཁྲིམས་བཟང་པོའི་འོག་ལུ་ལུས་སེམས་བདེ་བའི་ངང་ལུ་གནས་བཅུག་ཟེར་ཞུ་ནི་དང་མི་དབང་རྒྱལ་པོའི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་11པའི་སྤྱི་ཚེས་11ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དུས་སྟོན་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་ཉིནམ་ཁྱད་པར་ཅན་འདི་ཁར་ཐིམ་ཕུག་ཁྲོམ་སྡེའི་བཟའ་ཚང་ཚུ་གིས་ང་བཅས་ར་འབྲུག་གཞུང་དང་མི་སེར་དེ་ལས་དམིགས་བསལ་གྱིས་ས་སྐྱོང་མིའི་དབང་པོ་མི་དབང་མངའ་བདག་རིན་པོ་ཆེ་མཆོག་ལུ་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་དམངས་གཙོའི་རྒྱལ་བརྒྱུད་ཀྱི་རྒྱལ་ཁབ་འདི་ནང་ལུ་སེམས་བདེ་བའི་ངང་ལུ་གནས་བཅུག་ཟེར་ཞུ་ནི་དང་མི་དབང་རྒྱལ་པོའི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་11པའི་སྤྱི་ཚེས་11ལུ་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་ཉིནམ་ཁྱད་པར་ཅན་འདི་ཁར་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་འབྲུག་གཞུང་རྩ་བ་གསུམ་ལུ་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་དམངས་གཙོའི་རྒྱལ་ཁབ་འདི་ནང་མི་དབང་རྒྱལ་སྤྱི་གི་བཀའ་ཁྲིམས་བཟང་པོའི་འོག་ལུ་ཞི་བདེ་དང་དགའ་སྐྱིད་ཀྱི་ངང་ལུ་གནས་བཅུག་ཟེར་བའི་སྨོན་འདེབས་ཕུལ་ནི་དང་མི་དབང་རྒྱལ་པོའི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་འགྲུབ་བཅུག་ཟེར་བའི་སྨོན་འདེབས་ཕུལཝ་ཨིན། ཨེ་ཝི་ཊེ་རེ་ཝལ་གྱིས་སྤྱི་ཟླ་12པའི་སྤྱི་ཚེས་24ལུ་བཱསི་ཀྱི་ཐོག་ལས་དང་སྤྱི་ཟླ་12པའི་སྤྱི་ཚེས་25ལུ་གནམ་གྲུའི་ཐོག་ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་25000སྦེ་སྤྱི་ཟླ་12པའི་སྤྱི་ཚེས་25ལུ་དང་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་47000སྦེ་སྤྱི་ཟླ་12པའི་སྤྱི་ཚེས་27ལུ་ཉིན་གྲངས་10གྱི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་འགྲོ་འགྲུལ་ངན་བཅོལ་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཆེ་ཤོས་ཚུ་ག་ར་མཇལ་ཚུགས་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་17444421དང་777160177 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་ཟླ་མཇུག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འགྲུལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་24གི་རིང་ལུ་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་དེ་ལས་མུམ་བཱའི་ལུ་གྲུབ་ཐོབ་80འི་སྒྲུབ་ཁང་108་དེ་ལས་ཨ་ཇན་ཏ་དང་ཨེ་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བཀྲ་ཤིས་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་དུས་ཚོད་དགའ་ཤོས་འདི་བཟུམ་ཅིག་ཁར་མཛེས་ཉམས་ལྡན་པའི་འབྲུག་གི་རྒྱལ་ཁབ་ནང་ལུ་ལྟ་བཤལ་འགྱོ་དགོ་མནོ་མི་ཚུ་གི་དོན་ལུ་བཀྲ་ཤིས་མཁའ་འགྲུལ་གྱིས་དམིགས་བསལ་གྱི་ཤོག་འཛིན་གྱི་གོང་ཚད་མར་ཕབ་ཀྱི་ཞབས་ཏོག་ཕུལ་དོ་ཟེར་ཨིན་མས། དེ་ཡང་སྤྱི་ཟླ་12པ་ལས་སྤྱི་ཟླ་2པ་ཚུན་ས་གོ་ཚུ་ག་ནི་བ་ལེགསཔ་དང་འཇའ་ཆི་ཆི་མཐོང་ཚུགསཔ་ལས་ག་ར་གིས་བཀྲ་ཤིས་མཁའ་འགྲུལ་གྱི་ཞབས་ཏོག་ལེན་ཏེ་འབྲུག་རྒྱལ་ཁབ་ནང་ལུ་ལྟ་བཤལ་པ་སྦེ་བྱོན་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17772052དང་77463503གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནཱ་བུ་གྲ་སྒྲིག་ཡོད་ག། ནཱ་བུ་གྲ་སྒྲིག་ཡོད་ག། གཅིག་གློ་བལ་ཝིཤ་འགྲོ་དོན་གྱི་ཧོངས་ལས་ལས་རིམ་ཨོསི་ཊྲེ་ལི་ཡན་ཨེ་ཌུ་ཀེ་ཤཱན་ཌེ་ཟེར་སྤྱི་ཟླ་11པའི་ཚེས་16ལུ་ཉིནམ་ཆུ་ཚོད་12ལས་འགོ་བཙུགས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་ཐོ་བཀོད་འབད་དེ་བཀའ་དྲིན་བསྐྱང་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000 དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་། མི་དབང་མངའ་བདག་འབྲུག་རྒྱལ་བཞི་པ་མཆོག། རྒྱལ་ཕྲན་མངའ་བདག་འཛམ་གླིང་རྒྱན་ཆ་ཨིན། ཁྱེད་ལ་འགྲན་ནི་རྒྱལཔོ་གཞན་ནི་མ་ཡིན། ཁྱེད་ལ་འགྲན་ནི་རྒྱལཔོ་གཞན་ནི་མ་ཡིན། གྲྭ་ཚང་ནང་ལུ་འགྱོ་བ་ཅིན་ང་བཅས་ར་གི་ནང་རྟེན་རྩ་ཆེ་ཏོག་ཏོ་ཚུ་བྱང་དོན་ནོ་གི་ཐུགས་རྗེ། དེ་ཚུ་ག་དེ་སྦེ་སྲུང་སྐྱོབ་འབད་ནི་གི་ཐུགས་རྗེ། མེ་རྐྱེན་ཞུ་བ་ཅིན་ག་དེ་སྦེ་འོང་ག་ཟེར་ནི་གི་ཐུགས་རྗེ། དེ་ཚུ་ག་ར་གི་ཚ་གྱང་ཁོ་ར་བཞེས་དགོ་པས། ད་རྡོ་རྗེ་གདན་ལུ་ལྷོད་ཞྭ་དམར་རིན་པོ་ཆེ་དང་མཇལ། སྐུ་མདུན་ལུ་བཅར་འབདཝ་ད་ཞྭ་དམར་རིན་པོ་ཆེ་གིས་གསུངམ་མས་ལགས་ང་བཅས་ལུ། ཁྱོད་འབྲུག་མི་ཨིན་ན་ཟེར་གསུངམ་མས་ལགས། འབྲུག་ལས་ཨིན་ཟེར་ཞུ་ཡི་ལགས་ཞྭ་དམར་ལུ། དེ་འབདཝ་ད་ཞྭ་དམར་རིན་པོ་ཆེ་གིས་ཡ་ཁྱོད་འབྲུག་མི་འདི་ཚུ་སྨོན་ལམ་བཏབ་དགོ་སྨ་རེ་ཟེར་གསུངས་ཏེ་ལགས། གཞི་རྩ་ངོ་མ་འདི་ཁྱོད་ཀྱི་རྒྱལ་པོ་ཨིན་ཟེར། རྒྱལ་པོ་འདི་ཁྱོད་ཀྱི་རྒྱལ་པོ་འདྲཝ་ཅིག་མེད་པ་ཅིན་དགའ་ཏོག་ཏོ་སྐྱིད་ཏོག་ཏོ་མ་པ་ལས་ར་མི་འོང་ཟེར། ང་གིས་ལུང་བསྟན་ཐག་ཉེ་ཉེ་ར་མཇལ་ཡི་ཟེར། འབྲུག་གི་འཇིགས་མེད་སེང་གེ་དབང་ཕྱུག་མཚན་དེ་ཡང་ང་བཅས་ལུང་བསྟན་ནང་ལས་མཇལ་ཡི་ཟེར། ཁྱོད་འབྲུག་མི་འདི་ཚུ་གནས་སྐོར་ལུ་འགྱོཝ་ད་ལུ་ སྨོན་ལམ་བཏབ་ནི་འདི་གནམ་མེད་ས་མེད་ཁག་ཆེ་ཟེར། ཆོས་ཀྱི་རྒྱལ་པོ་འབྲུག་ལུ་རྐྱངམ་ཅིག་མ་གཏོགས་གཞན་ལུ་ཆོས་ཀྱི་རྒྱལ་པོ་མེད་ཟེར་ཨ་ནི་སྦེ་གསུངས་ཏེ་ལགས། ཨ་ནི་གསུངམ་ཙམ་ཅིག་ང་བཅས་མར་ལུ་ར་ངུ་དགོཔ་ཐོན་ཅི་ལགས། སེམས་འཁྲུལ་སྣང་ལངས་ཏེ་འོང་ཡི་ལགས། ཕྱི་དོན་གྱི་བརྩི་བ་ཅིན་ང་བཅས་ཀྱི་མངའ་བདག་རྒྱལ་པོ་ཟེར་ཞུ་ནི་མས། ནང་དོན་གྱི་འབད་བ་ཅིན་ཆོས་ཀྱི་རྒྱལ་པོ་ངོ་མ་ཨིན་མས་ཟེར། ཧེ་མ་ང་བཅས་ཀྱི་ཆོས་ཀྱི་རྒྱལ་པོ་ཨིན་ན་མེན་ན་ང་བཅས་ཀྱིས་མི་ཤེས་པས་པ་ལགས། ད་རྒྱལཔོ་ཨིན་བཙུན་མོ་ཨིན་ཟེར་མ་གཏོགས་ཅིག་ལས་ཏེ་ང་བཅས་ཀྱི་ཆོས་ཀྱི་རྒྱལ་པོ་ཨིན་ན་ད་བཙུན་མོ་འབད་རུང་མཁའ་འགྲོ་མའི་གི་སྤྲུལ་པ་བྱོན་བྱོནམ་ཨིན་ན་ང་བཅས་ཀྱིས་མ་ཤེས་པར་འབད་ནི་འདི་གིས་ལགས། ད་ལས་ཕར་ང་བཅས་སྨོན་ལམ་ཨ་ནི་སྦེ་ར་བཏབ་དོ་ཟེར་ཞུ་ནི་ལགས། སྐུ་ཚེ་རིང་བཅུག་ཟེར་ར། འབྲུག་རྒྱལ་བཞི་པ་གི་སྐོར་ལས་འདི་ཏེ་སྤྱི་དང་མ་འདྲཝ་གི་མཛད་བྱ་སྤྱི་དང་མ་འདྲཝ་གི་གྲུབ་འབྲས་ང་བཅས་ར་གདོང་ཁར་བལྟ་བ་ཅིན་མིག་གིས་མཐོང་ས་ཅིག་འབྲུག་རྒྱལ་བཞི་པ་གི་ཞབས་རྗེས་ཡོད་མི་གི་འདི་དྲག་ཚུགས་ཟེར་ཞུ་ནི་ལགས། ཁོ་ར་བྱོན་ཞིནམ་ད་འདི་ཏེ་ད་ཁྱད་པར་འདི་གནམ་མེད་ས་མེད་འགྱོ་ཡི་ལགས། ཁྱད་པར་འདི་ཏེ་ག་ཅི་ལས་ཡང་གནམ་མེད་ས་མེད་སྐྱིད་སྡུག་ནང་འདི་ཏེ་ག་ཅི་ལས་ཡང་ཆ་རྒྱ་མེདཔ་ཙམ་ཅིག་ཨིན་པས་ལགས། ཕམ་འདི་ཚུ་གིས་སླབ་ནི་འདུག་ལགས། ད་ད་རེས་ནངས་པ་འདི་ཁྱེད་འདི་ཚུ་འདི་གནམ་མེད་ས་མེད་དགའ་ཏོག་ཏོ་ཨིན་པས་ཟེར། ཧེ་མ་འདི་ང་བཅས་སྐབས་ལུ་འདི་ཨ་ནི་སྦེ་སྡོད་ནི་མེད་ཟེར། ད་རེས་ནངས་པ་འདི་ཁྱེད་འདི་ལྷའི་བུ་དང་བུམོ་ལུ་དབྱེ་བ་མིན་འདུག་ཟེར། ལམ་འགྱོ་བ་ཅིན་ག་རི་ནང་ཟེར། གོ་ལ་གྱོན་པ་ཅིན་ལེགས་ཤོམ་ཟེར། ལྟོ་ཟ་བ་ཅིན་ལྟོ་ཟེར། ཚོདམ་ཟ་བ་ཅིན་ཚོདམ་ལེགས་ཤོམ་ཟེར། ན་ནི་སྨན་ཁང་ལུ་དེ་ལས་ག་ཅི་གུ་ཅི་ཆུ་མེད་ནི་ཆུ་བཏོན་གནང་མས། ད་མེ་མེད་ནི་མེ་བཏོན་གནང་སྦེ། ས་མེད་ནི་སའི་སྐྱིད་སྡུག་གནང་སྦེ། མི་སེར་ས་མེདཔ་ཏེ་དེ་ལས་མ་པ་ལས་ས་མེདཔ་ད་ཏེ་ས་ཡོད་རུང་ས་མ་ལངམ་ལེ་ཤ་ཅིག་ར་འདུག་སྨོ། ཏེ་ཨ་ནི་ཚུ་ག་ར་ས་ཐེབས་དགོ་དོ་འོང་མས་སོང་། ས་དགོ་ནི་སྐྱིད་སྡུག་ཡོད་མི་ཡོད་ག་ན། ང་བཅས་ཨ་ནཱ་གི་ས་འདི་ཡང་སྐྱིད་སྡུག་ཁོ་ར་གིས་གནང་ཐོབ་ཐོབ་ཨིན་ལགས། ཁོ་ར་གི་སྐྱིད་སྡུག་གཟིགས་ཏེ་གནམ་མེད་ས་མེད་བཀའ་དྲིན་ཆེ་ཡི། ས་ཡ་འདི་ཨེ་ཀར་ལྔ་འདི་ང་བཅས་འདི་དགའ་ཏོག་ཏོ་སྐྱིད་ཏོང་ཏོ་ཟ་དགོ་མི་འདི་ང་བཅས་མངའ་བདག་རིན་པོ་ཆེ་སྐུ་དང་གྲིབ་མ་ལས་ཨིན་ཟེར་ང་བཅས་ཡང་ལས་ཡང་ང་བཅས་རང་གིས་སྨོན་ལམ་འདི་གུ་རུ་བཏབ། ཏེ་ང་བཅས་དཀའ་མི་ཅིག་ཕུལ་ར་ཨིན་ཟེར་ང་བཅས་མངའ་བདག་རིན་པོ་ཆེ་སྐུ་དང་གྲིབ་མ་ལས་ཨིན་ཟེར་ཏེ་ང་བཅས་བསམ་དང་བསམ་ཤེས་དེ་སྦེ་ར་བཏང་སྟེ་གི་ར་ཏེ་དགའ་ཏོག་ཏོ་ཡོད་ཡོད་ཟེར་ཞུ་ནི་ལགས། ཁྱོད་ར་ལཱ་ལེགས་ཤོམ་སྦེ་འབད། ཏེ་དེ་ལས་ཁྱོད་ར་ཡར་རྒྱས་འགྱོ། འབད་བའི་སྒང་ལས་ཏེ་མངའ་བདག་རྒྱལཔོ་གི་ཐུགས་དོན་ཡང་འགྲུབ་མས། ཨིན་མས་གོ་ཤིག། ཐུགས་བདེན། གནམ་མེད་ས་མེད་ཁག་ཆེ། ཐུགས་བདེན། ཁྱོད་ར་ར་གཙོ་ཡ། ལུང་བསྟན་གྱི་རྒྱལཔོ་འབད་ནི་འདི་གིས་ཏེ་ག་དང་ཡང་མ་འདྲ་བའི་གི་ཏེ་རྒྱལཔོ་ངོ་མ་ཅིག་ང་བཅས་ར་འབྲུག་རྒྱལ་བཞི་པ་འདི་ཨིན་ཟེར་ཞུ་ནི་ལགས། ཏེ་མ་པ་འབྲུག་རྒྱལ་ལྔ་པ་གིས་གསུང་ནི་འདུག། ཏེ་སྨོ་དེ་བཟུམ་མའི་རྒྱལཔོ་ཧེ་མ་ཡང་མ་བྱོན་ཤུལ་མ་ཡང་མི་བྱོན་ཟེར། ང་བཅས་ར་འབྲུག་རྒྱལ་ཁབ་ནང་ལུ་སྔོན་གོང་ལས་ར་ཏེ་རྒྱལཔོ་འཇིགས་མེད་སེང་གེ་དབང་ཕྱུག་བཟུམ་ཅིག་འཁྲུངས་ར་མ་འཁྲུངས། ཏེ་ངོ་མ་ར་མས་ཏེ་ད་ཏེ། ཏེ་འདི་དངོས་སུ་དེ་སྦེ་ར་ཨིནམ་ང་བཅས་ག་ར་གིས་ང་བཅས་འབྲུག་པའི་མི་ག་ར་གིས་ཤེས་ཟེར་ཞུ་ནི་ལགས། ད་མི་དབང་འབྲུག་རྒྱལ་བཞི་པ་ཟེར་མི་འདི་བཟུམ་ཅིག་གི་དབང་དུ་བཏང་པ་ཅིན་ཏེ་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་ཏེ་མ་འོངས་པ་ནང་བཟུམ་ཅིག་འབད་ས་ཅིག་རུང་དེ་བཟུམ་ཅིག་བྱོན་འོང་ག་ཟེར་མི་འདི་ང་ར་ལུ་དོགས་པ་ཡོད། ཏེ་སྔོན་འདས་པའི་གི་དུས་ནང་བཟུམ་ཅིག་འབད་ས་ཅིག་རུང་དེ་བཟུམ་ཅིག་གི་ཕྱག་ལཱ་གནང་མི་མ་གཞི་ཞབས་དྲུང་རིན་པོ་ཆེ་ཁོ་ར་ཨིན་པས། ཨིན་ཏེ་འབད་ས་ཅིག་རུང་དེ་བཟུམ་ཅིག་ཞབས་དྲུང་རིན་པོ་ཆེ་བྱོན་པའི་སྐབས་ལུ་ཡང་ཏེ་ཁོ་གིས་མཛད་དོ་བཟུམ་ཅིག་མཛད་ཅི་ག་ཟེར་མི་འདི་ཏེ་ང་ར་ལུ་ཡང་དོགས་པ་ཡོད་ཟེར་ཞུ་ནི། ཨ་ནི་འབདཝ་ད་ལུ་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་ཞབས་དྲུང་རིན་པོ་ཆེ་གི་སྐུ་ཡི་སྐྱེ་བ་བཞེས་ཏེ་གིས་སྦེ་ང་བཅས་ར་གི་བསྟན་སྲིད་ཀྱི་ཕྱག་ལཱ་མ་ཧེ་ཏེ་ཅིག་མཛད་གནང་། ལྷག་པར་དུ་དོ་རུང་ད་རེས་མི་དབང་འབྲུག་རྒྱལ་བཞི་པའི་གི་སྐུ་ཡི་སྐྱེ་བ་བཞེས་ཏེ་གིས་སྦེ་བྱོན་སྦེ་དོ་རུང་ང་བཅས་ཀྱི་བསྟན་སྲིད་ཀྱི་ཕྱག་ལཱ་འདི་ཚུ་སྒྲིང་སྒྲི་སྦེ་གཞི་བཞག་སྟེ་དེ་སྦེ་བཟོ་གནང་སྦེ་འབད་ནི་འདི་གིས་གནམ་མེད་ས་མེད་རྒྱབ་ར་ཕངས་པའི་བཀའ་དྲིན་དགའ་ཚོར་ཡོད། མི་དབང་འབྲུག་རྒྱལ་བཞི་པ་མཆོག་ཁོ་ར་གིས་བཞུགས་པའི་རིང་ལུ་ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་ག་ཅི་ལས་འབད་རུང་ད་མི་སྡེ་དཔལ་འབྱོར་དང་ང་བཅས་ར་ལམ་སྲོལ་བདག་འཛིན་འབད་ནི་ལོ། ང་བཅས་ར་མཐའ་འཁོར་གནས་སྟངས་བདག་འཛིན་འབད་ནི་ལོ། ག་ཅི་གི་ཐད་ར་འབད་རུང་ད་ལྟོ་ང་བཅས་གནས་སྟངས་ག་ཡོད་མི་འདི་ཏེ་འདི་སྒང་ང་བཅས་ཀྱིས་དེམ་ཅིག་ལྷོད་འོང་ནི་གི་མནོ་བསམ་བཏང་ནི་འདི་ཕར་བཞག་ང་བཅས་རྨི་ལམ་ནང་ཡང་མ་མཐོང་ཞུ་ནི་ལགས། དཔྱེ་ཅིག་ཞུ་འདྲཝ་ཅིག་འབད་བ་ཅིན་ཏེ་ནཱ་ཐིམ་ཕུག་མས། ཏེ་ཐིམ་ཕུག་འདི་སྒང་ཐིམ་ཕུག་ཁྲོམ་ཟེར་རུང་ཏེ་ཨ་ནཱ་ད་ལྟོ་ནོར་འཛིན་ལམ་བདའ་སྟེ་འདི་སྒང་ཁྱིམ་ཐོག་གཉིས་འབད་མི་འདི་དག་པ་ཅིག་ལས་བརྒལ་མེད། ག་ར་ཁྱིམ་ཐོག་ཁྱིམ་ཙང་ཙང་ཨིན་ལགས། གནམ་ས་འབད་བ་ཅིན་ང་བཅས་ར་གཡུས་ཚན་སྦོམ་ཅིག་དང་ཐིམ་ཕུག་འདི་སྒང་དབྱེ་བ་ག་ནི་ཡང་མིན་འདུག་ཞུ་ནི། ད་ཨ་ནི་ད་དཔྱེ་ནང་བཞག་པ་ཅིན་ད་ལྟོ་ང་བཅས་ར་ཐིམ་ཕུག་བལྟ་བ་ཅིན་འདི་སྒང་གི་ཐིམ་ཕུག་དང་ས་དང་གནམ་གྱི་ཁྱད་པར་སྦེ་ཡར་སོ་ཡི། ད་ཐིམ་ཕུག་ཁྲོམ་ལས་རྐྱངམ་ཅིག་མེན། ཤེས་རིག་ལས་རྐྱངམ་ཅིག་མེན། ག་ཅི་ལས་ཐད་ཀྱི་འབད་རུང་དེ་རུང་གཞན་རྒྱལ་ཁབ་མ་ནེམ་ཅིག་ལྷོད་པ་ལུ་ལོ་བརྒྱ་བརྒྱ་ལས་འགོར་ཡི་ལགས། ཏེ་ང་བཅས་ནཱ་དུས་ཚོད་ཐུང་ཀུ་ཅིག་གི་ནང་གི་དེམ་ཅིག་ གྲུབ་འབྲས་བཏོན་ཚུགས་མི་འདི་གཙོ་བོ་ར་ཏེ་མི་དབང་མངའ་བདག་རིན་པོ་ཆེ་ཁོ་ར་སྐུ་ཉག་གཅིག་གི་སྐུ་དང་གྲིབ་མ་ལས་བརྟེན་ཏེ་ཨིན་ལགས། ཏེ་མ་པ་ང་བཅས་འབྲུག་པའི་མི་སེར་ག་ར་གིས་ཤེས་ས་མཐོང་ས་ཏེ་དེ་ལས་ག་ར་འདི་གི་གྲུབ་འབྲས་འདི་ད་ལྟོ་སྤྱོད་དེ་ཏེ་མྱོང་སྡོད་མི་ཨིན་ཟེར་ཞུ་ནི། མི་དབང་འབྲུག་རྒྱལ་བཞི་པ་མཆོག་གི་ཁྱད་ཆོས་མ་འདྲཝ་ཅིག་ཏེ་ག་ཅི་ང་བཅས་ཀྱིས་མཇལ་དགོ་ཟེར་བ་ཅིན་ཁོ་ར་ཕྱག་ལཱ་གནམ་མེད་ས་མེད་ཉིན་ནུབ་ཟླ་གཅིག་དེ་སྦེ་གནང་མི་མཐའ་མ་ལུ་གྲུབ་འབྲས་ཐོན་པའི་སྒང་ལས་ཏེ་གྲུབ་འབྲས་ཀྱི་ཏེ་མིང་གཏམ་འདི་ཁོ་ར་བཞེས་ནི་བཞག་སྟེ་སྦེ་མར་ད་གནང་མི་གི་ང་བཅས་ར་གི་རྒྱལཔོ་མ་འདྲཝ་ཅིག་ཏེ་འབྲུག་རྒྱལ་བཞི་པ་ཨིན་ཟེར་ཞུ་ནི། ང་བཅས་ལོ་34གི་ནང་འཁོད་ནང་ལུ་ཏེ་ང་བཅས་རྒྱལ་ཁབ་ཀྱི་མཐའ་དོན་ག་ཅི་ར་དོན་གྲུབ་སྟེ་ར་འབད་རུང་ཏེ་ཁྱེད་ཆ་ཁྱབ་ཀྱིས་ཆ་རོགས་མ་བཏུབ་བཏུབ་སྦེ་ར་འབད་བྱིན་ལཱ་ཡང་གཅིག་ཁར་ར་འབད་དེ་སྦེ་དོན་གྲུབ་གྲུབཔ་ཨིན། ཏེ་ཨ་ནི་འབདཝ་ལས་བརྟེན་ཏེ་ངེའི་ཁ་ཐུག་ལས་དགའ་ཚོར་ངོ་མ་སྦེ་ར་ཁྱེད་ལུ་ཡོད། ང་བཅས་ར་འཛམ་བུ་གླིང་གི་རྒྱལ་རབས་ནང་ལུ་ང་བཅས་ར་རྒྱལཔོ་ཡོད་ཚད་ཅིག་འབངས་དང་དབང་ཚད་ཀྱི་མཐའ་དོན་ལུ་གཟིགས་ཏེ་སྦེ་བཞུགསཔ་མ་གཏོགས་ཅིག་ཏེ་ང་བཅས་འབྲུག་རྒྱལ་བཞི་པ་བཟུམ་ད་ཁོ་ར་ལུ་ཕྱག་ལུ་ཡོད་མི་འབངས་དང་དབང་ཚད་འདི་ཚུ་ཡང་དང་པ་1998ལོ་ལུ་གཞུང་སྐྱོང་གི་དབང་ཚད་འདི་བློན་པོ་ལྷན་ཚོགས་ལུ་གནང་། ཏེ་དེ་ལས་རྩེ་ཁྲི་གུ་ལས་དགོངསམ་ཞུ། ང་བཅས་རྒྱལ་ཁབ་ཀྱི་མཐའ་དོན་དང་ཏེ་མི་སེར་གྱི་ཏེ་སྐྱིད་སྡུག་ཏེ་ང་བཅས་ར་གི་མི་སེར་གྱི་རེ་བ་ཚུ་གེ་སར་གྱིས་ད་ཁོ་ར་ཤེས་ཤེསཔ་མཐོང་མཐོངམ་ཅིག་འདི་རྩ་འགེངས་ཏེ་ཁོ་ར་སྲོག་ལས་ལྷག་སྟེ་སྦེ་ཐ་དམ་ཚིག་རྩ་བོ་བཏོན་ཏེ་སྦེ་ལཱ་འབད་འོང་མནོ་སྟེ་སྦེ་ངེའི་ཁ་ཐུག་ལས་འདི་རྩ་ལས་སྤུ་ལས་ར་བློ་མ་བདེཝ་ག་ནི་ཡང་མེད། ཏེ་ཨ་ནི་འབདཝ་ལས་བརྟེན་ཏེ་ཏེ་ངེ་གི་འགན་ཁག་འདི་གེ་སར་ལུ་སྤྲོད་དེ་སྦེ་ཏེ་ང་དགོངསམ་ཞུ་ནི་སྦེ་ཐག་བཅད་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན་ཟེར་སླབ་ནི། རྩེ་ཁྲི་གུ་ལས་དགོངས་ཞུ་མཛད་ནི་ཟེར་བའི་གི་ཏེ་ད་བཀའ་རྒྱ་འདི་ཚུ་ཧིང་སངས་ས་སྦེ་གནང་གནང་གིས་མ་ཚད་ང་བཅས་ར་རེ་རེ་བཞིན་དུ་གི་གདོང་ཁ་ལུ་བཀའ་ཤོག་འདི་ཚུ་གནང་སྟེ་སྦེ་འདུག། ད་ལྟདམོ་འདི་སྦེ་ད་ཏེ་ད་མ་པ་བློ་རེ་བཞིན་སྦེ་ཞུ་ནི་གི་ཏེ་ད་ཚིག་འདི་ཚུ་ཐོན་མས་ཟེར་སྦེ་ཞུ་ནི། ཕྱི་ཁ་ལུ་བལྟ་བ་ཅིན་ཉིནམ་འདི་གསལ་ཏོག་ཏོ་སྦེ་ཤར་ཏེ་སྦེ་འདུག། ད་ལྟོ་ནཱ་ལྷན་རྒྱས་གཞུང་ཚོགས་ཀྱི་ཏེ་ད་ཚོགས་ཁང་ནང་ལུ་བལྟ་བ་ཅིན་གནམ་མེད་ས་མེད་བཟུམ་ཅིག་ཡར་སོ་ཡི་ཟེར་ཞུ་ནི། དགོངསམ་ཞུ་ད་ཏེ་ཕངས་ནི་ཕངས་པས། ཏེ་གཅིག་ཁར་སྡོད་ཕྱག་ཞུ་སྡོད་མི་ཡོད་པ་ཅིན་དགའ་ཡི། ཏེ་ཉིནམ་གཅིག་ར་ཐེབས་བཞུགས་ནི་ཡོད་རུང་། ཏེ་ང་བཅས་ར་ད་ལྟོ་ཚུན་ཚོད་ཕམ་བཟུམ་ཅིག་མར་ལས་ཡར་ཏེ་རིམ་པ་བཞིན་དུ་སྦེ་བཙགས་ཏེ་ཁོ་ར་གི་གྱིབ་མ་གི་འོག་ལུ་སྦེ་ཕྱག་ཞུ་དགོངས་ཞུ་མཛད་ཟེརཝ་ད་ཏེ་གནམ་མེད་ས་མེད་སེམས་ལུ་མ་ཐོབ་པའི་གི་སྐྱོ་སྣང་དང་སྡུག་བསྔལ་བྱུང་ཡི་ཟེར་ཞུ་ནི། དགོངསམ་ཞུཝ་ད་གནམ་མེད་ས་མེད་ཕངས་ཡི་ལགས། ཏེ་དགོངསམ་ཞུཝ་ད་ད་དགོངསམ་ཞུཝ་ད་ཚང་མ་འདི་ཁོ་ར་སྲས་འབད་མི་འདི་གིས་ཏེ་རོགས་དོ་རུང་ཅོག་ར་གཅིགཔོ་ཁོ་ར་གིས་ནེམ་གསུངས་སྦེ་མནོ་སྟེ་དོ་རུང་ལོག་སྟེ་མམ། གཞན་འདི་ཧེ་མ་ཚར་གཅིག་འདི་གནམ་མེད་ས་མེད་ཕངས་ཡི་ལགས། གཅིག་ཁ་ཐུག་ལུ་གནམ་མེད་ས་མེད་སེམས་སྐྱོ་སེམས་སྡུག་བསྔལ་ཕོག། ཏེ་གཅིག་ཁ་ཐུག་ལུ་ཏེ་མ་པ་ཉིམ་ཤར་བའི་གི་ཉིནམ་བཟུམ་ཅིག་ཨིན་མས། དེ་འབདཝ་ད་དུས་ཚོད་ཧ་ཏོམ་འབདཝ་ད་འདི་ཏེ་གནམ་མེད་ས་མེད་སྐྱོ་སྣང་དང་སྡུག་བསྔལ་བྱུང་ཡི་ཟེར་ཞུ་ནི། ཏེ་དེ་ལས་ད་རྩེ་ཁྲི་གུ་ལས་དགོངསམ་ཞུ། ཏེ་ང་བཅས་ར་རྒྱལ་གཅེས་ཀྱི་རྒྱལ་སྲས་ལུ་གནང་ནི་ཟེར་མི་འདི་ཁོ་ར་སྐུ་རྐྱང་གི་ཏེ་མཐའ་དོན་ཚུ་མ་གཟིགསཔ་ཏེ་ག་ར་ང་བཅས་ར་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་གཟིགས་ཏེ་སྦེ་མཛད་མཛདཔ་ཨིན་ཟེར་ཞུ་ནི། ང་བཅས་ཀྱི་རྒྱལ་ཁབ་ཀྱི་མཐའ་དོན་རོགས་གཞན་གྱིས་རྩ་ལས་སྤུ་ལས་ར་དོན་གྲུབ་མི་ཚུགས་ཟེར་མི་ཚུ་ང་བཅས་དོན་གྲུབ་ཚུགས་མི་འདི་དོན་དག་ཅིག་ཡོད། ནི་དོན་དག་ཡོད་དགོ་མི་འདི་ག་ཅི་སྨོ་ཟེར་བ་ཅིན་ནི་ང་བཅས་རྒྱལ་ཁབ་ལུ་ག་ཕན་མི་འདི་ར་རྩ་བོ་བཏོན་ཏེ་སྦེ་ཕྱག་ལཱ་མཛདཔ་ལས་བརྟེན་ཏེ། ད་ཨ་ནི་འབདཝ་ད་ལུ་གེ་སར་ཁོ་ར་གི་སྐབས་ལུ་འབད་དེ་ར་འབད་རུང་ཐག་ག་ཅི་ར་བཅད་དེ་ར་འབད་རུང་ཁོ་ར་ལུ་ག་ཕན་མི་གི་ལཱ་འདི་མ་འབད་བར་འབད་ས་ད་རྒྱལ་ཁབ་ལུ་ག་ཕན་ཐོགས་མི་འདི་རྒྱལ་ཁབ་ལུ་ག་དྲག་མི་འདི་ར་རྩ་བོ་བཏོན་ཏེ་སྦེ་ཁོ་གིས་ཕྱག་ལཱ་མཛད་དགོ། ང་ར་གི་ཚེ་འདི་ཅིག་ང་རྒྱལཔོ་ཨིན་ཟེར་མནོ་བསམ་བཏང་སྟེ་སྦེ་ཉིནམ་གཅིག་ར་ལཱ་མ་བཏུབ་སྤུ་ལས་ར་མེད་པས། ང་བཅས་མི་སེར་ཚུ་ག་ར་ལུ་ ཕམ་ཅིག་བཟུམ་སྦེ་བདག་འཛིན་འཐབ། སྤུན་ཆ་ཅིག་བཟུམ་སྦེ་ཕྱག་རྒྱ་བསྐྱེད། བུ་ཅིག་བཟུམ་སྦེ་ཕྱག་ཞུ་འོང་། ངེ་གི་འགན་ཁུར་སྦོམ་ཤོས་འདི་དུས་ནམ་ར་འབད་རུང་ཁྱེད་མི་སེར་གྱི་རེ་འདོད་དང་དམིགས་ཡུལ་ཚུ་གཙོ་བོ་བཏོན་ཏེ་སྦེ་ལེགས་ཤོམ་སྦེ་དོན་འགྲུབ་ཚུགསཔ་བཟོ་ནི་འདི་ཨིན། ད་མི་དབང་འབྲུག་རྒྱལ་བཞི་པ་ཁོ་ར་གིས་ང་བཅས་ར་གི་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་གི་དངོས་གྲུབ་བཟུམ་ཅིག་སྦེ་ད་ཁོ་ར་གིས་ཟེར་ད་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་དེ་སྦེ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་ཏེ་དེ་སྦེ་ཏེ་བྱོན་ཡི། ད་ཨ་ནཱ་ཁོ་བྱོན་ཞིནམ་ལས་ད་ཁོ་ལུ་བཟུམ་ཅིག་འབད་ས་ཅིག་རུང་ད་ང་བཅས་ར་གི་མཇལ་བའི་གནས་སྐབས་ནང་ལུ་ཁོ་གི་ཕྱི་ནང་གསང་གསུམ་གྱི་མཛད་འཕྲིན་ག་ཅི་གི་ཐད་ལས་མཇལ་ཏེ་འབད་ས་ཅིག་རུང་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པའི་གི་ཐུགས་ཀྱི་དགོངས་པ་འགྲུབ་ཚུགས་པས་ཟེར་བ་འདི་གི་ཏེ་མནོ་བསམ་འདི་མ་གཏོགས་ཝའི་ཁོ་གིས་ག་དེ་སྦེ་འབད་འོང་ག་ཟེར་བའི་ག་དེ་སྦེ་མཛད་ཚུགས་ག་ཟེར་མི་གི་དོགས་པ་འདི་རྩ་ལས་ར་མེད་ཟེར་ཞུ་ནི། མ་པ་ཨ་ལུ་རྐང་ཐང་དྲང་དོ་བཟུམ་ཅིག་ར་མས་ཏེ། ཏེ་ཧེ་མ་རྒེད་འོག་ཡར་རྒྱས་ཚོགས་ཆུང་ནང་ལས་འགོ་བཙུགས་མི་ཚེ་གུ་ནང་བཅའ་མར་གཏོགས་ནི་གི་གོ་སྐབས་གནང་། རྫོང་ཁག་ཡར་རྒྱས་ཚོགས་ཆུང་བཙུགས། དེ་ལས་ཚོགས་ཆུང་བཙུགས། དེ་ལས་ཀྱི་ཁོང་ར་གི་དགོས་མཁོ་ཚུ་ཁོང་ར་སྒྲུབ་ནི་གི་ཏེ་གོ་སྐབས་གནང་། དེ་ལས་ཁོང་ལས་བརྩམས་མི་འདི་ཏེ་ཡར་ལས་ཏེ་གྲུབ་འབྲས་ཐོབ་ནི་འདི་གིས་ཏེ་ཡར་ལས་བརྩོན་ཤུགས་བསྐྱེད་བརྩོན་འགྲུས་བསྐྱེད་མཛད་སྦེ་སྦེ་ཏེ་གོ་ལེ་གོ་ལེ་སྦེ་ཏེ་དམངས་གཙོ་ལམ་ལུགས་ཀྱི་འོང་མས། དེ་བཟུམ་སྦེ་གི་ཏེ་མཁྱེན་རྒྱ་ཆེཝ་ག་ཏེ་མི་འོང་མནོཝ་མས་ང་ད་ཟེར། འཛམ་བུ་གླིང་གི་རྒྱལ་རབས་ནང་ལུ་མི་སེར་ཡོངས་ཀྱིས་རྒྱལཔོ་ལུ་གནམ་མེད་ས་མེད་གུས་བཏུད་འབད་བའི་སྐབས་སུ་ལུ་གནམ་མེད་ས་མེད་དད་པ་དང་དམ་ཚིག་བསྐྱེད་པའི་གི་སྐབས་སུ་ལུ་ནམ་དུས་ལུ་རྒྱལཔོ་ཁོ་ར་གིས་མི་སེར་གྱི་མཐའ་དོན་ལུ་དམངས་གཙོ་གི་ལམ་ལུགས་འགོ་བཙུགས་བཙུགསཔ་འདི་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་མ་གཏོགས་གཞན་ཁར་ག་ཏེ་ཡང་མེད་ཟེར་ཞུ་ནི། ཏེ་དམངས་གཙོ་གི་ལམ་ལུགས་འདི་འགོ་བཙུགསཔ་ད་ཏེ་རྒྱལ་ཁབ་གཞན་ཁར་འབད་བ་ཅིན་དམག་འཁྲུག་ལང་ལ་ལུ་གི་དབང་ཚད་ཀྱི་ཐོག་ལས་འཕྲོག་དགོཔ་ཟེར། དེ་ལས་འཕྲོག་ཞིནམ་ལས་ད་རུང་ལེགས་ཤོམ་འགྱོ་མི་བཏུབ་ཟེར་ཞུ་ནི། ད་ང་བཅས་ར་གི་རྒྱལ་ཁབ་ནང་ལུ་དམངས་གཙོ་གི་ལམ་ལུགས་འདི་འགོ་བཙུགསཔ་ད་ལུ་སྟབས་མ་བདེཝ་ག་ནི་ཡང་མེད་པར་ལེགས་ཤོམ་སྦེ་གཞི་ཏེ་བཙུགས་ཏེ་གི་སྦེ་འགོ་བཙུགས་ཏེ་གི་སྦེ་མ་ཚད་ཏེ་ང་བཅས་ཀྱི་དམངས་གཙོ་གི་ལམ་ལུགས་ཀྱི་ལཱ་འབདཝ་ད་ལུ་ཡང་ཏེ་འདི་ད་དམངས་གཙོ་ལམ་ལུགས་ཀྱི་གཙུག་སྡེ་ཁག་ཆེ་ཏོག་ཏོ་ལེ་ཤ་ཡོད། འདི་ཚུ་ཏེ་ཧེ་མ་ལས་ར་བཙུགས་གནང་མི་ཁར་ཏེ་འདི་ཚུ་ཡང་སྦྱོང་བརྡར་ཚུ་མི་དབང་ཡབ་སྲས་རྣམ་གཉིས་ཁོང་ར་གིས་ར་ཏེ་གནངམ་ལས་བརྟེན་ཏེ་གི་སྦེ་ཏེ་སྟབས་བདེཝ་མ་བདེཝ་ག་ནི་ཡང་མ་ཐོན་པར་ཏེ་རང་རང་སོ་སོ་གི་འགན་ཁུར་འདི་ཏེ་བསྣམས། ཏེ་དེ་ལས་དགག་བཞེས་དང་ཚད་མཉམ་གྱི་ཐོག་ལས་སྦེ་ཕྱག་ཞུ་འབདཝ་ལས་བརྟེན་ཏེ་གི་སྦེ་ཏེ་གཅིག་ལས་བལྟ་བ་ཅིན་དམངས་གཙོ་གི་ལམ་ལུགས་འདི་ད་ལེགས་ཤོམ་སྦེ་ར་འགྱོ་དོ་ཟེར་མནོཝ་མས། མ་པ་འདི་ང་བཅས་ར་གི་མི་སེར་གྱི་རེ་བ་དང་རེ་ཆེ་འདི་ཏེ་དམངས་གཙོ་ལམ་ལུགས་འདི་དང་ད་མི་མཐུན་ཟེར་ཞུ་ནི་ལགས། དམངས་གཙོ་ལམ་ལུགས་འདི་མི་དགོ་པས་ར་མི་སེར་མང་ཤོས་ཀྱིས་ཏེ་དེ་སྦེ་ར་མནོ་བསམ་བཏང་སྟེ་ཡོད། ཏེ་རྒྱལཔོ་ཁོང་བཟུམ་ཡོད་པ་ཅིན་འདི་ང་བཅས་དམངས་གཙོའི་ལམ་ལུགས་འདི་རྒྱལ་ཁབ་ཀྱི་ཡར་རྒྱས་དང་གོང་འཕེལ་གྱི་ལས་རིམ་ལུ་ཐོ་ཕོག་ནི་མ་གཏོགས་ཏེ་ཕན་པ་འདི་སྦོམ་སྦེ་ར་མི་ཐོན་པས་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་གཅིག་ལས་བལྟ་ན་དམངས་གཙོ་གི་ལམ་ལུགས་མེན་པར་ཧེ་མ་གི་རྒྱལ་བརྒྱུད་ཀྱི་ལམ་ལུགས་འདི་འཕྲོ་མཐུད་དེ་གི་ར་ཏེ་ཡོད་པ་ཅིན་ཏེ་ང་བཅས་རྒྱལ་ཁབ་འདི་གནམ་མེད་ས་མེད་གོང་འཕེལ་ཐོན་ནི་མས་ཟེར་མནོ་དོ། གཅིག་ལས་བལྟ་བ་ཅིན་ད་དམངས་གཙོའི་ལམ་ལུགས་འདི་འགོ་བཙུགས་བཙུགས་ཏེ་ཏེ་ཡར་ལས་འགན་ཁུར་ཟེར་རུང་གོ་སྐབས་ཟེར་རུང་ཏེ་ཡར་ལས་གནང་མི་འདི་ང་བཅས་ག་ར་ག་དེ་དྲག་དྲག་ད་དམངས་གཙོའི་ལམ་ལུགས་ཀྱི་གཞི་རྩ་ཚུ་བདག་འཛིན་འབད་དེ་གི་སྦེ་ཏེ་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་ཏེ་དགོངས་བཞེད་སྒྲུབ་ནི་དང་མི་སེར་ཡོངས་ཀྱི་ཏེ་རེ་བ་དང་རེ་ཆེ་ཏེ་སྒྲུབ་ནི་འདི་ལུ་ཏེ་གཙོ་བོ་བཏོན་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་ང་བཅས་འཛམ་གླིང་ནང་རྒྱལ་རབས་ནང་ག་བ་མ་འདྲཝ་ཅིག་ཏེ་མཛད་མི་འདི་ང་བཅས་རའི་མངའ་བདག་རྒྱལཔོ་འབྲུག་རྒྱལ་བཞི་པ་འདི་ཨིན་མས་ཟེར་ཞུ་ནི། ངེ་གི་ཐོག་ལས་ཏེ་ལོ་200 300གི་ཞིབ་འཚོལ་འབད་ལྟཝ་ད་རྒྱལཔོ་དེ་བཟུམ་ཏེ་བྱོན་ར་མ་བྱོན་མས་ཟེར་ཞུ་ནི། ཏེ་དེ་གིས་འཛམ་གླིང་གི་ཏེ་སྙན་གྲགས་ཅན་གྱི་ཕྱག་ལཱ་མཛད་མཛདཔ་བཟུམ་ཅིག་ཨིན་མས། ཏེ་དེ་བཟུམ་ག་ཏེ་མ་ཐོན་མས། འཛམ་གླིང་ནང་ཏེ་རྟག་པར་ཐོབ་པ་ར་ཏེ་ཨ་ནི་གུ་གུ་ཐོབ་དགོཔ་ཅིག་ཨིན་མས། ཏེ་ང་ལྟཝ་ད་ཏེ་མཛད་ག་གིས་མ་མཛད་པས་པ་དེ་བཟུམ། ང་བཅས་ར་འབྲུག་རྒྱལ་བཞི་པ་འདི་ཏེ་འཛམ་གླིང་རྒྱལ་སྤྱི་ནང་ལུ་ཏེ་ཡོངས་གྲགས་ཀྱི་རྒྱལཔོ་ཅིག་ཨིན། ཏེ་འདི་ག་ཅི་ལས་བརྟེན་ཏེ་ཟེར་བ་ཅིན་འདི་རྩ་བ་ར་ཁོ་ར་གི་མཁྱེན་རྒྱ་ཁོ་ར་གི་སྲིད་བྱུས་ཁོ་ར་གི་མཛད་བྱ་ཁོ་ར་གི་གྲུབ་འབྲས་ལས་བརྟེན་ཏེ་སྦེ། ད་ཨ་ནི་འབདཝ་ད་ལུ་ང་དཔེ་ཅིག་བསྒྲགས་ཞུ་དགོ་ནི་མས། འདི་ང་བཅས་གཞུང་ནང་ལུ་ཕྱག་ཞུ་ནི་འདི་གིས་ཏེ་འདི་ཉམས་མྱོང་ལས་བརྟེན་ཏེ་ཞུ་ནི་ལགས། ང་བཅས་རྒྱལ་ཁབ་ཆུང་ཀུ་ཅིག་ཏེ་རོགས་རྒྱལ་ཁབ་སྦོམ་དང་གཅིག་ཁར་འདྲ་འདྲ་སྦེ་བཅའ་མར་གཏོགས་ཚུགས་མི་འདི་ཏེ་ཁོ་ར་གི་བཀའ་དྲིན་ཨིན། ཏེ་ཨ་ནི་འབདཝ་ལས་བརྟེན་རྒྱལ་ཁབ་འདྲཝ་མ་འདྲཝ་ག་ཏེ་ལས་ང་བཅས་ར་ནཱ་སྐུ་མགྲོན་ཆེ་བསྟོད་ཀྱི་དཔོན་ཁག་འདི་ཚུ་འབྲུག་རྒྱལ་བཞི་པ་གི་སྐུ་མདུན་བཅར་ཏེ་སྦེ་ཞལ་མཇལ་གསུང་ཐོས། ཏེ་དེ་ལས་ཁོང་ཡར་སྐུ་མདུན་ལས་ཐོནམ་ད་ལུ་ གནམ་མེད་ས་མེད་ཡ་མཚན་ཆེ་ཧ་ལས་སྦེ་མང་ཤོས་ཨ་ནེ་སྦེ་ཐོནམ་ཨིན་ཟེར་ཞུ་ནི་ལགས། ཏེ་ལ་ལུ་གིས་འདི་ང་བཅས་ལུ་སླབ་ཅི། ཁྱེད་ཀྱི་རྒྱལཔོ་འདི་གཞན་དང་མ་འདྲཝ་རྒྱལཔོ་ཅིག་ཨིན་མས། ཏེ་ཁོ་ར་གི་ཐུགས་ཀྱི་ཡོན་ཏན་ཐུགས་ཀྱི་རིག་པ་མཁྱེན་རྒྱ་ད་ང་བཅས་ར་རྒྱལ་ཁབ་འདི་ལུ་ཏེ་དེ་ལས་འཛམ་གླིང་རྒྱལ་སྤྱི་གི་ཏེ་འདི་ནང་ལུ་གི་གནས་སྟངས་འཛམ་གླིང་རྒྱལ་སྤྱི་གི་སྟབས་བདེཝ་མ་བདེཝ་འདི་གི་གདོང་ལེན་འབད་དགོཔ་གི་སྐོར་ལས་ཏེ་ཁོང་གིས་ཡར་ལས་མར་གསུང་མི་འདི་གསུང་ཐོས་སྦེ་འབདཝ་ད་ལུ་ཏེ་ཁོང་འདི་ཡ་མཚན་ཆེ་སྟེ་ཏེ་ལེ་ཤ་གིས་སླབ་ཅི་ལགས། ཏེ་ཨ་ནི་བཟུམ་རྒྱལཔོ་འདི་ད་འབྲུག་རྒྱལ་ཁབ་འདི་ཁོ་གི་དོན་ལས་རྒྱལ་ཁབ་ཆུང་སུ་འདུག་ཟེར། ཏེ་ཁོ་བཟུམ་རྒྱལཔོ་འདི་ང་བཅས་རྒྱལ་ཁབ་སྦོམ་ལུ་དགོ་ནི་གི་རྒྱལཔོ་ཨིན་མས་ཟེར། ཏེ་ཨ་ནི་ཚུ་འཛམ་གླིང་རྒྱལ་སྤྱི་གི་ཡིད་ཆེས་དང་ཏེ་རྒྱུས་ཏེ་ཡོད་པའི་གི་རྟགས་མཚན་ཨིན་ཟེར་ཞུ་ནི་ལགས། གནམ་མེད་ས་མེད་ཐུགས་རིག་གནམ་མེད་ས་མེད་མས་ཏེ། ཏེ་ག་ར་གིས་གཟིགས་མ་ཚུགས་མི་འདི་ཁོ་གཟིགས་ཚུགས་པས་པ་ཏེ། ཏེ་དྲན་པ་གནམ་མེད་ས་མེད་གསལ་ཏོག་ཡོད་དེ་ག་ལས་དཔོན་འདི་ཆུང་ཀུ་ཅིག་ག་ལས་ང་ཏེ་ག་ཕྱག་ཞུ་སྟེ་ད། ཐུགས་རིག་དང་མཁྱེན་རིག་གི་སྐོར་ལས་ཞུ་བ་ཅིན་ང་ར་གིས་ཧེ་མ་སྒོ་ནོར་ལས་ཁུངས་ནང་ཕྱག་ཞུཝ་ད་ལུ་ཏེ་ང་བཅས་སྒོ་ནོར་གྱི་ནང་ལུ་སློབ་སྦྱོང་འབད་འབདཝ་གི་གྲངས་སུ་ཨིན། དེ་འབདཝ་ད་ང་བཅས་བ་ལྷག་སྦེ་མི་དབང་མངའ་བདག་རིན་པོ་ཆེ་གི་ཐུགས་རིག་དང་མཁྱེན་རྒྱ་སྒོ་ནོར་གྱི་སྐོར་ལས་ཡོད་མི་འདི་ང་བཅས་ཀྱིས་ཤེསཔ་ད་ལུ་ཏེ་འདི་གནམ་མེད་ས་མེད་ཧ་ལས་སི་སི་དང་ཡ་མཚན་ཆེ་ཏོག་ཏོ་ཅིག་སྦེ་ང་བཅས་ཀྱིས་མཇལ་ཡི་ཟེར་ཞུ་ནི། ཐུགས་རྗེ་ཆེ། དཔལ་ལགས་ཀྱིས་ནོར་ཨོམ་ཤོར་མི་ཚུ་གྲལ་ལས་ད་ཁྱོད་ར་ཆོས་དོན་དུ་ཨ་ནི་འབདཝ་ད་ཁྱོད་ལུ་བཀྲ་ཤིས་བདེ་ལེགས་ཡོད་མས། ཏེ་མི་ཚུ་ལུ་ཏེ་ཡར་ལམ་དང་ཞབས་ཏོག་བྱོན་འབདཝ་ད་ཨ་རྒས་ཨང་རྒས་ཅིག་ཕྱི་ལམ་འགྱོ་མ་ཚུགས་པ་ཅིན་དམག་མི་ལུ་ཁའུ་ཅིག་སྤྲོད་ཟེར་ཞུ་ཟེར། ཁའུ་ཅིག་སྤྲོད་པ་ཨ་ནི་སྦེ་བཏངམ་མས། ཏེ་ལམ་དང་དེ་རེ་གོམ་ཤུགས་ཤིག་ནང་འབད་རུང་ཏེ་འདི་ནང་སྦེ་ར་བཞུགས་ནུག་ཟེར་གོ་ཡི། ང་འབད་བ་ཅིན་མི་བྱ་ཏོ་རེ་མཐོང་པ་ཅིན་ཡ་ཁྲག་ཤུགས་ཀྱི་ནད་ཅིག་མིན་ནུག་ག་སྨན་ཁང་ནང་ཅེཀ་རྐྱབ་བཅུག་ཞུ། ཏེ་ཡོད་པ་ཅིན་དེ་ལས་ཏེ་ག་དེ་འབད་དོ་ག་ཏེ་ག་དེ་སྦེ་དྲག་དོ་ག་ཏེ་ཚུ་གི་ལོ་རྒྱུས་ཡང་ང་དེ་རེ་གོ་དོ། ཏེ་དེ་ག་ལས་མ་པ་ཕུ་ལ་ཁོ་ར་རང་བཞིན་གྱིས་ཏེ་བྱང་ཆུབ་སེམས་དཔའ་མེན་པ། རོགས་ལུ་ཕན་ཐོགས་པ་ཅིན་བཏུབ། ཁོ་ར་འདི་ཏེ་གདུང་གི་བར་ན་ད་མིན་ནུག་པ་ཏེ། ཏེ་ང་འབད་ཚུགས་པ་ཟེར་མི་ཅིག་མི་ཅིག་མས། ཏེ་ལུང་ཏེ་རྒྱལཔོ་ཚུ་ར་ནི་ཅིག་ར་མས་ཏེ་ད་ལྟོ་ད། ད་ང་བཅས་ར་གི་མི་དབང་འབྲུག་རྒྱལ་བཞི་པ་གསེར་ཁྲི་གུ་བྱོནམ་ད་ལུ་ཏེ་དགུང་ལོ་ཏེ་16་གིས་ལྷགཔ་མ་བཞེས་པས། ང་བཅས་ཀྱི་ནཱ་གཞུང་སྐྱོང་གི་ལམ་ལུགས་ཏེ་གནམ་མེད་ས་མེད་ཅིག་ལེགས་ཤོམ་སྦེ་འགོ་བཙུགས་མ་ཚུགས་པས། ཏེ་གསེར་ཁྲི་གུ་བྱོན་མི་གི་ལོ་འདི་ནང་ལུ་ཏེ་གཞུང་གི་ལོ་གཅིག་གི་འཆར་དངུལ་འདི་ས་ཡ་56་ཨིན་མས་ལགས། ད་རེས་འབད་བ་ཅིན་ས་ཡ་56་གིས་ཟམ་ཕུད་རྡོག་ཅིག་ཡང་རྐྱབ་མི་ཚུགས། སོ་ནམ་ཞིང་ལམ་ཅིག་ཡང་བཏོན་མི་ཚུགས་ལགས། འཆར་གཞི་གསུམ་པ་གི་འཆར་དངུལ་འདི་ས་ཡ་355་མས། ད་ད་རེས་ནངས་པ་སྨན་ཁང་ཅིག་རྐྱབ་རུང་ཨ་ནེམ་ཅིག་དགོ་པས། སློབ་གྲྭ་ཅིག་རྐྱབ་རུང་ཨ་ནེམ་ཅིག་དགོ་པས། ད་མ་དངུལ་དེ་སྦེ་མེད་དེ་ར་འབད་ས་ཅིག་རུང་ཏེ་དེ་ཡང་ང་བཅས་ར་གི་ནཱ་ནང་འཁོད་འོང་འབབ་ལས་མེན་པས་ལགས། ཕྱི་ཁ་ལས་འཚོལ་དགོཔ་ཐོན་སོ་ནུག། ཏེ་ཨ་ནེ་སྦེ་ད་མི་སེར་ཚུ་གནམ་མེད་ས་མེད་སྐྱིད་སྡུག་ཕོག་སྟེ་ཡོད། གོང་འཕེལ་གྱི་ཕྱག་ལཱ་གནམ་མེད་ས་མེད་མཛད་དགོཔ་ཡོད། ལམ་མེད། ཟམ་མེད། སློབ་གྲྭ་རྐྱབ་དགོཔ་ཡོད། སྨན་ཁང་རྐྱབ་དགོཔ་ཡོད། སྨན་ཉོ་དགོཔ་ཡོད། ཏེ་མ་དངུལ་འདི་ཏེ་མ་ལང་འབདཝ་ད་ལུ་འཚོལ་འཚོལ་ཡི་ར་ཏེ་ཡོད་མི་འདི་མ་བཏུབ་བཏུབ་སྦེ་ཏེ་མཛད་གནངམ་ལས་བརྟེན་ཏེ་གིས་སྦེ་ཏེ་ད་རེས་ང་བཅས་གོང་འཕེལ་ཨ་ནེམ་ཅིག་ཐོན་མི་འདི་གནམ་མེད་ས་མེད་ཏེ་ཧ་ལས་དགོ་ཟེར་ཞུ་ནི། ཏེ་དེ་སྦེ་ཞུ་དགོ་མི་འདི་དེ་སྒང་མཐའ་འཁོར་གནས་སྟངས་འདི་ཏེ་བདག་འཛིན་མཛད་དེ་གིས་སྦེ་ཕྱག་ལཱ་མཛད་གནང་ཡི་ཟེར་ཞུ་ནི། དེ་སྒང་ད་དབྱིན་ལོ་1972འབདཝ་ད་ལུ་ནགས་ཚལ་ག་ར་ཟམ་ཤིང་བཙོང་འབད་དོ་བ་ཅིན་ཏི་རུ་འདི་བཟོ་ཚུགས་ནི་མས་ལགས། ཏེ་དེ་སྒང་ག་གིས་ཡང་སྐྱོན་མི་བལྟ་ལགས། ང་བཅས་མཐའ་འཁོར་གནས་སྟངས་འདི་བདག་འཛིན་འབད་དགོ་ཟེར་དེ་སྒང་ག་གིས་ཡང་མི་ཤེས་ལགས། ཏེ་མི་དབང་འབྲུག་རྒྱལ་བཞི་པ་མཆོག་གིས་ཏེ་ང་བཅས་ར་གི་མཐའ་འཁོར་དང་རང་བཞིན་གནས་སྟངས་ཚུ་གནམ་མེད་ས་མེད་ལེགས་ཤོམ་སྦེ་བདག་འཛིན་མཛད་གནང་སྟེ་གིས་སྦེ་ཏེ་ད་རེས་ང་བཅས་དཔའ་ཉམས་ཀྱི་ཐོག་ལས་དང་དགའ་ཏོག་ཏོ་སྦེ་ང་བཅས་ར་གི་མཐའ་འཁོར་གནས་སྟངས་འདི་ཡོད་མི་འདི་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི། ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་མི་དབང་ཡབ་སྲས་ཚུ་གི་ཁ་ཐུག་ལས་ང་བཅས་ཆ་ཁྱབ་ལུ་ཨ་ནི་ཚུན་ཚོད་ཀྱི་དཀའཝ་སྤྱད་དེ་གིས་སྦེ་ལྷག་པར་དུ་དེ་གི་ནང་ལས་ད་ལྟོ་མི་དབང་འབྲུག་རྒྱལ་བཞི་པ་དང་མི་དབང་མངའ་བདག་རིན་པོ་ཆེ་གིས་བཟུམ་ཅིག་དབང་བཏང་པ་ཅིན་ཏེ་གཞན་མི་ཚུ་བཟུམ་ཅིག་འབད་བ་ཅིན་ང་བཅས་ཀྱིས་ད་ལྟོ་ཏེ་ཨ་ནི་སྦེ་འབད་ཡི་ལོ་ཨ་ནི་སྦེ་མཛད་ཅི་ལོ་ཟེར་མི་འདི་མ་གཏོགས་ང་བཅས་ར་གིས་དངོས་སུ་མཇལ་ནི་མེད་པ་ལགས། ཏེ་ད་ལྟོ་ཁོང་མི་དབང་ཡབ་སྲས་གཉིས་བཟུམ་ཅིག་གི་དབང་དུ་བཏང་པ་ཅིན་ག་དེ་སྦེ་མཛད་ཅི་ག། ག་བཟུམ་ཅིག་གི་དཀའཝ་སྤྱད་ཅི་ག། ག་བཟུམ་ཅིག་གི་ཐུགས་བཞེད་གནང་ཡི་ག་ཏེ་ང་བཅས་ར་གིས་དངོས་སུ་མཇལ་ས་ཡོད་ཟེར་ཞུ་ནི། ད་ཨ་ནི་ང་བཅས་ར་གིས་དངོས་སུ་མཇལ་ས་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་ར་ཆ་ཁྱབ་ཀྱིས་ཏེ་སེམས་ཁར་དྲནམ་འཇམ། ཨ་ནི་གཞི་བཞག་གི་ཐོག་ལུ་སྦེ་ང་བཅས་ར་གིས་སེམས་ཁར་དྲན་ཏེ་གིས་སྦེ་བལྟཝ་འདྲཝ་ཅིག་འབད་བ་ཅིན་ང་བཅས་ར་ལུ་བསམ་གྱིས་མི་ཁྱབ་པའི་གི་བཀའ་དྲིན་དང་ལྡན་པ་ཅིག་ཨིན་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ག་ཅི་འབད་དགོཔ་ཟེར་བ་ཅིན་ཁོ་གི་དགོངས་པ་རྫོགས་ཐབས་ལུ་ཏེ་བརྩོན་དགོ་ཟེར་ཞུ་ནི། ཁོ་གི་དགོངས་པ་རྫོགས་ཐབས་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གིས་གསེར་དང་དངུལ་གནམ་མེད་ས་མེད་རི་བཟུམ་སྦེ་སྤུངས་ཞིན་ན་སྐུ་འདི་བསྐྱལ་ཏེ་གིས་སྦེ་རྫོགས་ནི་མེད་ཟེར་ཞུ་ནི། ད་མི་དབང་ཡབ་སྲས་གཉིས་ཀྱི་དགོངས་པ་རྫོགས་ཐབས་ངོ་མ་འདི་ར་ང་བཅས་ར་ཆ་ཁྱབ་ཀྱིས་ཁོང་ཆ་ཁྱབ་ཀྱིས་དཀའཝ་སྤྱད་དེ་གིས་སྦེ་བཟོ་བཞག་བཞག་པའི་གི་ཨ་ནི་ང་བཅས་ར་གི་འབྲུག་རྒྱལ་ཁབ་ཀྱི་བསྟན་སྲིད་འདི་ང་བཅས་ཆ་ཁྱབ་ཀྱིས་ཨ་ནི་ལུ་ཐོབ་མ་རྐྱབ་པར་ཞིན་ན་ཏེ་ད་རབ་ཏུ་བྱུང་པ་ཅིན་ཕན་ཐོགས་ཚུགསཔ་ཅིག་དེ་འབད་མ་ཚུགས་པའི་ཤུལ་ལས་གནོདཔ་མ་བཀལཝ་ཅིག་འདི་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར་ཞུ་ནི། ཨ་ནི་འབད་ནི་འདི་གིས་སྤྱིར་བཏང་གི་འབྲུག་མི་དང་ཡོངས་དང་ལྷག་པར་དུ་ན་གཞོན་ཚུ་གིས་ནང་གི་མནོ་བསམ་གྱི་ཁ་ཐུག་ལས་སྦེ་སྨོན་ལམ་བཏབ་སྟེ་གིས་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་བསྟན་སྲིད་འདི་ཏེ་མ་འོངས་པ་ནང་ལུ་ཉམས་མ་བཅུག་པར་གོང་ནས་གོང་དུ་འཕེལ་སྒྲིང་སྒྲི་ཅིག་སྦེ་རང་དབང་རང་བཙན་གྱི་ཐོག་ལུ་གནས་བཅུག་ཟེར་མི་འདི་ཏེ་ཐུགས་སྨོན་གནང་ནི་འདི་ཨ་ནི་ཨིན་ཟེར་ཞུ་ནི། སྐུ་ཚེ་བར་གཅོད་འབྱུང་མ་བཅུག་ད་སྐུ་ཚེ་བརྟན་ཏེ་གནམ་མེད་ས་མེད་སྐུ་ཚེ་ཆུ་ལས་རིང་བཅུག་ཟེར་སྨོན་ལམ་འདི་འདི་ར་བཏབ་དོ་ལགས། ཏེ་ང་བཅས་ག་ར་གི་ཧོངས་ཐོག་ལས་འབྲུག་རྒྱལ་བཞི་པ་གི་ཚེ་སྲོག་འདི་ཚུ་དར་ཞིང་རྒྱས། མི་རྗེ་ཆུ་ལས་རིང་སྟེ་གིས་སྦེ་ཐུགས་ཀྱི་དགོངས་པ་འདི་ཚུ་ཏེ་གསེར་གྱི་ལེགས་ཤོམ་སྦེ་འགྲུབ་ཚུགས་པའི་གི་སྨོན་ལམ་ཡོད་ཟེར་ཞུ་ནི་ཨིན། ང་ར་གི་སྨོན་ལམ་ཟེར་རུང་ཏེ་དུས་ནམ་ར་འབད་རུང་ར་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་རྒྱལཔོ་མི་དབང་མངའ་བདག་རིན་པོ་ཆེ་འཇིགས་མེད་སེང་གེ་དབང་ཕྱུག་བཟུམ་ཏེ་ང་བཅས་ར་རྒྱལ་ཁབ་ནང་ཨ་རྟག་ར་ཏེ་རྒྱལཔོ་དེ་བཟུམ་འཁྲུངས་བཅུག་ཟེར་དེ་སྦེ་སྨོན་ལམ་བཏབ་དོ་ལགས། ང་ར་གིས་འབད་བ་ཅིན་ཏེ་ང་བཅས་ར་ཧེ་མ་ཚོགས་བསགསཔ་ལས་བརྟེན་རྒྱལཔོ་ཁོ་བཟུམ་ཅིག་དང་ཕྱག་ཞུ་ནི་གོ་སྐབས་ཐོབ་མི་འདི་མཆོག་འབད་དོ་བཟུམ་ཅིག་ཨིན་མས་ཟེར་ཞུ་ནི་ལགས། དཔལ་མི་དབང་འཇིགས་མེད་སེང་གེ་དབང་ཕྱུག་ཞབས་དང་། དཔལ་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་ཞབས། མི་དབང་འབྲུག་རྒྱལ་བཞི་པའི་གི་སྐབས་ལུ་ཡང་ང་བཅས་ཀྱིས་ཏེ་ཁོ་གིས་དེ་བཟུམ་མཛད་གནང་གནམ་མེད་ས་མེད་བཀའ་དྲིན་ཆེ། དོ་རུང་ནཱ་ལས་ཕར་འབད་དེ་འབད་ས་ཅིག་རུང་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་ལྔ་པའི་གི་སྐབས་ལུ་འབད་ས་ཅིག་རུང་ཡང་ཏེ་དེ་ལས་ཡང་ཏེ་གོང་འཕེལ་སྦེ་འགྱོ་ནི་མ་གཏོགས་ཏེ་དེ་ལས་མར་ཉམས་པའི་རྩ་ལས་ར་མི་འགྱོ་ནི་ཨིན་པས་ཟེར་འདི་གིས་སྦེ་ང་བཅས་བློ་བདེ་སྟེ་གིས་སྦེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་མདོར་བསྡུ་བ་ཅིན་ང་བཅས་ར་མི་དབང་ཡབ་སྲས་གཉིས་ཀྱི་སྐུ་རིང་ལུ་ང་བཅས་སྐྱེ་ནི་འདི་གིས་གནམ་མེད་ས་མེད་ཁག་ཆེ་ཙང་ཨིན་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་འཇིགས་མེད་སེང་གེ་དབང་ཕྱུག་གིས་དཔལ་ལྡན་འབྲུག་པའི་རྒྱལ་ཁབ་འདི་དུས་ནམ་ཅིག་ར་འབད་རུང་ར་བདེ་སྐྱིད་ཀྱི་ཉིམ་ཤར་ཏེ་སྦེ་ང་བཅས་ར་མི་སེར་ཚུ་ག་ར་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་སྡོད་ནི་གི་བཀྲ་ཤིས་སྨོན་ལམ་ཡོད། ཐོབ་དབང་བཞིན་ལུ། གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་བཞིན་ལུ། གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ལ་ལུ་ཅིག་ལུ་བློ་གཏད་ཆེ་ཤོས་རང་གི་ཁྱིམ་ཨིན་རུང་། ལ་ལུ་ཅིག་ལུ་རང་གི་ཁྱིམ་འདི་ར་ཉེན་ཁ་ཆེ་ཤོས། ལ་ལུ་ཅིག་རྩེདམོ་རྩེ་བའི་གི་ཞོ་ཁ་ཡོན་ཏན་སྦྱང་། ལ་ལུ་ཅིག་རྩེདམོ་རྩེ་ནི་གི་རང་དབང་ཡང་མ་ཐོབ། ལ་ལུ་དང་འདོད་མེད་རུང་བཅའ་མར་གཏོགས་ནི་གོ་སྐབས་ཐོབ། ལ་ལུ་དང་འདོད་ཡོད་རུང་གོ་སྐབས་རྩ་ལས་མ་ཐོབ། དེ་ཚུ་གི་སྐོར་ལས་ག་ར་ལུ་དབང་ཆ་བྱིན་ཏེ། ཨ་ལུའི་མ་འོངས་པའི་དོན་ལུ་འཇམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་བཞིན་ལུ། གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་བཞིན་ལུ། གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། ཨ་ལུའི་ཐོབ་དབང་བཞི་དང་ལྡན་པའི་སྲིད་བྱུས་བརྩམ་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། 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 ཨ་ལུའི་ཐོབ་དབང་བཞི་དང་ལྡན་པའི་སྲིད་བྱུས་བརྩམ་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, you're watching the English news on BBS with me, Kipchu. In the headlines. Nation celebrates 69th birthday of His Majesty the Fourth Druk Gyalpo. Gelephu Investment and Development Corporation and Oro Bank launch investment opportunities for the construction of international airport at Gelephu Mindfulness City. And the government launches subsidized airfare to attract international tourists during low season. Coinciding with His Majesty the Fourth Druk Gyalpo's 69th birthday, a dialogue on gross national happiness with the theme Promoting GNH Dialogues was hosted in the capital today. Organized by the GNH Center Bhutan, Her Royal Highness Princess Khesar Chhoring Wangchuck, the patron and president of the center, graced the event. Participants from colleges, handicrafts association and the private sector shared how they incorporate GNH values into their daily activities. They shared how Bhutan's unique philosophy of well-being can continue to foster a balanced and harmonious society. Students from GNH clubs at Sherubtse College and the College of Language and Cultural Studies highlighted their club's activities, including volunteering for children with disabilities, managing and recycling waste, and supporting farmers in sustainable farming. Former Education Minister Thakur Singh Powdyel, a GNH advocate, shared that it is everyone's responsibility to practice GNH. He said GNH, first envisioned by His Majesty the Fourth Druk Gyalpo, remains relevant globally and continues to gain global attention. If we are able to follow and implement gross national happiness in its truest spirit, this will be a country that will evolve and flourish as the Bhutan of our dreams. So gross national happiness is our North Star. Since 2016, the National Day of Happiness has been celebrated as part of the center's annual GNH Experience program. The concept of GNH has not only flourished in Bhutan but has also spread to other countries. Therefore, the GNH Center Bhutan is taking the opportunity to pay tribute to His Majesty the Fourth Druk Gyalpo on the occasion of his birth anniversary. གི་ཕུལ་ནི་གི་གོ་སྐབས་ཅིག་སྦེ་ལེནམ་ཨིན་ཟེར་ཞུ་ནི་ལགས། As Bhutan continues to champion happiness and well-being as the birthplace of GNH, the event highlights the nation's goal to achieve a harmonious balance between material well-being and the spiritual, emotional, and cultural needs of a society. Kinzang Lhaden, BBS News. Similarly, the fourth International Conference on Gross National Happiness, GNH, and Law commenced today at the Jigme Singye Wangchuck School of Law in Paro. The three-day conference, themed Criminal Justice and Happiness, aims to align Bhutan's GNH values with modern legal frameworks, exploring how the justice system can contribute to collective well-being. Legal scholars, law practitioners, and experts from Bhutan and abroad came together for the biennial conference, which was established in 2018. The first day of the conference saw discussions on topics like dilemmas of justice in Bhutan, lawmaking challenges, criminal prosecution and happiness, and punishment and sentencing. Dedicated in a way to celebrate and understand the relationship between law and gross national happiness. There are a lot of things that has been debated, discussed on other aspects, but we don't have anything on law. The organizers said that the conference is also a way of overcoming the lack of resources available in Bhutan in the field of justice. They say insights and research shared by experts from Singapore, Israel, the United States of America, and other countries will help achieve that. One of the challenges that we face is there is a lack of adequate resources and research is done on justice and rule of law, and this is one of the areas that, you know, this conference is just one of the areas that we try to do. And so I think we need to have, if we want to have the best practices, we need to have adequate research and scholarship, which law school now tries to embark, but we know that we still need to go a long way. Over the next two days, sessions will explore topics such as sentencing reforms, rehabilitation, drug policy, and child justice, with a focus on how to integrate GNH principles into these areas. From Paro, Karma Samten Wangda, BBS News. Celebrating the birthday of His Majesty the Fourth Druk Gyalpo, the Laytso Lopen of the Central Monastic Body, the Chief Justice, the National Council Chairperson, Cabinet Ministers, the Opposition Leader, the Chairperson and the Deputy Chairperson of the Privy Council, and senior government officials lit butter lamps and offered prayers in the Kunre of the Tashichho Dzong this morning. This is dedicated to His Majesty the Fourth Druk Gyalpo's good health and long life. Similarly, to commemorate His Majesty the Fourth Druk Gyalpo's birthday, the sacred Rinse or relic of Lord Buddha brought from France was displayed to the public at Tashichho Dzong today. Thousands of devotees gathered to receive blessings. The Läshor Lopen of the Central Monastic Body and Kalu Rinpoche bestowed blessings to the gathering. The sacred Buddha relic dates back to 1898, when a British archaeologist discovered a large stone coffer in Uttar Pradesh, India, near Lumbini, the birthplace of Buddha. One of the reliquaries contained an inscription indicating that it held holy bone fragments of Lord Buddha. These sacred remains were later gifted to King Rama V of Thailand by the British government of India to strengthen diplomatic relations. In 2009, the chief abbot of Wat Saket, one of the oldest temples in Bangkok, decided to reward the relic to the Buddhist Union of France in recognition of France's commitment to human rights and Buddhist traditions. To give Bhutanese people the opportunity to earn merits and purify sins and pay respects to the Buddha's holy remains, Kalu Rinpoche sought permission from the government and the Union of France to bring the relic to Bhutan for a 14-day pilgrimage. If the Buddha himself helped some millions of people to become enlightened, and as much as the personal Buddha enlightened millions, one single piece of relic has the same capacity to enlighten many, many sentient beings. So it is basically kind of a multiplication of the Buddha himself. We have started the relic display to the public along with Tse Lha Nampa Gyalmo Sungche and Zhabten for His Majesty the Fourth Druk Gyalpo. It will now be taken to Jangchubling Gyunzin Dratsa in Lhuentse, Mongar Dzong, Kanglung in Trashigang, Kuje Lhakhang in Bumthang and Gangtey Sangha Choling Monastery in Wangdue Phodrang, before returning to Kuensel Phodrang in Thimphu, where the final display will take place, coinciding with the descending day of Lord Buddha. Namgay Dem, BBS News. Now, in a major development aimed at driving the future of Bhutan, the Gelephu Investment and Development Corporation, or GIDC, has partnered with the Oro Bank, the official digital bank of the GMC, to launch a nation-building campaign for the international airport at Gelephu Mindfulness City. This initiative offers a groundbreaking opportunity for Bhutanese living overseas to contribute to Bhutan's future development. The initiative, a fixed-term deposit program exclusive to non-resident Bhutanese, gives Bhutanese abroad the chance to invest in and support critical projects like the construction of a new international airport in Gelephu. His Majesty the King's recent discussions with overseas communities inspired this move, with many Bhutanese expressing a strong desire to support the GMC project. CEO of Gelephu Investment and Development Corporation, Ujjwal Dahal, said, This is more than a financial opportunity. It is a call to contribute to and actively shape our shared vision for a thriving, mindful, and resilient Bhutan. This is a very unique opportunity to build a new airport that will unlock global connectivity and become a key economic driver to bring prosperity for many generations. This is our chance to contribute to something greater, to realize the vision of Gelephu Mindfulness City. The program offers four unique options for fixed-term deposits. The first two are a one-time investment of at least 1,000 US dollars with a minimum of a 10-year term, offering interest rates of 4% in US dollars or 10% in ngultrum. The third and fourth options are monthly subscription plans of 250 US dollars over 2 years, with a 3% interest rate in US dollars or 8% in ngultrum. Early redemption is possible after 5 years without penalties, and all participants will be honored with a certificate and recognition at the new airport terminal. Bhutanese at home will also have avenues to participate. For non-resident Bhutanese eager to take part, signing up for an Oro Bank account and completing onboarding is essential before the December 31st deadline. This initiative is one of several mechanisms created to fund the early phases of Gelephu Mindfulness City, a visionary project aimed at building a model city centered on mindfulness, sustainability, and well-being. Sonam Pem for BBS News. And coinciding with the birthday of His Majesty the Fourth Druk Gyalpo, the government launched the subsidized airfare for international tourists in the capital. The subsidy will be applicable for dollar-paying tourists who are visiting the country in June, July and August in summer, and December, January and February in winter. On average, tourists will get a 25% subsidy on airfares. The initiative aligns with the government's target to boost tourist arrivals to an average of 300,000 each year. At the launch, Finance Minister Lekey Dorji said, though tourist arrival record shows steady improvement after the pandemic, the growth is still low. As of now, airfares are available in three categories, such as for local travelers, for SAARC tourists, and for international tourists. The subsidy aims to bring down the airfare of international tourists to the rate of SAARC tourists. The government hopes that the initiative will help revive the tourism industry. The subsidy will be paid to the Druk Air and Bhutan Airlines on a per-ticket basis monthly from the government's internal revenue. Airlines and tour operators shared that this initiative would help in bringing more tourists to the country. We're facing difficulties during this lean season. So the government has now provided this subsidy, which will help improve the perception that Bhutan is a all-season tourist destination and not only for the autumn and the spring season. ཕྱི་རྒྱལ་གྱི་ལྟ་བཤལ་འདི་ཚུ་ནཱ་འོང་ཚུགས་པ་ལུ་མང་ཤོས་ཅིག་ར་ཏེ་ད་གོང་མཐོ་ཡི་ཟེར་ཏེ་ད་ལཱ་ཁག་བཏངམ། We think that it is because of expensive airfare that the international tourists are facing difficulties in visiting our country. Now that the government has reduced the airfare, we hope the tour operators can bring more tourists. འབག་འོང་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། In the first three quarters of this year, the country received over 95,600 tourists, of which 31,000 are international tourists. The subsidy will be implemented for 1 year starting next month. For Sangay Chozom, this is Deki Lhazom for BBS News. Now, to get more insights on the initiative, our reporter Kinzang Lhadey talked to Cabinet Director Tsenchu. Take a look. When talking about now giving airfare subsidy, will it not impact the national budget la? How is the government planning to fund the subsidy la? Of course, it will have fiscal and financial impact on the government's budget because the government has to subsidize the two airlines. Through increased tourist arrival, we will firstly be collecting SGF per tourist from every additional tourist that come to Bhutan. Secondly, every additional tourist that come to Bhutan will spend money within the economy. So all of this will have added benefit to the economy. With the government's goal to increase tourist arrival to 300,000 annually la, are there any other plans to ensure that the infrastructure and market can accommodate this influx la? The tourism sector development has initiatives ranging from improving roadside amenities to product development to improving the services. So therefore, this is one of the initiatives under the overall tourism development program. The latest number for 2024 is around 100,000 tourists as of now. So therefore, we had the capacity to actually host 300,000 tourists even before 2020. So, and also with the added initiative within the 13th Five-Year Plan to address all the infrastructure and service related concerns in the tourism sector, it should not be a problem to host 300,000 plus tourists. And with the country working towards increasing tourist arrivals in the country, from other hand, will it align with our tourism policy la? Bhutan has been blessed by far-sighted leadership, and especially in the tourism sector, we have this profound policy of promoting sustainable development, especially under the tagline of high value, low impact tourism. So, therefore, we have various policy measures like the Sustainable Development Fund, which is a very unique policy which many countries around the world, having faced a lot of challenges due to mass tourism, are also trying to emulate. So therefore, if you look at the numbers, today the numbers are way below pre-COVID levels, and these measures are, such as the airfare subsidy, is to improve tourist arrivals, but all these policies can be calibrated based on the number of arrivals that we would see in the future. And marking the birthday of His Majesty the Fourth Druk Gyalpo, the Ministry of Education and Skills Development and the Bhutan Olympic Committee signed an MOU today in Thimphu. This is to develop and promote sports and physical activities in schools across the country. This agreement lays the groundwork for a strategic and sustainable sports culture that will foster the holistic development of children while also nurturing athletic excellence. At the signing, BOC Secretary General read out His Royal Highness Prince Jigyel Ugyen Wangchuck's speech on the initiative. This endeavor stands as a fitting tribute to His Majesty, the Great Fourth King, the visionary father of modern sports in Bhutan, whose leadership has continuously championed the well-being of our youth. May this partnership not only honor His Majesty's legacy, but also serve as a lasting gift to the youth of Bhutan, inspiring them to strive for excellence always and embody the values His Majesty has instilled in us. The MOU includes provisions for human capacity development. Training programs, seminars and workshops will be held for school leaders, HPE teachers and school sports instructors to ensure that physical education is implemented effectively. Additionally, infrastructure development will be a priority, with plans to equip schools with standardized sports facilities and internationally certified athletic equipment. Marking this occasion on the birth anniversary of His Majesty the Fourth Druk Gyalpo, we are reminded of the legacy of unity, service, and excellence that His Majesty the Great Fourth has instilled in us all. This MOU reflects our aspiration to honor that legacy by nurturing a generation capable of upholding these values with pride. The agreement will also support the integration of sports science and technology into schools. This includes fitness tests and the use of technology to monitor student progress and talent development. Moreover, new initiatives like a sports school and regional sports schools are in the pipeline, along with a pilot track and field program in Thimphu. The collaboration emphasizes inclusivity even for students with disabilities and aims to instill students with values and ethics through the Olympic Values Education Program. For Karma Wangdi, Karma Samten Wangda, BBS News. And the fifth departmental football tournament is underway in Thimphu. There are 30 teams taking part this season. Defending champions JTWNRH FC defeated Thimphu Thromde FC 7-1 in the opening match this evening. Teams will compete in a group stage and the qualified ones will play the knockout rounds. The 2-month-long tournament is organized to encourage fitness, promote a healthy lifestyle and develop bond among employees of ministries, government agencies, corporations and SOEs, among others. And before we end the bulletin, here is a compilation of the celebrations across the country to mark the 69th birthday of His Majesty the Fourth Druk Gyalpo, a monarch revered for his compassion, charisma and boundless wisdom. ཤིས་བདེ་ལེགས་ཞུ། ལུང་བསྟན་རྒྱལ་པོ་བཀྲ་ཤིས་བདེ་ལེགས་ཞུ། འབྲུག་སྒྲ་རྡོ་རྗེ། ལུང་བསྟན་ཁྲི་ལྡེ་རྒྱལ། དཔལ་ལྡན་འབྲུག་ལུ། ལུང་བསྟན་རྒྱལ་པོ་འཁྲུངས། ང་བཅས་ནོར་བུ་འཇིགས་མེད་སེང་གེ་འདི། ངག་དབང་རྣམ་རྒྱལ་ཞབས་ལ་དབྱེ་བ་མེད། ང་བཅས་ནོར་བུ་འཇིགས་མེད་སེང་གེ་འདི། ངག་དབང་རྣམ་རྒྱལ་ཞབས་ལ་དབྱེ་བ་མེད། ལུང་བསྟན་ཅན་གྱི་རྒྱལ་པོ་འཁྲུངས་འདི་སྐལ་བ་བཟང་། Now a reminder of the headlines. Nation celebrates 69th birthday of His Majesty the Fourth Druk Gyalpo. Gelephu Investment and Development Corporation and Oro Bank launch investment opportunities for construction of international airport at Gelephu Mindfulness City. And the government launches subsidized airfare to attract international tourists during low season. In a weather forecast from the NCHM, partly cloudy weather is expected over the country tomorrow. And on Wednesday and Thursday, partly to mostly cloudy weather is expected over the country. Gusty winds are likely over a few places in the northern parts of the country during the next 3 days. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. National Pension and Provident Fund extends heartfelt felicitations to His Majesty the Fourth Druk Gyalpo, the Royal Government and the people of Bhutan on the occasion of National Constitution Day, which commemorates His Majesty's visionary leadership in establishing democracy. They honor His Majesty's profound legacy and the enduring commitment of the Bhutanese people in safeguarding our unique cultural heritage and democratic values. On November 11th, Bhutan commemorates its Constitution Day, coinciding with the birth anniversary of the fourth king, His Majesty Jigme Singye Wangchuck. This year marks the 16th anniversary of the adoption of the Constitution, a foundational document that established the principles of democracy and constitutional monarchy in Bhutan. On this auspicious occasion, the Tashi Infocom Private Limited congratulates His Majesty, the Royal Government, and the people of Bhutan for the progress in strengthening democracy and preserving cultural heritage. These occasions serves as a reminder for all Bhutanese to reaffirm their commitment to the Constitution's values and work towards a prosperous future. On November 11th, Bhutan observes Constitution Day, which also coincides with the birth anniversary of His Majesty the Fourth King. This year marks the 16th anniversary of the adoption of the Constitution, a landmark document that laid the foundation for democracy and constitutional monarchy in Bhutan. On this momentous occasion, the Bhutan Broadcasting Service would like to extend our heartfelt congratulations to His Majesty, the Royal Government, and the people of Bhutan for the continued progress in strengthening democracy and preserving our rich cultural heritage. We reaffirm our commitment to the values enshrined in the Constitution and pledge to work together towards a brighter and more prosperous future. བཀྲ་ཤིས་བདེ་ལེགས། On November 11th, Bhutan celebrates Constitution Day, coinciding with the birth anniversary of our great fourth. On this momentous occasion, the Thimphu Thromde extends its heartfelt congratulations to His Majesty, the Royal Government, and the people of Bhutan for your unwavering commitment to strengthening democracy and safeguarding the nation's unique cultural heritage. Bhutan Broadcasting Service would like to re-invite sealed quotations from eligible firms for the supply of security uniforms. Tender documents must be submitted within 19th of November 2024 before 10:30 a.m., and it will be opened on the same day at 11 a.m. Complete set of bidding documents can be purchased from the procurement section during working hours. For further clarification, contact the procurement section at 02-322-600 during office hours, or you may log on to www.bbs.bt. This winter, discover Bhutan like never before with special fares from Bhutan Airlines. From December through February, take advantage of exclusive winter fares to explore Bhutan's breathtaking landscapes and serene beauty. Whether you're seeking adventure or peaceful relaxation, Bhutan Airlines makes your journey to the land of the Thunder Dragon more accessible than ever. This season, let us take you to the heart of Bhutan's enchanting culture, nature, and hospitality. Reach out to Bhutan Airlines today and secure your winter escape to Bhutan. Bhutan Airlines, making dreams of the Thunder Dragon come true. Special winter fares to Bhutan. Book now. ན་བུ་གྲ་སྒྲིག་ཡོད་ག། ན་བུ་གྲ་སྒྲིག་ཡོད་ག། Yes, it's happening. Australian Education Day. 16th of November at Global Reach office from 12 p.m. to 5 p.m. The Bhutan Broadcasting Service would like to invite sealed quotations from eligible firms for the supply of studio and IT equipment. Tender documents must be submitted within 3rd of December 2024 before 10:30 a.m., and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02-322-600 during office hours, or you may log on to www.pbs.bt. ཧ་ལོ། ཧ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་ཚོ་ཤའུ་ང་མེན་པ་ཁྱོད་འདྲེ་མེན་ན། གནམ་ཉིནམ་མི་ཚོ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་འདི་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་འབད་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འགྲོ་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག་བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀ꯭ރིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90 བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98 དང་ཚག་99 བཀལ་ནི་ཟེར་མས་འོང་། བརྒྱ་ཆ་ལས་100 བཀལ་ད་པ་ཅིན་ཁརམ་བོ་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་ད་ཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། The Bhutan Broadcasting Service would like to re-invite sealed quotations from eligible firms for the supply of printing works for the financial year 2024-2025. Tender documents must be submitted within 19th of November 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02 322 600 during office hours, or you may log on to www.pbs.bt. The Bhutan Broadcasting Service is pleased to announce that the viva voce for the post of 5 radio producer or presenter English will be held on 19th of November 2024, Tuesday, at the BBS head office, Thimphu, from 9:30 a.m. The list of the shortlisted candidates is available on our website, and the shortlisted candidates are requested to bring your updated documents in original during the time of selection interview. Please note that the serial number against your name on the list does not indicate ranking. For further information, please log on to www.bbs.bt or please contact the HR section at 322 600 during office hours. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that the numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. आमाले खाना खाएर। The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of stingless bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Gem Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the R&R research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before Ardent Research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. ཨ་ནཱ་གསོ་སྐྱོང་འབདཝ་ད་ལུ་སྟབས་མ་བདེཝ་ཚུ་ར། In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ལེགས་ཤོམ་སྦེ་མེད་ལགས། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encourage those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in a beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. བྲུཌ་བོགསི་ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལེན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་ལྗང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཡར་ནི་ཁབ་ཏོ་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲོམ་ཁྲོམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ལྗང་མིན་འདུག་པ་ལགས། ཕྱུ་གུ་ལྗང་ཅིག་མེན་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་སེམས་ཅན་གསོ་ད་ལག་ལེན་འཐབ་ཐངས་ཅིག་སེམས་འདྲོག་ནི་འདུག་པ་ལགས། Most of our people fear to handle honeybees, but there is nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhar Sibjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very fast spinning, honey will drip down into the machines and fill it. Once you have finished extracting all the honey, you can put the honey back into the same hive as usual. Then we place filter and open up this tap to let honey flow into the container. 500 ml को बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140। हजुर, 140 सम्म चाहिँ। Samkhara Sipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Game Thinley. Whenever the group faces some problems, Game Thinley timely visits them to render services and monitors them instantly. म आज यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाको भन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि। Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. 2-3 महिना मात्रै छ पर्खिनुपर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ, सर। तपाईँले भन्नुभयो, you said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sipjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कस्तोले चिन्छ अन्त? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ? रानी पाउँछ सर। रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। यहीँ। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. National Pension and Provident Fund extends heartfelt felicitations to His Majesty the Fourth Druk Gyalpo, the Royal Government and the people of Bhutan on the occasion of National Constitution Day, which commemorates His Majesty's visionary leadership in establishing democracy. They honor His Majesty's profound legacy and the enduring commitment of the Bhutanese people in safeguarding our unique cultural heritage and democratic values. On November 11th, Bhutan commemorates its Constitution Day, coinciding with the birth anniversary of the fourth king, His Majesty Jigme Singye Wangchuck. This year marks the 16th anniversary of the adoption of the Constitution, a foundational document that established the principles of democracy and constitutional monarchy in Bhutan. On this auspicious occasion, the Tashi Infocom Private Limited congratulates His Majesty, the Royal Government, and the people of Bhutan for the progress in strengthening democracy and preserving cultural heritage. These occasions serves as a reminder for all Bhutanese to reaffirm their commitment to the Constitution's values and work towards a prosperous future. On November 11th, Bhutan observes Constitution Day, which also coincides with the birth anniversary of His Majesty the Fourth King. This year marks the 16th anniversary of the adoption of the Constitution, a landmark document that laid the foundation for democracy and constitutional monarchy in Bhutan. On this momentous occasion, the Bhutan Broadcasting Service would like to extend our heartfelt congratulations to His Majesty, the Royal Government, and the people of Bhutan for the continued progress in strengthening democracy and preserving our rich cultural heritage. We reaffirm our commitment to the values enshrined in the Constitution and pledge to work together towards a brighter and more prosperous future. Tashi delek. On November 11th, Bhutan celebrates Constitution Day, coinciding with the birth anniversary of our great fourth. On this momentous occasion, the Thimphu Thromde extends its heartfelt congratulations to His Majesty, the Royal Government, and the people of Bhutan for your unwavering commitment to strengthening democracy and safeguarding the nation's unique cultural heritage. Bhutan Broadcasting Service would like to re-invite sealed quotations from eligible firms for the supply of security uniforms. Tender documents must be submitted within 19th of November 2024 before 10:30 a.m. and it will be opened on the same day at 11 a.m. Complete set of bidding documents can be purchased from the procurement section during working hours. For further clarification, contact the procurement section at 02-322-600 during office hours, or you may log on to www.bbs.bt. This winter, discover Bhutan like never before with special fares from Bhutan Airlines. From December through February, take advantage of exclusive winter fares to explore Bhutan's breathtaking landscapes and serene beauty. Whether you're seeking adventure or peaceful relaxation, Bhutan Airlines makes your journey to the land of the Thunder Dragon more accessible than ever. This season, let us take you to the heart of Bhutan's enchanting culture, nature, and hospitality. Reach out to Bhutan Airlines today and secure your winter escape to Bhutan. Bhutan Airlines, making dreams of the Thunder Dragon come true. Special winter fares to Bhutan. Book now. ནཱ་བུ་གྲ་སྒྲིག་ཡོད་ག། ནཱ་བུ་གྲ་སྒྲིག་ཡོད་ག། Yes, it's happening. Australian Education Day. 16th of November at Global Reach office from 12 p.m. to 5 p.m. Kuzuzangpo, you're watching the English news on BBS with me, Kipchu. In the headlines. Nation celebrates 69th birthday of His Majesty the Fourth Druk Gyalpo. Gelephu Investment and Development Corporation and Oro Bank launch investment opportunities for the construction of international airport at Gelephu Mindfulness City. And the government launches subsidized airfare to attract international tourists during low season. Coinciding with His Majesty the Fourth Druk Gyalpo's 69th birthday, a dialogue on gross national happiness with the theme Promoting GNH Dialogues was hosted in the capital today. Organized by the GNH Center Bhutan, Her Royal Highness Princess Khesar Chhoring Wangchuck, the patron and president of the center, graced the event. Participants from colleges, handicrafts association and the private sector shared how they incorporate GNH values into their daily activities. They shared how Bhutan's unique philosophy of well-being can continue to foster a balanced and harmonious society. Students from GNH clubs at Sherubtse College and the College of Language and Cultural Studies highlighted their club's activities, including volunteering for children with disabilities, managing and recycling waste, and supporting farmers in sustainable farming. Former Education Minister Thakur Singh Powdyel, a GNH advocate, shared that it is everyone's responsibility to practice GNH. He said GNH, first envisioned by His Majesty the Fourth Druk Gyalpo, remains relevant globally and continues to gain global attention. If we are able to follow and implement gross national happiness in its truest spirit, this will be a country that will evolve and flourish as the Bhutan of our dreams. So gross national happiness is our North Star. Since 2016, the National Day of Happiness has been celebrated as part of the center's annual GNH Experience program. The concept of GNH has not only flourished in Bhutan but has also spread to other countries. Therefore, the GNH Center Bhutan is taking the opportunity to pay tribute to His Majesty the Fourth Druk Gyalpo on the occasion of his birth anniversary. གི་ཕུལ་ནི་གི་གོ་སྐབས་ཅིག་སྦེ་ལེནམ་ཨིན་ཟེར་ཞུ་ནི་ལགས། As Bhutan continues to champion happiness and well-being as the birthplace of GNH, the event highlights the nation's goal to achieve a harmonious balance between material well-being and the spiritual, emotional, and cultural needs of a society. Kinzang Lhaden, BBS News. Similarly, the fourth International Conference on Gross National Happiness, GNH, and Law commenced today at the Jigme Singye Wangchuck School of Law in Paro. The three-day conference, themed Criminal Justice and Happiness, aims to align Bhutan's GNH values with modern legal frameworks, exploring how the justice system can contribute to collective well-being. Legal scholars, law practitioners, and experts from Bhutan and abroad came together for the biennial conference, which was established in 2018. The first day of the conference saw discussions on topics like dilemmas of justice in Bhutan, lawmaking challenges, criminal prosecution and happiness, and punishment and sentencing. Dedicated in a way to celebrate and understand the relationship between law and gross national happiness. There are a lot of things that has been debated, discussed on other aspects, but we don't have anything on law. The organizers said that the conference is also a way of overcoming the lack of resources available in Bhutan in the field of justice. They say insights and research shared by experts from Singapore, Israel, the United States of America, and other countries will help achieve that. One of the challenges that we face is there is a lack of adequate resources and research is done on justice and rule of law, and this is one of the areas that, you know, this conference is just one of the areas that we try to do. And so I think we need to have, if we want to have the best practices, we need to have adequate research and scholarship, which law school now tries to embark, but we know that we still need to go a long way. Over the next two days, sessions will explore topics such as sentencing reforms, rehabilitation, drug policy, and child justice, with a focus on how to integrate GNH principles into these areas. From Paro, Karma Samten Wangda, BBS News. Celebrating the birthday of His Majesty the Fourth Druk Gyalpo, the Laytso Lopen of the Central Monastic Body, the Chief Justice, the National Council Chairperson, Cabinet Ministers, the Opposition Leader, the Chairperson and the Deputy Chairperson of the Privy Council, and senior government officials lit butter lamps and offered prayers in the Kunre of the Tashichhodzong this morning. This is dedicated to His Majesty the Fourth Druk Gyalpo's good health and long life. Similarly, to commemorate His Majesty the Fourth Druk Gyalpo's birthday, the sacred Rinse or relic of Lord Buddha brought from France was displayed to the public at Tashichhodzong today. Thousands of devotees gathered to receive blessings. The Laytso Lopen of the Central Monastic Body and Kalu Rinpoche bestowed blessings to the gathering. The sacred Buddha relic dates back to 1898, when a British archaeologist discovered a large stone coffer in Uttar Pradesh, India, near Lumbini, the birthplace of Buddha. One of the reliquaries contained an inscription indicating that it held holy bone fragments of Lord Buddha. These sacred remains were later gifted to King Rama V of Thailand by the British Government of India to strengthen diplomatic relations. In 2009, the chief abbot of Wat Saket, one of the oldest temples in Bangkok, decided to reward the relic to the Buddhist Union of France in recognition of France's commitment to human rights and Buddhist traditions. To give Bhutanese people the opportunity to earn merits and purify sins and pay respects to the Buddha's holy remains, Kalu Rinpoche sought permission from the government and the Union of France to bring the relic to Bhutan for a 14-day pilgrimage. If the Buddha himself helped some millions of people to become enlightened, and as much as the personal Buddha enlightened millions, one single piece of relic has the same capacity to enlighten many, many sentient beings. So it is basically kind of a multiplication of the Buddha himself. We have started the relic display to the public along with Tselha Nambar Gyalmoi Sungche and Zhabten for His Majesty the Fourth Druk Gyalpo. It will now be taken to Jangchubling Gyunzin Dratsa in Lhuentse, Mongar Dzong, Kanglung in Trashigang, Kuje Lhakhang in Bumthang and Gangtey Sangha Choling Monastery in Wangdue Phodrang, before returning to Kuensel Phodrang in Thimphu, where the final display will take place, coinciding with the descending day of Lord Buddha. Namgay Dem, BBS News. Now, in a major development aimed at driving the future of Bhutan, the Gelephu Investment and Development Corporation, or GIDC, has partnered with the Oro Bank, the official digital bank of the GMC, to launch a nation-building campaign for the international airport at Gelephu Mindfulness City. This initiative offers a groundbreaking opportunity for Bhutanese living overseas to contribute to Bhutan's future development. The initiative, a fixed-term deposit program exclusive to non-resident Bhutanese, gives Bhutanese abroad the chance to invest in and support critical projects like the construction of a new international airport in Gelephu. His Majesty the King's recent discussions with overseas communities inspired this move, with many Bhutanese expressing a strong desire to support the GMC project. CEO of Gelephu Investment and Development Corporation, Ujjwal Dahal, said, This is more than a financial opportunity. It is a call to contribute to and actively shape our shared vision for a thriving, mindful, and resilient Bhutan. This is a very unique opportunity to build a new airport that will unlock global connectivity and become a key economic driver to bring prosperity for many generations. This is our chance to contribute to something greater, to realize the vision of Gelephu Mindfulness City. The program offers four unique options for fixed-term deposits. The first two are a one-time investment of at least 1,000 US dollars with a minimum of a 10-year term, offering interest rates of 4% in US dollars or 10% in ngultrum. The third and fourth options are monthly subscription plans of 250 US dollars over 2 years, with a 3% interest rate in US dollars or 8% in ngultrum. Early redemption is possible after 5 years without penalties, and all participants will be honored with a certificate and recognition at the new airport terminal. Bhutanese at home will also have avenues to participate. For non-resident Bhutanese eager to take part, signing up for an Oro Bank account and completing onboarding is essential before the December 31st deadline. This initiative is one of several mechanisms created to fund the early phases of Gelephu Mindfulness City, a visionary project aimed at building a model city centered on mindfulness, sustainability, and well-being. Sonam Pem for BBS News. And coinciding with the birthday of His Majesty the Fourth Druk Gyalpo, the government launched the subsidized airfare for international tourists in the capital. The subsidy will be applicable for dollar-paying tourists visiting the country in June, July and August in summer, and December, January and February in winter. On average, tourists will get a 25% subsidy on airfares. The initiative aligns with the government's target to boost tourist arrivals to an average of 300,000 each year. At the launch, Finance Minister Lekey Dorji said, though tourist arrival record shows steady improvement after the pandemic, the growth is still low. As of now, airfares are available in three categories, such as for local travelers, for SAARC tourists, and for international tourists. The subsidy aims to bring down the airfare of international tourists to the rate of SAARC tourists. The government hopes that the initiative will help revive the tourism industry. The subsidy will be paid to the Druk Air and Bhutan Airlines on a per-ticket basis monthly from the government's internal revenue. Airlines and tour operators shared that this initiative would help in bringing more tourists to the country. Facing difficulties during this lean season, so the government has now provided this subsidy, which will help improve the perception that Bhutan is a all-season tourist destination and not only for the autumn and the spring season. ཕྱི་རྒྱལ་གྱི་ལྟ་བཤལ་འདི་ཚུ་ནཱ་འོང་ཚུགས་པ་ལུ་མང་ཤོས་ཅིག་ར་ཏེ་ད་གོང་མཐོ་ཡི་ཟེར་ཏེ་ད་ལཱ་ཁག་བཏངམ། We think that it is because of expensive airfare that the international tourists are facing difficulties in visiting our country. Now that the government has reduced the airfare, we hope the tour operators can bring more tourists. འོང་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། In the first three quarters of this year, the country received over 95,600 tourists, of which 31,000 are international tourists. The subsidy will be implemented for 1 year starting next month. For Sangay Chozom, this is Deki Lhazom for BBS News. Now, to get more insights on the initiative, our reporter Kinzang Lhadon talked to Cabinet Director Tsencho. Take a look. When talking about now giving airfare subsidy, will it not impact the national budget la? How is the government planning to fund the subsidy la? Of course, it will have fiscal and financial impact on the government's budget because the government has to subsidize the two airlines. Through increased tourist arrival, we will firstly be collecting SGF per tourist from every additional tourist that come to Bhutan. Secondly, every additional tourist that come to Bhutan will spend money within the economy. So all of this will have added benefit to the economy. With the government's goal to increase tourist arrival to 300,000 annually la, are there any other plans to ensure that the infrastructure and market can accommodate this influx la? The tourism sector development has initiatives ranging from improving roadside amenities to product development to improving the services. So therefore, this is one of the initiatives under the overall tourism development program. The latest number for 2024 is around 100,000 tourists as of now. So therefore, we had the capacity to actually host 300,000 tourists even before 20, so, and also with the added initiative within the 13th Five-Year Plan to address all the infrastructure and service related concerns in the tourism sector, it should not be a problem to host 300,000 plus tourists. And with the country working towards increasing tourist arrivals in the country, from other hand, will it align with our tourism policy la? Bhutan has been blessed by far-sighted leadership, and especially in the tourism sector, we have this profound policy of promoting sustainable development, especially under the tagline of high value, low impact tourism. So, therefore, we have various policy measures like the Sustainable Development Fund, which is a very unique policy, which many countries around the world, having faced a lot of challenges due to mass tourism, are also trying to emulate. So therefore, if you look at the numbers, today the numbers are way below pre-COVID levels, and these measures are, such as the airfare subsidy, is to improve tourist arrivals, but all these policies can be calibrated based on the number of arrivals that we would see in the future. And marking the birthday of His Majesty the Fourth Druk Gyalpo, the Ministry of Education and Skills Development and the Bhutan Olympic Committee signed an MOU today in Thimphu. This is to develop and promote sports and physical activities in schools across the country. This agreement lays the groundwork for a strategic and sustainable sports culture that will foster the holistic development of children while also nurturing athletic excellence. At the signing, BOC Secretary General read out His Royal Highness Prince Jigyel Ugyen Wangchuck's speech on the initiative. This endeavor stands as a fitting tribute to His Majesty, the Great Fourth King, the visionary father of modern sports in Bhutan, whose leadership has continuously championed the well-being of our youth. May this partnership not only honor His Majesty's legacy, but also serve as a lasting gift to the youth of Bhutan, inspiring them to strive for excellence always and embody the values His Majesty has instilled in us. The MOU includes provisions for human capacity development, training programs, seminars, and work. Additionally, infrastructure development will be a priority, with plans to equip schools with standardized sports facilities and internationally certified athletic equipment. Marking this occasion on the birth anniversary of His Majesty the Fourth Druk Gyalpo, we are reminded of the legacy of unity, service, and excellence that His Majesty the Great Fourth has instilled in us all. This MOU reflects our aspiration to honor that legacy by nurturing a generation capable of upholding these values with pride. The agreement will also support the integration of sports science and technology into schools. This includes fitness tests and the use of technology to monitor student progress and talent development. Moreover, new initiatives like a sports school and regional sports schools are in the pipeline, along with a pilot track and field program in Thimphu. The collaboration emphasizes inclusivity even for students with disabilities and aims to instill students with values and ethics through the Olympic Values Education Program. For Karma Wangdi, Karma Samten Wangda, BBS News. And the fifth departmental football tournament is underway in Thimphu. There are 30 teams taking part this season. Defending champions JDWNRH FC defeated Thimphu Thromde FC 7-1 in the opening match this evening. Teams will compete in a group stage and the qualified ones will play the knockout rounds. The 2-month-long tournament is organized to encourage fitness, promote a healthy lifestyle and develop bond among employees of ministries, government agencies, corporations and SOEs, among others. And before we end the bulletin, here is a compilation of the celebrations across the country to mark the 69th birthday of His Majesty the Fourth Druk Gyalpo, a monarch revered for his compassion, charisma and boundless wisdom. Now a reminder of the headlines. Nation celebrates 69th birthday of His Majesty the Fourth Druk Gyalpo. Gelephu Investment and Development Corporation and Oro Bank launch investment opportunities for construction of international airport at Gelephu Mindfulness City. And the government launches subsidized airfare to attract international tourists during low season. In a weather forecast from the NCHM, partly cloudy weather is expected over the country tomorrow. And on Wednesday and Thursday, partly to mostly cloudy weather is expected over the country. Gusty winds are likely over a few places in the northern parts of the country during the next 3 days. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. National Pension and Provident Fund extends heartfelt felicitations to His Majesty the Fourth Druk Gyalpo, the Royal Government and the people of Bhutan on the occasion of National Constitution Day, which commemorates His Majesty's visionary leadership in establishing democracy. They honor His Majesty's profound legacy and the enduring commitment of the Bhutanese people in safeguarding our unique cultural heritage and democratic values. On November 11th, Bhutan commemorates its Constitution Day, coinciding with the birth anniversary of the fourth king, His Majesty Jigme Singye Wangchuck. This year marks the 16th anniversary of the adoption of the Constitution, a foundational document that established the principles of democracy and constitutional monarchy in Bhutan. On this auspicious occasion, the Tashi Infocom Private Limited congratulates His Majesty, the Royal Government, and the people of Bhutan for the progress in strengthening democracy and preserving cultural heritage. These occasions serves as a reminder for all Bhutanese to reaffirm their commitment to the Constitution's values and work towards a prosperous future. On November 11th, Bhutan observes Constitution Day, which also coincides with the birth anniversary of His Majesty the Fourth King. This year marks the 16th anniversary of the adoption of the Constitution, a landmark document that laid the foundation for democracy and constitutional monarchy in Bhutan. On this momentous occasion, the Bhutan Broadcasting Service would like to extend our heartfelt congratulations to His Majesty, the Royal Government, and the people of Bhutan for the continued progress in strengthening democracy and preserving our rich cultural heritage. We reaffirm our commitment to the values enshrined in the Constitution and pledge to work together towards a brighter and more prosperous future. Tashi delek. On November 11th, Bhutan celebrates Constitution Day, coinciding with the birth anniversary of our great fourth. On this momentous occasion, the Thimphu Thromde extends its heartfelt congratulations to His Majesty, the Royal Government, and the people of Bhutan for your unwavering commitment to strengthening democracy and safeguarding the nation's unique cultural heritage. Bhutan Broadcasting Service would like to re-invite sealed quotations from eligible firms for the supply of security uniforms. Tender documents must be submitted within 19th of November 2024 before 10:30 a.m. and it will be opened on the same day at 11 a.m. Complete set of bidding documents can be purchased from the procurement section during working hours. For further clarification, contact the procurement section at 02-322-600 during office hours, or you may log on to www.bbs.bt. This winter, discover Bhutan like never before with special fares from Bhutan Airlines. From December through February, take advantage of exclusive winter fares to explore Bhutan's breathtaking landscapes and serene beauty. Whether you're seeking adventure or peaceful relaxation, Bhutan Airlines makes your journey to the land of the Thunder Dragon more accessible than ever. This season, let us take you to the heart of Bhutan's enchanting culture, nature, and hospitality. Reach out to Bhutan Airlines today and secure your winter escape to Bhutan. Bhutan Airlines, making dreams of the Thunder Dragon come true. Special winter fares to Bhutan. Book now. Nabu dadiga. Nabu dadiga. Yes, it's happening. Australian Education Day. 16th of November at Gobu Ridge office from 12 p.m. to 5 p.m. The Bhutan Broadcasting Service would like to invite sealed quotations from eligible firms for the supply of studio and IT equipment. Tender documents must be submitted within 3rd of December 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02-322-600 during office hours, or you may log on to www.bbs.bt. ཧ་ལོ། ཧ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའི་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པ་ཁྱོད་འདྲེ་མེན་ན། གནམ་ཉི་མ་མི་དེ་མི་དེ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་སོང་ནི་བ་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འགྲོ་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཡི་ཟེར། ཝའི། བརྡུང་མི་དེ་ང་མེན་པ་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀ꯭ރིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐལ་འོང་མས་ཁྱོད་ར། མི་ཐལ་ཨང་ཀལ། འཕེལ་ཏེ་ག་དེ་སྦེ་ཨིན་རུང་དང་རྒྱ་བར་མཚམས་ཀྱི་མཆོང་རྒྱུག་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་མཆོང་རྒྱུག་ནང་ལུ་བརྒྱ་ཆ་ལས་98.99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ་ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མ་ར་ཨིན་མས། The Bhutan Broadcasting Service would like to re-invite sealed quotations from eligible firms for the supply of printing works for the financial year 2024-2025. Tender documents must be submitted within 19th of November 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02-322-600 during office hours, or you may log on to www.pbs.bt. The Bhutan Broadcasting Service is pleased to announce that the Viva Voce for the post of 5 radio producer or presenter English will be held on 19th of November 2024, Tuesday, at the BBS head office, Thimphu, from 9:30 a.m. The list of the shortlisted candidates is available on our website, and the shortlisted candidates are requested to bring your updated documents in original during the time of selection interview. Please note that the serial number against your name on the list does not indicate ranking. For further information, please log on to www.bbs.bt or please contact the HR section at 322-600 during office hours. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving agriculture pursuits for better harvest, even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that the numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of stingless bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the R&R research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before RNR research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long-established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. ཨ་ནཱ་གསོ་སྐྱོང་འབདཝ་ད་ལུ་སྟབས་མ་བདེཝ་ཚུ་ར། In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས་ཨ་ནཱ་ལུ། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encourage those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep the honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. ބްރޫޑް་ބޮކްސް་ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལན་ཟེར་ད་ལགས་ལྟོ་འདི་ཚུ་སྒོང་ཟ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་ལྗང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཡར་ནི་ཁབ་ཏོ་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཐོམ་ཐང་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ལྗང་མིན་འདུག་པ་ལགས། ཕྱུ་གུ་ལྗང་ཅིག་མེན་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་སེམས་ཅན་གསོ་ད་ལག་ལེན་འཐབ་ཐངས་ཅིག་ཟེར་མི་འདུག་ནི་འདུག་པ་ལགས། Most of our people fear to handle honeybees, but there is nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chamber to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very fast spinning, honey will drip down into the machines and fill it. Once you have finished extracting all the honeys, you can put the honey back into the same hive as usual. Then we place filter and open up this tap to let honey flow into the container. 500 एमएलको बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140। हजुर, 140सम्म चाहिँ। Samkhara Tsipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दैछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Gem Thinley. Whenever the group faces some problems, Gem Thinley timely visits them to render services and monitors them instantly. म आज यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको आज। अब पहिलाको भन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि। Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. त्यो 3 महिना मात्रै छ पर्खिनुपर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ सर। तपाईँले भन्नुभयो। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Tsipjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको। नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कस्तरी चिन्छ अन्त? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ। रानी पाउँछ सर। रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। यही। भेटेँ, भेटेँ। ठुलो, सबैभन्दा ठुलो लामा हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. National Pension and Provident Fund extends heartfelt felicitations to His Majesty the Fourth Druk Gyalpo, the Royal Government and the people of Bhutan on the occasion of National Constitution Day, which commemorates His Majesty's visionary leadership in establishing democracy. They honor His Majesty's profound legacy and the enduring commitment of the Bhutanese people in safeguarding our unique cultural heritage and democratic values. On November 11th, Bhutan commemorates its Constitution Day, coinciding with the birth anniversary of the fourth king, His Majesty Jigme Singye Wangchuck. This year marks the 16th anniversary of the adoption of the Constitution, a foundational document that established the principles of democracy and constitutional monarchy in Bhutan. On this auspicious occasion, the Tashi Infocom Private Limited congratulates His Majesty, the Royal Government, and the people of Bhutan for the progress in strengthening democracy and preserving cultural heritage. These occasions serves as a reminder for all Bhutanese to reaffirm their commitment to the Constitution's values and work towards a prosperous future. On November 11th, Bhutan observes Constitution Day, which also coincides with the birth anniversary of His Majesty the Fourth King. This year marks the 16th anniversary of the adoption of the Constitution, a landmark document that laid the foundation for democracy and constitutional monarchy in Bhutan. On this momentous occasion, the Bhutan Broadcasting Service would like to extend our heartfelt congratulations to His Majesty, the Royal Government, and the people of Bhutan for the continued progress in strengthening democracy and preserving our rich cultural heritage. We reaffirm our commitment to the values enshrined in the Constitution and pledge to work together towards a brighter and more prosperous future. Tashi delek. On November 11th, Bhutan celebrates Constitution Day, coinciding with the birth anniversary of our great father. On this momentous occasion, the Thimphu Thromde extends its heartfelt congratulations to His Majesty, the Royal Government, and the people of Bhutan for your unwavering commitment to strengthening democracy and safeguarding the nation's unique cultural heritage. Bhutan Broadcasting Service would like to re-invite sealed quotations from eligible firms for the supply of security uniforms. Tender documents must be submitted within 19th of November 2024 before 10:30 a.m. and it will be opened on the same day at 11 a.m. Complete set of bidding documents can be purchased from the procurement section during working hours. For further clarification, contact the procurement section at 02-322-600 during office hours, or you may log on to www.bbs.bt. This winter, discover Bhutan like never before with special fares from Bhutan Airlines. From December through February, take advantage of exclusive winter fares to explore Bhutan's breathtaking landscapes and serene beauty. Whether you're seeking adventure or peaceful relaxation, Bhutan Airlines makes your journey to the land of the Thunder Dragon more accessible than ever. This season, let us take you to the heart of Bhutan's enchanting culture, nature, and hospitality. Reach out to Bhutan Airlines today and secure your winter escape to Bhutan. Bhutan Airlines, making dreams of the Thunder Dragon.